ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་ཏེ་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ཏེ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་ཏེ་དེ་གི་ཤུལ་ལུ་ལས་རིམ་ཚུ་གོ་རིམ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་དྭངས་གསལ་རྩོད་སྒྲུབ་ཀྱིས་རྒྱལ་ཁབ་ནང་ལུ་ཡོད་པའི་དྲང་ཁྲིམས་ཀྱི་ཏེ་གཙུག་སྡེ་ཚུ་ལུ་དྲང་ཁྲིམས་ཀྱི་ཞབས་ཏོག་ཚུ་ཡར་དྲག་གཏང་ཐབས་ལུ་ཏེ་གནས་ཚད་ལྡན་པའི་བྱ་བའི་སྣོད་ཆས་ཚུ་དང་དྲང་ཁྲིམས་དང་འབྲེལ་བའི་གི་ཏེ་ཞབས་ཏོག་གི་ཉོགས་བཤད་ཚུ་སེལ་ནི་གི་དོན་ལུ་རང་དབང་ཅན་གྱི་ཏེ་གཙུག་སྡེ་ཅིག་གཞི་བཙུགས་འབད་དགོ་པའི་རྒྱབ་རྟེན་འབདཝ་ཨིན་པས། ཏེ་དེ་ཚུ་ཡང་མི་སྡེ་ལས་ཚོགས་འདི་གིས་རྒྱལ་ཁབ་ནང་ལུ་དྲང་ཁྲིམས་ཀྱི་གཙུག་སྡེ་ཚུ་གི་ཏེ་ཞབས་ཏོག་གི་སྤུས་ཚད་གུ་ལུ་ཞིབ་འཇུག་ཅིག་འགོ་འདྲེན་འཐབ་པའི་གི་སྐབས་ལུ་ཧ་གོ་ཡོདཔ་ཨིན་པས། The Citizen Report on Quality of Justice Services ཟེར་མི་གི་ཁྲིམས་དོན་གྱི་ཏེ་ཞབས་ཏོག་གི་ཞིབ་འཇུག་གི་སྙན་ཞུ་དེ་ཡང་ཧེ་མའི་བདུན་ཕྲག་གི་ནང་ལུ་སྤ་རོ་ལུ་སྦེ་གསར་བཏོན་འབད་ཡོདཔ་ཨིན་མས། ཞིབ་འཇུག་དེ་གི་སྐབས་ལུ་མི་1900་མ་ལམ་ཅིག་ལུ་དྲི་ལན་འབད་དེ་སྦེ་ཡོདཔ་ད་དེ་ཁར་ཁྲིམས་ཁང་དེ་ཚུ་དང་ངན་ལྷད་བཀག་སྡོམ་ལྷན་ཚོགས་དེ་ལས་རྒྱལ་གཞུང་འབྲུག་གི་དགའ་བདེ་དང་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ཚུ་གིས་བྱིན་མི་གི་ཞབས་ཏོག་དེ་ཚུ་ལུ་དབྱེ་ཞིབ་འབད་ནུག། ད་རུང་གཙུག་སྡེ་གཞན་ཡང་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་འབྲུག་གི་རྒྱབ་མི་ཚོགས་སྡེ་དེ་ལས་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་ཚུ་དབྱེ་ཞིབ་འབད་ནུག། We were able to come up. ང་བཅས་ཀྱིས་དྲང་ཁྲིམས་ཀྱི་གཙུག་སྡེ་རེ་རེ་བཞིན་དུ་གི་དོན་ལུ་སྤྱིར་བཏང་གི་རྒྱབ་སྣོན་དང་དམིགས་བསལ་གྱི་རྒྱབ་སྣོན་ཚུ་བཏོན་ཚུགས་ཡི། རྒྱབ་སྣོན་ཚུ་གི་གྲས་ལས་ཁག་ཆེ་ཤོས་ཅིག་མི་ཚུ་གིས་དྲང་ཁྲིམས་ཀྱི་གཙུག་སྡེ་ཚུ་གི་ཞབས་ཏོག་གི་སྐོར་ལས་ཧ་མ་གོ་བར་ཡོད་མི་དེ་ཨིན་མས། དེ་འབདཝ་ལས་དྲང་ཁྲིམས་ཀྱི་གཙུག་སྡེ་བདུན་གྱིས་བྱིན་མི་ཞབས་ཏོག་མ་འདྲཝ་ཚུ་གི་སྐོར་ལས་གོ་བརྡ་སྤེལ་དགོཔ་འདུག། Provided by the justice institutions ལགས། ཞིབ་འཇུག་དེ་ནང་ལས་དབྱེ་ཞིབ་འབད་དེ་ཡོད་པའི་གི་གཙུག་སྡེ་བདུན་གྱིས་ཁོང་རའི་གནས་ཚད་ཅན་གྱི་བྱ་བའི་གི་སྣོད་ཆས་དེ་ཚུ་བརྩམ་དགོཔ་ཨིནམ་ད་དེ་ཚུ་ཡང་མི་སེར་དེ་ཚུ་གིས་ཐོབ་ཚུགསཔ་སྦེ་བཟོ་དགོ་ཟེར་ཨིན་པས། ད་རུང་དྲང་ཁྲིམས་དང་འབྲེལ་བའི་གི་ཞབས་ཏོག་གི་ཉོགས་བཤད་ཚུ་སེལ་ནི་གི་དོན་ལུ་སྦེ་རང་དབང་ཅན་གྱི་གཙུག་སྡེ་ཅིག་གཞི་བཙུགས་འབད་དགོཔ་སྦེ་མཐོང་ནུག། ཞིབ་འཇུག་དེ་གིས་མི་སེར་དེ་ཚུ་ལུ་ཁྲིམས་ཀྱི་རྒྱབ་སྐྱོར་དེ་ཚུ་ཡར་དྲག་གཏང་དགོ་པའི་ཁར་གཙུག་སྡེ་དེ་ཚུ་གིས་མི་སེར་ཚུ་ལུ་དྲང་ཁྲིམས་ཀྱི་ཞབས་ཏོག་ཚུ་སྡོད་གནས་དང་མི་སྡེ་དཔལ་འབྱོར་གྱི་གནས་ཚད་ལུ་མ་བལྟ་བར་ཞིན་ན་ཐོབ་ཚུགས་པའི་གི་ཐབས་ལམ་ཚུ་ཡང་སྒྲིག་དགོ་པའི་རྒྱབ་སྣོན་འབདཝ་ཨིན་པས། Very important that the quality དྲང་ཁྲིམས་ཀྱི་གཙུག་སྡེ་ཚུ་གིས་ཞབས་ཏོག་ཚུ་ཡིད་ངེས་ཏིང་ངེ་སྦེ་བྱིན་དགོཔ་འདི་ཁག་ཆེ། ཏེ་ཞབས་ཏོག་ཚུ་ཁ་ལས་རྐྱངམ་ཅིག་མེན་པར་ཧིང་ལས་ར་བྱིན་དགོཔ་འདུག། མི་སེར་ཚུ་ལུ་གཙུག་སྡེ་དེ་ཚུ་གི་ཞབས་ཏོག་དགོཔ་སྦེ་ཡོད་པ་ཅིན་དེ་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོ་དགོ་པས། སྙན་ཞུ་དང་འཁྲིལཝ་ད་ལུ་དྲང་ཁྲིམས་ཀྱི་གཙུག་སྡེ་བདུན་གྱི་གྲས་ལས་ཞབས་ཏོག་བྱིན་མི་དྲག་ཤོས་དེ་རྒྱལ་གཞུང་འབྲུག་གི་དགའ་བདེ་དེ་ཨིནམ་ད་དེ་གི་ཤུལ་ལས་ར་ངན་ལྷད་བཀག་སྡོམ་ལྷན་ཚོགས་དང་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དེ་ལས་ཁྲིམས་ཀྱི་འདུན་ས་ཚུ་ཨིན་པས། དེ་ལས་མི་སེར་དེ་ཚུ་གིས་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བའི་གི་ཞབས་ཏོག་དེ་ཚུ་འཐུས་སྤྲོད་མི་གི་འཐུས་མི་དེ་ཚུ་ལུ་རྐྱངམ་ཅིག་ཐོབ་ཚུགས་དོ་ཡོད་པའི་སྐོར་ལས་ཉོགས་བཤད་ཚུ་བཀོད་ནུག། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གི་ནང་ལས་ཞབས་ཏོག་ཚུ་ལེན་པའི་སྐབས་ལུ་སྟབས་མ་བདེཝ་ཚུ་ཡོདཔ་ཨིནམ་མ་ཚད་གཙུག་སྡེ་དེ་གིས་ཞབས་ཏོག་དེ་ཚུ་གི་སྐོར་ལས་གོ་བ་བརྡ་སྤྲོད་ཚུ་མིན་འདུག་ཟེར་ཨིན་པས། སྙན་ཞུ་གསར་བཏོན་འབད་ས་ལུ་དྲང་ཁྲིམས་ལྷན་སྡེ་དང་འབྲུག་གི་རྒྱབ་མི་ཚོགས་སྡེ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་བརྡ་བརྒྱུད་ལས་ཁང་མི་སྡེ་ལས་ཚོགས་ཁག་དེ་ཚུ་གི་འགོ་དཔོན་ཚུ་ཡང་གྲལ་ཁར་གཏོགས་ཏེ་ཡོདཔ་ཨིན་པས། འབྲུག་རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཕུན་ཚོགས་གླིང་ལུ་ཏེ་མི་ཚུ་ཕྱི་ཁར་འགྱོ་ས་དང་ཏེ་ནང་ན་འཛུལ་ས་གི་ས་གོ་ནང་ལུ་ཏེ་ཕར་ཚུར་འགྱོ་མི་ཚུ་གི་དོན་ལུ་མགྱོགས་པ་ར་སྒུག་སྡོད་ས་གི་ཏེ་མཐུན་རྐྱེན་ཚུ་འོང་ནི་ཨིན་པས། ཏེ་གནམ་བྱཱར་ཐོན་དོ་ཡོད་མི་དང་བསྟུན་ཏེ་ཕུན་ཚོགས་གླིང་ཁྲོམ་སྡེ་གི་མཐུན་རྐྱེན་ཚུ་རྐྱབ་པའི་སྒང་ཨིནམ་ད་ཏེ་ད་རེས་ལཱ་བརྒྱ་ཆ་70་དེ་ཅིག་མཇུག་བསྡུ་སྟེ་འདུག། ས་གོ་འདི་ཁར་མི་ཕྱི་ཁར་འགྱོ་སའི་ས་གནས་ནང་མི་ཚུ་ཉིམ་ཤར་རུང་ཆརཔ་རྐྱབ་རུང་གྱལ་ནང་སྒུག་སྡོད་དགོཔ་ཨིན་མས། We don't have the waiting lounge. At the same time, we don't have the shade at the moment. ང་བཅས་ནཱ་ལུ་མི་སྒུག་སྡོད་སའི་མཐུན་རྐྱེན་ཚུ་མེདཔ་ལས་མི་ཚུ་ལུ་སྟབས་མ་བདེཝ་འདུག། ཏེ་སྟབས་མ་བདེཝ་ཚུ་སེལ་ཐབས་ལུ་མཐུན་རྐྱེན་ཚུ་རྐྱབ་དོ། Built in between the terminal and then the main gate. And additionally, we also have the canopy. དོ་རུང་ཁོ་གིས་སླབ་མི་ནང་དངུལ་ཀྲམ་ས་ཡ་དྲུག་དེ་ཅིག་གནས་པའི་མཐུན་རྐྱེན་འདི་ཚུ་ཡང་ས་གོ་འདི་ནང་ཞབས་ཏོག་ཚུ་ཡར་དྲག་གཏང་ནིའི་དོན་ལུ་རྐྱབ་དོ་ཟེར་ཨིན་མས། ཏེ་ལཱ་འདི་ཚུ་ཡང་ད་རེས་ཀྱི་ཟླ་མཇུག་ལས་འབད་ཚར་བའི་རེ་བ་འདུག། When we had the stakeholders meeting, I think most of the members expressed the concern regarding the འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་ཞལ་འཛོམས་ཚོགས་པའི་སྐབས་འཐུས་མི་མང་ཤོས་ཅིག་གིས་ས་གོ་འདི་ནང་ཐུག་རྐྱེན་འབྱུང་ནིའི་ཉེན་ཁ་ཚུ་འདུག་ཟེར་བཤད་དེ། དེ་འབདཝ་ལས་ས་གོ་ལངམ་སྦེ་ཡོདཔ་ལས་མཐུན་རྐྱེན་ཚུ་རྐྱབ་པ་ཅིན་དྲག་ནི་མས་ཟེར་མནོ་ཡི། ཧེ་མ་འབད་བ་ཅིན་མི་ཚུ་གྱལ་ནང་སྡོདཔ་ད་འཁོར་ལམ་གྱི་རྩ་བ་ར་ཨིནམ་ལས་ཐུག་རྐྱེན་འབྱུང་ནིའི་ཉེན་ཁ་འདུག། So they were actually moving right next to that road. དེ་དང་གཅིག་ཁར་མི་ཕར་ཚུར་འགྱོ་སའི་ས་གོ་ནང་མི་གྱལ་ནང་སྟེ་སྡོད་མི་ཡང་ཉུང་སུ་འགྱོ་སྟེ་ཡོདཔ་ད་དེ་ཡང་འགོ་དཔོན་ཚུ་གིས་འབད་བ་ཅིན་ཞབས་ཏོག་བྱིན་མི་ཐེབས་བཙུགས་ནི་དེ་གིས་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་བཀང་ལུང་ལུ་ཡོད་པའི་ནད་གཞི་ཀོ་བིཌ་ཀྱི་ཏེ་སྨན་ཁང་འདི་གཞུང་གིས་དངུལ་ཀྲམ་ས་ཡ་160་དེ་ཅིག་སྤྲོད་དེ་ཉོ་ཡོད་རུང་ཏེ་ད་རེས་སྨན་ཁང་འདི་ཏེ་གཡོག་བཀོལ་མ་ཚུགས་དེ་སྦེ་ར་ལུས་ཏེ་ཡོདཔ་ཨིན་པས། ཏེ་ནད་ཡམས་ཀྱི་སྐབས་ཀེལ་ཀི་སློབ་གྲྭ་ཆེ་བ་འདི་ཏེ་ནད་པའི་ཉལ་ཁྲི་150་ཤོང་པའི་སྨན་ཁང་སྦེ་བསྒྱུར་བཅོས་འབད་ཡོདཔ་ཨིན་མས། གཞུང་གི་ཁ་ཐུག་ལས་བཀང་ལུང་ལུ་ཡོད་པའི་གི་ཀེལ་ཀི་སློབ་གྲྭ་གི་སྒྲིང་ཁྱིམ་འདི་ཚུ་ཉོ་སྟེ་གིས་སྦེ་ཀོ་བིཌ་སྨན་ཁང་སྦེ་གཞི་བཙུགས་གནང་བ་གིས་མ་ཚད་ཅ་ཆས་འདི་ཚུ་ཡང་བཙུགས། ཏེ་ནཱ་ལས་ཕར་ཟུར་བཞག་ཁང་སྦེ་ལག་ལེན་འཐབ་སྦེ་དེ་སྦེ་སྡོད་ཅི་ཟེར་ཞུ་ནི་ཨིན་ལགས། ཏེ་ད་རེས་འབདཝ་ད་ལུ་ཏེ་ནད་ཡམས་ཞི་སྟེ་གིས་ཏེ་ལོ་གཅིག་དེ་ཅིག་འགྱོ་བའི་གི་མཐའ་མ་ལུ་འདི་དང་འདི་ཟེར་ཅིག་ག་ནི་ཡང་འབད་འབདཝ་མེད། ཐ་ན་ནཱ་ལས་ཕར་ལྟ་རྟོག་འབད་མི་སྲུང་བྱ་ཕུད་རྡོག་ཅིག་ཡང་བཙུགས་ཏེ་མེདཔ་ལས་བརྟེན་ཏེ་གིས་སྦེ་ཏེ་ས་ཁོངས་འདི་སེམས་ཅན་འཁྱམ་སའི་གི་ས་ཁོངས་ཅིག་ལུ་ཏེ་འགྱུར་ཏེ་གིས་འདུག་ཟེར་ཞུ་ནི་ཨིན་ལགས། ཏེ་ནི་འབདཝ་ལས་བརྟེན་ཏེ་གིས་ཏེ་ཉེ་འདབས་ཀྱི་མི་སེར་འདི་ཚུ་ཡང་ཏེ་ཚ་གྱང་ལང་པའི་གི་གཞི་ཅིག་ལུ་འགྱུར་ཏེ་གིས་འདུག་ཟེར་ཞུ་ནི་ཨིན་ལགས། སྤྱི་ལོ་2021གི་ཧེ་མ་སྒྲིང་ཁྱིམ་ཚུ་ཀེལ་ཀི་སློབ་གྲྭ་ཆེ་བ་གིས་ལག་ལེན་འཐབ་སྟེ་ཡོད་རུང་དེ་གི་ཤུལ་ལས་སློབ་གྲྭ་དེ་ནང་སློབ་ཕྲུག་འཛུལ་མི་མེད་པར་སྒོ་བསྡམ་དགོཔ་ཐོན་ནུག། ཨིན་རུང་ནད་ཡམས་ཐོན་པའི་དུས་ཚོད་ཁར་སློབ་གྲྭ་དེ་སྨན་ཁང་སྦེ་བསྒྱུར་བཅོས་འབད་དེ་ཟུར་བཞག་མཐུན་རྐྱེན་སྦེ་ལག་ལེན་འཐབ་ཡོདཔ་ཨིན་མས། ཏེ་ད་རེས་གསོ་བའི་མཐུན་རྐྱེན་ཚངམ་སྦེ་བཙུགས་ཏེ་ཡོད་པའི་སྨན་ཁང་དེ་གཡོག་མ་བཀོལ་བར་དེ་སྦེ་ར་བཞག་མི་དེ་ལུ་མི་སེར་ཚུ་ཚ་གྱང་ལང་དོ་ཡོདཔ་སྦེ་བཤད་ཅི། སྨན་ཁང་ཨིན་ཟེར་སླབ་དེས། ཨིན་རུང་ང་བཅས་ཀྱིས་ཧ་གོ་མ་ཚུགས། ས་གོ་འདི་ནང་སྟོང་ཧ་ཧ་སྦེ་ཡོདཔ་ལས་འདྲོག་པས། ནོར་སེམས་ཅན་ཚུ་ས་གོ་འདི་ནང་འཛུལ་སོང་རུང་ལོག་བཏོན་ད་ནི་ནང་ལཱ་ཁག་བཏངམ་མས། ཧེ་མ་ནཱ་ལུ་མི་ལེ་ཤ་ཡོད་རུང་ད་རེས་སྟོངམ་སྦེ་འདུག། ཏེ་ཚར་གཅིག་སྨན་ཁང་སྦེ་བསྒྱུར་བཅོས་འབད་བའི་སྐབས་ང་བཅས་སེམས་དགའ་སྟེ་ཡོད་རུང་ད་རེས་འབད་བའི་སྒང་ལས་ག་ནི་ཡང་མིན་ནུག། ཚལ་མ་གིས་སྤུ་སྟེ་སྦེ་སྦོ་ལོགས་ཁར་འགྱོ་ནི་ཡང་འདྲོག་པས། ཏེ་གཞུང་གིས་སློབ་གྲྭ་འདི་སྨན་ཁང་སྦེ་བཟོ་ནི་གི་དོན་ལུ་ཟད་འགྲོ་སྦོམ་སྦེ་བཏང་ནུག། ད་རུང་མི་ཚུ་གིས་ཀོ་བིཌ་ཀྱི་སྨན་ཁང་དེ་ནང་ལུ་བདག་འཛིན་འབད་མི་ཡང་མི་གཅིག་ར་མིན་འདུག་ཟེར་ཨིན་མས། ཨིན་རུང་གཞུང་གིས་མཐུན་རྐྱེན་འདི་གཡོག་བཀོལ་ནིའི་དོན་ལུ་བལྟ་དོ་ཡོདཔ་སྦེ་ཨིན་མས། We are thinking of asking RUB to use it. If they ང་བཅས་ཀྱིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ལུ་ཤེས་རབ་རྩེ་མཐོ་རིམ་སློབ་གྲྭ་རྒྱ་སྐྱེད་འབད་དགོ་པ་ཅིན་ལེན་ཟེར་སླབ་ནི་སྦེ་མནོ་དོ། For the area འབད་བ་ཅིན་ཊི་བེཊ་གི་ལའིན་ནང་ལས་ཕར་སྦེ་ཀོ་ལེཇ་ཅིག་བཙུགས་ནི་ཨིན་ན་ཟེར་ཨ་ནི་གི་ལའིན་ནང་ད་ལྟོ་ཌིསི་ཀཱས་འབད་ག་ཨིན། ད་རུང་ང་བཅས་ཀྱིས་ལག་ཤེས་སྦྱོང་བརྡར་སྤེལ་ཁང་འབད་དགོ་རུང་བལྟ་དགོཔ་སྦེ་སླབ་ཅི། ཨིན་རུང་ད་ལྟོ་བསྟུན་གྲོས་ཚུ་འབད་བའི་སྒང་ར་ཡོདཔ་ལས་ཐག་མ་བཅད། ཏེ་ཐིམ་ཕུག་གི་ཀོ་བིཌ་སྨན་ཁང་འདི་སོ་སྨན་དཔྱད་འབད་ས་སྦེ་བཟོ་ཡི། A very appropriate venture ཅིག་ང་བཅས་ཀྱིས་ཕར་འབག་འོང་། ད་ལྟོ་ཌི་སའིཌ་འབད་འབདཝ་མེད། ཏེ་སློབ་གྲྭ་འདི་ནད་ཡམས་ཀྱི་སྨན་ཁང་སྦེ་ངོས་འཛིན་འབད་བའི་ཤུལ་གཞུང་གིས་འཁོར་ལམ་བཏོན་ནི་དང་གློག་མེ་དང་ཆབ་གསང་ཉམས་བཅོས་དེ་བཟུམ་སྦེ་ཆུ་བཙུགས་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་8་མ་ལངམ་ཅིག་ཟད་འགྲོ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་མི་སྟོབས་མ་ལང་པའི་གི་དཀའ་ངལ་བྱུང་དོ་བཟུམ་སྦེ་ར་ཏེ་གསར་སྤང་རྫོང་ཁག་ཨུམ་གླིང་དང་སྟག་རི་ཐང་ཆུ་བཟང་སྒང་རྒེད་འོག་ཚུ་ནང་ལུ་ཡང་ས་འཇལ་མི་ལངམ་སྦེ་མེད་པའི་གི་དཀའ་ངལ་བྱུང་སྟེ་འདུག། དེ་གིས་སྦེ་མི་ཚུ་ལུ་ས་འཇལ་ནིའི་ལཱ་ཚུ་ཏེ་དུས་ཚོད་ཁར་ལུ་འབད་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། གནད་དོན་དེ་གི་སྐོར་ལས་ཏེ་མདང་ཞག་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་གསུང་གྲོས་བྱུང་ནུག། ད་རེས་རྒེད་འོག་བཞི་དེ་གི་དོན་ལས་ས་འཇལ་གྱི་ལཱ་འབད་མི་གཉིས་ལས་བརྒལ་མེདཔ་ཨིན་མས། ཏེ་ས་འཇལ་མི་ལངམ་སྦེ་མེད་ནི་དེ་གིས་ས་འཇལ་གྱི་ལཱ་དང་འབྲེལ་བའི་ཞབས་ཏོག་ཚུ་ཐོབ་ཚུགས་ཚུགས་ཟླཝ་གཉིས་དང་གསུམ་དེ་ཅིག་འགོརཝ་མས་ཟེར་བཤད་ཅི། རྒེད་འོག་བཞི་གི་ས་ཁོངས་ནང་ཡོད་མི་ང་བཅས་དྲུང་ཁག་དག་ཚུ་ནང་ལུ་ཡོད་པའི་གི་ས་ཁྲམ་གྱི་འགོ་དཔོན་འདི་ཕུད་རྡོག་གཉིས་ལས་མིན་འདུག་ལགས། ཏེ་སྤྱི་དོན་ཡིག་ཚང་ནང་ལུ་ད་རེས་ནངས་པ་ད་ཡོངས་འབྲེལ་གྱི་ཡིག་ཆ་ག་ར་ཕར་ལས་འབད་དགོ་པས། ལས་འདི་ནང་ལུ་ཆ་འཇོག་འགྱོ་མི་གི་ང་བཅས་ར་ཁྲམ་པར་སྐྲུན་འདི་ཚུ་ག་ར་ཕར་ལས་འབདཝ་ད་སྤྱི་དོན་ཡིག་ཚང་ནང་ལུ་ར་འདི་ཚུ་ཡོང་ཡོངམ་མས་ལགས། ལས་འདི་དང་གཅིག་ཁར་སྦེ་སྤྱི་དོན་པ་ས་གོ་ནང་ལུ་ཁྲལ་ཁམས་འདི་ང་བཅས་ཀྱིས་ད་ཀོརཊ་ཝར་ཌིཀཊ་ཀྱི་བྱ་བ་འགྱོ་དགོ་པས། ཁྲལ་འདི་ང་བཅས་ཀྱིས་བགོ་བཤའ་ཉོ་ཚོང་གི་འབདཝ་ད་ལུ་རྒེད་འོག་བཞི་བཞི་ནང་ལུ་ཟླཝ་གཅིག་ལུ་ར་ཡོད་ཀྱི་30་དང་40་ཐོན་འབདཝ་ད་ལུ་རྒེད་འོག་ཚུ་ནང་ལུ་བདག་མ་ཟིན་མི་དཀའ་ངལ་སྦོམ་སྦེ་ར་ཐོན་ཏེ་ཡོད་ལགས། དྲུང་ཁག་རྐྱངམ་ཅིག་ནང་མེན་ཟེར་ཞུ་ནི་ལགས། ཏེ་ང་བཅས་རྫོང་ཁག་བདག་སྐྱོང་གི་ཏེ་མངའ་འོག་གི་འོག་ལུ་ཡོད་པའི་རྒེད་འོག་འདི་ཚུ་ག་ར་ནང་ལུ་ཏེ་ས་ཁྲམ་གྱི་སྤོ་སོར་འབད་ནི་མ་ཏེ་ང་བཅས་ལུ་ཞབས་ཏོག་ཕུལ་མི་ཏེ་སར་ཝེ་ཡར་འདི་ཉུང་འབདཝ་ད་ལུ་ཏེ་སྟབས་བྱ་སྟབས་མ་བདེཝ་འདི་སྦོམ་སྦེ་ར་ཡོད་ཞུ་ནི་ལགས། ང་བཅས་ར་གི་ཕར་དྲུང་ཁག་རྐྱངམ་ཅིག་མེན་པར་ང་བཅས་རྫོང་ཁག་ནང་ལས་ཡང་ཏེ་མི་རློབས་མ་ལངམ་འདི་ཡོད་ཞུ་ནི་ལགས། ད་འདི་ནང་ལུ་ཐབས་ཤེས་གནས་སྐབས་འདི་ཡོད་པ་ཅིན་ད་ང་བཅས་ཀྱི་དྲུང་ཁག་ལས་ཏེ་ས་འཇལ་པ་གཅིག་ད་དེ་བཟུམ་སྦེ་ང་བཅས་ཀྱི་རྫོང་ཁག་ནང་ལས་ས་འཇལ་པ་གཅིག་ད་གནང་ཐབས་འདི་ཡོད་པ་ཅིན་ཏེ་ང་བཅས་མི་སེར་ཞབས་ཏོག་ཕུལ་ནི་གི་གོ་སྐབས་འདི་ཏེ་ལེགས་ཤོམ་སྦེ་འགྱོ་ནི་མས་ཞུ་ནི་ལགས། ཏེ་རྫོང་ཁག་ནང་ལུ་ས་དང་འབྲེལ་བའི་སྟབས་མ་བདེཝ་ཐོན་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ལས་རྫོང་ཁག་ཚོགས་འདུ་གིས་གཞུང་ལུ་ས་འཇལ་མི་དགོ་པའི་གི་སྐོར་ལས་སྙན་ཞུ་འབད་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ཀྱི་བྱང་དང་དབུས་ཕྱོགས་དེ་ལས་བྱང་ཤར་གྱི་ས་གནས་ཚུ་ནང་ལུ་ཏེ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་གཞན་མི་ས་གནས་ཚུ་ནང་ལུ་ཏེ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ནང་ལུ་ཏེ་རླུང་ཤུགས་སྦེ་འཕུ་སྟེ་གློག་ཡང་ཏེ་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་2པའི་28གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཏེ་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་2པའི་29ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་དང་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་འདི་འབད་བ་ཅིན་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཀུན་དབང་གིས་ཏེ་ཚོང་འབྲེལ་གྱི་སྐོར་ལས་ལས་རིམ་ཅིག་ཚུ་ཡོད་མི་འདི་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་བ་འཐབ་ས་གི་ལྟེ་བ་ངོ་ཚབ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་27གྱི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་གི་ཐོག་ལུ་དགེ་ལེགས་ཕུག་དང་དོ་རོ་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་རེ་རེ་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་སྒེར་དྲུང་གཉིས། དེ་ལས་དེ་བཟུམ་སྦེ་ར་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་དང་པན་སྦང་དྲུང་ཁག་ཁྲིམས་ཀྱི་འདུན་ས་ལུ་སྒེར་དྲུང་རེ་རེ་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་4པའི་གི་སྤྱི་ཚེས་28ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་ཀླད་ཀོར་2326822ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bll.bt ནང་ལས་ཕབ་ལེན་འབད་ཚུགས་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་1གི་དྲོ་པ་ཆུ་ཚོད་10ཕྱེད་ཀྱི་ནང་འཁོད་འབྲུག་རྒན་ཤོས་ཚད་འཛིན་གྱི་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5253087དང་25309ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་ལས་ཚུ་གིས་བི་ཊི་སར་ཝར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་15གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་སྤྱི་ཚེས་16གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གྱི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་21གི་ཚེ་ཚོགས་རྒྱན་གྱི་ཉིནམ་གྱི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་11དང་དེའི་ཤུལ་ལས་ཐོན་མི་ཨའི་ཕོན་དེ་ལས་སེམ་སུང་ཕེལེག་ཤིཔ་འགྲུལ་འཕྲིན་ཚུ་ལུ་ལག་ལེན་འཐབ་བཏུབ་པའི་ཨི་སིམ་གཞི་བཙུགས་འབད་དེ་ཡོད་ཟེར་ཨིན་མས། ཨི་སིམ་དེ་གི་ཐོག་ལས་ཉེན་སྲུང་རྒྱ་ཆེཝ་སྦེ་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཁེ་ཕན་ཡོདཔ་ཨིན། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་ད་ལས་ཕར་ཨི་སིམ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ནང་ལས་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། ཁ་གསལ་དང་ཁྱོད་རའི་འགྲུལ་འཕྲིན་ནང་ལུ་ཨི་སིམ་ལག་ལེན་འཐབ་བཏུབ་མི་བཏུབ་བལྟ་ནི་གི་དོན་ལུ་7700ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁབ་ནང་ལུ་ཁྲིམས་འགལ་གྱི་ལཱ་འབད་མི་གི་གྱངས་ཁ་འདི་ཉིནམ་གཅིག་བ་ཉིནམ་གཅིག་མང་སུ་འགྱོ། ཏེ་ཨམ་ཆི་སྦོམ་བཞག་ཡོད། ཨ་ལུ་ཆུང་ཀུ་འདི་འགྱོ། མ་པ་ཌོག་ཊར་མཐོངམ་ཅིག་ངེའི་གཟུགས་ག་ར་ཡར་སོ་ཡི། སིས་ཊར། ཁོ་ཁ་འདི་འགྲིག་མིན་འདུག། ཁོ་ཁ་འདི་བཙེམ་བཞག་ད། བྷུ་ཊཱན་ཨི་སུ་ཛུ་མོ་ཊརསི་གིས་སྤྱི་ཟླ་བཞི་པའི་སྤྱི་ཚེས་24ལས་26ཚུན་དགེ་ལེགས་ཕུག་གི་ས་གནས་ཇི་ཌི་ཤ་ར་ནམ་སྣུམ་འཁོར་བཅོ་ཁང་དང་ཨིན་ཌསི་ཊི་རི་ཡལ་སར་ཝིསི་སེན་ཊར་ལུ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དགེ་ལེགས་ཕུག་དང་ཉེ་འདབས་ཀྱི་ས་གནས་ཚུ་ནང་ལུ་སྡོད་མི་ཚུ་གིས་རང་སོའི་སྣུམ་འཁོར་གྱི་ཞབས་ཏོག་དགོ་འདོད་ཡོད་པ་ཅིན་བྱོན་གནང་ཟེར་ཨིནམ་མ་ཚད་དེ་གི་སྐབས་ལུ་ཨེསི་ཀེབ་ཧའི་རའིཌ་འཁོར་ལྔ་གི་གོ་སྐབས་ཡང་ཕུལ་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྲོ་བ་ཡོད་མི་ངོ་རྐྱང་ཚུ་གིས་སྣུམ་འཁོར་ཨེསི་ཀེབ་ཧའི་རའིཌ་དེ་གི་སྐོར་ལས་ཤེས་ཐབས་ལུ་བརྟག་ཞིབ་ཀྱི་དོན་ལུ་སྣུམ་འཁོར་ཚུ་བཏང་ནི་ཡང་ཐོབ་ནི་ཨིན་པས། སྣུམ་འཁོར་ཞབས་ཏོག་ལེན་པའི་སྐབས་ལེན་མི་གླ་ཆ་བརྒྱ་ཆ་20དེ་ཅིག་མར་ཕབ་འབད་ནི་དང་སོར་ཆས་ཚུ་ལུ་ཡང་བརྒྱ་ཆ་10མར་ཕབ་དེ་ལས་བརྟག་ཞིབ་ཚུ་སྟོང་པ་སྦེ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1784057དང་179805669དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་རང་མགོ་རང་འདྲོངས་ཅིག་སྦེ་རྒྱལ་ཁབ་འདི་རང་མགོ་རང་འདྲོངས་ཅིག་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ཏེ་ད་བཟའ་འཐུང་གི་ཨིན་པས། བཟའ་འཐུང་གི་རིགས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་སོ་ནམ་གྱི་ལཱ་ལུ་ཏེ་བརྩོན་ཤུགས་བསྐྱེད་དགོཔ་འདི་ག་ནི་བ་ཁག་ཆེ། ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་ཏེ་ད་ས་སྤོནམ་འདི་ཕུལ་དགོ་པའི་གི་གནད་དོན་རེ་ཡོདཔ་འབདཝ་ད་དུས་རྒྱུན་ལྟ་བུ་ན་བུ་ར་ཏེ་སོ་ནམ་རིག་འཕེལ་གྱི་ཏེ་ལས་རིམ་འདི་ཏེ་དེ་སྦེ་ར་ཕུལ་ཏེ་ར་ཡོད་ཡོད་ཟེར་ཞུ་ནི། ཕུལཝ་ལས་བརྟེན་ཏེ་གིས་སྦེ་ཡོདཔ་ཅིག་ང་བཅས་ར་འབྲུག་རྒྱལ་ཁབ་ནང་ལུ་སོ་ནམ་ལས་བརྟེན་པའི་གི་ཐོན་ཤུགས་ཐོན་ནི་ལུ་ཏེ་ལྷན་ཐབས་བྱུང་དོ་འོང་ཟེར་མནོ་བའི་གི་རེ་བ་ཡང་བསྐྱེད་དོ། ད་ཤུལ་ལས་སོ་ནམ་དང་འབྲེལ་བའི་གི་ལཱ་ག་ཅི་བཟུམ་ཅིག་གི་གནས་སྟངས་འདི་ཐོན་འོང་ག་ཟེར་དུས་རྒྱུན་ལྟ་བུ་ན་བུ་གཟིགས་དོ་འོང་ཟེར་མནོ་བའི་གི་ཏེ་རེ་བ་ཡང་བསྐྱེད་དེ་ར་ཡོད་ཡོད་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཟས་བཅུད་དང་ལྡན་པའི་གི་ཏེ་བཞེས་སྒོ་གི་རིགས་ཐབས་ཅིག་ཏེ་བཟའ་འཐུང་གི་བཟའ་ནི་གི་རིགས་ཐབས་ཅིག་ཨིན་མས་ལགས། ཏེ་དེ་མང་ཤོས་ཀྱིས་ར་མ་མཁྱེནམ་མི་འོང་། ཏེ་ང་བཅས་ར་གནས་ཚུལ་ཚུ་ནང་ལས་མར་ཧེ་མ་ཡང་སྤེལ་དང་སྤེལ་བཞིན་དུ་ཡོད་ལགས། ཀིན་ཝ་ཟེར་ཏེ་ང་བཅས་ར་གི་རྫོང་ཁ་ནང་ཞུ་འདྲཝ་ཅིག་འབད་བ་ཅིན་ཏེ་ཨ་ཞེ་ཧེ་ཆུམ་ཟེར་མི་ཅིག་མས། ཏེ་ཨ་ནི་གི་གནད་དོན་འདི་གུ་གཞི་བཞག་ཞིནམ་ད་ལུ་ད་རིས་ཚུན་ཚོད་ཀྱི་གནས་སྟངས་ག་དེ་སྦེ་ར་ཡོད་ག་ཚོང་འབྲེལ་གྱི་གནས་སྟངས་འདི་ཚུ་ག་དེ་སྦེ་ཡོད་ག་འདི་ལུ་གཞི་བཞག་སྟེ་གིས་སྦེ་ཏེ་ལས་རིམ་འདི་དེ་སྦེ་ཕུལ་ནི་ཨིན་ཟེར་ཞུ་ནི། ཏེ་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་གཙོ་བོ་ར་ཏེ་ད་ང་བཅས་ར་དེ་བཟུམ་མའི་གི་ཕྱག་ལཱ་མཛད་མི་དང་རིགས་བསྒྲེས་ཏེ་གིས་སྦེ་ཡོདཔ་འདྲཝ་ཅིག་འབད་བ་ཅིན་སྲིད་བྱུས་གནས་སྟངས་ག་ཅི་ར་འབད་རུང་སྟབས་བདེ་ཏོག་ཏོ་འོང་མས། དེ་འབདཝ་ལས་བརྟེན་ཏེ་གིས་སྦེ་སོ་ནམ་དང་སྒོ་ནོར་ལྷན་ཁག་ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ལས་ཏེ་མདོ་ཆེན་ཀུན་ལེགས་ཚེ་རིང་ཏེ་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་ད་ཚོང་འབྲེལ་འཐབ་སྟེ་དེ་ནང་ལས་མར་བརྟག་དཔྱད་འདི་ཚུ་འབད་ད་འདི་ཚུ་འབད་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཕྱག་འགན་འདི་འབྲུག་བཟའ་སྤྱོད་ལས་འཛིན་གྱིས་ཏེ་ར་གནངམ་ལས་བརྟེན་ཏེ་གིས་སྦེ་བཀོད་ཁྱབ་གཙོ་འཛིན་འགོ་དཔོན་རྡོ་རྗེ་བཀྲ་ཤིས་ལགས། ཏེ་ནཱ་གཉིས་ལུ་ཏེ་ད་རིས་ཁག་ཆེ་བའི་གི་གནད་དོན་ལུ་ཏེ་གཞི་བཞག་སྟེ་གིས་སྦེ་བྱོན་གནང་མི་འདི་ལུ་དགའ་ཚོར་ཡོད། ཏེ་དེ་དང་གཅིག་ཁར་ད་རིས་ང་བཅས་ཀྱི་ནང་ལས་ཏེ་ད་ཡོདཔ་ཅིག་བཟའ་འཐུང་གི་ཏེ་དེ་ལས་བརྟེན་པའི་གི་ཐོན་ཤུགས་ཚུ་གི་ཏེ་པར་དང་དེ་བཟུམ་སྦེ་ར་རྒྱབ་ཁར་ར་སྦེ་དེ་སྦེ་ཚུ་ཅོག་ཡང་བཙུགས་ཏེ་གིས་སྦེ་ཡོད། ཏེ་དེ་གཙོ་བོ་ཏེ་ཧེ་མ་མེདཔ་ལས་བརྟེན་ཏེ་གིས་སྦེ་དེ་ཚུ་ཏེ་ད་ཡོདཔ་ཅིག་ང་བཅས་ར་མི་གིས་ཤེས་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་མཐོང་སྣང་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས། ད་དྲི་བ་གི་འདི་ནང་ལས་མདོ་ཆེན་ལས་སྦེ་འགོ་བཙུགས་དགོ་ནི་མས་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་བཅུད་ཡོད་པའི་གི་བཞེས་སྒོ་གཟུགས་ཁམས་འཕྲོད་བསྟེན་ལུ་ཕན་ཐོགས་པའི་གི་བཞེས་སྒོ་འདི་སྔོན་དང་ཕུ་ལས་ར་ཏེ་འབྲུག་རྒྱལ་ཁབ་འདི་ནང་རང་བཞིན་གྱིས་གྲུབ་སྟེ་གིས་སྦེ་ལེ་ཤ་ཅིག་ར་འདུག་ལགས། ད་ཨ་ནི་སྦེ་འབདཝ་ད་ལེ་ཤ་ཡོད་དེ་འབད་ས་ཅིག་རུང་ད་ཡོདཔ་ཅིག་2015་དེ་ཅིག་ལས་ཏེ་ད་ཨ་ནི་ཀིན་ཝ་འདི་འགོ་བཙུགས་ཏེ་གིས་སྦེ་འདུག། ད་ཨ་ནི་སྦེ་འབདཝ་ད་འབྲུག་རྒྱལ་ཁབ་ནང་ལུ་ཟས་བཅུད་དང་ལྡན་པའི་ཟས་རིགས་ཡོད་བཞིན་དུ་ཡོད་དེ་ར་འབད་དེ་འབད་ས་ཅིག་རུང་འདི་ཅིག་འགོ་བཙུགས་ཏེ་གིས་སྦེ་འགྱོ་དགོ་པའི་གི་དམིགས་ཡུལ་ཅིག་དང་ཏེ་འདི་གི་གནས་སྟངས་ཅིག་གསུང་གནང་འདྲཝ་ཅིག་འབད་བ་ཅིན་དང་པ་ར་ཨ་ནི་གསལ་ཏོག་ཏོ་འགྱོ་ནི་མས་ལགས། ལགས་ལགས། བཀའ་དྲིན་ཆེ། ད་ད་རིས་ང་དང་ངེ་གི་མཉམ་རོགས་ནཱ་རྡོ་རྗེ་བཀྲ་ཤིས་ཀྱིས་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་ཏེ་ལས་རིམ་འདི་བཟུམ་ཅིག་བརྩམས་གནང་སྦེ་སྦེ་ང་བཅས་གཉིས་ནཱ་འོང་སྦེ་སྦེ་ཏེ་ང་བཅས་མི་སེར་ཡོངས་ལུ་ཏེ་འདི་གི་ཀི་ནོ་ཝ་གི་སྐོར་ལས་དུམ་གྲ་ཅིག་བཤད་དེ་སྦེ་ཕུལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་ཟས་བཅུད་ཀྱི་ཏེ་ང་བཅས་ར་འབྲུག་ནང་འཁོད་ནང་ལུ་མེདཔ་ཨིན་ན་ཟེར་བ་ཅིན་མི་བདེན་ཟེར། ཏེ་ང་བཅས་ར་ནང་འཁོད་ནང་ལས་ཡོད་ལགས། ཀ་ནཱ་ང་བཅས་ར་གི་ཆུམ་གྱི་རིགས་བྱོ་གེ་ར་འདི་ཚུ་ག་ར་ཏེ་ཟས་བཅུད་ཀྱི་གྲལ་ཁར་ཚུདཔ་ཨིན་ཟེར། ཨིན་དེ་ར་འབད་རུང་ཀི་ནོ་ཝ་ཟེར་ཏེ་ད་ཅི་ནཱ་གིས་གསུངས་ཏེ་ང་བཅས་རྫོང་ཁ་ནང་ལུ་འབད་བ་ཅིན་མིང་བཏགས་ཏེ་འདུག། ཧེ་ཆུམ་ཟེར་ཧེ་ཆུམ་ཟེར་སླབ་འོང་མས་ལགས། ཏེ་རིགས་མ་འདྲཝ་མ་འདྲཝ་ཡོད་ལགས། ཨ་ཞེ་ཧེ་ཆུམ་AW ལོ་ཟེར་མ་འདྲཝ་ཡོད་ལགས། AS ལོ་ཟེར་ AM ལོ་ཟེར་ཡོད་ལགས། སོ་ཨ་ནི་འདི་ཚུ་ནཱ་བཙུགས་དགོ་མི་གི་དོན་དག་ངོ་མ་འདི་ར་ཏེ་འདི་ག་མནོ་བསམ་གནམ་མེད་ས་མེད་རྒྱ་ཆེན་པོ་བཏང་སྦེ་སྦེ་ཏེ་འདི་ཕར་རྒྱལ་ཁབ་གཞན་ཁ་ལས་སྦེ་ནཱ་འབག་འོངམ་ཨིན་ཟེར་ཞུ་ནི་ལགས། ལགས། 2015་ནང་ལུ་ཏེ་ང་བཅས་ Food and Agriculture Organization, ལགས། FAO གིས་འབད་ཞིནམ་ད་ཏེ་ང་བཅས་ནཱ་སོ་ནམ་དང་སྒོ་ནོར་ལྷན་ཁག་དང་གཅིག་ཁར་ཁ་སླབ་ཞིནམ་ད་སྦེ་ཏེ་ད་རིགས་མ་འདྲཝ་གཉིས་ཏེ་ད་ཨ་ནི་གི་གནམ་མེད་ས་མེད་ཟས་བཅུད་ཀྱི་ཧོངས་ལས་འབད་རུང་ར་གཞན་དང་མ་འདྲཝ། དཔེར་ན་ད་ཟས་བཅུད་ཟེརཝ་ད་འདི་ནང་ལུ་པྲོ་ཊིན་གནམ་མེད་ས་མེད་རྒྱ་ཆེཝ་སྦེ་ཡོདཔ་སྦེ། དེ་ལས་ཨ་ནི་ཨ་མི་ནོ་ཨེ་སིཌ་འདི་ཚུ་གནམ་མེད་ས་མེད་འབོར་ཆེ་ཏོག་ཏོ་ཕན་ཐོགས་པའི་གི་རིགས་མ་འདྲཝ། ད་ཀ་ལས་འབད་རུང་ར་བདེ་དྲགས་སྦེ། བག་ཝིཊ་ལས་འབད་རུང་བདེ་དྲགས་སྦེ། ཆུམ་ལས་འབད་རུང་བདེ་དྲགས་སྦེ། ཏེ་ཨ་ནི་སྦེ་ཡོད། ཏེ་ང་བཅས་ར་གི་འབྲུག་པའི་མི་སེར་ཡོངས་ལུ་ཏེ་ཟས་བཅུད་འདི་སྒྲིང་སྒྲིང་ཟས་བཅུད་ཀྱི་ཉེན་སྲུང་ཏེ་ང་བཅས་ཀྱི་གཟུགས་ཀྱི་ཨ་ནི་སྟོབས་ཤུགས་འདི་ཚུ་ལེགས་ཤོམ་བཟོ་ནི་གི་དོན་དག་ལས་ཕན་པ་ཐོགས་ཟེར། དེ་ལས་ཨ་ནི་ཀི་ནོ་ཝ་འདི་གིས་ད་རུང་ང་བཅས་གནམ་གཤིས་གནས་སྟངས་འདྲ་མ་འདྲ་ནང་ལས་ཕར་སྐྱེ་བཏུབ་པས་ལགས། ལགས། དཔེ་འདྲཝ་ཅིག་འབད་བ་ཅིན་མར་གནམ་མེད་ས་མེད་ས་དམའ་ས་ལས་སྦེ་འགོ་བཙུགས་ཏེ་ཡར་ས་ཁ་མཐོ་ས་3500་མི་ཊར་ཨ་ནི་ཅིག་ཚུན་ཚོད་ཐོན་བཏུབ་པས་ལགས། སོ་ཨ་ནི་འབདཝ་ད་ད་རེས་ནཱ་གནམ་གཤིས་གནས་སྟངས་འགྱུར་བ་ག་དེ་སྦེ་འགྱུར་དེས་སྨོ་ལགས། ཨ་ནི་ནང་ལུ་ཏེ་ག་དེ་སྦེ་འགྱུར་ཏེ་འབད་རུང་ར་ཨ་ནི་གི་ལོ་ཐོག་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར། So from climate resilience, ལགས། adaptability, དེ་ལས food and nutrition security གི་ཧོངས་ལས་སྦེ་ཏེ་ཀི་ནོ་ཝ་འདི་འདི་ག་2015་ནང་ལུ་ཨ་ནེ་སྦེ་ནཱ་འབག་འོངམ་ཨིན་ཟེར་ཞུ་ནི་ལགས། ཏེ་འབག་འོང་དགོ་མི་གནད་དོན་འདི་ཏེ་ལེ་ཤ་ཡོད་པའི་ནང་དོ་ལས་ད་ལྟོ་ང་ཞུ་མི་གི་ ཁག་ཆེ་དྲགས་གསུམ་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཡོདཔ་ཅིག་ང་བཅས་ར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཁ་ཐུག་ལས་ཚོང་འབྲེལ་དང་འབྲེལ་བའི་གི་ལཱ་ཏེ་དེ་ནང་ལུ་དབྱེ་ཞིབ་འདི་ཚུ་ད་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱིས་འབད་དགོཔ་ལས་བརྟེན་ཏེ་གིས་སྦེ་དང་པ་ཚོང་བཙོངམ་ད་ལུ་ཚོང་གི་གནས་སྟངས་ག་ཅི་ཧ་མ་གོ་བའི་ཧེ་མ་ག་ཅི་ཧ་གོ་དགོ་པས་ཟེར་བ་ཅིན་ཚོང་འདི་ག་དེ་སྦེ་ཡོད་ག་ཟེར་མི་འདི་ཧ་གོ་དགོ་པས་ལགས། ད་ཡོདཔ་ཅིག་གལ་ཆེ་བའི་གི་གནས་སྟངས་ལུ་འདི་ཁག་ཆེ་ཟེར་ཏེ་གིས་སྦེ་རྒྱལ་ཁབ་ནང་བཙུགས་ཏེ་གིས་སྦེ་གནང་ནུག། ད་རེས་ཚོང་འཛུལ་འཐབ་ནི་ཟེརཝ་ད་ལུ་ཚོང་འབྲེལ་གྱི་གནས་སྟངས་འདི་ནང་ལུ་ལང་མི་གི་མི་སེར་གྱི་ཁ་ཐུག་ལས་འདི་ནང་བརྩོན་ཤུགས་བསྐྱེད་དེ་གིས་སྦེ་ཏེ་ཡོདཔ་ཅིག་བཙོང་རུང་ཆོག་པའི་གི་ཏེ་ཡོད་ག་ཟེར་མི་གི་དྲི་བ་ཅིག་བྱུང་ཟེར་ཨིན་མས་ལགས། ཨ་ནེམ་ཅིག་ལགས། ལགས། དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ར་སོ་ནམ་མཉམ་ལས་ལས་ཁུངས་ཀྱི་ཁ་ཐུག་ལས་ཏེ་ཨམ་རྡོ་ཤིང་གི་ཁ་ཐུག་ལས་སྦེ་ད་ཟས་བཅུད་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་གཞི་བཙུགས་འབད་དགོ་མི་འདི་ག་ཅི་ལས་བརྟེན་ཏེ་སྦེ་ཨིན་ན་ཏེ་འདི་ཚུ་གི་སྐོར་ལས་རྒྱབ་ཁུངས་འདི་མ་བཏུབ་བཏུབ་སྦེ་ཏེ་ཆུ་སེར་བ་ཉག་དང་སྦེ་ར་གསུངས་གནང་སྟེ། ད་ཚོང་འབྲེལ་གྱི་ཐད་ཁར་ལྷོདཔ་ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཅ་ལ་ཐོན་ཁུངས་ཐོན་ཤུགས་གསརཔ་ག་ཅི་ར་འབད་དེ་འབད་རུང་ཏེ་ང་བཅས་ར་མར་ཚོང་ལམ་ནང་ལུ་མ་བཙུགས་པའི་གི་ཧེ་མ་ཏེ་འདི་ནང་ལུ་མི་གི་སྤྲོ་བ་དང་འདོད་འོས་འབབ་ག་དེ་སྦེ་འདུག་ག་འདི་ཚུ་བལྟ་དགོཔ་འདུག་ལགས། ད་ཨིནམ་ད་ལུ་ད་ཅི་ད་མདོ་ཆེན་གྱིས་ནཱ་ལུ་གསུངས་གནང་དོ་བཟུམ་སྦེ་ཏེ་ང་བཅས་ར་རྒྱལ་ཁབ་འདི་དཀོར་ཚུགས་ཀྱི་རྒྱལ་ཁབ་ཅིག་སྦེ་ཏེ་བཟའ་འཐུང་འདི་ཚུ་ག་ཅི་ར་འབད་རུང་ཏེ་ཕྱི་ཁ་ལས་ནང་འདྲེན་འབད་དེ་འབད་དེ་སྡོད་སྡོདཔ་གི་རྒྱལ་ཁབ་ཅིག་འབདཝ་ད་ད་རེས་ནངས་པ་རྒྱལ་ཁབ་ཀྱི་གནས་སྟངས་འདི་བལྟཝ་ད་ལུ་ག་ཅི་འདི་ཁག་ཆེཝ་སྨོ་ཟེར་བ་ཅིན་ད་ང་བཅས་ར་ག་དེ་དྲག་དྲག་ཏེ་ཡོད་མི་ཚུ་སྔོན་དང་ཕུ་ལས་ཡོད་མི་ཚུ་འཕྲོ་མཐུད་དེ་སྦེ་ཏེ་ང་བཅས་ར་ནཱ་ལས་ཏེ་ཐོན་ཤུགས་ཚུ་བཏོན་ནི་གི་ཏེ་གཙོ་བོ་བཏོན་དགོཔ་འདི་འདི་ཨིན་མས་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ང་བཅས་ར་ནཱ་མེད་མི་ཚུ་ཕྱི་ལས་ནང་འདྲེན་སྦེ་ག་དེ་མང་མང་ཐོན་ཤུགས་འབད་ནི་གི་གཞུང་གི་དམིགས་ཡུལ་ལས་འདི་ཨིན་མས་མནོཝ་མས་ལགས། ཏེ་དེ་སྦེ་འབད་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་རྒྱལ་ཁབ་ཀྱི་ད་བཟའ་འཐུང་གི་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ནི་གི་སྒྲུབ་དགོ་པ་ཅིན་ཏེ་ང་བཅས་ཀྱིས་ཕྱག་ལཱ་འདི་དེ་སྦེ་ར་མཛད་དགོ་པས་ཟེར་ཞུ་ནི། ལགས། ད་ཨ་ནི་སྦེ་མཛདཔ་ད་ལུ་གཞུང་གི་ཁ་ཐུག་ལས་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་མནོ་བསམ་བཏང་སྟེ་སྦེ་རང་གི་ནཱ་མེད་དེ་འབད་རུང་ཏེ་ཡར་རྒྱ་ལས་ཚུར་བོད་ལས་ནཱ་སྐྱེལ་འབད་དེ་སྦེ་ཐབས་ཤེས་གནས་སྐབས་མ་འདྲཝ་སྦེ་བཏོན་ཏེ་སྦེ་ཨ་ནི་སྦེ་འབག་འོངམ་ད་ལུ་ཏེ་ད་མར་ང་བཅས་ར་མི་སེར་ཚུ་ལུ་ཏེ་ཁོང་ར་གི་སྤྲོ་བ་དང་བསྟུན་ཏེ་ཁོང་ར་གི་ལྕོགས་གྲུབ་དང་བསྟུན་ཏེ་ཁོང་ལུ་བཙོང་སྟེ་སྦེ་འབད་ནི་གི་འགན་ཁུར་འདི་ང་བཅས་འབྲུག་བཟའ་སྤྱོད་ལས་འཛིན་ལུ་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཏེ་ད་ལྟོ་བརྒྱ་ཆ་ལས་ཅིག་སོང་པ་ཅིན་ད་ལྟོ་ད་ཀི་ནུ་ཝ་གི་ཨ་ཞེ་ཧེ་ཆུམ་གྱི་ཐོན་ཤུགས་འདི་བལྟཝ་འདྲཝ་ཅིག་འབད་བ་ཅིན་ཏེ་ག་ཅི་འབྲུག་རྒྱལ་ཁབ་ཀྱི་མི་རློབས་ག་ར་ལུ་ལངམ་སྦེ་ཆུམ་ད་ལངམ་སྦེ་ཟེརཝ་ད་ལུ་གཙོ་བོ་ར་ཕ་གི་ཞལ་ཐང་དང་འཁྲིལ་འགྱོ་ནི་མས་པ་ལགས། ལགས། ཏེ་དུས་ཕོ་གསུམ་སྦེ་ང་བཅས་ཀྱིས་ཆུམ་བཟུམ་སྦེ་ར་བཞེས་དགོ་པ་ཅིན་ཏེ་འདི་གིས་ཕྱེད་ཀ་ཕྱེད་མི་ལང་ལགས། ཏེ་དེ་སྦེ་མ་བཞེས་ཏེ་འབད་རུང་ཉིནམ་གཅིག་ནང་དུས་ཕོ་གཅིག་བཞེས་ཏེ་འབད་རུང་ཏེ་འདི་འདི་ཧ་ལམ་ལང་དོ་ནང་མནོཝ་མས་ལགས། ད་ཁག་ཆེ་ཤོས་ར་གཞུང་གི་དམིགས་ཡུལ་འདི་ཀི་ནུ་ཝ་འདི་ནཱ་ལུ་ནང་འདྲེན་འབད་དེ་སྦེ་ང་བཅས་ར་ནཱ་བཙུགས་དགོ་མི་འདི་ཏེ་ང་བཅས་ར་མི་སེར་ཚུ་ལུ་འདི་ནང་དོན་ཉིད་ལས་ཁག་ཆེ་བ་ར་ཨ་ལུ་ན་གཞོན་ཚུ་ལུ་ཁོང་ལུ་ཟས་བཅུད་དང་ལྡན་པའི་གི་བཞེས་སྒོ་བྱིན་ནི་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་ཨ་ལུ་ཚུ་ལུ་ཕན་ཐོགས་ཅིག་ཁོང་ལུ་ལངམ་ཅིག་འདི་ཏེ་ཐོན་ཤུགས་རྒྱབ་སྐྱོར་སྦེ་ར་འདུག་ཟེར་ཞུ་ནི་ཨིན་ལགས། ལགས་ལགས། ད་ཐོན་ཤུགས་ཀྱི་སྐོར་ལས་ཐོན་ཤུགས་ལེ་ཤ་ཡོད་པའི་གི་ལོ་རྒྱུས་ཨིན་མས་ལགས། ད་ཨ་ནི་འབད་བ་ཅིན་གྲུབ་འབྲས་ཅན་ཅིག་སྦེ་ར་འགྱོ་བའི་གི་ཏེ་ལོ་རྒྱུས་ཅིག་སྦེ་ཨིན་མས་ལགས། ད་ཨ་ནི་འབདཝ་ད་ཡོདཔ་ཅིག་ད་ཐོན་ཤུགས་བཏོན་མི་གི་ཁ་ཐུག་ལས་ཏེ་ཧེ་མ་འགོ་བཙུགས་པའི་གི་ནམ་དུས་འདི་ལུ་ཏེ་མ་དངུལ་ར་ཨིན་ཏེ་འབད་ཚུགས་ཅི་རུང་ཏེ་ནཱ་འབོར་ཆེ་ཏོག་ཏོ་སྦེ་བཙུགས་ཏེ་གི་སྦེ་ཁག་ཆེཝ་ལས་བརྟེན་ཏེ་གི་སྦེ་བཏང་སྟེ་གི་སྦེ་འདུག། ད་རེས་རྫོང་ཁག་20ནང་ལུ་ག་ར་འདི་ཐོན་ཤུགས་ཐོན་ཚུགས་པའི་གི་ཏེ་གནས་སྟངས་ཅིག་ག་དེ་སྦེ་ཡོད་ག། ལཱ་འབད་མི་ཚུ་གི་ཁ་ཐུག་ལས་འདི་ཐོན་ཤུགས་བཏོན་ནི་ལུ་རྩ་འགེངས་ཏེ་གི་སྦེ་འབད་བའི་གི་གྲུབ་འབྲས་ཅིག་ག་ཅི་ཡོད་ལགས། ལགས་ལགས། ད་མ་གཞི་འདི་ག་ད་ཅི་ཞུ་དོ་བཟུམ་སྦེ་2015ལུ་ཏེ་ང་བཅས་འབྲུག་ལུ་འདི་འགོ་དང་པ་ར་འབག་འོང་ཡི་པ་སྨོ་ལགས། ལགས། ཨ་ནཱ་ལས་འགོ་བཙུགས་ཞིནམ་ལས་ཏེ་སོ་ནམ་ལས་ཁུངས་ཀྱིས་ཏེ་རུང་མཉམ་རོགས་འདི་ཚུ་གིས་གནམ་མེད་ས་མེད་ཕྱག་ལཱ་མཛད་ཅི་ཟེར་ཞུ་ནི་ལགས། ཏེ་ཕྱག་ལཱ་མཛད་དགོ་མི་དོན་དག་ངོ་མ་འདི་ར་ཏེ་འདི་རིགས་གསརཔ་མ་འདྲཝ་ཅིག་སྦེ། ཏེ་ད་གནས་སྟངས་ག་ཅི་བཟུམ་ནང་ལུ་ལེགས་ཤོམ་ཐོན་འོང་ག་ཧ་མ་གོ། དུས་ཚོད་ནམ་དེ་ཅིག་ཁར་ལུ་བཏབ་དགོ་ག། ནམ་དེ་ཅིག་ཁར་ལུ་བསྡུ་དགོ་ག། ཁ་མཐོ་ས་ལུ་བཏུབ་ག། དམའ་ས་ལུ་བཏུབ་ག། བར་མ་ལུ་བཏུབ་ག། གནམ་མེད་ས་མེད་ཞིབ་འཚོལ་འབད་དགོཔ་བྱུང་ཡི་ཟེར་ཞུ་ནི་ལགས། སོ་ཞིབ་འཚོལ་འབདཝ་ད་ལུ་ཏེ་འབད་འབད་བའི་མཐའ་མ་ལུ་གྲུབ་འབྲས་ལེགས་ཤོམ་སྦེ་བྱུང་ཡི་ཟེར། ཏེ་ང་བཅས་མཉམ་རོགས་འདི་ཚུ་གིས་ལོ་གསུམ་དེ་ཅིག་ཏེ་གནམ་མེད་ས་མེད་རྩ་འགེངས་འབད་ཡི་ལགས། ལགས། 2015 16 17 འདི་ཏེ་ཞིབ་འཚོལ་འདྲ་མ་འདྲ་ས་གོ་འདྲ་མ་འདྲ་དཔེར་ན་ཕ་ཇོ་སྡིངས་རྡོ་སྐྱོང་ལ་དེ་ལས་ག་ཏེ་གུ་ཏེ་ལས་ཕར་འབད་ཡི་ལགས། ད་འབད་ཞིནམ་ད་ལུ་ད་ལྟོ་གྲུབ་འབྲས་ཅིག་འདི་ཀི་ནུ་ཝ་གི་རིགས་ག་ཅི་བཟུམ་འདི་ང་བཅས་ནཱ་ལུ་བཏུབ་པས་ག་ཟེར། དུས་ཚོད་ནམ་ཁ་མཐོ་ས་ལུ་བཏབ་དགོ་པས། ནམ་ཁ་དམའ་ས་ལུ་བཏབ་དགོ་པས། ཨ་ནི་ལེགས་ཤོམ་སྦེ་ཧ་གོ་ཚུགསཔ་ཅིག་ཟེར་ཞུ་ནི་ལགས། ལགས། དེ་ལས་བཏབ་ཐངས་ག་དེ་སྦེ་ཨིན་ན། ཏེ་གྱལ་སྒྲིག་སྟེ་སྦེ་བཏབ་ནི་དང་ཨ་ནི་བྱེམ་བཏོག་དོ་བཟུམ་སྦེ་བཏོག་ནི་དང་ཨ་ནི་འདི་ཚུ་ག་ར་ག་དེ་སྦེ་འབད་དགོཔ་ཨིན་ན་ཧིང་སངས་ས་སྦེ་རོགས་ཞིབ་འཚོལ་ནང་ལས་བཏོན་ཏེ་ཕུལ་ཡི་ཟེར། ཨ་ནི་ཕུལ་ཞིནམ་ད་ལས་2017ལས་འགོ་བཙུགས་ཏེ་ཏེ་ང་བཅས་རྫོང་ཁག་20ནང་ལུ་རོགས་སོ་ནམ་ལས་ཁུངས་ཀྱིས་སྦེ་བཀྲམ་སྤེལ་འབད་ཡི་ལགས། ལགས། སོན་འདི་ཚུ་བཀྲམ་སྤེལ་འབད་དེ་མི་སེར་འདི་ཚུ་གིས་ཧེ་མ་འགོ་དང་པ་འདི་གནམ་མེད་ས་མེད་དོགས་པ་འདུག་ལགས། ཏེ་འདི་ག་དེ་སྦེ་ཟ་ནི་ན་ག་དེ་སྦེ་བཙོང་ནི་ན་ཉོ་མི་ཐོན་འོང་ག་བཅུད་ཡོད་ཟེར་སླབ་མས། བཅུད་ཡོད་ག་མེད་ག་ཟེར་བའི་དོགས་པ། ཏེ་ང་བཅས་གཞུང་གི་ཁ་ཐུག་ལས་འབད་རུང་ར་ཏེ་ད་བཅུད་ཨ་ནེ་སྦེ་ཡོད་ཟེར། འདི་གི་ཕན་པ་ཨ་ནེ་སྦེ་ཡོད་ཟེར། མ་དངུལ་བཟོ་ནི་གི་གོ་སྐབས་ཡོད་ཟེར་ཞུ་བཞིན་དུ་ཏེ་རྫོང་ཁག་20་ག་ར་ནང་ལུ་ད་ལྟོ་སྟབས་བདེ་ཡོད་ཟེར་ཞུ་ནི་སྦེ། ད་སྟབས་བདེ་ཡོད་པའི་ནང་དོན་ཉིད་ལས་ད་རུང་ང་བཅས་ཀྱིས་གསལ་ཞུ་དགོ་པས་ལགས། རྫོང་ཁག་20་ག་ར་ནང་ལུ་འབོར་ཆེ་ཏོག་ཏོ་སྦེ་ཡོད་ག་ཟེར་བ་ཅིན་མེད་ཟེར། ད་མེད་མི་འདི་ཏེ་གཅིག་འདི་མ་པ་ཁྲེ་ཁྲེ་འབདཝ་ད་ར་ང་བཅས་ར་ཆ་ཁྱབ་ཨ་ཙི་ཙི་འཐུས་ཤོར་མེན་ན་ཟེར་མནོ་བསམ་བཏངམ་མས་ཟེར། ཚོང་ལམ་འདི་ཡིན་ངེས་ཐིང་ངེ་སྦེ་མེ་ཊིག་ཊོན་100་100་100་སྦེ་བཙུགས་སའི་གི་ས་གོ་བཏོན་ད་པ་ཅིན་ང་བཅས་མི་སེར་འདི་ཚུ་གིས་མི་བཙུགས་མནོ་བའི་གི་དོགས་པ་མེད་ལགས། ད་རྫོང་ཁག་20་ནང་ལས་ང་བཅས་ཕར་བཀྲ་ཤིས་སྒང་མོང་སྒར་བསམ་རྩེ་ལྷུན་རྩེ་ཨ་ནི་འདི་ཚུ་གི་འབོར་ཆེ་ཏོག་ཏོ་སྦེ་ར་བཏོན་དོ་ལགས། ད་ཚོང་ལམ་འདི་ལེགས་ཤོམ་སྦེ་ཡར་འགྱོ་བ་ཅིན་རྫོང་ཁག་20་ག་ར་ནང་ལས་འབོར་ཆེ་ཏོག་ཏོ་སྦེ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཡོདཔ་ཅིག་ང་བཅས་ར་ད་ཚོང་ལམ་འདི་ཁག་ཆེ་ལགས། ཚོང་ལམ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ཡོདཔ་ཅིག་བཅོལ་མི་གི་ཁ་ཐུག་ལས་བཅོལ་ཉོ་མི་གི་ཁ་ཐུག་ལས་ཉོ་དཔ་འདྲཝ་ཅིག་འབད་བ་ཅིན་ཏེ་བཏོན་མི་གི་ཁ་ཐུག་ལས་འདི་དཀའ་ངལ་མེད་ཟེར་གསུངས་གནང་སྟེ། ད་ནཱ་གིས་ད་ཚོང་འབྲེལ་འཐབ་ནི་འདི་ཚུ་འགན་ཁུར་ཅིག་ནཱ་གིས་བཞེས་སྦེ་འབདཝ་ད་ལུ་ཏེ་འདི་བཏོན་ནི་ལུ་དཀའ་ངལ་མེད་པའི་གི་གནས་སྟངས་ཅིག་ཉོ་མི་ཚུ་གིས་མཛདཔ་མས་ག་ལགས། ད་ད་ལྟོ་ནཱ་ཨམ་རྡོ་ཆེན་གྱིས་གསུངས་དོ་བཟུམ་སྦེ་ད་ཐོན་ཤུགས་ཀྱི་ཐད་ཁར་ལྷོདཔ་ད་འདི་ཏེ་ད་ལྟོ་ང་བཅས་ར་གི་ཚོང་ལམ་གྱི་ལྕོགས་གྲུབ་དང་འཁྲིལ་སྦེ་འབདཝ་ད་ཏེ་ཐོན་ཤུགས་འདི་ཨ་ཙི་བཟང་སུ་ཅིག་མས་ལགས། ཏེ་ད་ང་བཅས་ར་ཚོང་ལམ་གྱི་ཐད་ཁར་ལྷོད་པ་ཅིན་ཏེ་ད་ལྟོ་ང་བཅས་ར་ཕར་མི་སེར་སོ་ནམ་པ་ཚུ་གི་ཁ་ཐུག་ལས་གཞུང་གིས་གོ་བ་བརྡ་སྤྲོད་གནང་བཞིན་དུ་གཞུང་གི་ཁ་ཐུག་ལས་ཁེ་ཕན་འདི་ཚུ་ཡོད་པའི་གི་སྐོར་ལས་ཁོང་ལུ་ཏེ་གོ་བ་བརྡ་སྤྲོད་མ་བཏུབ་བཏུབ་འབད་ཞིནམ་ད་ཁོང་གི་ཁ་ཐུག་ལས་ཏེ་ཐོན་ཤུགས་ང་བཅས་མི་སེར་སོ་ནམ་པ་གི་ཁ་ཐུག་ལས་ཏེ་ཁོང་གིས་འགན་ཁུར་འབག་སྟེ་སྦེ་ཐོན་ཤུགས་བཏོན་ནི་ནང་ལུ་ཏེ་ཁོང་གིས་འཐུས་མ་ཤོར་ཡི་ལགས། ད་ནཱ་གིས་གསུངས་དོ་བཟུམ་སྦེ་ད་གཙོ་བོ་ར་ཕར་ལས་ཐོན་ཤུགས་ཡོདཔ་ད་ལུ་བཙུགས་སའི་གི་ས་གོ་ཅིག་དགོ་པས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ད་ད་ལྟོ་ང་བཅས་བཙོང་ནི་གི་ཐད་ཁར་ལྷོདཔ་ད་དུམ་གྲ་ཅིག་ཏེ་ང་བཅས་ར་གིས་མནོ་དོ་བཟུམ་སྦེ་ཏེ་ད་འགྱོ་མ་བཏུབ་ཟེར་ཞུ་ནི་ལགས། ཏེ་ད་མནོ་ས་སྟ་རི་མ་ཕོག་པའི་སྒང་ལས་གྲམ་ཤིང་གི་མེ་ཁ་ཟེར་བའི་གི་འཕྲོ་ལས་ཨིན་པས། ཏེ་རེ་བ་འདི་ཏེ་ཧེ་མ་ལས་ར་ཏེ་ད་མེ་ཊིག་ཊོན་འགོ་བཙུགསཔ་ད་ལུ་ཏེ་རྒྱ་ཆེ་ས་ལས་བཙུགས་མི་ཚུགས་པས། འདི་བཙུགས་མི་ཚུ་ག་ར་ཏེ་འཇམ་ཏོང་ཏོ་སྦེ་བཙོང་ཚུགསཔ་འོང་ཟེར་བའི་གི་ཏེ་གཞུང་གི་ཁ་ཐུག་ལས་འབད་རུང་རེ་ཅིག་དེ་སྦེ་སྡོད་སྡོདཔ་བཟུམ་ཅིག་འདུག། ཏེ་ང་བཅས་FCB་གི་ཁ་ཐུག་ལས་འབད་དེ་འབད་རུང་ཏེ་གཞུང་གི་ཁ་ཐུག་ལས་ཐོན་ཤུགས་བཏོན་པ་ཅིན་ཏེ་བཙོང་ནི་འདི་བཙོང་ནི་གི་གོ་སྐབས་ཅིག་འདི་ང་བཅས་མི་རློབས་ལས་བལྟ་བ་ཅིན་ཏེ་ད་ཐོན་ཤུགས་འདི་འཇམ་ཏོང་ཏོ་སྦེ་བཙོང་ཚུགས་པའི་གི་ཅིག་ཨིན་མས་ལགས། ཨིན་དེ་འབད་རུང་ད་ལྟོ་དུམ་གྲ་ཅིག་ད་ཚོང་ལམ་གྱི་དཀའ་ངལ་ཐོན་མི་འདི་དཀའ་ངལ་དང་པ་ར་ང་གིས་ག་ཅི་མཐོངམ་མས་ཟེར་བ་ཅིན་ད་ལྟོ་འདི་ཀི་ནུ་ཝ་འདི་ཨ་ཞེ་ཧེ་ཆུམ་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་གནམ་ལོ་2015་དེ་ཅིག་ལས་བརྒལ་འགོ་མ་བཙུགས་པས་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་འདི་ནང་ལུ་ལཱ་འབད་མི་ཚུ་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ཤེས་དོ་འོང་། དེ་འབདཝ་ད་ལུ་ད་ལཱ་འབད་མི་འདི་ལཱ་འབད་ཞིནམ་ཏེ་ཐོན་ཤུགས་འདི་བཏོན་མི་དེ་འབདཝ་ད་ང་བཅས་ར་བཙོང་སའི་གི་ས་གོ་འདི་ནཱ་ཁྲོམ་ཁ་ལས་ཕར་ཨིན་མས་པ་སྨོ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་ཁྲོམ་ཁར་སྡོད་མི་ཚུ་གི་ཁ་ཐུག་ལས་ཨ་ཞེ་ཧེ་ཆུམ་གྱི་སྐོར་ལས་དང་པ་ལེགས་ཤོམ་སྦེ་མ་ཤེས་པས་མནོཝ་མས་ལགས། འདི་ནང་ནང་དོན་ཉིད་ལས་ཨ་ཞེ་ཧེ་ཆུམ་གྱི་ཟས་བཅུད་ག་དེ་ཅིག་ཡོདཔ་ཨིན་ན་དེ་གི་སྐོར་ལས་ལེགས་ཤོམ་སྦེ་ད་ལྟོ་མ་མཁྱེནམ་བཟུམ་སྦེ་ཏེ་ང་རའི་གི་སེམས་ཁ་ལུ་ཏེ་ཚོར་སྣང་དེ་སྦེ་ཡོད་ཟེར་ཞུ་ནི་ལགས། ད་མི་སེར་ཚུ་གི་ཁ་ཐུག་ལས་ང་བཅས་ར་ཚོང་མགྲོན་པ་ཚུ་གི་ཁ་ཐུག་ལས་ཀསི་ཊ་མར་ཚུ་གི་ཁ་ཐུག་ལས་ཨ་ནི་འདི་ལེགས་ཤོམ་སྦེ་དེ་གི་ཁེ་ཕན་འདི་ལེགས་ཤོམ་སྦེ་ཤེས་ད་པ་ཅིན་རེ་རེ་གིས་ཏེ་ད་བདུན་ཕྲག་རེ་ནང་ལུ་ཀེ་ཇི་རེ་བཞེས་ཏེ་འབད་རུང་ད་ལྟོ་གི་ཏེ་ད་ཐོན་ཤུགས་ཡོད་མི་འདི་འཇམ་ཏོང་ཏོ་སྦེ་བཙོང་ཚུགས་ནི་མས་ཞུ་ནི་ལགས། དེ་བ་ལྷགཔ་སྦེ་ནཱ་ང་བཅས་ར་གི་གཞུང་གི་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་འབད་དེ་འབད་རུང་ཏེ་ད་ང་བཅས་ར་གི་ན་གཞོན་ཨ་ལོ་ཚུ་ལུ་ཟས་བཅུད་དང་ལྡན་པའི་གི་བཞེས་སྒོ་བྱིན་ནི་འདི་ཁག་ཆེ་ཟེར་མི་འདི་ཡང་ལས་ཡང་བཀའ་གནང་སྟེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་མ་པ་ད་ལྟོ་རུང་ཧེ་མ་དང་ཕྱདཔ་ད་ང་བཅས་གཞུང་ཤེས་རིག་ལྷན་ཁག་གི་ཁ་ཐུག་ལས་འབད་རུང་ཨ་ལོ་འདི་ཚུ་ལུ་ཟས་བཅུད་དང་ལྡན་པའི་བཞེས་སྒོ་བྱིན་ནི་འདི་ཁོང་གི་གཙོ་རིམ་དང་པ་འདི་ཨིན་ལགས། ད་ཨ་ནི་འབདཝ་ད་ད་ལྟོ་བཞེས་སྒོ་འདི་ཟས་བཅུད་དང་ལྡན་པའི་གི་བཞེས་སྒོ་ཡོད་པའི་ཁར་ལུ་ཏེ་ད་ད་རུང་ང་བཅས་ར་གི་རེ་བ་འབད་བ་ཅིན་ཆུམ་ད་ལྟོ་ང་བཅས་དུས་ཕོག་གསུམ་ཧ་ལམ་ཆུམ་ལྟོ་སྦེ་ར་བྱིན་དགོ་སྨོ་ལགས། ད་ཆུམ་ཀེ་ཇི་50་བླུགས་ས་ལུ་ཏེ་ཨ་ཞེ་ཧེ་ཆུམ་འདི་ཀེ་ཇི་1་བླུགས་ཏེ་སྦེ་ཏེ་ང་བཅས་ཀྱིས་བྱིན་ཚུགས་ཏེ་འབད་དེ་འབད་རུང་ཏེ་དང་པ་ཨ་ལོ་ཚུ་ལུ་ཟས་བཅུད་དང་ལྡན་པའི་གི་བཞེས་སྒོ་ཐོབ་པའི་ཁར་ལུ་མི་སེར་གྱི་ཐོན་ཁོང་གིས་ལཱ་འབད་དེ་སྦེ་དཀའཝ་སྤྱད་དེ་སྦེ་བཏོན་མི་གི་ཐོན་ཤུགས་འདི་འཇམ་ཏོང་ཏོ་སྦེ་གཞན་མི་ཏེ་ང་བཅས་ཁྲོམ་ཁ་ལས་ཕར་བཙུགས་མ་དགོ་པར་སློབ་གྲྭ་ནང་ལས་ཕར་ར་འཇམ་ཏོང་ཏོ་སྦེ་འགྱོ་ནི་མས་ལགས། ཨ་ནི་འབདཝ་ད་ལུ་ཏེ་ད་ནཱ་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་གཙོ་བོ་ར་ཏེ་ང་བཅས་ར་ནཱ་སོ་ནམ་མཉམ་ལས་ཚོགས་སྡེ་ལས་ཁུངས་ཀྱི་ཁ་ཐུག་ལས་ཏེ་ཨམ་རྡོ་ཆེན་མོ་ར་གིས་སྦེ་ར་འགོ་འདྲེན་འཐབ་སྟེ་ད་ལྟོ་ཤེས་རིག་ལྷན་ཁག་དང་གཅིག་ཁར་ཏེ་ཁ་སླབ་པའི་སྒང་གསུང་གྲོས་སླབ་པའི་སྒང་གནང་བའི་སྒང་ཡོད་པའི་གི་ལོ་རྒྱུས་མས། ཏེ་ཨ་ནི་འདི་འགྱོ་ད་པ་ཅིན་ཏེ་རོགས་མི་སེར་གྱི་ཁ་ཐུག་ལས་ཏེ་ཁོང་ར་གིས་འགན་ཁུར་འབག་སྟེ་སྦེ་ཐོན་ཤུགས་བཏོན་མི་ཚུ་གིས་བཏོན། ཏེ་ང་བཅས་ཚུ་གི་ཁ་ཐུག་ལས་དང་FCB་གི་ཁ་ཐུག་ལས་ཏེ་ཕར་ལས་བསྡུ་ཞིནམ་ད་སྦེ་དེ་ལས་ང་བཅས་ར་མར་འཕྲུལ་ཁང་ནང་བཙུགས་ཏེ་ཏེ་དེ་ལས་ཏེ་མ་བཏུབ་བཏུབ་སྦེ་ཏེ་ང་བཅས་སྒམ་རྐྱབ་ཞིནམ་ད་སྦེ་ཏེ་སློབ་གྲྭ་ནང་ལས་ཕར་ཏེ་བཀྲམ་ཚུགས་པའི་གི་རེ་བ་ཨིན་ཟེར་ཞུ་ནི། ལགས། ད་ཅི་ང་བཅས་རྒྱལ་ཁབ་ནང་ལས་རྐྱངམ་ཅིག་ཐོབ་པ་ཅིན་ཏེ་ག་རུ་ཅོ་རུང་འདི་ཉུང་ས་དགོ་པས་ལགས། ཏེ་ད་ཡོདཔ་ཅིག་ད་ཀི་ནུ་ཝ་འདི་འབད་བ་ཅིན་ཡོདཔ་ཅིག་གཞན་རྒྱལ་ཁབ་ནང་ལས་ཡོད་པས་འབདཝ་ད་ལུ་རྒྱལ་ཁབ་ནང་གི་འདི་ཉུང་ས་དགོཔ་འདྲཝ་ཅིག་འབད་བ་ཅིན་སྤུས་ཚད་འདི་ཨ་ནི་གཞན་དང་མཉམ་ཏོག་ཏོ། ད་གོང་ཚད་འདི་ད་ག་ར་གིས་སླབ་མས་སྨོ་ལགས། ད་གཞན་ཁ་ལས་ཁེཝ་སྦེ་མེདཔ་འདྲཝ་ཅིག་འབད་བ་ཅིན་གཞན་མི་འདི་ཁེཝ་འདྲཝ་ཅིག་འབད་བ་ཅིན་འདི་གདམ་ཁ་རྐྱབ་འགྱོ་ནི་གི་ཉེན་ཁ་རེ་ཡོད་ཟེར་ནི་མས་པ་ལགས། ད་ཨ་ནི་སྦེ་འབད་ནི་འདི་གིས་སྤུས་ཚད་དང་གོང་ཚད་འདི་གི་ཚད་ཁ་ལུ་ད་རེས་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས་བཀའ་དྲིན་ཆེ་ལགས། ད་མ་པ་ཨ་ནི་གསལ་ཏེ་ཞུ་ནི་གོ་སྐབས་ཐོབ་མི་འདི་ལུ་ནང་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ད་མང་ཤོས་ཅིག་གིས་ར་ང་བཅས་འབྲུག་ལས་ཐོན་མི་གི་ཚོད་བསྲེ་གི་རིགས་འབད་རུང་ང་བཅས་གནམ་མེད་ས་མེད་གོང་མཐོ་ཡི་ཟེར་སླབ་ཨིན་པ་ལགས། ལགས། ཕྱི་ཁ་ལས་འབག་འོང་མི་འདི་གི་གོང་ཁེ་བས་ཟེར། ད་ད་རེས་ཀི་ནོ་ཝ་གི་ཐད་ཁར་སོངམ་ད་ལུ་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ལགས། ང་བཅས་རའི་ནང་འཁོད་ནང་ལས་ཀྱི་ཐོན་མི་གི་ཀི་ནོ་ཝ་འདི་ཏེ་ནཱ་ལུ་གསལ་ཞུ་དགོ་པས། ཏེ་ང་བཅས་ནཱ་དཔེར་ན་ཐིམ་ཕུག་འབད་རུང་འདྲ། ཏེ་ད་མོང་སྒར་དགེ་ལེགས་ཕུག་ག་ཏེ་འབད་རུང་འདྲ། ཁོང་ཕུན་ཚོགས་གླིང་འབད་རུང་འདྲ། ཁོང་ཚོང་ཁང་འདི་ཚུ་ནང་ལུ་བཙོང་དོ་ལགས། ལགས། དཔེ་བཟུམ་ཅིག་འབད་བ་ཅིན་རུང་ཨོ་གོབ་ཀྱི་ཏེ་ང་བཅས་ཀི་ནོ་ཝ་འདི་བཙོང་དོ། CSI མར་ཀེཊ་ཀྱིས་བཙོང་དེ། ཨ་ནི་ཅོག་ར་འཐདཔ་སྦེ་མར་ཀུན་བཟང་ཟེར་མཱཊ་ཟེར་མི་ཚུ་གིས་བཙོང་དེ། སོ་གོང་ཚད་འདི་ཕྱི་ཁ་ལས་ནཱ་ཁ་ཐུག་འོང་མི་འདི་ཚུ་མར་ཉུང་ཤོས་ར་ཏེ་ད་ཀེ་ཇི་གཅིག་ལུ་550ལས་998ཚུན་ཚོད། ལགས། ཕྱི་ཁ་ལས་ཀྱི་འདི་ཨ་ནི་སྦེ་སླབ་མས་ལགས། ང་བཅས་ར་ནང་འཁོད་ནང་གི་འདི་གོང་ཉུང་ཤོས་འདི་ར་220། ལགས། 250། 280། ཨ་ནི་སྦེ་བཙོང་དོ་ཟེར་ཞུ་ནི། སོ་བརྒྱ་ཆ་ལས་འབད་བ་ཅིན་ཕྱི་ཁ་ལས་ནང་འཁོད་ནང་འབག་མི་འདི་བརྒྱ་ཆ་ལས་100སྦེ་གོང་མཐོ་ཟེར། ད་ཨིན་དེ་ར་འབད་རུང་ད་ང་བཅས་ཀྱི་ང་བཅས་ར་ནཱ་འབྲུག་མི་ཡོངས་ཀྱིས་ཏེ་མི་ཤེས་པས་ཟེར་མེན་ལགས། ལགས། ད་གནམ་མེད་ས་མེད་གསརཔ་འབད་ནི་འདི་གིས་ད་འདི་ཧེ་མ་ལས་མེད་མི་གི་རིགས་ཅིག་འབད་ནི་འདི་གིས་ཏེ་ང་བཅས་ར་གི་ནཱ་ཚོང་ཁང་འདི་ཚུ་ནང་ལས་ཕར་ཡང་བཙོང་སྟེ་དེ་ལས་ཕྱི་ཁ་ལས་ཀྱི་འདི་ཉོ་སྟེ་བཞེས་འབག་སྟེ་འདི་ཏེ་ང་བཅས་ར་ནང་འཁོད་ནང་གི་འདི་ཉོ་བཞེས་ད་པ་ཅིན་ཕན་པ་གཉིས་གསུམ་ཅིག་ཡོད་པས་ལགས། དང་པ་ར་ཕན་པ་འདི་ཏེ་འདི་ནང་ལས་ཀྱི་མ་དངུལ་འདི་ཕྲང་ཕྲང་ས་ང་བཅས་འབྲུག་པའི་མི་སེར། ལགས། ཕར་མཐའམ་ཐད་ཁ་ལས་ཕར་དཀའཝ་སྤྱད་དེ་སྡོད་མི་ཚུ་གི་ཧེམ་ཅུ་ནང་ལུ་འགྱོ་དོ་ཡི་ལགས། ལགས། ཁག་ཆེཝ་ར། གཉིས་པ་ཟེརཝ་ད་ལུ་ཏེ་ད་ཀླའི་མེཊ་ཅེནཇ་གི་ཧོད་ལས་འབད་རུང་ར་ཏེ་ང་བཅས་ནཱ་ཀི་ནོ་ཝ་ཀི་ལོ་མི་ཊར་སྟོང་ཕྲག་སྟོང་ཕྲག་སྦེ་བཅད་དེ་སྦེ་འབག་འོང་མི་ཀི་ནོ་ཝ་འདི་བཞེས་དགོཔ་མིན་འདུག་པ་ལགས། ལགས། ང་བཅས་ནང་འཁོད་ནང་གི་ཀི་ནོ་ཝ་འདི་ར་བཞེས་ད་པ་ཅིན་ཀླའི་མེཊ་ཕུཊ་པྲིནཊ་ཧོད་ལས་འབད་རུང་ར་ཏེ་ང་བཅས་ར་ནཱ་གི་འདི་ར་དྲག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་སྤུས་ཚད་ཀྱི་ཐད་ཁར་སོངམ་ད་ལུ་འདི་ཏེ་ད་ང་བཅས་ཀྱི་འདི་ལེགས་ཤོམ་ཡོད་ཟེར་ཞུ་ནི་ལགས། ལགས། ནང་འཁོད་ནང་གི་ཨ་ནི་ཀི་ནོ་ཝ་གི་སྤུས་ཚད་འབད་རུང་འདྲ། ཕྱི་ཁ་གི་པགས་ཀོ་འབད་རུང་འདྲ། ལགས། གོང་ཚད་འབད་རུང་འདྲ། ག་ཅི་གི་ཐད་ལས་འབད་རུང་ཏེ་གནམ་མེད་ས་མེད་ཚ་གྱང་ལང་དགོཔ་ཅིག་ག་ནི་ཡང་མེད་ཟེར། ལགས། ཨ་ནི་ཅིག་ད་རིས་གསལ་ཏེ་ཞུ་ནི་གོ་སྐབས་ཐོབ་མི་འདི་ལུ་སེམས་དགའ་ཡི་ལགས། མ་པ་ད་ཡོདཔ་ཅིག་ང་བཅས་ད་གཟིགས་མི་ཚུ་གིས་གཟིགསཔ་འདྲཝ་ཅིག་འབད་བ་ཅིན་ད་ཕྱི་ཁ་གི་ད་ཧེ་མ་ཡང་གཟིགས་གཟིགསཔ་འོང་། མ་གཟིགས་ཏེ་འབད་སོང་ཅི་རུང་ད་རིས་ཕྱི་ཁ་གི་འདི་བལྟ་སྟེ་འབད་སོང་ཅི་རུང་ད་ང་བཅས་ནཱ་ལས་ད་ལྷན་ཐབས་སྦེ་ཞུཝ་མེན། ཕྱི་ཁ་བལྟ་རུང་ག་ར་གིས་མཁྱེན་ས་ཨིན་མས་ལགས། ཏེ་ཡོདཔ་ཅིག་གཞན་དང་གཅིག་ཁར་དོ་འགྲན་འབད་ཚུགས་པའི་གི་གནས་སྟངས་ཅིག་སྦེ་ར་དེ་སྦེ་ར་ད་མཐོང་ཚུགསཔ་ཨིན་པས་ལགས། ཨ་ནི་འབདཝ་ད་ཏེ་ད་ཡོདཔ་ཅིག་གོང་ཚད་ཀྱི་ཐད་ལས་འབད་རུང་ང་བཅས་ར་ནཱ་གི་འདི་དམའ་ཟེར་མས། སྤུས་ཚད་ར་འབད་དེ་འབད་སོང་ཅི་རུང་ང་བཅས་ར་ནཱ་གི་འདི་ལེགས་ཤོམ་ཡོད་ཟེར་མས། དམའཝ་འདྲཝ་ཅིག་འབད་བ་ཅིན་སྤུས་ཚད་ཡོདཔ་འདྲཝ་ཅིག་འབད་བ་ཅིན་བཞེས་དགོཔ་འདི་ཁག་ཆེ་ནི་མས་སྨོ་ལགས། ལགས། ད་ནཱ་ད་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཅིག་ད་ང་བཅས་བཙོང་ས་གི་བཙོང་ནི་གི་ཅ་ཆས་འདི་ཨ་ནི་སྦེ་ཡོད་ཟེར་སླབ་ད་པ་ཡང་ཧ་ལས་འགྱོ་མིན་འདུག་ལགས། དེ་ལས་གཉིས་པ་འདི་གི་སྤུས་ཚད་ཨ་ནི་སྦེ་ཡོད་ཟེར་གོ་བ་དང་འཁྲུལ་ཤེས་ད་པ་ཡང་ཧ་ལས་འགྱོ་མིན་འདུག། ག་ཅི་ར་འབད་དེ་འབད་སོང་ཅི་རུང་ཐོབ་ཆོག་ཆོག་ཅིག་ཟ་དགོ་མནོ་ཅིན་ཐོབ་ཆོག་ཆོག་གི་གནས་སྟངས་ཅིག་ཁག་ཆེ་ལགས། ད་ཨ་ནི་སྦེ་འབདཝ་ད་ལུ་ཡོདཔ་ཅིག་ཐབས་ལམ་གྱི་ཐད་ཁར་ལས་འདི་ཚུ་ཏེ་ག་ཏེ་ལས་ར་འབད་དེ་འབད་སོང་ཅི་རུང་ཐོབ་ཚུགས་པའི་གི་ལཱ་ཁག་ཅིག་སྒྲིག་དགོཔ་འདི་ཁག་ཆེ་ནི་མས། ཨ་ནི་འབདཝ་ད་ད་རེས་ཀྱི་གནས་སྟངས་ཅིག་ཚོང་འབྲེལ་གྱི་ནང་ལུ་ཚོང་ལམ་ཐོབ་སའི་གི་ས་གོ་གི་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས། འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་མི་གིས་ཏེ་ཉོ་སྟེ་སྦེ་བཞེས་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ར་ཏེ་རང་ག་ཏེ་འགྱོ་སྟེ་འབད་རུང་ཐོབ་ཆོག་ཆོག་དགོ་པས་ལགས། ད་ཨ་ནི་སྦེ་འབདཝ་ལས་བརྟེན་ཏེ་སྦེ་ཏེ་ད་འདི་ཐོན་ཤུགས་བཏོན་ས་འདི་ང་བཅས་ར་གི་གྲོང་གསེབ་ཀྱི་གཡུས་ཁ་ལས་ཕར་ཨིན་མས་ལགས། འདི་ཚུ་ག་ར་ཏེ་ང་བཅས་གཞུང་དང་གཅིག་ཁར་ཁ་སླབ་ཞིནམ་ད་སྦེ་ཏེ་གྲོང་གསེབ་གཡུས་ཁ་ལས་ག་ར་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཉོ་ཞིནམ་ད་སྦེ་ཏེ་དེ་ལས་ཏེ་ང་བཅས་མར་ལས་པེཀ་རྐྱབ་དགོཔ་དང་སྒམ་རྐྱབ་དགོཔ་འདི་ཚུ་ག་ར་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཕྱི་ཁ་གི་པགས་ཀོ་འདི་ཚུ་འབད་རུང་ཨམ་སྲུ་འབད་བ་ཅིན་ཏེ་མེཀ་ཨཔ་རྐྱབ་སྟེ་སྦེ་ཏེ་ང་བཅས་ཚེས་བཅུ་རབ་གནས་བྱེད་ས་བཟོ་དོ་བཟུམ་སྦེ་ར་ཏེ་ང་བཅས་ཀྱིས་ད་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། མ་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་མི་སེར་ཚུ་གི་ཁ་ཐུག་ལས་ག་ཏེ་འགྱོ་སྟེ་འབད་རུང་ཐོབ་ཆོག་ཆོག་སྦེ་ཏེ་བཟོ་ནི་གི་དོན་ལུ་དང་པ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ད་རྫོང་ཁག་18ནང་ལུ་ཏེ་ང་བཅས་ཀྱིས་མཛོད་ཁང་འདི་ཚུ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་རྫོང་ཁག་18ཀྱི་མཛོད་ཁང་ཚུ་ག་ར་ནང་ལུ་ང་བཅས་ཀྱིས་བཀྲམ་སྟེ་ཡོད་ལགས། བཀྲམ་སྟེ་ཡོད་པའི་ཁར་ལུ་ཏེ་ཨ་ནི་མཛོད་ཁང་ཚུ་གི་ཁ་ཐུག་ལས་སྦེ་ལྟ་བུ་ན་བུ་ཁོང་དང་གཅིག་ཁར་ཚོང་འབྲུག་བཟའ་སྤྱོད་ལས་འཛིན་ནང་ལས་ཚོང་ཉོ་མི་ཚུ་ལུ་སྤྲོད་དེ་སྦེ་ད་རུང་ང་བཅས་ར་གི་ཏེ་མར་རྫོང་ཁག་སོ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 ་གི་ཁྲོམ་ཁག་ཚུ་ལུ་ཡང་ཏེ་ཁོང་གིས་ཏེ་མ་པ་སོ་སོ་ག་ར་ནང་ཡོད་ཟེར་ཞུ་ནི་མེད། དེ་འབདཝ་ད་ལུ་ད་ཁོང་གིས་རྒྱུས་མ་ཤེས་མི་ཚུ་གིས་འབག་ཡང་མི་བཏུབ་པས་ལགས། ཏེ་ཁོང་ར་རྒྱུས་ཤེས་མི་ཚུ་གིས་རེམ་ཉིནམ་ཚར་གཅིག་ང་བཅས་ཀྱིས་འབག་བལྟ་གེ་ཟེར་རེམ་ཉིནམ་དེ་སྦེ་འབག་མི་ཡོད་ཟེར་ཞུ་ནི། ཏེ་ནཱ་ཐིམ་ཕུག་བཟུམ་འབད་དེ་འབད་རུང་ཏེ་དང་པ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་མཛོད་ཁང་ནང་ལུ་ཡོད། དེ་ལས་ཏེ་ང་བཅས་ར་ནཱ་ཚོང་འགྲུལ་པ་སྦོམ་ཧོལ་སེལ་འབད་མི་རི་ཊེལ་ཤོབ་སྦོམ་སྦེ་རྐྱབ་མི་ཚུ་ནང་ལུ་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་བཀྲམ་སྟེ་སྦེ་ ག་ར་གིས་འབྲུག་པའི་མི་སེར་ཨིན་ཟེར་མི་ཅིག་གཞན་ག་ཅི་མནོ་བསམ་བཏང་མ་ཚུགས་ཏེ་སྦེ་ར་ཨ་ནི་མནོ་བསམ་བཏང་ཚུགསཔ་འདྲཝ་ཅིག་འབད་བ་ཅིན་མི་རེ་རེ་གིས་ཨ་ནི་མནོ་བསམ་བཏང་ཚུགས་པ་ཅིན་ཏེ་སྐྱིད་ནོ་འདི་ག་ནི་ཡང་མེད་མས་ལགས། རྒྱལ་ཡོངས་ཀྱི་འཆར་གཞི་ག་ཅི་ར་འབད་དེ་འབད་རུང་དོན་འགྲུབ་ཚུགས་ཟེར་དོན་འགྲུབ་ཚུགས་ཟེར་མནོཝ་མས་ལགས། ལགས། ད་འདི་ད་ལྟོ་འཆར་གཞི་བརྩམས་ཏེ་གི་སྦེ་འདུག། ཏེ་ལཱ་འབད་དེ་གི་སྦེ་འདུག། གྲུབ་འབྲས་འདི་མཐའ་འཁྱོལ་ཅན་ཅིག་སྦེ་ཐོན་དགོཔ་འདྲཝ་ཅིག་འབད་བ་ཅིན་རེ་བ་ཁག་ཆེ་ཤོས་ར་ག་ཅི་གི་སྨོ་ལགས། ད་མ་པ་རེ་བ་ཁག་ཆེ་ཤོས་འདི་ར་ང་བཅས་མི་སེར་གྱིས་ཧ་གོ་དགོཔ་འདི་གཟུགས་ཁམས་འདི་ག་དེམ་ཅིག་སྒྲིང་སྒྲིང་སྦེ་བཞག་དགོཔ་ཨིན་ན་ང་བཅས་མི་སེར་གྱིས་ཧ་གོ་དགོ་པས་ལགས། ལགས། ཏེ་གཟུགས་ཁམས་འདི་སྒྲིང་སྒྲིང་སྦེ་བཞག་དགོ་པ་ཅིན་སྐྱིད་ནོ་ཟེར་མི་འདི་འཛམ་གླིང་ནང་ལས་ཕར་གནམ་མེད་ས་མེད་མི་བརྗེད་པའི་ཐོན་ཏེ་ཡོད་པས་ལགས། སྐྱིད་ནོ་ཟེར་མི་འདི་ག་ཅི་གི་ཧ་ལས་འབད་རུང་ར་རོགས་ཕྱི་གི་མི་གིས་གནམ་མེད་ས་མེད་འདི་ནང་ལུ་མ་དངུལ་ལེ་ཤ་སྤྲོད་དེ་སྦེ་བཞེས་མི་འདི་ང་བཅས་འབྲུག་པའི་མི་འདི་ཚུ་ཏེ་མ་བཞེས་པར་མི་ཤེས་མས་ལོ་མི་བྱ་ལོ་ཟེར་ཞུ་ནི་མེན་པར་འབད་ཞིནམ་ད་ཏེ་ཨ་ནི་བཞེས་བལྟ་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ད་རེས་ཞུ་བཞིན་དུ་ནཱ་ལུ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། དེ་ལས་དེ་བཟུམ་སྦེ་ར་ནཱ་ལུ་ག་དེ་སྦེ་ཡོདཔ་ཨིན་ན་གི་འདི་ཚུ་གི་མཐོང་སྣང་དང་བཅསཔ་སྦེ་ཏེ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི། དེ་སྦེ་ཕུལ་དགོ་མི་འདི་གཙོ་བོ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་དམིགས་ཡུལ་འདི་ལེགས་ཤོམ་སྦེ་འགྲུབ་ནི་གི་དོན་ལུ་ལེགས་ཤོམ་སྦེ་མཁྱེན་དགོ་པས། མཁྱེན་དགོཔ་འདྲཝ་ཅིག་འབད་བ་ཅིན་གསལ་སྟོན་འདི་ཁག་ཆེ་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཕན་པ་ག་ཅི་ཡོདཔ་ཨིན་ན་དེ་ལས་བརྟེན་པའི་གི་གནས་སྟངས་ཡར་རྒྱས་འགྱོ་དགོཔ་འདྲཝ་ཅིག་འབད་བ་ཅིན་སྟབས་བདེ་ཏོག་ཏོ་འདི་ག་ཅི་བཟུམ་སྦེ་འབྱུང་དགོཔ་ཨིན་ན་ད་ག་ར་གསལ་ཏོག་ཏོ་སྦེ་གསུངས་གནང་ཡི། གསུངས་གནངམ་ལས་བརྟེན་ཏེ་གི་སྦེ་ང་བཅས་ར་མི་སེར་ཡོངས་ཀྱི་ཁ་ཐུག་ལས་ཧ་གོ་སྟེ་གི་སྦེ་ཏེ་འདི་ཚུ་བཞེས་པ་ལས་བརྟེན་ཏེ་གི་སྦེ་ནཱ་བུ་གི་མཐུན་རྐྱེན་འདི་ཚུ་ཏེ་ལྷག་ལུས་ཅིག་ར་མེད་པར་ཏེ་ནཱ་ལས་ཕར་མི་སེར་སོ་ནམ་པ་ཚུ་ལུ་གོ་སྐབས་ལེགས་ཤོམ་སྦེ་ཐོབ་སྟེ་གི་སྦེ་འགྱོ་ཚུགས་པའི་གི་རེ་བ་འདི་ཏེ་ང་བཅས་ཁ་ཐུག་ལས་བསྐྱེདཔ་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ང་བཅས་ར་ལས་རིམ་གཟིགས་མི་ཚུ་གི་ཁ་ཐུག་ལས་འབད་དེ་འབད་ཟེར་ཞུ་རུང་གཟུགས་ཁམས་འདི་སྒྲིང་དགོ་པས། གཟུགས་ཁམས་སྒྲིང་དགོཔ་འདྲཝ་ཅིག་འབད་བ་ཅིན་ཟས་བཅུད་འདི་ཁག་ཆེ། ཟས་བཅུད་ལྡན་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་གི་མཐུན་རྐྱེན་ཚུ་བཞེས་དགོ་པས་ཟེར། ཏེ་བཞེས་དགོཔ་བཞེསཔ་འདྲཝ་ཅིག་འབད་བ་ཅིན་དང་པ་གཟུགས་ལུ་ཕན་པས། གཉིས་པ་རྒྱལ་ཁབ་ཀྱི་འོང་འབབ་ལུ་ཕན་པས། གཉིས་པ་མི་སེར་སོ་ནམ་པ་ལཱ་འབད་མི་ཚུ་ལུ་ཕན་པས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་དེ་གི་དམིགས་ཡུལ་འགྲུབ་ཐབས་ལུ་ག་ར་གིས་ད་རེས་ཀྱི་ལས་རིམ་འདི་གཟིགས་པའི་གི་འབྲས་བུ་འདི་ཤུལ་ལས་ང་བཅས་ཨ་ནི་གི་ལས་རིམ་འདི་ཕུལ་འོངམ་ད་འབདན་ད་འབདན་ཚོང་འབྲེལ་ལུ་འབདན་དཀའ་ངལ་མེད་ཟེར་སླབ་ཚུགསཔ་ཅིག་འགྱོ་ཚུགས་པའི་གི་རེ་བ་ཡོད། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་བ་འཐབ་ས་གི་ལྟེ་བ་ངོ་ཚབ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་27གྱི་ཕྱི་རུ་ཆུ་ཚོད་4གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་403ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་གི་ཐོག་ལུ་དགེ་ལེགས་ཕུག་དང་དོ་རོ་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་རེ་རེ་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་སྒེར་དྲུང་གཉིས། དེ་ལས་དེ་བཟུམ་སྦེ་ར་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་དང་པན་སྦང་དྲུང་ཁག་ཁྲིམས་ཀྱི་འདུན་ས་ལུ་སྒེར་དྲུང་རེ་རེ་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་བཞི་པའི་གི་སྤྱི་ཚེས་28ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་ཀླད་ཀོར་2326822ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bll.bt ནང་ལས་ཕབ་ལེན་འབད་ཚུགས་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་1གི་དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་འབྲུག་རྒན་ཤོས་ཚད་འཛིན་གྱི་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་523087དང་25309ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་ལས་ཚུ་གིས་བི་ཊི་སར་ཝར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་15གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་སྤྱི་ཚེས་16གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གྱི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་20གི་ཚེ་ཚོགས་རྒྱན་གྱི་ཉིནམ་གྱི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་11དང་དེའི་ཤུལ་ལས་ཐོན་མི་ཨའི་ཕོན་དེ་ལས་སེམ་སུང་ཕེ་ལེག་ཤིཔ་སྒྲིལ་འཛིན་ཚུ་ལུ་ལག་ལེན་འཐབ་བཏུབ་པའི་ཨི་སིམ་གཞི་བཙུགས་འབད་དེ་ཡོད་ཟེར་ཨིན་མས། ཨི་སིམ་དེ་གི་ཐོག་ལས་ཉེན་སྲུང་རྒྱ་ཆེཝ་སྦེ་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཁེ་ཕན་ཡོདཔ་ཨིན། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་ད་ལས་ཕར་ཨི་སིམ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ནང་ལས་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། ཁ་གསལ་དང་ཁྱོད་རའི་འགྲུལ་འཕྲིན་ནང་ལུ་ཨི་སིམ་ལག་ལེན་འཐབ་བཏུབ་མི་བཏུབ་བལྟ་ནི་གི་དོན་ལུ་770000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁབ་ནང་ལུ་ཁྲིམས་འགལ་གྱི་ལཱ་འབད་མི་གི་གྱངས་ཁ་འདི་ཉིནམ་གཅིག་བ་ཉིནམ་གཅིག་མང་སུ་འགྱོ། ཨམ་ཆི་སྦོམ་བཞག་པའི་ཨ་ལུ་ཆུང་ཀུ་འདི་འགྱོ། མ་པ་ཌོག་ཊར་ཐོམ་ཅིག་ངེ་ཚུ་ག་ར་ཡར་སོ་ཡི། སིས་ཊར། ཁོ་ཁ་འདི་འགྲིག་མིན་འདུག། ཁོ་ཁ་འདི་བཙེམ་བཞག་ད། བྷུ་ཊཱན་ཨི་སུ་ཛུ་མོ་ཊརསི་གིས་སྤྱི་ཟླ་བཞི་པའི་སྤྱི་ཚེས་24ལས་26ཚུན་དགེ་ལེགས་ཕུག་གི་ས་གནས་ཇི་ཌི་ཤ་ར་ནམ་སྣུམ་འཁོར་བཅོ་ཁང་དང་ཨིན་ཌསི་ཊི་རི་ཡལ་སར་བིསི་སེན་ཊར་ལུ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དགེ་ལེགས་ཕུག་དང་ཉེ་འདབས་ཀྱི་ས་གནས་ཚུ་ནང་ལུ་སྡོད་མི་ཚུ་གིས་རང་སོའི་སྣུམ་འཁོར་གྱི་ཞབས་ཏོག་དགོ་འདོད་ཡོད་པ་ཅིན་བྱོན་གནང་ཟེར་ཨིནམ་མ་ཚད་དེ་གི་སྐབས་ལུ་ཨེསི་ཀེབ་ཧའི་རའིཌ་མཁོ་མངགས་ཀྱི་གོ་སྐབས་ཡང་ཕུལ་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྲོ་བ་ཡོད་མི་ངོ་རྐྱང་ཚུ་གིས་སྣུམ་འཁོར་ཨེསི་ཀེབ་ཧའི་རའིཌ་དེ་གི་སྐོར་ལས་ཤེས་ཐབས་ལུ་བརྟག་ཞིབ་ཀྱི་དོན་ལུ་སྣུམ་འཁོར་ཚུ་བཏང་ནི་ཡང་ཐོབ་ནི་ཨིན་པས། སྣུམ་འཁོར་ཞབས་ཏོག་ལེན་པའི་སྐབས་ལེན་མི་གླ་ཆ་20%དེ་ཅིག་མར་ཕབ་འབད་ནི་དང་སོར་ཆས་ཚུ་ལུ་ཡང་10%མར་ཕབ་དེ་ལས་བརྟག་ཞིབ་ཚུ་སྟོང་པ་སྦེ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1784057དང་179805669དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་20གི་དོན་ལུ་བེང་ཀོག་ལས་བྷ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བྷ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། དྲང་ཁྲིམས་ཀྱི་ཞབས་ཏོག་ཡར་དྲག་གཏང་ནི་གི་དོན་ལས་ཏེ་གནས་ཚད་ལྡན་པའི་བྱ་བའི་སྣོད་བཅུད་དང་ཏེ་རང་དབང་ཅན་གྱི་གཙུག་སྡེ་ཅིག་གཞི་བཙུགས་འབད་དགོཔ་སྦེ་ཨིན་པས། ནད་ཡམས་ཞི་བའི་ཤུལ་ལུ་ཏེ་བཀང་ལུང་ལུ་ཡོད་པའི་ནད་གཞི་ཀོ་བིཌ་19གི་ཏེ་སྨན་ཁབ་འདི་གཡོག་བཀོལ་མ་ཚུགས་པར་ལུས་ཏེ་འདུག། གཞུང་གིས་རྒྱལ་ཁབ་ནང་འཁོད་ལུ་ས་གཞི་ཨེ་ཀར་སྟོང་ཕྲག་གསུམ་ལྷགཔ་ཅིག་ནང་ལུ་ཏེ་ལྕགས་ཀྱི་དྲ་མིག་གི་ར་བ་བསྒོར་བའི་བསྒང་ཡོདཔ་ལས་ལས་འགུལ་འདི་གིས་ཁྱིམ་གུང་པ་སྟོང་ཕྲག་མ་ལངམ་ཅིག་ལུ་ཕན་ཐོགས་ནི་ཨིན་པས། ད་གནས་ཚུལ་ཁ་གསལ། འབྲུག་དྭངས་གསལ་རྩོད་སྒྲུབ་ཀྱིས་རྒྱལ་ཁབ་ནང་ལུ་ཡོད་པའི་ཏེ་དྲང་ཁྲིམས་ཀྱི་གཙུག་སྡེ་ཚུ་ལུ་དྲང་ཁྲིམས་ཀྱི་ཞབས་ཏོག་ཚུ་ཡར་དྲག་གཏང་ཐབས་ལུ་གནས་ཚད་ལྡན་པའི་བྱ་བའི་སྣོད་བཅུད་དང་ཏེ་དྲང་ཁྲིམས་དང་འབྲེལ་བའི་ཞབས་ཏོག་གི་ཉོགས་བཤད་ཚུ་སེལ་ནི་གི་དོན་ལུ་རང་དབང་ཅན་གྱི་གཙུག་སྡེ་ཅིག་གཞི་བཙུགས་འབད་དགོ་པའི་རྒྱབ་སྣོན་འབདཝ་ཨིན་པས། འདི་ཚུ་ཡང་ཏེ་མི་སྡེ་ལས་ཚོགས་འདི་གིས་རྒྱལ་ཁབ་ནང་ལུ་ཏེ་དྲང་ཁྲིམས་ཀྱི་གཙུག་སྡེ་ཚུ་གི་ཞབས་ཏོག་གི་ཏེ་སྤུས་ཚད་གུ་ལུ་ཞིབ་འཇུག་ཅིག་འགོ་འདྲེན་འཐབ་པའི་སྐབས་ལུ་ཧ་གོ་ཡོདཔ་ཨིན་པས། The Citizens Report on Quality of Justice Services ཟེར་མི་གི་ཏེ་ཁྲིམས་དོན་ཞབས་ཏོག་གི་ཞིབ་འཇུག་གི་སྙན་ཞུ་དེ་ཡང་ལྷོད་མི་བདུན་ཕྲག་གི་ནང་ལུ་སྤ་རོ་ལུ་སྦེ་གསར་བཏོན་འབད་ནུག། ཞིབ་འཇུག་དེ་གི་སྐབས་ལུ་མི་1900མ་ལངམ་ཅིག་ལུ་དྲི་ལན་འབད་དེ་སྦེ་ཡོདཔ་ད་དེ་ཁར་ཁྲིམས་ཁང་དེ་ཚུ་དང་ངན་ལྷད་བཀག་སྡོམ་ལྷན་ཚོགས་དེ་ལས་རྒྱལ་གཞུང་འབྲུག་གི་འགའ་སྡེ་དང་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ཚུ་གིས་བྱིན་མི་གི་ཞབས་ཏོག་དེ་ཚུ་ལུ་དབྱེ་ཞིབ་འབད་ནུག། ད་རུང་གཙུག་སྡེ་གཞན་ཡང་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་འབྲུག་གི་རྒྱ་མི་ཚོགས་སྡེ་དེ་ལས་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་ཚུ་དབྱེ་ཞིབ་འབད་ནུག། We were able to come up ང་བཅས་ཀྱིས་དྲང་ཁྲིམས་ཀྱི་གཙུག་སྡེ་རེ་རེ་བཞིན་དུ་གི་དོན་ལུ་སྤྱིར་བཏང་གི་རྒྱབ་སྣོན་དང་དམིགས་བསལ་གྱི་རྒྱབ་སྣོན་ཚུ་བཏོན་ཚུགས་ཡི། རྒྱབ་སྣོན་ཚུ་གི་གྲས་ལས་ཁག་ཆེ་ཤོས་ཅིག་མི་ཚུ་གིས་དྲང་ཁྲིམས་ཀྱི་གཙུག་སྡེ་ཚུ་གི་ཞབས་ཏོག་གི་སྐོར་ལས་ཧ་མ་གོ་བར་ཡོད་མི་འདི་ཨིན་མས། དེ་འབདཝ་ལས་དྲང་ཁྲིམས་ཀྱི་གཙུག་སྡེ་བདུན་གྱིས་བྱིན་མི་ཞབས་ཏོག་མ་འདྲཝ་ཚུ་གི་སྐོར་ལས་གོ་བརྡ་སྤེལ་དགོཔ་འདུག། Services provided by the justice institutions ལགས། ཞིབ་འཇུག་དེ་ནང་ལས་དབྱེ་ཞིབ་འབད་དེ་ཡོད་པའི་གི་གཙུག་སྡེ་བདུན་གྱིས་ཁོང་རའི་གནས་ཚད་ཅན་གྱི་བྱ་བའི་གི་སྣོད་བཅུད་དེ་ཚུ་བརྩམ་དགོཔ་ཨིནམ་ད་དེ་ཚུ་ཡང་མི་སེར་དེ་ཚུ་གིས་ཐོབ་ཚུགསཔ་སྦེ་བཟོ་དགོ་ཟེར་ཨིན་པས། ད་རུང་དྲང་ཁྲིམས་དང་འབྲེལ་བའི་གི་ཞབས་ཏོག་གི་ཉོགས་བཤད་ཚུ་སེལ་ནི་གི་དོན་ལུ་སྦེ་རང་དབང་ཅན་གྱི་གཙུག་སྡེ་ཅིག་གཞི་བཙུགས་འབད་དགོ་པའི་མཐོང་ནུག། ཞིབ་འཇུག་དེ་གིས་མི་སེར་དེ་ཚུ་ལུ་ཁྲིམས་ཀྱི་རྒྱབ་སྐྱོར་དེ་ཚུ་ཡར་དྲག་གཏང་དགོ་པའི་ཁར་གཙུག་སྡེ་དེ་ཚུ་གིས་མི་སེར་ཚུ་ལུ་དྲང་ཁྲིམས་ཀྱི་ཞབས་ཏོག་ཚུ་སྡོད་གནས་དང་མི་སྡེ་དཔལ་འབྱོར་གྱི་གནས་ཚད་ལུ་མ་བལྟ་བར་ཞིན་ན་ཐོབ་ཚུགས་པའི་གི་ཐབས་ལམ་ཚུ་ཡང་སྒྲིག་དགོ་པའི་རྒྱབ་སྣོན་འབདཝ་ཨིན་པས། Very important that the quality དྲང་ཁྲིམས་ཀྱི་གཙུག་སྡེ་ཚུ་གི་ཞབས་ཏོག་ཚུ་ཡིད་ངེས་ཏིང་ངེ་སྦེ་བྱིན་དགོཔ་འདི་ཁག་ཆེ། ཏེ་ཞབས་ཏོག་ཚུ་ཁ་ལས་རྐྱངམ་ཅིག་མེན་པར་ཧིང་ལས་ར་བྱིན་དགོཔ་འདུག། མི་སེར་ཚུ་ལུ་གཙུག་སྡེ་དེ་ཚུ་གི་ཞབས་ཏོག་དགོཔ་སྦེ་ཡོད་པ་ཅིན་དེ་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོ་དགོ་པས། སྙན་ཞུ་དང་འཁྲིལཝ་ད་ལུ་དྲང་ཁྲིམས་ཀྱི་གཙུག་སྡེ་བདུན་གྱི་གྲས་ལས་ཞབས་ཏོག་བྱིན་མི་དྲག་ཤོས་དེ་རྒྱལ་གཞུང་འབྲུག་གི་འགའ་སྡེ་འདི་ཨིནམ་ད་དེ་གི་ཤུལ་ལས་ར་ངན་ལྷད་བཀག་སྡོམ་ལྷན་ཚོགས་དང་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དེ་ལས་ཁྲིམས་ཀྱི་འདུན་ས་ཚུ་ཨིན་པས། དེ་ལས་མི་སེར་དེ་ཚུ་གིས་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བའི་གི་ཞབས་ཏོག་དེ་ཚུ་འཐུས་སྤྲོད་མི་གི་འཐུས་མི་དེ་ཚུ་ལུ་རྐྱངམ་ཅིག་ཐོབ་ཚུགས་དོ་ཡོད་པའི་སྐོར་ལས་ཉོགས་བཤད་ཚུ་བཀོད་ནུག། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གི་ནང་ལས་ཞབས་ཏོག་ཚུ་ལེན་པའི་སྐབས་ལུ་སྟབས་མ་བདེཝ་ཚུ་ཡོདཔ་སྦེ་ཨིནམ་མ་ཚད་གཙུག་སྡེ་དེ་གི་ཞབས་ཏོག་དེ་ཚུ་གི་སྐོར་ལས་གོ་བ་བརྡ་སྤྲོད་ཚུ་མིན་འདུག་ཟེར་ཨིན་པས། སྙན་ཞུ་གསར་བཏོན་འབད་ས་ལུ་དྲང་ཁྲིམས་ལྷན་སྡེ་དང་འབྲུག་གི་རྒྱ་མི་ཚོགས་སྡེ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་བརྡ་བརྒྱུད་ལས་ཁང་མི་སྡེ་ལས་ཚོགས་ཁག་དེ་ཚུ་གི་འགོ་དཔོན་ཚུ་ཡང་གྲལ་ཁར་གཏོགས་ཏེ་ཡོདཔ་ཨིན་པས། འབྲུག་རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཕུན་ཚོགས་གླིང་ལུ་མི་ཚུ་ཏེ་ཕྱི་ཁར་འགྱོ་ས་དང་ནང་ན་འཛུལ་སའི་གི་ས་གོ་ནང་ལུ་ཕར་ཚུར་འགྱོ་མི་ཚུ་གི་དོན་ལུ་མགྱོགས་པ་ར་སྒུག་སྡོད་ས་གི་མཐུན་རྐྱེན་ཚུ་འོང་ནི་ཨིན་པས། ཏེ་གནམ་བྱཱར་རན་དོ་ཡོད་མི་དང་བསྟུན་ཕུན་ཚོགས་གླིང་ཁྲོམ་སྡེ་གིས་ཏེ་མཐུན་རྐྱེན་ཚུ་རྐྱབ་པའི་བསྒང་ཨིནམ་ད་ད་རེས་ཏེ་ལཱ་བརྒྱ་ཆ་70དེ་ཅིག་མཇུག་བསྡུ་སྟེ་འདུག། ས་གོ་འདི་ཁར་མི་ཕྱི་ཁར་འགྱོ་སའི་ས་གནས་ནང་མི་ཚུ་ཉིམ་ཤར་རུང་ཆརཔ་རྐྱབ་རུང་གྱལ་ནང་སྒུག་སྡོད་དགོཔ་ཨིན་མས། We don't have the waiting lounge. At the same time, we don't have the shade at the moment. ང་བཅས་ནཱ་ལུ་མི་སྒུག་སྡོད་སའི་མཐུན་རྐྱེན་ཚུ་མེདཔ་ལས་མི་ཚུ་ལུ་སྟབས་མ་བདེཝ་འདུག། ཏེ་སྟབས་མ་བདེཝ་ཚུ་སེལ་ཐབས་ལུ་མཐུན་རྐྱེན་ཚུ་རྐྱབ་དོ། In between the terminal and then the main gate, and additionally, we also have the canopy. དོ་རུང་ཁོ་གིས་སླབ་མི་ནང་དངུལ་ཀྲམ་ས་ཡ་དྲུག་དེ་ཅིག་གནས་པའི་མཐུན་རྐྱེན་འདི་ཚུ་ཡང་ས་གོ་འདི་ནང་ཞབས་ཏོག་ཚུ་ཡར་དྲག་གཏང་ནིའི་དོན་ལུ་རྐྱབ་དོ་ཟེར་ཨིན་མས། ཏེ་ལཱ་འདི་ཚུ་ཡང་ད་རེས་ཀྱི་ཟླ་མཇུག་ལས་འབད་ཚར་བའི་རེ་བ་འདུག། When we had the stakeholders meeting, I think most of the members expressed the concern regarding the འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་ཞལ་འཛོམས་ཚོགས་པའི་སྐབས་འཐུས་མི་མང་ཤོས་ཅིག་གིས་ས་གོ་འདི་ནང་ཐུག་རྐྱེན་འབྱུང་ནིའི་ཉེན་ཁ་ཚུ་འདུག་ཟེར་བཤད་དེ། དེ་འབདཝ་ལས་ས་གོ་ལངམ་སྦེ་ཡོདཔ་ལས་མཐུན་རྐྱེན་ཚུ་རྐྱབ་པ་ཅིན་དྲག་ནི་མས་ཟེར་མནོ་ཡི། ཧེ་མ་འབད་བ་ཅིན་མི་ཚུ་གྱལ་ནང་སྡོདཔ་ད་འཁོར་ལམ་གྱི་རྩ་བ་ར་ཨིནམ་ལས་ཐུག་རྐྱེན་འབྱུང་ནིའི་ཉེན་ཁ་འདུག། So they were actually moving right next to that road. དེ་དང་གཅིག་ཁར་མི་ཕར་ཚུར་འགྱོ་སའི་ས་གོ་ནང་མི་གྱལ་གནང་སྟེ་སྡོད་མི་ཡང་ཉུང་སུ་འགྱོ་སྟེ་ཡོདཔ་ད་དེ་ཡང་འགོ་དཔོན་ཚུ་གིས་འབད་བ་ཅིན་ཞབས་ཏོག་བྱིན་མི་ཐེབས་བཙུགས་ནི་དེ་གིས་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་བཀང་ལུང་ལུ་ཡོད་མི་ནད་གཞི་ཀོ་བིཌ་ཀྱི་སྨན་ཁང་དེ་ཏེ་གཞུང་གིས་དངུལ་ཀྲམ་ས་ཡ་160་དེ་ཅིག་སྤྲོད་དེ་ཉོ་ཡོད་རུང་ཏེ་ད་རེས་སྨན་ཁང་དེ་གཡོག་བཀོལ་མ་ཚུགས་པར་དེ་སྦེ་ར་ལུས་ཏེ་ཡོདཔ་ཨིན་པས། ཏེ་ནད་ཡམས་ཀྱི་སྐབས་ཀལ་ཀི་སློབ་གྲྭ་ཆེ་བ་དེ་ཏེ་ནད་པའི་ཉལ་ཁྲི་150་ཤོང་པའི་སྨན་ཁང་སྦེ་བསྒྱུར་བཅོས་འབད་ནུག། གཞུང་གི་ཁ་ཐུག་ལས་བཀང་ལུང་ལུ་ཡོད་པའི་གི་ཀལ་ཀི་སློབ་གྲྭ་གི་སྒྲིང་ཁྱིམ་འདི་ཚུ་ཉོ་སྟེ་གི་སྦེ་ཀོ་བིཌ་སྨན་ཁང་སྦེ་གཞི་བཙུགས་གནང་བ་གིས་མ་ཚད་ཅ་ཆས་འདི་ཚུ་ཡང་བཙུགས། ཏེ་ནཱ་ལས་ཕར་ཟུར་བཞག་ཁང་སྦེ་ལག་ལེན་འཐབ་སྦེ་དེ་སྦེ་སྡོད་ཅི་ཟེར་ཞུ་ནི་ལགས། ཏེ་ད་རེས་འབདཝ་ད་ལུ་ཏེ་ནད་ཡམས་ཞི་སྟེ་གི་ཏེ་ལོ་གཅིག་དེ་ཅིག་འགྱོ་བའི་གི་མཐའ་མ་ལུ་འདི་དང་འདི་ཟེར་ཅིག་ག་ནི་ཡང་འབད་འབདཝ་མེད། ཐ་ན་ནཱ་ལས་ཕར་ལྟ་རྟོག་འབད་མི་སྲུང་བྱ་ཕུད་རྡོག་ཅིག་ཡང་བཙུགས་ཏེ་མེདཔ་ལས་བརྟེན་ཏེ་གི་སྦེ་ཏེ་ས་ཁོངས་འདི་སེམས་ཅན་འཁྱམས་སའི་གི་ས་ཁོངས་ཅིག་ལུ་ཏེ་འགྱུར་ཏེ་གི་འདུག་ཟེར་ཞུ་ནི་ལགས། ཏེ་ནི་འབདཝ་ལས་བརྟེན་ཏེ་གི་ཏེ་ཉེ་འདབས་ཀྱི་མི་སེར་འདི་ཚུ་ཡང་ཏེ་ཚ་གྱང་ལང་བའི་གི་གཞི་ཅིག་ལུ་འགྱུར་ཏེ་གི་འདུག་ཟེར་ཞུ་ནི་ལགས། སྤྱི་ལོ་2021གི་ཧེ་མ་སྒྲིང་ཁྱིམ་ཚུ་ཀལ་ཀི་སློབ་གྲྭ་ཆེ་བ་གིས་ལག་ལེན་འཐབ་སྟེ་ཡོད་རུང་དེ་གི་ཤུལ་ལས་སློབ་གྲྭ་དེ་ནང་སློབ་ཕྲུག་འཛུལ་མི་མེད་པར་སྒོ་བསྡམ་དགོཔ་ཐོན་ནུག། ཨིན་རུང་ནད་ཡམས་ཐོན་པའི་དུས་ཚོད་ཁར་སློབ་གྲྭ་དེ་སྨན་ཁང་སྦེ་བསྒྱུར་བཅོས་འབད་དེ་ཟུར་བཞག་མཐུན་རྐྱེན་སྦེ་ལག་ལེན་འཐབ་ཡོདཔ་ཨིན་མས། ཏེ་ད་རེས་གསོ་བའི་མཐུན་རྐྱེན་ཚངམ་སྦེ་བཙུགས་ཏེ་ཡོད་པའི་སྨན་ཁང་དེ་གཡོག་མ་བཀོལ་བར་དེ་སྦེ་ར་བཞག་མི་དེ་ལུ་མི་སེར་ཚུ་ཚ་གྱང་ལང་དོ་ཡོདཔ་སྦེ་བཤད་ཅི། སྨན་ཁང་གི་ལས་ནང་ལེན་སའི་ཧང་ར་མོ། སྨན་ཁང་ཨིན་ཟེར་སླབ་དེས། ཨིན་རུང་ང་བཅས་ཀྱིས་ཧ་གོ་མ་ཚུགས། ས་གོ་འདི་ནང་སྟོང་ཧ་ཧ་སྦེ་ཡོདཔ་ལས་འདྲོག་པས། ནོར་སེམས་ཅན་ཚུ་ས་གོ་འདི་ནང་འཛུལ་སོང་རུང་ལོག་བཏོན་ད་ནི་ནང་ལཱ་ཁག་བཏངམ་མས། ཧེ་མ་ནཱ་ལུ་མི་ལེ་ཤ་ཡོད་རུང་ད་རེས་སྟོངམ་སྦེ་འདུག། ཏེ་ཚར་གཅིག་སྨན་ཁང་སྦེ་བསྒྱུར་བཅོས་འབད་བའི་སྐབས་ང་བཅས་སེམས་དགའ་སྟེ་ཡོད་རུང་ད་རེས་འབད་བའི་སྒང་ལས་ག་ནི་ཡང་མིན་ནུག། ཚལ་མ་གིས་སྤུར་ཏེ་སྦེ་སྦོ་ལོགས་ཁར་འགྱོ་ནི་ཡང་འདྲོག་པས། ཏེ་གཞུང་གིས་སློབ་གྲྭ་འདི་སྨན་ཁང་སྦེ་བཟོ་ནི་གི་དོན་ལུ་ཟད་འགྲོ་སྦོམ་སྦེ་བཏང་ནུག། ད་རུང་མི་ཚུ་གིས་ཀོ་བིཌ་ཀྱི་སྨན་ཁང་དེ་ནང་ལུ་བདག་འཛིན་འབད་མི་ཡང་མི་གཅིག་ར་མིན་འདུག་ཟེར་ཨིན་མས། ཨིན་རུང་གཞུང་གིས་མཐུན་རྐྱེན་འདི་གཡོག་བཀོལ་ནིའི་དོན་ལུ་བལྟ་དོ་ཡོདཔ་སྦེ་ཨིན་མས། We are thinking of asking RUB to use it. If they ང་བཅས་ཀྱིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ལུ་ཤེས་རབ་རྩེ་མཐོ་རིམ་སློབ་གྲྭ་རྒྱ་སྐྱེད་འབད་དགོ་པ་ཅིན་ལེན་ཟེར་སླབ་ནི་སྦེ་མནོ་དོ། For the area འབད་བ་ཅིན་ཊི་བེཊ་གི་ལའིན་ནང་ལས་ཕར་སྦེ་ཀོ་ལེཇ་ཅིག་བཙུགས་ནི་ཨིན་ན་ཟེར་ཨ་ནི་གི་ལའིན་ནང་ད་ལྟོ་ཌིསི་ཀཱས་འབད་གེ་ཨིན། ད་རུང་ང་བཅས་ཀྱིས་ལག་ཤེས་སྦྱོང་བརྡར་སྤེལ་ཁ་འབད་དགོ་རུང་བལྟ་དགོཔ་སྦེ་སླབ་ཅི། ཨིན་རུང་ད་ལྟོ་བསྟུན་གྲོས་ཚུ་འབད་བའི་སྒང་ར་ཡོདཔ་ལས་ཐག་མ་བཅད། ཏེ་ཐིམ་ཕུག་གི་ཀོ་བིཌ་སྨན་ཁང་འདི་སོ་སྨན་དཔྱད་འབད་ས་སྦེ་བཟོ་ཡི། A very appropriate venture ཅིག་ང་བཅས་ཀྱིས་ཕར་འབག་འོང་། ད་ལྟོ་ཌི་སའིཌ་འབད་འབདཝ་མེད། ཏེ་སློབ་གྲྭ་འདི་ནད་ཡམས་ཀྱི་སྨན་ཁང་སྦེ་ངོས་འཛིན་འབད་བའི་ཤུལ་གཞུང་གིས་འཁོར་ལམ་བཏོན་ནི་དང་གློག་མེ་དང་ཆབ་གསང་ཉམས་བཅོས་དེ་བཟུམ་སྦེ་ཆུ་བཙུགས་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་8མ་ལངམ་ཅིག་ཟད་འགྲོ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་མི་སྟོབས་མ་ལང་པའི་གི་ཏེ་དཀའ་ངལ་བྱུང་དོ་བཟུམ་སྦེ་ར་གསར་སྤང་རྫོང་ཁག་ཨུམ་གླིང་དང་སྟག་རི་ཐང་དེ་ལས་ཆུ་བཟང་སྒང་དང་གསེར་གཞོང་རྒེད་འོག་བཞི་ནང་ལུ་ཡང་ཏེ་ས་འཇལ་མི་ལངམ་སྦེ་མེད་པའི་དཀའ་ངལ་བྱུང་སྟེ་འདུག། དེ་གིས་སྦེ་ཏེ་ས་འཇལ་གྱི་ལཱ་ཚུ་དུས་ཚོད་ཁར་ལུ་འབད་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་གནད་དོན་དེ་གི་སྐོར་ལས་མདང་ཞག་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་གསུང་གྲོས་ཚུ་བྱུང་ནུག། ད་རེས་རྒེད་འོག་བཞི་དེ་གི་དོན་ལས་ས་འཇལ་གྱི་ལཱ་འབད་མི་གཉིས་ལས་བརྒལ་མེདཔ་ཨིན་མས། ཏེ་ས་འཇལ་མི་ལངམ་སྦེ་མེད་ནི་དེ་གིས་ས་འཇལ་གྱི་ལཱ་དང་འབྲེལ་བའི་ཞབས་ཏོག་ཚུ་ཐོབ་ཚུགས་ཚུགས་ཟླཝ་གཉིས་དང་གསུམ་དེ་ཅིག་འགོརཝ་མས་ཟེར་བཤད་ཅི། རྒེད་འོག་བཞི་གི་ས་ཁོངས་ནང་ཡོད་མི་ང་བཅས་དྲུང་ཁག་བདག་སྐྱོང་ནང་ལུ་ཡོད་པའི་གི་ས་ཁྲམ་གྱི་འགོ་དཔོན་འདི་ཕུད་རྡོག་གཉིས་ལས་མིན་འདུག་ལགས། ཏེ་སྤྱི་དོན་ཡིག་ཚང་ནང་ལུ་ད་རེས་ནངས་པ་ད་ཡོངས་འབྲེལ་གྱི་ཡིག་ཆ་ག་ར་ཕར་ལས་འབད་དགོ་པས། ལས་འདི་ནང་ལུ་ཆ་འཇོག་འགྱོ་མི་གི་ང་བཅས་ར་ཊམ་པར་ཊིང་འདི་ཚུ་ག་ར་ཕར་ལས་འབདཝ་ད་སྤྱི་དོན་ཡིག་ཚང་ནང་ལུ་ར་འདི་ཚུ་ཡོང་ཡོངམ་མས་ལགས། ལས་འདི་དང་གཅིག་ཁར་སྦེ་སྤྱི་དོན་པ་ས་གོ་ནང་ལུ་ཁྲལ་ཁྲལ་ཁམས་འདི་ང་བཅས་ཀྱིས་ད་ཀོརཊ་ཝར་ཌིཀཊ་ཀྱི་བྱ་བ་འགྱོ་དགོ་པས། ཁྲལ་ཁྲལ་ང་བཅས་ཀྱིས་དགོཔ་ཤ་ཉོ་ཚོང་གི་འབདཝ་ད་ལུ་རྒེད་འོག་བཞི་བཞི་ནང་ལུ་ཟླཝ་གཅིག་ལུ་ར་ཡོད་ཀྱི་30དང་40ཐོན་འབདཝ་ད་ལུ་རྒེད་འོག་ཚུ་ནང་ལུ་བདག་མ་ཟིན་མི་དཀའ་ངལ་སྦོམ་སྦེ་ར་ཐོན་ཏེ་ཨིན་ལགས། དྲུང་ཁག་རྐྱངམ་ཅིག་ནང་མེན་ཟེར་ཞུ་ནི་ལགས། ཏེ་ང་བཅས་རྫོང་ཁག་བདག་སྐྱོང་གི་ཏེ་མངའ་འོག་གི་འོག་ལུ་ཡོད་པའི་རྒེད་འོག་འདི་ཚུ་ག་ར་ནང་ལུ་ཏེ་ས་ཁྲམ་གྱི་སྤོ་སོ་འབད་ནི་མ་ཏེ་ང་བཅས་ལུ་ཞབས་ཏོག་ཕུལ་མི་ཏེ་སར་ཝེ་ཡར་གྱི་ཉུང་འབདཝ་ད་ལུ་ཏེ་སྟབས་བྱ་སྟབས་མ་བདེཝ་འདི་སྦོམ་སྦེ་ར་ཡོད་ཞུ་ནི་ལགས། ང་བཅས་ར་གི་ཕར་དྲུང་འཁོར་རྐྱངམ་ཅིག་མེན་པར་ང་བཅས་རྫོང་ཁག་ནང་ལས་ཡང་ཏེ་མི་རློབས་མ་ལངམ་འདི་ཡོད་ཞུ་ནི་ལགས། ད་འདི་ནང་ལུ་ཐབས་ཤེས་གནས་སྐབས་འདི་ཡོད་པ་ཅིན་ད་ང་བཅས་ཀྱི་དྲུང་ཁག་ལས་ཏེ་ས་འཇལ་པ་གཅིག་ ད་དེ་བཟུམ་སྦེ་ང་བཅས་ཀྱི་རྫོང་ཁག་ནང་ལས་ད་དེ་ལུ་ཅིག་ད་གནང་ཐབས་ཅིག་ཡོད་པ་ཅིན་ཏེ་ང་བཅས་མི་སེར་ཞབས་ཏོག་ཕུལ་ནི་གི་གོ་སྐབས་འདི་ཏེ་ལེགས་ཤོམ་སྦེ་འགྱོ་ནི་མས་ཞུ་ནི་ལགས། ཏེ་རྫོང་ཁག་ནང་ལུ་ས་དང་འབྲེལ་བའི་སྟབས་མ་བདེཝ་ཐོན་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ལས་རྫོང་ཁག་ཚོགས་འདུ་གིས་གཞུང་ལུ་ས་འཇལ་མི་དགོ་པའི་གི་སྐོར་ལས་སྙན་ཞུ་འབད་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ལྷུན་རྩེ་སྨན་རྩིས་རྒེད་འོག་སྟོང་ལས་གཡུས་ཁ་གི་མི་ཚུ་གིས་ཏེ་ལོ་ངོ་བཅུ་ཕྲག་ལྷགཔ་ཅིག་ཉིན་དྲོད་ལུ་བརྟེན་པའི་གློག་མེ་གི་ར་བ་ལག་ལེན་འཐབ་སྟེ་སྡོད་ནུག། ཨིན་རུང་ཏེ་ར་བ་འདི་གིས་སྟབས་མ་བདེཝ་ལེ་ཤ་ར་ཐོན་དོ་ཡོདཔ་ལས་ཏེ་རི་དྭགས་སེམས་ཅན་ཚུ་ཐུ་འོག་ནང་འཛུལ་ནི་ལས་བཀག་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་པས། དེ་གིས་སྦེ་ཏེ་ད་རེས་སྟོང་ལས་གཡུས་ཚན་གྱིས་ཏེ་ཉིན་དྲོད་ལུ་བརྟེན་པའི་གློག་མེ་གི་ར་བའི་ཚབ་ལུ་ཏེ་ལྕགས་ཀྱི་དྲ་མིག་གི་ར་བ་བསྒོར་ནི་འགོ་བཙུགས་ཡོདཔ་ད་གཡུས་ཚན་འདི་ནང་ལུ་ཏེ་ར་བ་བསྒོར་མི་འདི་རྫོང་ཁག་འདི་ནང་འགོ་དང་པ་ཨིན་པས། ཏེ་གཞུང་གིས་རྒྱལ་ཁབ་ནང་འཁོད་ལུ་སོ་ནམ་གྱི་ས་གཞི་ཨེ་ཀར་3000་ལྷགཔ་ཅིག་ལྕགས་ཀྱི་དྲ་མིག་གི་ར་བ་བསྒོར་ནི་གི་ཏེ་ལས་འགུལ་འདི་གིས་ཁྱིམ་གུང་པ་སྟོང་ཕྲག་མ་ལངམ་ཅིག་ལུ་ཕན་ཐོགས་པའི་གི་རེ་བ་ཡོདཔ་ཨིན་མས། སྟོང་གླིང་གཡུས་ཁར་ལྕགས་ཀྱི་དྲ་མིག་གི་ར་བ་ཀི་ལོ་མི་ཊར་4་གོ་བའི་སྒང་ཡོད་མི་འདི་གིས་གཡུས་ཚན་དེ་ནང་གི་ཁྱིམ་གུང་པ་70་དེ་ཅིག་ལུ་ཕན་ཐོགས་བྱུང་ནི་ཨིན་མས། ཏེ་དེ་ཡང་ར་བ་འདི་ནང་ཆུ་ཞིང་ཨེ་ཀར་130་དེ་ཅིག་ཚུད་ནི་ཨིནམ་ལས་གཡུས་ཁའི་ས་གཞི་གི་ལཱ་འབད་སྡོད་མི་ཚུ་ད་ལས་ཕར་ཁོང་རའི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ཚུགས་ནི་མས་ཟེར་བློ་བདེ་སྟེ་འདུག། སྔོན་མ་འབད་བ་ཅིན་ཏེ་ང་བཅས་ནཱ་གི་འདི་ཚུ་ལོ་ཐོག་འདི་ས་བཏབ་བཞག་སྦེ་ཕྱེད་ཀ་ལོང་ལས་ཡང་མི་ཐོབ་ལགས། ཕགཔ་གིས་བཟའ། ཤཝ་གིས་བཟའ། ཀ་ཤ་གིས། དེ་ལས་ཅ་ལོ་ཨུ་སི་ལི་ཟེར་ཨ་ནི་མི་བྱི་དུག་ཟེར་སླབ་ཨ་ནི་ཚུ་གིས་བཟའ་སྟེ་ཏེ་ང་བཅས་ཐོག་འདི་ཏེ་བཟའ་རནམ་ད་ཏེ་མ་པ་ལས་ར་ག་ར་ཕྱེད་ཀ་གི་ཕྱེད་ཀ་ལས་བརྒལ་ཏེ་ཏེ་ང་བཅས་བསྡུ་ནི་མེད་ལགས། ག་ར་བཟའ་རནམ་ད་ག་ར་ཏེ་ཕགཔ་དང་ཅིག་བཟའ་ཡོད་ལགས། ཏེ་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་དང་འཁྲིལཝ་ད་ལྕགས་ཀྱི་དྲ་མིག་གི་ར་བ་འདི་གོང་མཐོ་སྟེ་འབད་རུང་ལོ་ལས་བཅད་དེ་གཡོག་བཀོལ་ཚུགས་ནི་ཨིན་པའི་ཁར་ཉམས་བཅོས་ཀྱི་ལཱ་ཡང་དེ་ཅིག་ར་འབད་དགོཔ་མི་ཐོན་ཟེར་ཨིན་མས། ཏེ་དེ་དང་གཅིག་ཁར་ར་བ་གི་རྒྱུ་ཆ་ལེགས་ཤོམ་ཡོདཔ་ལས་གཡུས་ཁའི་མི་ཚུ་ཡང་བསམ་རྫོགས་ཏེ་འདུག། ཏེ་ད་རེས་ར་བ་འདི་ཡང་ཁོང་རའི་ས་གཞི་ཚུ་ཁོང་ར་གིས་ར་བསྒོར་དགོཔ་སྦེ་ཨིན་མས། ཏེ་ང་ར་གིས་ར་ལྟ་རྟོག་འབད་སྤུས་ཚད་འདི་ཚུ་ཡང་ང་བཅས་ཀྱིས་ཏེ་ད་གཞན་མི་གི་ལཱ་མེན། ད་ང་བཅས་ར་གི་ཨིན་ཟེར་བའི་གི་ཏེ་ང་བཅས་བསྟུན་གྲོས་ཨ་ནི་སྦེ་འབད་དེ་ཏེ་སྤུས་ཚད་འདི་དང་ག་དེ་དྲག་དྲག་ར་རོགས་ཀྱིས་ཏེ་གཞུང་ལས་རྒྱབ་སྐྱོར་གནང་བའི་གི་ཁ་ཐུག་ལས་ང་བཅས་ཀྱིས་ཏེ་ག་དེ་དྲག་དྲག་ར་ཏེ་ད་སྤུས་ཚད་འདི་ཚུ་ཡང་ལེགས་ཤོམ་སྦེ་བཏང་ནི་གི་ཏེ་རེ་བ་དང་ང་བཅས་ཏེ་བསྟུན་གྲོས་ཨ་ནི་སྦེ་འབད་དེ་ཡོད་ཟེར་ཞུ་དོ་ལགས། ཏེ་ད་ལྟོ་ཚུན་ཚོད་གཡུས་ཁའི་མི་ཚུ་གིས་འཚོ་བ་སྐྱོང་ནི་གི་དོན་ལུ་བྱ་ལཱ་རྐྱངམ་གཅིག་ལུ་གཙོ་བོ་བཏོན་དོ་ཡོད་རུང་ད་ལས་ཕར་ར་བ་འདི་བསྒོར་བའི་ཤུལ་རྒེད་འོག་གི་ཁ་ཐུག་ལས་གཞན་མི་སོ་ནམ་གྱི་ལཱ་ཚུ་ཡང་འབད་བའི་རེ་བ་འདུག། ཏེ་ལྕགས་ཀྱི་ར་བ་བསྒོར་ནི་གི་ལཱ་འདི་ད་ལས་ཕར་ཟླ་ངོ་གཉིས་ཀྱི་ནང་འཁོད་ལུ་མཇུག་བསྡུ་ནི་ཨིན་མས། ཏེ་འཕྲལ་ཁམས་ཅིག་ཁར་གནས་ཚུལ་ཞལ་འཛོམས་ཅིག་ནང་སོ་ནམ་དང་སྒོ་ནོར་བློན་པོ་གིས་ལྕགས་ཀྱི་ར་བ་འདི་ཡང་རི་དྭགས་སེམས་ཅན་གྱི་ཉེན་ཁ་ཡོད་ས་ལས་ཕར་དང་ས་གཞི་གཅིག་སྦེ་ཡོད་ས་དེ་ལས་སོ་ནམ་གྱི་ལཱ་འབད་སའི་ས་གོ་ཚུ་ནང་མཇུག་བསྡུ་སྟེ་ཡོདཔ་སྦེ་གསུངས་ཡི། The actual allocation of the budget for chain link fencing was around 198 million, and that was actually ཀི་ལོ་མི་ཊར་117་དེ་ཅིག་ལྕགས་ཀྱི་ར་བ་བསྒོར་ནི་སྦེ་ཡོད་མི་གི་དོན་ལུ་འཆར་དངུལ་དངུལ་ཀྲམ་ས་ཡ་198་དེ་ཅིག་ཡོད་ས་ལས་དུས་ཅི་སྤྱི་ཟླ་དང་པའི་ནང་ལས་ད་ལྟོ་ཚུན་ཚོད་དངུལ་ཀྲམ་ས་ཡ་174་དེ་ཅིག་ཐོབ་ཅི། དེ་གིས་རྫོང་ཁག་21་ག་ར་ནང་ལཱ་ཚུ་འབད་བའི་བསྒང་ར་ཡོད། Budget from January, and then the chain link fencing is already ongoing in all the 20 dzongkhags ཞུ་ནི་ཨིན་ལགས། ཏེ་ད་རུང་བློན་པོ་གིས་གསུངས་མི་ནང་ར་བ་གི་རྒྱུ་ཆ་གི་ཐད་ཁར་རྫོང་ཁག་བཟོ་རིག་འགོ་དཔོན་ཚུ་གིས་ལྟ་རྟོག་འབད་དེ་རྫོང་ཁག་རིན་བསྡུར་ཚོགས་ཆུང་གིས་ཉོ་དོ་ཟེར་ཨིན་མས། ཏེ་བློན་པོ་གིས་ལོ་རེ་ཆད་ར་ལོ་ཐོག་བརྒྱ་ཆ་43་ལྷགཔ་ཅིག་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོདཔ་ཨིན་མས། ཏེ་ལྕགས་ཀྱི་ར་བ་ཚུ་ཧེ་མ་ལས་ལག་ལེན་འཐབ་སྟེ་ཡོད་རུང་དེ་གིས་སེམས་ཅན་ཆུང་ཀུ་ཚུ་ཞིང་ཁར་འཛུལ་ནི་ལས་བཀག་མི་ཚུགས་དོ་ཡོདཔ་ལས་གཞུང་གིས་ལྕགས་ཀྱི་དྲ་མིག་གི་ར་བ་འདི་བསྒོར་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་རིན་ཆེན་སྟོབས་རྒྱས་ཀྱི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་ལུ་ཕྱགས་སྙིགས་བསྡུ་མི་སྣུམ་འཁོར་འདི་ཏེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ལས་མེདཔ་ཐལ་བའི་གི་ཤུལ་ལུ་ཝང་རི་མོ་དང་རྡོག་གསུམ་ཁྲོམ་གྱི་ཏེ་མི་ཚུ་ཕྱགས་སྙིགས་འཛིན་སྐྱོང་འཐབ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་ཁོང་ལུ་ཐབས་ཤེས་གཞན་མེདཔ་ལས་ཏེ་ཕྱགས་སྙིགས་ཚུ་ཁོང་རའི་ཁྱིམ་གྱི་སྦོ་ལོགས་ཁ་ལས་ཕར་སྤུངས་བཞག་སྟེ་སྦེ་ཏེ་བདུན་ཕྲག་ལས་བཅད་དེ་འགྱོ་དོ་ཡོདཔ་ཨིན་མས། ཝང་རིང་མོ་དང་རྡོག་གསུམ་གྱི་མི་ཚུ་གིས་ཕྱགས་སྙིགས་ཚུ་ཁོང་རའི་ཁྱིམ་གྱི་རྩ་བར་སྤུངས་བཞག་ཡོདཔ་ད་དེ་ཡང་ཕྱགས་སྙིགས་འབག་མི་སྣུམ་འཁོར་ལུ་སྒུག་སྟེ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་ཕྱགས་སྙིགས་ལེན་མི་སྣུམ་འཁོར་འདི་བདུན་ཕྲག་རེ་ནང་ཚར་རེ་འོང་དོ་ཡོད་རུང་ད་རེས་མེདཔ་ཐལ་ཏེ་བདུན་ཕྲག་གཉིས་མ་ལངམ་ཅིག་འགྱོ་དོ་ཡོདཔ་ཨིན་མས། ཕྱགས་སྙིགས་ཚུ་ང་བཅས་རའི་ཁྱིམ་གྱི་རྩ་བར་སྤུངས་བཞག་པ་ཅིན་ཉེས་བྱ་བཀལ་ནི་ཟེར་སླབ་མས། ཕྱགས་སྙིགས་ལེན་མི་སྣུམ་འཁོར་འདི་མར་ཁུ་མེད་ཟེར་སླབ་ཅི་ར་དུས་ཚོད་ཁར་འོང་ནི་མིན་འདུག། ཕྱགས་སྙིགས་ཚུ་ཚར་ལེ་ཤ་ཅིག་ར་ང་བཅས་རའི་སྣུམ་འཁོར་ནང་འབག་སྟེ་བཀོ་དགོ་པས། Most of the time, I think गाडी का केबी पनि छ ल। ट्र्याक्टर आने ल सर, डेट་25को। སྣུམ་འཁོར་འདི་མཇུག་ར་ཧེ་མའི་ཟླཝ་གི་སྤྱི་ཚེས་25ལུ་ཕྱགས་སྙིགས་ལེན་པར་འོང་ས་མཐོང་ཅི། གཟའ་ཉིམ་ཨ་རྟག་ར་ཕྱགས་བདའ་རྐྱབ་དོ་ཡོདཔ་ད་ཕྱགས་སྙིགས་ཚུ་བཞག་ས་མེདཔ་ལས་ནོར་དང་གླུ་མ་གིས་ཕར་ཚུར་བཀལཝ་མས། རྫོང་ཁག་གི་ཧོངས་ལས་སྣུམ་འཁོར་ཊེཀ་ཊར་འདི་མེད་པའི་སྐབས་ཐབས་ཤེས་སོ་སོ་ཅིག་བཏོན་ཚུགས་པ་ཅིན་དྲག་ནི་མས། अघि उनीहरू क्लिन छोले रे मलाई। བཀྲ་ཤིས་གཡང་རྩེ་ལུ་ཡོད་པའི་གྲོང་སྡེ་ཡིག་ཚང་གིས་བཀོད་མི་ནང་སྟབས་མ་བདེཝ་འདི་སེལ་ནིའི་དོན་ལས་ལཱ་ཚུ་འབད་དོ་ཟེར་ཨིནམ་ད་ཊེཀ་ཊར་འདི་བཅོ་ཤེས་མི་མཁས་མཆོག་ཚུ་མེདཔ་ལས་དུས་ཚོད་ཁར་བཅོ་མ་ཚུགས་ཟེར་བཤད་ཅི། ཡ་ང་བཅས་ཀྱི་མར་གདུགས་གསུམ་གྱི་ཝེསཊ་ཀོ་ལེག་ཊར་ཊེཀ་ཊར་འདི་ལགས་ད་རེས་སྐབས་ཅིག་ཨ་ཙི་ཅིག་མེདཔ་ཐོན་ཏེ་ཟེར་ཞུ་དོ་ལགས། ཏེ་ཨ་ནི་གི་དོན་ལུ་ལགས་བཅོ་ཁ་རྐྱབ་ནི་གི་དོན་ལུ་མེན་ཊེ་ནེནསི་འབད་ནི་གི་དོན་ལུ་ལགས་གྲ་སྒྲིག་སྦེ་ང་བཅས་ཀྱིས་ནཱ་ཨེ་པུ་རུ་ཝལ་འདི་ཚུ་ག་ར་ལེན་ཚར་ཡི་ཟེར་ཞུ་དོ་ལགས། ཝི་དིན་ཝིཀ་ནང་ར་ང་བཅས་ཀྱིས་ག་ཅི་ར་འབད་དགོཔ་འདུག་ག་ཨ་ནི་འབད་ནི་ཟེར་ཞུ་དོ་ལགས། ད་རེས་གདུགས་གསུམ་ལུ་མི་500དེ་ཅིག་དང་ཝང་རིང་མོ་ལུ་300དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་ངག་དབང་བསྟན་འཛིན་གྱི་སྙན་ཞུ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། དྲང་ཁྲིམས་ཀྱི་ཞབས་ཏོག་ཡར་དྲག་གཏང་ནི་གི་དོན་ལས་གནས་ཚད་ལྡན་པའི་བྱ་བའི་སྣོད་ཆས་དང་ཏེ་རང་དབང་ཅན་གྱི་གཙུག་སྡེ་ཅིག་གཞི་བཙུགས་འབད་དགོཔ་ཨིན་མས། ནད་ཡམས་ཞི་བའི་ཤུལ་ལུ་བཀང་ལུང་ལུ་ཡོད་པའི་ནད་གཞི་ཀོ་བིཌ་ཀྱི་སྨན་ཁབ་འདི་གཡོག་བཀོལ་མ་ཚུགས་པར་ལུས་ཏེ་འདུག། གཞུང་གིས་རྒྱལ་ཁབ་ནང་འཁོད་ལུ་ཏེ་ས་གཞི་ཨེ་ཀར་སྟོང་ཕྲག་གསུམ་ལྷགཔ་ཅིག་ནང་ལུ་ཏེ་ལྕགས་ཀྱི་དྲ་མིག་གི་ར་བ་བསྒོར་བའི་བསྒང་ཡོདཔ་ལས་ལས་འགུལ་འདི་གིས་ཁྱིམ་གུང་པ་སྟོང་ཕྲག་མ་ལངམ་ཅིག་ལུ་ཕན་ཐོགས་ནི་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ཀྱི་བྱང་དང་དབུས་ཕྱོགས་ཏེ་དེ་ལས་བྱང་ཤར་གྱི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་གཞན་མི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་ཡང་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གཉིས་པའི་28ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་སྦྱིན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཏེ་དྲོ་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་རང་ཟླ་གཉིས་པའི་29ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་དང་ཏེ་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་ཕར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་ནང་ལུ་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་སྐོར་ལས་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་དང་ཏེ་དེ་གི་ནང་དོན་ནི་ལས་བསམ་རྩེ་རྫོང་ཁག་གི་ཕམ་སྤུན་ཆ་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་ད་རེས་བསམ་རྩེ་རྫོང་ཁག་བསམ་རྩེ་རྒེད་འོག་གཡུས་མཁའ་འགྲོ་ཐང་ལས་ཏེ་དུས་ཅི་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་ཆོས་འདུས་ཚེ་རིང་ངེ་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་དུས་ཅི་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ཏེ་འདེམས་ངོ་ཅིག་སྦེ་ཏེ་བཅའ་མར་གཏོགས་དགོ་པའི་དམིགས་ཡུལ་ངོ་མ་འདི་ར་ང་བཅས་ར་བསམ་རྩེ་རྫོང་ཁག་གི་མི་སེར་ཆ་ཁྱབ་ཀྱི་རེ་འདུན་འདི་ཚུ་སྟབས་བདེཝ་མ་བདེཝ་འདི་ཚུ་ཏེ་འདེམས་ངོ་ང་གིས་སྦེ་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ཚ་གྱང་འབག་སྟེ་གིས་སྦེ་ཏེ་ཕྱག་ཞུ་ཚུགས་པའི་གི་རེ་བ་བསྐྱེད་དེ་གིས་སྦེ་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་བསམ་རྩེ་རྫོང་ཁག་གི་མི་སེར་ཆ་ཁྱབ་ཀྱིས་འབད་དེ་འབད་ཟེར་རུང་ཏེ་ག་དེ་དྲག་དྲག་ཏེ་རྒྱབ་སྐྱོར་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། དང་པ་ར་སྐྱིད་སྡུག་གི་ཕམ་མི་དབང་མངའ་བདག་རིན་པོ་ཆེ་མཆོག་ཡབ་སྲས་གཉིས་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་ར་བི་རེན་དྲ་ཅི་མོ་རི་ཡ་བཙན་མདའ་སྒང་རྒེད་འོག་དར་དཀར་ན་རྫོང་ཁག་ལས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་གདོང་ཁར་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་2018ལུ་ཡང་བཅའ་མར་གཏོགས་ཅི། མི་སེར་ཡོངས་ཀྱིས་རྒྱབ་སྐྱོར་གནང་ཡི་ལགས། ཏེ་རྒྱབ་སྐྱོར་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་ར་ཉམས་མྱོང་གི་སྐོར་ལས་མདོར་བསྡུས་སུ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ང་ལས་བྱེདཔ་སྦེ་ཡང་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ལས་བྱེདཔ་སྦེ་ཕྱག་ཞུ་བའི་གི་ཤུལ་མ་མི་སེར་སོ་ནམ་པ་སྦེ་ཡང་དར་དཀར་ན་ར་སྡོད་ཅི། ཏེ་འདི་དང་གཅིག་ཁར་ར་དར་དཀར་ན་རྫོང་ཁག་གི་རྩེད་རིགས་འགོ་འདྲེན་པ་སྦེ་ཡང་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ཡོངས་བསྡོམས་ཀྱིས་ལོ་18དེ་ཅིག་གི་ཉམས་མྱོང་ཡོད་ཟེར་ཞུ་ནི་ལགས། ཏེ་ད་རེས་2023ལུ་ལོག་སྟེ་ར་བཅའ་མར་གཏོགས་དོ། མི་སེར་ཡོངས་ཀྱིས་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་མི་སེར་ཐུགས་ཕམ་ནི་མེདཔ་ཅིག་གི་ཏེ་འགན་ཁུར་འབག་སྟེ་གིས་ཕྱག་ཞུ་གེ་ཟེར་ཞུ་ནི་ལགས། འབྲུག་མི་ཡོངས་དང་ལྷག་པར་དུ་ཤར་དར་རྒྱས་ཀྱི་མི་སེར་ཡོངས་ལུ་ངོས་ལེན་དང་རྒྱབ་སྐྱོར་གྱི་སེམས་ཤུགས་གནང་དགོ་པའི་རེ་བ་དང་གཅིག་ཁར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་རའི་གི་ངོ་སྤྲོད་ཞུ་བ་ཅིན་ངེའི་མིང་འདི་ཕུརབ་རྡོ་རྗེ་ཟེར་སླབ་ཨིན་ལགས། ང་ར་གི་གཡུས་འདི་དབང་འདུས་རྫོང་ཁག་སྒང་སྟེང་རྒེད་འོག་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ང་ར་གི་མཐོ་རིམ་ཤེས་ཚད་འདི་དབྱིན་ལོ་2009ལུ་རྒྱ་གར་སྦེང་ལོར་ལས་མཐར་འཁྱོལ་ཏེ་གིས་སྦེ་དབྱིན་ལོ་2010ལས་དབྱིན་ལོ་2022ཚུན་ཚོད་རྒྱང་བསྒྲགས་ལས་འཛིན་ནང་ལུ་ལས་རིམ་བཟོ་མི་ཅིག་དང་གསལ་བཤད་པ་ཅིག་སྦེ་ཕྱག་ཞུ་ནི་གི་གོ་སྐབས་ལོ་ངོ་13དེ་ཅིག་གི་རིང་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། དེ་གི་སྐབས་ལུ་ང་ར་གི་མི་ཚེ་ནང་ལུ་བསམ་པ་རྫོགས་ཤོས་འདི་ར་ང་གིས་ཏེ་དང་པ་གཞུང་སྐྱོང་མི་དང་འབྲེལ་བ་འཐབ་ནི་གི་གོ་སྐབས། གཉིས་པ་ས་གནས་གཞུང་དང་འབྲེལ་བ་འཐབ་ནི་གི་གོ་སྐབས། གསུམ་པ་རྒེད་འོག་100ལྷགཔ་ཅིག་བཀའ་མ་གིས་བསྐོ་སྟེ་གིས་སྦེ་རྒེད་འོག་སྤྱི་འོག་གཡུས་ཚན་སྦེ་བཤལ་ཏེ་གིས་སྦེ་འགྱོཝ་ད་ལུ་མི་སེར་གྱི་དཀའ་ངལ་སྐྱིད་སྡུག་གནས་སྟངས་གཡུས་ཁ་གི་ལམ་ལུགས་སྲོལ་དེ་ལས་མི་སེར་གྱི་སོ་ནམ་ས་གཞི་གི་ལཱ་ཅིག་འབདཝ་ད་ལུ་དེ་ནང་ལས་ཕར་གྱི་གནས་སྟངས་འདི་ཚུ་ལེགས་ཤོམ་སྦེ་ཏེ་རང་གི་རྒྱུད་ལུ་ལོ་100སྦེ་སྡོད་རུང་ཐོབ་མ་ཚུགས་པའི་གི་ཉམས་མྱོང་ཅིག་ལོ་13དེ་ཅིག་གི་རིང་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ད་དེ་གི་སྐབས་ལུ་ཏེ་ད་ང་ར་གི་གཡུས་བཤལ་ཏེ་གིས་སྦེ་ལོ་13དེ་ཅིག་འགྱོ་བའི་གི་སྐབས་ལུ་ང་ར་གི་ད་ཞིབ་འཚོལ་འདི་ཁག་ཆེ་ཤོས་ཅིག་ག་ཅི་ཨིན་ན་འབད་དོ་ཟེར་བ་ཅིན་ང་བཅས་རའི་རྒྱལ་ཁབ་ཀྱི་གནས་སྟངས་དང་བསྟུན་པའི་གི་ཁྲིམས་དེ་ཚུ་དང་བསྟུན་པའི་གི་ཁྲིམས་དེ་ཚུ་ལས་བརྟེན་ཏེ་གིས་སྦེ་དུམ་གྲ་ཅིག་ཏེ་ད་ང་བཅས་རའི་གི་མི་སེར་ལུ་སྟབས་བདེཝ་མ་བདེཝ་ཁེ་ཕན་དེ་ཚུ་ག་དེ་སྦེ་བྱུང་དོ་ག། དུམ་གྲ་རེ་སྟབས་བདེཝ་མ་བདེཝ་ག་དེ་སྦེ་ཐོན་དོ་ག། ཨ་ནི་ཚུ་གི་ཐོག་ལུ་ཞིབ་འཚོལ་འབད་དེ་གིས་སྦེ་ཏེ་ལོ་13དེ་ཅིག་སོང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ཚུན་ཚོད་འགྱོ་འགྱོཝ་དང་མཐོང་ཐོབ་ལྟ་ལྟཝ་གི་ཉམས་མྱོང་དེ་ཚུ་བཅོལ་ས་གི་ས་གོ་བཟུམ་ཅིག་སྦེ་ད་རེས་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་དོ་འགྲན་འབད་དགོ་མི་འདི་གནད་དོན་དེ་ཚུ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་དུས་ཅི་འབྲུག་གི་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་དབང་འདུས་རྫོང་ཁག་སྒང་སྟེང་རྒེད་འོག་ལས་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཅིག་སྦེ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དབང་འདུས་རྫོང་ཁག་རྒེད་འོག་15གི་མི་སེར་ཡོངས་ཀྱི་ཁ་ཐུག་ལས་ང་ལུ་བློ་གཏད་དང་ཡིད་ཆེས་ཡོདཔ་འདྲཝ་ཅིག་སྦེ་ང་གིས་འབད་ཚུགས་ནི་ཨིན་མས། ཕན་ཅིག་ཐོགས་ནི་ཨིན་མས་ཟེར་བ་ཅིན་ག་ར་གིས་རྒྱབ་སྐྱོར་དང་སེམས་ཤུགས་ཅིག་བསྐྱེད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ཁྲིམས་འདི་ཏེ་ད་ཞི་བདེ་གི་རྩ་བ་ཅིག་སྦེ་ཡུན་བརྟན་སྦེ་གནས་དགོ་པ་ཅིན་ཁྲིམས་དང་གནས་སྟངས་འདི་རྟགས་ཐོན་དགོ་ཟེར་ཞུ་ནི་སྦེ་ཨིན་ལགས། དེ་གཉིས་རྟགས་ཐོན་དགོ་པ་ཅིན་ཁྲིམས་བཅོས་མི་དང་བཟོ་མི་གཉིས་ཀྱི་གནས་སྟངས་འདི་ཐོན་དགོ་ཟེར་ཞུ་ནི་སྦེ་ཨིན་ལགས། ང་ར་མི་སྡེ་ནང་ལུ་མི་དང་འབྲེལ་བ་འཐབ། དེ་ལས་དེ་བཟུམ་སྦེ་ཏེ་ད་མི་གི་དཀའ་ངལ་དང་སྟབས་བདེཝ་མ་བདེཝ་ཚུ་ལེགས་ཤོམ་སྦེ་ཧ་གོ་མི་ཅིག་འབད་ནི་དེ་གིས་ཏེ་གནས་སྟངས་དང་མཐུན་པའི་ཁྲིམས་བཟོའི་འགན་ཁུར་ཅིག་འབག་ཞིནམ་ལས་ཏེ་ཁ་མ་མ་དོན་མ་ཆུམ་སྦེ་ཕྱག་ཞུ་འོང་ཟེར་ཞུ་ནི་སྦེ་ཨིན་ལགས། གཞལམ་སྒང་རྫོང་ཁག་གི་མི་སེར་དང་ལྷག་པར་དུ་ཕྱི་རྒྱལ་ཁབ་ལས་ཕར་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ངེ་གི་ངོ་སྤྲོད་ཞུ་བ་ཅིན་ངེའི་མིང་བསམ་འཕེལ་དོན་གྲུབ། གཡུས་སྤང་ཐང་རྒེད་འོག་ཕང་དཀར། ད་རེས་རྒྱལ་ཡོངས་ཚོགས་སྡེ་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི། ང་ར་གི་ཤེས་ཚད་བཟོ་རིག་ནང་མཐར་འཁྱོལ་ཟེར་ཞུ་ནི་ལགས། ད་ལོ་20གི་ནམ་དུས་ལུ་ང་ར་རྒྱལ་གཞུང་འབྲུག་གི་འགག་སྡེ་མངའ་འོག་ལུ་སྦེ་ལོ་20ཕྱག་ཞུ་ཡི་ཟེར་ཞུ་ནི། ད་ང་ར་གི་ཁས་བླངས་གསལ་བསྒྲགས་ཁག་གསུམ་ཡོད་པའི་གི་ནང་ལས་དང་པ་ར་མི་མང་གི་རེ་འདུན་སྒྲུབ་ནི་གི་དོན་ལུ་རྩིས་འཆར་དང་ བཅའ་ཁྲིམས་ཚུ་འཕྲི་སྣོན་དང་འགན་ཁུར་འབག་སྟེ་གིས་སྦེ་ང་ར་གིས་ཕྱག་ཕྱིད་ཞུ་ནི་ཨིན་ཟེར་ཞུ་ནི་ཨིན་ལགས། གཉིས་པ་ལུ་གལ་གནད་ཆེ་བའི་གི་མི་མང་གི་བསམ་འཆར་སྒྲུབ་ནི་ལུ་ང་ར་གིས་སེམས་ཤུགས་བསྐྱེད་ནི་ཨིན་ཟེར་ཞུ་ནི་ལགས། གསུམ་པ་ལུ་གཞལམ་སྒང་རྫོང་ཁག་ལུ་དབུལ་ཕོངས་དཀའ་ངལ་མར་ཕབ་འབད་ནི་གི་དོན་ལུ་ཡོན་ཏན་དང་ལམ་ལུགས་ཚུ་ང་ར་གིས་ད་བསམ་འཆར་ཏེ་ཞབས་ཏོག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི། ད་མཇུག་ར་ནཱ་བུ་མི་སེར་མཁན་རིན་རྣམ་གསུམ་གྱི་མི་སེར་གྱིས་ང་ལུ་ཐུགས་སྤྲོ་འདི་ཏེ་ཡོདཔ་འདྲཝ་ཅིག་འབད་བ་ཅིན་ང་ལུ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྫོང་གཞིས་མང་རབས་ཅིག་ཡོད་མི་གི་གྲས་ལས་དབང་འདུས་ཕོ་བྲང་གི་རྫོང་འདི་དུས་རབས་17པའི་གི་ནང་ལུ་ཞབས་དྲུང་རིན་པོ་ཆེ་གིས་བཞེངས་གནང་ཡོད་པའི་གི་རྫོང་གཞིས་ཅིག་ཨིན། རྫོང་གཞིས་འདི་སྤྱིར་གྱི་རྒྱལ་བ་གོངམ་ཚུ་དང་བྱིན་རླབས་ཅན་གྱི་སྐུ་གསུང་ཐུགས་རྟེན་འདི་ཚུ་བཞུགས་ས་དང་སྒོས་སུ་ཤར་དར་རྒྱས་ཀྱི་མི་སེར་ཚུ་གི་མཐའ་དོན་ལུ་ཆོས་སྲིད་ལུགས་གཉིས་ཀྱི་ཕྱག་ལཱ་གནང་སའི་གི་ཡིག་ཚང་ལྟེ་བ་ཅིག་ཨིན། མི་སེར་ཚུ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་ཟེར་བའི་གི་དཔྱེ་བཟུམ་སྦེ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་པའི་གི་སྐབས་ལུ་དགའ་བའི་གི་ཉིམ་འདི་སྐྱོ་བའི་སྤྲིན་གྱིས་སྒྲིབ་དོ་བཟུམ་སྦེ་རྫོང་གཞིས་འདི་རང་ལུགས་གནམ་ལོ་ཆུ་ཕོ་འབྲུག་ལོ་ཟླཝ་ལྔ་པའི་གི་ཚེས་5་སྤྱི་ལོ་2012་སྤྱི་ཟླ་དྲུག་པའི་གི་སྤྱི་ཚེས་24གི་ཉིནམ་མེ་མཆོད་བཞེས་ཏེ་གིས་སྦེ་འབྲུག་མི་ཡོངས་ཀྱི་སེམས་ཁ་ལུ་བཟོད་མ་ཚུགས་པའི་གི་སྡུག་བསྔལ་སྦོམ་སྦེ་ར་བྱུང་སྟེ་ཡོདཔ་ཨིན། ཨིན་རུང་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་དོ་བཟུམ་སྦེ་ང་བཅས་འབྲུག་མི་སྤྱི་མཐུན་གྱི་ཁ་རྗེ་བསོད་ནམས་དང་མི་དབང་ཡབ་སྲས་ཀྱི་སྐུ་བསོད་འཕགས་པའི་དགེ་འདུན་ཚུ་གི་ཐུགས་རྗེ་སྨོན་ལམ་ལུ་བརྟེན་ཏེ་དགའ་སྐྱིད་ཀྱི་ཉིམ་ལོག་ཤར་ནི་གི་དོན་ལུ་རྫོང་འདི་སྔར་བ་ཡང་ལྷགཔ་སྦེ་ལོག་བཞེངས་གནང་སྟེ་ཡོདཔ་ཨིན། དབང་འདུས་ཕོ་བྲང་གི་རྫོང་གི་ཆགས་ཚུལ་འདི་ཡང་གཡས་ལས་སྤུ་ན་གཙང་ཆུ་དང་གཡོན་ལས་དྭངས་ཆུ་གཉིས་ཀྱི་སྦུག་ལུ་ག་ནི་བ་ཡང་མཛེས་ཆ་ལྡན་པའི་ཡ་མཚན་ཅན་གྱི་ས་གནས་འདི་གུ་ལུ་རྒྱལ་ཁབ་ཀྱི་ལོངས་སྤྱོད་དབང་ལུ་འདུ་བའི་ལུང་བསྟན་ཅན་གྱི་རྫོང་གཞིས་ཅིག་ཨིན། རྫོང་གཞིས་འདི་གི་ཆགས་རབས་དང་འཁྲིལ་ཏེ་འབད་བ་ཅིན་འདི་ཡང་ཞབས་དྲུང་རིན་པོ་ཆེ་མཆོག་འཆི་མེད་ལྷ་ཁང་ལུ་ཐུགས་དམ་གནང་སྟེ་གིས་སྦེ་བཞུགསཔ་ད་ཆོས་སྐྱོང་མ་ཧཱ་ཀཱ་ལ་མི་ནགཔ་ཅིག་ལུ་སྤྲུལ་ཏེ་གིས་སྦེ་རི་གླང་ཆེན་ཉལ་ཉལཝ་བཟུམ་མའི་གི་ལྷ་པ་གུ་ལུ་ཐུགས་དམ་གནང་པ་ཅིན་རྒྱལ་ཁབ་དབང་ལུ་འདུ་ཚུགས་ཟེར་བའི་གི་ལུང་བསྟན་བྱུང་ནུག། དེ་ལས་འདི་གི་དྲོ་པ་ཕྱག་ཞུ་མི་ཚུ་ལུ་རི་འདི་ཁ་ལུ་ག་ཅི་འདུག་ག་བལྟ་བར་སོང་ཟེར་གསུངས་ཏེ་འདི་ཁར་འགྱོ་སྟེ་བལྟཝ་ད་ལུ་རི་འདི་གུ་ལུ་བྱ་རོག་བཞི་གདོང་ཕྱོགས་བཞི་ལུ་སྒོར་ཏེ་ཡོད་མི་འདི་ཁོང་མར་ལྷོདཔ་ཅིག་ནམ་མཁར་འཕུར་ཏེ་གིས་སྦེ་ལྡིང་སྐོར་རྐྱབ་ཞིནམ་ལས་ཕྱོགས་བཞི་ལུ་འཕུར་ཡར་སོ་ནུག། དེ་ལས་ཕྱག་ཞུ་མི་ཚུ་གིས་འདི་གི་སྙན་ཞུ་ཕུལཝ་ད་ཞབས་དྲུང་རིན་པོ་ཆེ་གིས་འོ་རྟེན་འབྲེལ་བཟང་། བྱ་རོག་འདི་ངེའི་ལས་མགོན་སྡེ་བཞི་ཨིན། ཕྱོགས་བཞི་ལུ་བལྟ་སྟེ་འཕུར་འགྱོ་མི་འདི་ངེའི་བསྟན་པ་ཕྱོགས་བཞི་ལུ་དར་ནི་གི་རྟེན་འབྲེལ་ཨིནམ་ལས་ད་འདི་ནང་འགྱོ་གེ་ཟེར་གསུངས་ཏེ་ཞབས་དྲུང་རིན་པོ་ཆེ་དང་ཕྱག་ཞུ་མི་ཚུ་ད་ལྟོ་དབང་འདུས་ཕོ་བྲང་རྫོང་གི་མགོན་ཁང་གི་ས་གོ་འདི་ཁ་ལུ་ཕེབས་གནང་ཞིནམ་ལས་གུར་ཅིག་སྤུབས་ཏེ་གིས་སྦེ་ཐུགས་དམ་གནང་བཞུགས་པའི་གི་ཤུལ་ལུ་སྤྱི་ལོ་1638ལུ་རྫོང་གཞིས་འདི་ས་ཁོངས་འདི་ནང་ལུ་བཞེངས་གནང་ནུག། རྫོང་གཞིས་འདི་ནང་རྡོ་གཅལ་གོང་འོག་བར་གསུམ་ཡོད་མི་འདི་ཆགས་རབས་ལོ་རྒྱུས་དང་འཁྲིལ་ཏེ་འབད་བ་ཅིན་རྡོ་གཅལ་གོང་མ་འདི་ཞབས་དྲུང་རིན་པོ་ཆེ་གིས་བཞེངས་ཡོདཔ་སྦེ་བཀོད་དེ་ཡོདཔ་ལས་འདི་ནང་ལུ་དབུ་རྩེ་དང་ལྷོ་ཁ་ཐུག་ལུ་ཀུན་ར་དེ་ལས་ཤ་ཁོག་ཚུ་ཚུདཔ་ཨིན། རྡོ་གཅལ་བར་མ་དང་འོག་མ་གཉིས་འདི་སྤྱི་ལོ་1683ལུ་སྡེ་སྲིད་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་རྒྱ་སྐྱེད་མཛད་གནང་ཡོདཔ་ཨིན་པས། དེ་ལས་སྤྱི་ལོ་1767ལུ་རྫོང་གཞིས་འདི་རྫོང་དཔོན་བསོད་ནམས་ལྷུན་གྲུབ་ཀྱིས་ཉམས་གསོ་རྒྱ་སྦོམ་སྦེ་ར་ཞུ་ཡོདཔ་ཨིན་རུང་སྤྱི་ལོ་1837ལུ་ མེ་རྐྱེན་དང་དེ་ལས་སྤྱི་ལོ་1897ལུ་ས་ཡོམ་གྱི་གནོད་སྐྱོན་བྱུང་སྟེ་སྤྱི་ལོ་1952ལུ་འབྲུག་རྒྱལ་གཉིས་པ་ཆོས་རྒྱལ་འཇིགས་མེད་དབང་ཕྱུག་མཆོག་དང་སྤྱི་ལོ་1983ལུ་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་བ་འཐབ་ས་གི་ལྟེ་བ་ངོ་ཚབ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་27གྱི་ཕྱི་རུ་ཆུ་ཚོད་4གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་403གསུམ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་གི་ཐོག་ལུ་དགེ་ལེགས་ཕུག་དང་དོ་རོ་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེ་ཡོདཔ་རེ་རེ་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་སྒེར་དྲུང་གཉིས་དེ་ལས་དེ་བཟུམ་སྦེ་ར་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་དང་པན་སྦང་དྲུང་ཁག་ཁྲིམས་ཀྱི་འདུན་ས་ལུ་སྒེར་དྲུང་རེ་རེ་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་དོན་ འཛམ་གླིང་བསྐལ་པ་ཆགས་པའི་ནམ་དུས་དང་བསྟུན་འགྲོ་བ་མི་དང་སེམས་ཅན་ཚུ་འགོ་ཐོག་བྱུང་པའི་སྒང་ལས་ར་རང་སོའི་འབད་ཐངས་མ་འདྲཝ་རེ་རང་བཞིན་གྱིས་བྱུང་སྟེ་ཡོདཔ་ཨིན་མས། སྤྱིར་འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་རང་སོའི་ལམ་སྲོལ་ཚུ་བཏུབ་དང་མི་བཏུབ་རུང་དང་མི་རུང་ཆོག་དང་མི་ཆོག་གི་རྣམ་གཞག་ཚུ་ཡང་ལེགས་ཉེས་ཀྱི་དབྱེ་བ་ཕྱེ་སྟེ་རིམ་པ་བཞིན་དུ་ལག་ལེན་འཐབ་ཨིན་མས། དེ་དང་འདྲཝ་སྦེ་ང་བཅས་རའི་རྒྱལ་ཁབ་ནང་འབད་རུང་དུས་རབས་བདུན་པའི་ནང་ལས་ཚུར་ནང་པ་སངས་རྒྱས་པའི་བསྟན་པ་དར་ནི་འགོ་བཙུགས་པའི་སྐབས་ལས་ར་མི་སྡེ་དང་ལུང་ཕྱོགས་ཚུ་ནང་རང་སོའི་སྒོམ་བྱང་དང་བསྟུན་འབད་ཐངས་མ་འདྲཝ་ཡོད་མི་ཚུ་མི་རབས་ལས་མི་རབས་བརྒྱུད་དེ་ཉམས་སྲུང་གི་སྒོ་ལས་ལག་ལེན་འཐབ་མི་གི་ལམ་སྲོལ་ཅིག་འདི་སྒྲིག་ལམ་རྣམ་གཞག་འདི་ཨིན། ད་ང་བཅས་ར་འབྲུག་པའི་མི་སེར་ཆ་ཁྱབ་ཀྱིས་མནོ་བསམ་འདི་ག་དེ་སྦེ་བཏང་དགོཔ་སྨོ་ཟེར་བ་ཅིན་ལགས། དང་པ་ར་ང་སྡོད་ས་འདི་འབྲུག་རྒྱལ་ཁབ་ནང་ཨིན་ཟེར་ལགས། ཏེ་འབྲུག་རྒྱལ་ཁབ་ནང་སྡོད་པའི་གི་སྐབས་ལུ་འབྲུག་རྒྱལ་ཁབ་ནང་ང་ག་དགོ་སྦེ་སྡོད་ཆོག་ག་ཟེར་བ་ཅིན་འདི་རྩ་ལས་ར་མི་ཆོག་ཟེར་མི་འདི་ཤེས་དགོ་ཟེར་ཞུ་ནི་སྦེ་མཁྱེན་དགོ་ལགས་ག་ར་གིས་ལགས། ག་ཅི་སྨོ་ཟེར་བ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་དང་འཁྲིལ་བའི་གི་ལམ་ལུགས་ཡོད། འབྲུག་རྒྱལ་ཁབ་དང་འཁྲིལ་བའི་གི་ཏེ་ང་བཅས་རའི་གི་ལམ་སྲོལ་ཡོད་ཟེར་ཞུ་ནི་སྦེ་ཨིན་ལགས། ཁྲིམས་ལུགས་ཡོད་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་མི་ཆ་མཉམ་གྱིས་ར་ང་བཅས་རའི་གི་ཁྱིམ་ནང་འབད་དེ་འབད་རུང་འདྲ་ཁྲོམ་ཁར་འབད་དེ་འབད་རུང་འདྲ་ཡིག་ཚང་ནང་འབད་དེ་འབད་རུང་འདྲ་ག་ཏེ་ར་འབད་དེ་འབད་རུང་ཏེ་ང་ང་ར་གི་ཏེ་རང་དབང་གི་ཐོག་ལས་ག་དེ་སྦེ་སྡོད་རུང་ང་ར་གི་རང་དབང་ཨིན་ཟེར་ཏེ་མནོ་བསམ་དེ་སྦེ་བཏངམ་མས་ཟེར་ཞུ་ནི་སྦེ། ཏེ་ཨ་ནི་བཟུམ་སྦེ་མནོ་བསམ་བཏང་སྟེ་གི་སྦེ་འབད་བ་ཅིན་ཏེ་ང་བཅས་ར་འཛོལ་བ་ཨིན་ཟེར་ཞུ་ནི་སྦེ་ཨིན་ལགས། སྒྲིག་ལམ་ཟེར་བའི་གནས་སྐབས་ནང་ལུ་ཏེ་དང་པ་ར་ལུས་ཀྱི་སྒྲིག་ལམ་ཨིན་པས། གཉིས་པ་ངག་གི་སྒྲིག་ལམ་ཨིན་པས། ཏེ་དེ་ནང་ལས་གཙོ་ཆེ་ཤོས་འདི་ར་ཡིད་ཀྱི་སྒྲིག་ལམ་འདི་སེམས་ཀྱི་སྒྲིག་ལམ་འདི་ཨིན། ཏེ་ནང་ན་གི་སེམས་འདི་ཏེ་ད་རུང་ལུང་ནང་ལས་ཏེ་སེམས་ནི་ཀུན་ལ་དབང་བྱེད་རྒྱལ་པོ་ཨིན་ཟེར་གསུངས་དོ་བཟུམ་སྦེ་ཏེ་ད་ང་བཅས་ར་ལཱ་དང་བྱ་བ་ག་ཅི་ར་འབད་དེ་གི་འབད་རུང་ཏེ་རྒྱུད་སྐུལ་རྐྱབ་མི་འགོ་དང་པ་མནོ་བསམ་བཏང་མི་ཏེ་ད་ང་བཅས་ར་གི་གཟུགས་འདི་ལུ་དབང་ཆེ་ཤོས་འདི་རང་གི་སེམས་འདི་འབད་ནི་འདི་གིས་ཏེ་སེམས་ཀྱི་སྒྲིག་ལམ་འདི་གཙོ་ཆེ་ཤོས་འདི་ར་ཨ་ནི་སྦེ་ཏེ་དེ་སྦེ་ཚོརཝ་མས། དེ་ལས་རིམ་པ་བཞིན་དུ་དུས་རབས་17པའི་ནང་ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱིས་ལྷོ་ཁྲིམས་མེད་ལུ་ཁྲིམས་དང་རྫ་ལུང་མེད་ལུ་ལུང་བཏགས་ཏེ་ཆོས་སྲིད་ལུགས་གཉིས་ཀྱི་རིང་ལུགས་གཞི་བཙུགས་གནང་བའི་སྐབས་ལུ་ལུས་ངག་ཡིད་གསུམ་གྱི་སྒྲིག་ལམ་དང་བཟའ་བཅའ་འགྲོ་གསུམ་གྱི་རྣམ་གཞག་ཚུ་ཆོས་དང་མཐུནམ་སྦེ་བཟོ་གནང་ནུག། དེ་གི་ནང་ལས་ཡང་དུས་རབས་21པ་འགོ་བཙུགསཔ་དང་འབྲེལ་ལུང་བསྟན་ལྷ་ལས་བབས་པའི་དབང་ཕྱུག་རྒྱལ་སྤྱི་འཛིན་པའི་གཞུང་ལུགས་དབུ་བརྙེས་ཞིནམ་ལས་ཚུར་མངའ་བདག་ཡབ་སྲས་རིམ་བྱོན་ཚུ་གིས་མཁྱེན་རྒྱ་དང་དབུ་ཁྲིད་བཟང་པོའི་སྒོ་ལས་ལེགས་བཅོས་དང་སོར་ཆུད་གནང་སྟེ་སྒྲིག་ལམ་རྣམ་གཞག་འདི་ཆོས་དང་མཐུན་པའི་ལམ་སྲོལ་ཅིག་སྦེ་བཟོ་གནང་ཞིནམ་ལས་ཚུར་དཔལ་ལྡན་འབྲུག་པའི་སྒྲིག་ལམ་ཆོས་གསུམ་ཟེར་ད་རེས་ཀྱི་བར་ན་ཡང་ཁྱད་ཆོས་གཞན་དང་མ་འདྲ་བའི་ཁར་རྒྱལ་ཁབ་རང་དབང་གི་ངོ་རྟགས་གཙོ་བོ་ཅིག་སྦེ་ཡོདཔ་ཨིན། ཏེ་ད་དང་ང་བཅས་ར་འབྲུག་རྒྱལ་ཁབ་ནང་ལུ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་བཏུབ་ག་ཅི་ཨིན་ན་མ་བཏུབ་ག་ཅི་ཨིན་ན་ཨ་ནི་འདི་ར་ང་བཅས་ར་གིས་ལེགས་ཤོམ་སྦེ་མཁྱེནམ་འདྲཝ་ཅིག་འབད་བ་ཅིན་ལགས། ཏེ་ཨ་ནི་གི་ལམ་ལུགས་འདི་དང་ཨ་ནི་གི་ཁྲིམས་ལུགས་འདི་ར་འབྲུག་མི་རེ་རེ་བཞིན་དུ་གི་སེམས་ཁ་ལུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ལམ་ལུགས་འདི་ར་ང་བཅས་ར་གི་སེམས་ཁ་ལུ་ཡོད་ནི་འདི་གིས་ཏེ་ང་བཅས་ར་གིས་ལཱ་ག་ཅི་ར་འབད་དེ་འབད་རུང་ཡང་ཏེ་ཨ་ནི་ཁྲིམས་ལུགས་འདི་ང་བཅས་ར་གིས་འབད་ཆོག་དང་མ་ཆོག་འདི་ང་བཅས་རའི་སེམས་ཁར་ཡོད་ནི་འདི་གིས་ཏེ་ལཱ་ག་ཅི་ར་འབད་རུང་ཚུལ་དང་ལྡན་ཏོག་ཏོ་སྦེ་ཨ་ནི་བཟུམ་སྦེ་ཏེ་འབད་མི་འདི་ཏེ་གཙོ་བོ་ར་ཨ་ནི་ཁྲིམས་ལུགས་འདི་ལེགས་ཤོམ་སྦེ་ཧ་གོ་ནི་འདི་གིས་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཁྲིམས་ལུགས་འདི་ར་འབད་ཆོག་དང་མ་ཆོག་པའི་གི་ཁྲིམས་ལུགས་འདི་ར་ང་བཅས་ར་གིས་ལེགས་ཤོམ་སྦེ་ཧ་གོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འབད་བཏུབ་པའི་གི་ལཱ་འདི་ར་འབད་ནི་མ་གཏོགས་འབད་མ་བཏུབ་པའི་གི་ལཱ་འདི་མེད་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་མ་བཏུབ་པའི་གི་ལཱ་འདི་མ་འབདཝ་འདྲཝ་ཅིག་འབད་བ་ཅིན་ ཏེ་རང་ལུ་ཁ་བཏང་མི་ཡང་མི་འོང་། རང་ལུ་སླབ་མི་ཟེར་མི་ཡང་མི་ཐོན་ཟེར་ཞུ་ནི་ཨིན་ལགས། ཏེ་ཨ་ནི་རང་ལུ་སླབ་མི་ཡང་མི་ཐོན། རང་ལུ་ཁ་བཏང་མི་ཡང་མི་ཐོན། རང་གི་སྐོར་ལས་ཡར་མར་སླབ་མི་ཡང་མི་ཐོན། ཏེ་ཨ་ནི་སྦེ་མ་ཐོན་པའི་སྒང་ལས་ཏེ་ང་བཅས་ར་ག་ར་འཆམ་ཏོག་ཏོ་སྦེ་མཐུན་ལམ་དམ་ཚིག་གི་ཐོག་ལས་སྦེ་སྡོད་ཚུགས་ཟེར་ཞུ་ནི་ཨིན་ལགས། འབྲུག་ལུངམ་འདི་ནང་ལུ་ཏེ་ཧེ་མ་ལུང་བསྟན་གྱི་བླ་མ་ཟེར་རུང་འདྲ། ལུང་བསྟན་གྱི་ལྷ་སྐལ་ཟེར་རུང་འདྲ། ཏེ་ང་བཅས་ར་གི་སྐྱབས་གནས་ངག་དབང་རྣམ་རྒྱལ་ནཱ་འབྲུག་རྒྱལ་ཁབ་ནང་བྱོན་པའི་གི་ཤུལ་ལས་ར་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་སྒྲིག་ལམ་རྣམ་གཞག་ལོ་ཟེར་མི་འདི་ཚུ་གཞི་བཙུགས་གནང་ནུག་པ་ལགས། ཏེ་དེ་ཅིག་ལས་བལྟ་བ་ཅིན་ད་སྒྲིག་ལམ་རྣམ་གཞག་ཟེར་མི་འདི་ཁྲིམས་ལུགས་བཟུམ་ཅིག་ཨིན་པས་ལགས། ཏེ་ཁྲིམས་ལུགས་འདི་ཏེ་དཔེར་ན་ལུ་སླབ་སྲོལ་ཅིག་འདུག་པ་ལགས་ནི། རྒྱལཔོ་ལུ་གཅེས་པ་འབངས། འབངས་ལུ་དགོ་པ་བདེ་སྐྱིད། བདེ་སྐྱིད་ཀྱི་རྩ་བ་ཁྲིམས་ཟེར་འབདཝ་ད་ཏེ་ད་སྒྲིག་ལམ་འདི་ཁྲིམས་ལུགས་བཟུམ་ཅིག་སྦེ་མནོ་བ་ཅིན་ཏེ་བདེ་སྐྱིད་འབྱུང་ས་གི་རྒྱུ་འདི་སྒྲིག་ལམ་འདི་ཨིན་པས་ལགས། ད་རེས་འཛམ་གླིང་གི་གནས་སྟངས་འདི་ཕྱིའི་ཚན་རིག་གི་འགྱུར་བ་དང་འཕྲུལ་རིག་གི་ནུས་ཤུགས་ཚུ་གི་གོང་འཕེལ་མགྱོགས་དྲགས་སྦེ་འགྱུར་བའི་དུས་ཚོད་ཅིག་འབདཝ་ལས་ང་བཅས་ར་ག་ར་འབད་རུང་ཆང་བ་ཆུ་ཞིམ་མི་བ་ཐལཝ་བྲོ་ཟེར་བའི་སྒྲོས་བཟུམ་སྦེ་སྔོན་ཕ་མེས་ངོ་སྒང་ལས་ཡོད་པའི་རྒྱལ་ཁབ་ཀྱི་ལམ་སྲོལ་བཟངམ་ཚུ་ལུ་བརྩི་མཐོང་དང་ཡིད་ཆེས་བསྐྱེད་མི་ཆེམ་ཅིག་ར་མེད་པར་འབྲུག་མི་རྒན་གཞོན་ཆེ་ཆུང་མེད་པར་དེ་གི་ནང་ལས་ཡང་ན་གཞོན་ཚུ་གི་མིག་ཏོ་འདི་འཛམ་གླིང་རྒྱལ་ཁབ་གཞན་གྱི་ལུགས་སྲོལ་ལུ་བལྟཝ་ཨིན་མས། དེ་གིས་འཕྲལ་རྒྱལ་ཁབ་གོང་འཕེལ་འགྱུར་བའི་ཉམས་ཤར་དོ་ཡོད་རུང་ཕུགས་ལུ་ང་བཅས་རའི་རྒྱལ་ཁབ་རང་དབང་གི་ངོ་རྟགས་སྒྲིག་ལམ་ཆོས་གསུམ་བཟུམ་མའི་ལམ་སྲོལ་བཟངམ་ཚུ་ཉམས་ནི་གི་ཉེན་ཁ་འདུག། ད་རེས་སྒྲིག་ལམ་གྱི་ཤེས་ཡོན་ཚུ་སློབ་གྲྭ་ནང་ལས་ཕར་ལྷབ་སྦྱང་ཆེམ་ཅིག་འབད་ནི་མེད་པའི་ཁར་ཡིག་ཚང་དང་མི་འཛོམས་སའི་ས་གོ་ཚུ་ནང་ཚུལ་དང་མཐུན་པའི་ལག་ལེན་འཐབ་མི་ཡང་དཀོན་སུ་ཅིག་གུ་ལྷོད་དེ་ཡོདཔ་ཨིན། འབྲུག་པའི་མི་འདི་ཚུ་གིས་སེམས་ཁར་བཞག་དགོཔ་ངོ་མ་འདི་ག་ཅི་སྨོ་ཟེར་བ་ཅིན་ཏེ་རང་འབྲུགཔ་ཅིག་འབད་ནི་འདི་གིས་འབྲུག་པའི་མི་ལུ་འབྲུག་པའི་ཁྱད་ཆོས་ཡོད་ཟེར་མི་འདི་མཁྱེན་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཁྱད་ཆོས་འདི་ག་ཅི་སྨོ་ཟེར་བ་ཅིན་ད་དཔེ་འབད་བ་ཅིན་ཁ་ཅིག་བཞེས་སྒོ་ཅིག་ལས་ཀྱི་འདི་མ་བཟའ་སྟེ་འབད་དེ་འབད་རུང་ཡང་ད་དང་ཕུ་འབད་བ་ཅིན་ང་བཅས་རའི་གི་འབྲུག་པའི་གི་ལམ་སྲོལ་ནང་ལུ་འབད་བ་ཅིན་ལྟོ་རེ་ནང་ལུ་དེ་ལས་ལྟོ་འདི་ཚུ་ད་འདི་གཟིགས། དེ་ལས་ཏེ་ལགཔ་གིས་སྦེ་ཏེ་ཨ་ཁམ་བཅམ་སྟེ་གིས་སྦེ་ཨ་ནི་སྦེ་བཟའ་དགོ་ཟེར་བའི་གི་ཏེ་གནས་སྟངས་ང་བཅས་ཀྱི་དང་ཕུ་འབད་བ་ཅིན་ཨ་ནི་སྦེ་ཡོདཔ་ལགས། ཏེ་དེ་འབདཝ་ད་ལུ་ད་རེས་རྒྱལ་ཁབ་གོང་འཕེལ་གྱི་འགྱུར་བ་ལུ་བརྟེན་ཏེ་གིས་སྦེ་འབདཝ་ད་ལུ་རོགས་ཕྱིའི་རྒྱལ་ཁབ་ཀྱི་ལུགས་སྲོལ་ནང་ལུ་བཟའ་འཐུང་འདི་ཚུ་ཡང་ཡར་རྒྱས་གཙང་སྦྲ་མ་འདྲཝ་སྦེ་ཨ་ནི་སྦེ་བརྟེན་ཏེ་འགྱོ་བའི་སྒང་ལས་ཏེ་ང་བཅས་འདི་ལུ་བལྟ་དགོ་ཟེར་ཞུ་ནི་ཨིན་ལགས། རྒྱལ་ཁབ་གོང་འཕེལ་དེ་སྦེ་འགྱོ་དགོ་ལགས། དེ་འབདཝ་ད་ལུ་བཞེས་སྒོ་ག་དེ་སྦེ་བཟོ་སྟེ་འབད་རུང་འདྲ། བཞེས་སྒོ་བཟའ་ས་གི་ཧོད་ག་ཅི་བཟུམ་ཅིག་ར་ཨིན་ཏེ་འབད་རུང་འདྲ། དེ་ལས་གྱོན་ཆས་ག་ཅི་བཟུམ་ཅིག་ར་ཨིན་ཏེ་འབད་རུང་འདྲ། ག་དེ་སྦེ་ར་ཨིན་ཏེ་འབད་རུང་ཨ་ནི་འདི་ཕྱིའི་རྒྱལ་ཁབ་ཀྱི་ལུགས་སྲོལ་འདི་གོང་འཕེལ་འགྱོཝ་ད་ལུ་ཁོང་བཟུམ་སྦེ་བཟའ་དགོ་ཟེར་མེན་ཟེར་ཞུ་ནི་ཨིན་ལགས། ད་རྒྱལ་ཁབ་ཡར་རྒྱས་འགྱོ་དོ་ཟེར་འཛམ་གླིང་ནམ་ནང་དོ་ཟེར་འབད་བའི་སྒང་ལས་ཏེ་ཕྱི་ཁ་གི་ལམ་ལུགས་སྲོལ་ཕྱི་ཁ་གི་འགྲོ་ལུགས་སྡོད་ལུགས་འདི་ཚུ་ག་ར་རྒྱལ་ཁབ་ནང་ལུ་མ་བཙུགས་པར་ཏེ་ང་བཅས་རའི་གི་རྒྱལ་ཁབ་ཡར་རྒྱས་རོགས་དང་འགྲན་ཟླ་སྦེ་ཐུག་ད་དགོ་པའི་སྒང་ལས་ཏེ་ལམ་ལུགས་ཅོག་འཐདཔ་སྦེ་འགྱོཝ་མས་ལགས། འགྱོ་བའི་གི་གནས་སྐབས་ནང་ལུ་ད་ང་བཅས་ར་ཨ་ནི་སླབ་སྲོལ་ཅིག་འདུག་པ་སྨོ་ལགས། ཁ་ནང་ལས་འབད་བ་ཅིན་ང་བཅས་ར་ཁ་སྐད་འདི་ལུ་འབདན་ཏེ་ད་རོགས་ཁ་མ་ཤེས་རང་ཁ་སྦྱང་ཟེར་བའི་གི་དཔྱེ་བཟུམ་སྦེ་ཏེ་ད་ཕྱི་ཁ་གི་ལམ་ལུགས་སྲོལ་དང་འགྲོ་ལུགས་སྡོད་ལུགས་འདི་ཚུ་གུ་ར་ཤུགས་ཐོབ་སྟེ་གིས་ཡར་སོང་པ་ཅིན་ནམ་ཅིག་གི་ཚེ་ད་ལྟོ་ང་བཅས་ཀྱི་གནས་སྟངས་ནང་ལུ་འདི་བཏུབ་པས། ནཱ་ལས་ཕར་མི་རབས་གཉིས་གསུམ་ཅིག་གི་ཤུལ་མ་ལུ་སྒྲིག་ལམ་རྣམ་གཞག་འདི་ཚུ་ཚུལ་དང་མཐུན་ཏོག་ཏོ་སྦེ་ད་ལྟོ་ལས་དང་ལེན་འབད་མ་བཞགཔ་འདྲཝ་ཅིག་འབད་བ་ཅིན་མི་རབས་གཉིས་གསུམ་ཅིག་གི་ཤུལ་མ་ལུ་འབད་བའི་སྒང་ལས་སྒྲིག་ལམ་རྣམ་གཞག་ཟེར་མི་ཅིག་སྡོད་སྡོདཔ་མས་པ། དེ་ནང་ཨ་ནི་སྦེ་འབད་ནི་ཡོད་ཟེར་སླབ་ཅིག་གོ་ཡི་པ། ཀི་ཏབ་ནང་ལྷག་བལྟཝ་ད་ཨ་ནི་སྦེ་འདུག་པ་ཟེར་བའི་གི་ལོ་རྒྱུས་ཅིག་ལས་བརྒལ་མ་ལུས་པར་ཡར་སོངམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་ཟེར་བའི་གི་ངོ་རྟགས་འདི་ག་དེ་སྦེ་ཐོན་འོང་ག་ཟེར་བའི་གི་ཚ་གྱང་ཅིག་སྦོམ་འདི་ར་ཨ་ནི་ཨིན་ལགས། ང་བཅས་ཀྱིས་ཨ་ནི་སྦེ་བྱང་ཐང་ནང་ལས་ཕར་ལུ་ཏེ་ཨ་ཙི་རེ་མཇལ་འབདཝ་ད་ཏེ་མངའ་བདག་རིན་པོ་ཆེ་བྱོན་འབད་རུང་འདྲ། དེ་ལས་བློན་པོ་ལྷན་རྒྱས་ཚུ་བྱོན་ཏེ་འབད་རུང་འདྲ། ཏེ་ལ་ལུ་གིས་བཀའམ་འདི་བཀབ། ལ་ལུ་གིས་བཀའམ་འདི་མེད་འབད་འབདཝ་ད་སྒྲིག་ཏེ་ང་བཅས་ཀྱི་འཇིག་རྟེན་པའི་སྤྱོད་གཏམ་ནང་སླབ་ནི་ཡོད། སྒྲིག་མེད་ཁྲིམས་མེད་ཀྱི་ལཱ་ཟེར། ད་ཨ་ནི་བཟུམ་སྦེ་ཨ་ཙི་རེ་མཐོངམ་མས་ལགས། ད་ཨ་ནི་འབདཝ་ད་ཏེ་ཨ་ཙི་རེ་སྒྲིག་འདི་ཉམས་འགྱོ་དོ་བཟུམ་སྦེ་ཚོརཝ་མས། དཔལ་ལྡན་འབྲུག་པའི་སྒྲིག་ལམ་ཆོས་གསུམ་འདི་རྒྱལ་བ་གོང་མའི་གསུང་དང་མཁས་པའི་ལེགས་བཤད་ཚུ་ལུ་གཞི་བཟུང་ཞིནམ་ལས་བརྩམས་གནང་སྟེ་ཡོདཔ་ལས་ཆོས་དང་མཐུན་པའི་ལམ་སྲོལ་བཟངམ་ཅིག་འབད་ནི་དེ་གིས་ལག་ལེན་ཚུལ་དང་མཐུན་པའི་འཐབ་པ་ཅིན་ནང་གི་བསམ་པ་དང་ཕྱིའི་སྤྱོད་ལམ་གཉིས་ཡ་རབས་བཟང་པོའི་ཁྱད་ཆོས་དང་ལྡན་པའི་བཞག་ཚུགས་ནི་ཨིནམ་ལས་བསོད་ནམས་བསགས་པའི་ཐབས་ལམ་ཅིག་ཡང་ཨིན་པས་ཟེར་ཞུ་ནི། ད་ང་བཅས་ར་མི་དྲག་ཞན་ཆེ་ཆུང་མེད་པའི་ག་ར་གིས་སྨོ་ལགས། སྒྲིག་ལམ་རྣམ་གཞག་འདི་ཚུལ་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་གིས་སྦེ་འབད་འཐབ་འདྲཝ་ཅིག་འབད་བ་ཅིན་ལགས། འདི་གི་ཕན་པ་འདི་ག་ཅི་ཡོད་ཟེར་བ་ཅིན་ཚེ་ད་རེས་དང་ཕྱི་མ་གཉིས་ཆ་ར་ལུ་ཕན་པ་ཡོད་ཟེར་ཞུ་ནི་སྦེ་ཨིན་ལགས། ཚེ་ད་རེས་འདི་ག་ཅི་གི་ཕན་པ་ཡོད་ཟེར་བ་ཅིན་ལགས། སྒྲིག་ལམ་རྣམ་གཞག་ཟེར་མི་འདི་གཙོ་བོ་གཙོ་ར་ག་ཅི་སྨོ་ཟེར་བ་ཅིན་རང་གི་ལུས་ངག་ཡིད་གསུམ་གྱི་ཐོག་ལས་འབད་བཞག་བཅའ་བཞག་ཅིག་འབད་དེ་འབད་རུང་འདྲ། ཁ་སླབ་ཐངས་ཅིག་འབད་དེ་འབད་རུང་འདྲ། ག་ཅི་ར་འབད་དེ་འབད་རུང་ཚུལ་དང་ལྡན་ཏོག་ཏོ་སྦེ་གུས་ཞབས་ཆེ་ཏོག་ཏོ་སྦེ་རོགས་ལུ་ཏེ་གནམ་མེད་ས་མེད་ཀྱི་ལག་ལཱ་ཞུ་ཞུ་འབད་ཤེས་པའི་གི་ཏེ་ལམ་ལུགས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་རང་གིས་རོགས་ལུ་གནམ་མེད་ས་མེད་གུས་ཞབས་འབད་དེ་གིས་སྦེ་ཨ་ནི་སྦེ་འབད་དཔ་འདྲཝ་ཅིག་འབད་བ་ཅིན་རོགས་ཀྱི་མིག་ཁར་འབབ། རོགས་ཀྱི་འབད་བཞག་འདི་ལེགས་ར་ལེགས་པས་ཟེར་ཏེ་རོགས་ཀྱི་མིག་ཁར་ཚུད་འོང་ཟེར་ཞུ་ནི་སྦེ་ཨིན་ལགས། ད་ལུང་བསྟན་ཅན་གྱི་མི་དབང་མངའ་བདག་རིན་པོ་ཆེ་བྱང་ཆུབ་སེམས་དཔའ་མིའི་གཟུགས་སུ་བྱོན་མི་ང་བཅས་ར་ག་ར་གིས་ཤེས་ས་མཇལ་ས་མཐོང་ས་ཨིན། ཏེ་ད་དཔེར་ན་ཨ་ནི་བཟུམ་ང་བཅས་ར་གི་དབུ་བླ་སྦེ་བཞུགས་གསེར་ཁྲི་གུ་ལུ་བཞུགས་སྦེ་ནམ་དུས་འདི་ལུ་ཏེ་ད་ང་བཅས་མནོ་བསམ་ཅིག་ལས་བཏང་པ་ཅིན་འབྲུགཔ་ཚུ་གིས་འདི་མ་ཤེསཔ་མ་བྱཝ་སྒྲིག་ལམ་འབད་རུང་འདྲ་ལཱ་དང་ལས་རིམ་ག་ཅི་ར་འབད་དེ་འབད་རུང་འདྲ་དཔེ་ག་ཏེ་བལྟ་དགོཔ་སྦེ་མི་མཇལ་ལགས། དཔེ་ག་ཏེ་བལྟ་མི་དགོ་པས། གསེར་ཁྲི་གུ་བཞུགས་མི་འདི་གིས་ག་ཅི་མཛད་དེ་ག། གསེར་ཁྲི་གུ་བཞུགས་མི་འདི་གི་ཐུགས་ཀྱི་ཚ་གྱང་ག་ཅི་འདུག་ག། ཁོ་གིས་ག་ཅི་བཀའ་གནང་དེ་ག། ཨ་ནི་ཡར་ལས་བཀའ་ག་གནངམ་ཅི་གསུང་བཀའ་བཞིན་སྒྲུབ་ད་པ་ཅིན་འབྲུགཔ་ཆ་ཁྱབ་ཀྱི་སྒྲིག་ལམ་ཟེར་རུང་དེམ་ཅིག་ར་ཨིན་མས་ཟེར། སྒྲིག་ལམ་ཆོས་གསུམ་འདི་རྒྱལ་ཁབ་ཀྱི་ཆབ་སྲིད་ཀྱི་ལྟ་བ་དང་གོང་འཕེལ་གྱི་གཞི་རྩ་ལས་བཅད་རུང་དགའ་སྐྱིད་དང་ཞི་བདེ་འབྱུང་ས་གི་ལམ་སྲོལ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཏེ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་འབྱུང་དགོ་པ་ཅིན་མི་སྡེ་དང་ལུང་ཕྱོགས་ཀྱི་བར་ན་མཐུན་ལམ་དང་དམ་ཚིག་ཚུ་མེད་ཐབས་མེད་པའི་གཞི་རྟེན་གཙོ་བོ་ཅིག་ཨིནམ་ལས་ཕྱིའི་སྤྱོད་ལམ་དང་ནང་གི་བསམ་པ་གཉིས་གཞན་ལུ་གནོད་པ་མེད་པའི་སྒོ་ལས་དཔལ་ལྡན་འབྲུག་པའི་སྒྲིག་ལམ་ཆོས་གསུམ་འདི་ལག་ལེན་ཚུལ་བཞིན་དུ་འཐབ་པ་ཅིན་དགའ་སྐྱིད་དང་ཞི་བདེ་འདི་རང་བཞིན་གྱིས་སྦེ་ར་འབྱུང་ནི་ཨིན་མས། རྒྱལ་ཁབ་ནང་ལུ་ཞི་བདེ་འདི་འགྱོ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ག་ཅི་འདི་དགོ་ཟེར་བ་ཅིན་ང་བཅས་ར་གི་མི་གི་མཐུན་ལམ་དམ་ཚིག་འདི་དགོ་ཟེར་ཞུ་ནི་སྦེ། མི་དང་གཅིག་གིས་གཅིག་གི་བར་ན་ལུ་མཐུན་ལམ་དམ་ཚིག་འདི་ལེགས་ཤོམ་སྦེ་དགོ་ཟེར་ཞུ་ནི་སྦེ་ལགས། ཨ་ནི་མཐུན་ལམ་འདི་ལུ་བརྟེན་ཏེ་གིས་སྦེ་འབད་ཞིནམ་ལས་རྒྱལ་ཁབ་ནང་ལུ་སྡོད་མི་གི་མི་འདི་ཚུ་ག་ར་དགའ་ཏོག་ཏོ་སྐྱིད་ཏོང་ཏོ་འཆམ་ཏོག་ཏོ་སྦེ་སྡོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་རྒྱུ་འདི་ལུ་བརྟེན་ཏེ་གིས་སྦེ་འབད་ཞིནམ་ལས་ཏེ་ང་བཅས་ར་གི་རྒྱལ་ཁབ་ཀྱི་ཞི་བདེ་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་ཟེར་འདི་འབད་རུང་ཡང་ཏེ་འདི་གིས་འགྲུབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབད་ནི་འདི་གིས་ཏེ་འབྲུག་མི་ཆ་མཉམ་གྱིས་ར་དང་པ་ར་ཏེ་རྒྱལ་ཁབ་ནང་ལུ་སྡོདཔ་ད་ལུ་རྒྱལ་ཁབ་ཀྱི་ལྟོ་བཟའ་རྒྱལ་ཁབ་ཀྱི་ཆུ་འཐུང་ཞིནམ་ལས་རྒྱལ་ཁབ་ཀྱི་ལམ་ལུགས་འདི་ག་དེ་སྦེ་ཨིན་ན་ཨ་ནི་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་ཁྱིམ་གཅིག་གི་བཟའ་ཚང་གཅིག་གི་ནང་ན་ལུ་ཡང་བཟའ་ཚང་གཅིག་གི་ནང་ལུ་ཡང་ཏེ་ང་བཅས་ར་བཟའ་ཚང་གཅིག་གི་ནང་ལུ་ཡང་ཨ་པ་གིས་ཡང་ཕྱི་པ་གི་ཁ་སླབ། ཨ་ནི་ཨའི་གིས་ཡང་ཨིང་ལིཤ་གི་ཁ་སླབ། ཏེ་ཨ་ལུ་འདི་ཚུ་ཡང་ཨིང་ལིཤ་གི་ཁ་སླབ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་རྫོང་ཁ་འདི་ག་གིས་སྟོན་ནི་ལགས། ག་དེ་སྦེ་ཤེས་ནི་ལགས། ཏེ་རྫོང་ཁ་འདི་ཨ་ལུ་གིས་མ་ཤེསཔ་སྦེ་འགྱོ་བའི་སྒང་ལས་རྒྱལ་ཁབ་ཀྱི་ཁ་སྐད་འདི་ཉམས་འགྱོ་ཡི་ཟེར་ཞུ་ནི་ཨིན་ལགས། ད་དཔེར་ན་ང་བུམ་ཐང་ཨིན་པས། ང་ཀྲོང་གསར་ཨིན་པས། ང་སྐུར་སྟོད་ཨིན་པས། ཏེ་ང་ང་ར་གི་ད་ལྟོ་ཚུན་ཚོད་ང་གིས་བུམ་ཐང་ཁ་སླབ་ཀྲོང་གསར་ཁ་སླབ་མི་འདི་ག་ཅི་སྨོ་ཟེར་བ་ཅིན་ང་ང་ར་གི་ཨ་པ་དང་ཨའི་གི་ཁ་སྐད་འབད་ནི་འདི་གིས་ཨ་པ་དང་ཨའི་གིས་ང་ལུ་ཨ་ནི་འདི་སྟོན་བྱིན་ནི་འདི་གིས་ང་གིས་ད་ལྟོ་ཤེས་མི་འདི་ཨ་ནི་ཟེར་ཞུ་ནི་ཨིན་ལགས། ཏེ་ང་ང་ར་གི་ཨ་ལུ་འདི་ཚུ་ཡང་ག་ར་ང་ར་གི་བུམ་ཐང་ཁ་དང་ང་ར་གི་ཀྲོང་གསར་ཁ་འདི་ར་རྐྱབ་ཨིན་ཟེར་ཞུ་ནི་ཨིན་ལགས། ད་རོགས་མི་ད་རང་གི་ཧེ་མ་གི་ལམ་ལུགས་ཚུ་ཡང་བདག་འཛིན་མ་འཐབ། དེ་ལས་སྒྲིག་ལམ་རྣམ་གཞག་འདི་ཚུ་ཡང་བདག་འཛིན་མ་འཐབ། ཏེ་ག་ཅི་འབད་དེ་འབད་རུང་རོགས་ཀྱི་ལམ་ལུགས་དང་འཁྲིལ་ཏེ་སྦེ་འགྱོཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ཏེ་རྒྱུ་སྟོབས་འདི་ནི་མིན་ནུག་སྨོ་ཤིག་ལགས། མི་སྟོབས་འདི་ནི་མིན་ནུག། འཕྲུལ་སྟོབས་འདི་ནི་མིན་ནུག། ཏེ་རྒྱལ་ཁབ་འཛམ་གླིང་ནང་ལུ་རྒྱལ་ཁབ་སྦོམ་གཉིས་ཀྱི་བར་ན་ཁོང་ལུ་ཏེ་ང་བཅས་ཨེབ་ལྟ་རྐྱབ་སྟེ་སྦེ་ཏེ་ད་ལྟོ་ཚུན་ཚོད་ནང་ན་དགའ་ཏོག་ཏོ་སྐྱིད་ཏོང་ཏོ་ཨ་ནི་ཅིག་ཡོད་མི་འདི་ཏེ་སྤྱིར་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་མས། དེ་ལས་ང་བཅས་ར་མངའ་བདག་རིམ་བྱོན་ཚུ་གི་སྐུ་བསོད་དབང་ཐང་མཛད་བྱ། ཏེ་ང་བཅས་ར་འབྲུག་པའི་མི་སེར་འདི་ཚུ་ཏེ་སླབ་སྲོལ་ཡོད་དོ་བཟུམ་སྦེ་འབྲུག་པའི་མི་སྤྱིར་ཆུང་ཀུ་བསོད་ནམས་སྦོམ་ཟེར་དོ་བཟུམ་སྦེ་ཏེ་ད་ལྟོ་ང་བཅས་ར་ཁ་རྗེ་བསོད་ནམས་ལས་བརྟེན་ཏེ་སྦེ་ཏེ་ཨ་ནེམ་ཅིག་འཛམ་གླིང་ནང་ལུ་ཉམས་དགའ་ཏོག་ཏོ་སྐྱིད་ཏོང་ཏོ་ད་འཛམ་གླིང་རྒྱལ་ཁབ་གཞན་ཁ་ལུ་མི་ལུས་ཐོབ་མི་འདི་འོ་འདི་འབྲུག་རྒྱལ་ཁབ་ཀྱི་ནང་ན་ལུ་སེམས་ཅན་གྱི་ལུས་ལེན་ཏེ་སྦེ་ཟེར་ཅི་རུང་ཏེ་འདྲོག་པ་དང་འཚེར་བ་ང་བསད་ད་པས་ང་བརྡུང་ད་པས་ཟེར་བའི་ཚ་གྱང་མེད་པར་སྡོད་ནི་མཐོང་མི་འདི་ཨ་ནི་ང་བཅས་ར་གི་ལམ་སྲོལ་ཏེ་སྒྲིག་ལམ་ལས་བརྟེན་ཏེ་སྦེ་སྡོདཔ་ཨིན་ཟེར་མི་འདི་མཁྱེན་དགོ་ཟེར་ཞུ་ནི་ལགས། ག་གིས་ར་འབད་དེ་སྦེ་ཟེར་ཅི་རུང་། ཁ་གིས་སྒྲིག་ལམ་རྣམ་གཞག་སྒྲིག་ལམ་རྣམ་གཞག་ཟེར་སླབ་མ་གཏོགས་ཅིག་པོ་ལུ་སྒྲིག་ལམ་རྣམ་གཞག་ཟེར་མི་འདི་དོན་དག་འདི་ཧ་མི་གོ་ཡི་ཟེར་ཞུ་ནི་སྦེ་ཨིན་ལགས། ཧ་མི་གོ་ཡི་ཟེར་ཞུ་ནི་སྦེ། མང་ཤོས་ཅིག་གིས་སྒྲིག་ལམ་རྣམ་གཞག་གི་དོན་དག་འདི་ག་དེ་སྦེ་ལེནམ་སྨོ་ཟེར་བ་ཅིན་སྐབས་ནི་སྐབས་ར་ཅོ་ཅིག་སྐབས་གོ་དང་དཀྱི་ར་ཅིག་གྱོན་ཤེས་པ་ཅིན་ཏེ་སྒྲིག་ལམ་རྣམ་གཞག་ཤེས་ཡི་ཟེར་ཨ་ནི་སྦེ་སྡོདཔ་མས་པ་ལགས། ཏེ་ཨ་ནེམ་ཅིག་ཤེསཔ་ཙམ་ཅིག་གིས་སྒྲིག་ལམ་རྣམ་གཞག་ཤེས་པའི་གི་གྲངས་སུ་ཨིན་ན་ཟེར་བ་ཅིན་འདི་མེན་ཟེར་ཞུ་ནི་སྦེ་ཨིན་ལགས། འདི་མེན་ཟེར་ཞུཝ་ད་ལུ་འདི་ཚུ་སྒྲིག་ལམ་རྣམ་གཞག་གི་ནང་ལུ་མི་ཚུདཔ་ཨིན་ན་ཟེར་བ་ཅིན་མ་ཚུདཔ་མེན། སྒྲིག་ལམ་རྣམ་གཞག་འདི་སྒྲིག་ལམ་རྣམ་གཞག་ཨིན་ཟེར་ཞུ། དེ་འབདཝ་ད་ལུ་སྒྲིག་ལམ་རྣམ་གཞག་གི་ཏེ་ཟུར་ཅིག་ལས་བརྒལ་ཏེ་གིས་སྦེ་ཏེ་སྒྲིག་ལམ་རྣམ་གཞག་ལེགས་ཤོམ་སྦེ་ཧ་གོ་བའི་གི་གྲངས་སུ་མི་ཚུད་ཟེར་ཞུ་ནི་སྦེ་ཨིན་ལགས། ང་བཅས་རའི་མི་ཚེ་ནང་ལུ་འཕྲལ་དང་ཕུགས་ལུ་མེད་ཐབས་མེད་པའི་རྡོག་ཐོ་སྦོམ་ཤོས་ཅིག་འདི་ལྟ་བའི་མིག་ཏོ་དང་ཉན་པའི་རྣམ་ཅོ་ཟེར་རུང་ཤེས་རིག་ཡོན་ཏན་འདི་ཨིན། ལེགས་པའི་ཡོན་ཏན་ཀུན་གྱི་གཞི་རྟེན་འདི་སྒྲིག་ལམ་འདི་ཨིནམ་ལས་མ་འོངས་རྒྱལ་ཁབ་ཀྱི་འགོ་ཁྲིདཔ་ད་རེས་ཀྱི་ན་གཞོན་ཆ་ཁྱབ་ལུ་སློབ་དཔོན་དང་ཕམ་གཉིས་ཀྱིས་དཔེ་བཟངམ་ཚུ་སྟོན་དགོ་པའི་ཁར་འབྲེལ་བ་ཡོད་པའི་ཡིག་ཚང་ཚུ་གིས་འབད་རུང་དུས་དང་འཁྲིལ་བའི་ཐབས་ལམ་སྟོན་ཏེ་འཆར་གཞི་དང་ལས་རིམ་ཚུ་བཟོ་དགོཔ་འདུག། དེ་ལས་ལམ་སྲོལ་ལས་འབད་དེ་འབད་རུང་རེ་ཅིག་སྐབས་ཏེ་གནམ་མེད་ས་མེད་ཤུགས་བཏོན་དོ་བཟུམ་སྦེ་ཚོརཝ་མས། ཏེ་རེ་ཅིག་སྐབས་འདི་ཉམས་འགྱོ་དོ་བཟུམ་སྦེ་མཐོངམ་མས། ཏེ་ཨ་ནི་སྦེ་འབདཝ་ད་ཨ་ཙི་ཙི་ཧེ་མ་དང་ད་ལྟོ་གི་བར་ན་འབདཝ་ད་ད་རྒྱལ་ཁབ་གོང་འཕེལ་གྱི་འགྱུར་བ་དང་འཁྲིལ་ཏེ་ཨིན་སྨོ། ཏེ་ད་ཨ་ནི་འབདཝ་ད་ང་བཅས་ར་མནོ་བསམ་བཏང་ཐངས་འབད་དེ་འབད་རུང་འདྲ། ཏེ་འབད་བཞག་བཅའ་བཞག་འབད་དེ་འབད་རུང་འདྲ། ཏེ་དེ་ལས་ཁ་སླབ་ཐངས་འབད་དེ་འབད་རུང་འདྲ། ཨ་ཙི་ཙི་འགྱུར་བཅོས་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། སེང་གེ་ལུས་ཀྱི་འབུ་མིན་པ། སྲོག་ཆགས་གཞན་གྱིས་ག་ལ་ཟ་ཟེར། ཏེ་ད་དེའི་དོན་དག་འདི་ད་རེས་སྦེ་ང་མནོ་བསམ་བཏང་བལྟཝ་ད་ལུ་ཏེ་རོགས་གངས་སེང་གེ་དཀརམོ་འདི་སེམས་ཅན་གྱི་རྒྱལཔོ་ཨིན་པས། ཏེ་སེང་གེ་འདི་ལུ་གནོདཔ་བཀལ་ཚུགས་མི་འདི་སེམས་ཅན་ག་ཡང་མིན་འདུག། དེ་འབདཝ་ད་སེང་གེ་འདི་ལུ་གནོདཔ་ག་གིས་བཀལཝ་སྨོ་ཟེར་བ་ཅིན་ཁོ་རའི་གི་གཟུགས་ཁར་ཡོད་མི་གི་འབུཔ་ཨ་ནི་ཆུང་ཀུ་ལ་འདི་ཚུ་གིས་སྦེ་ཁོ་ལུ་གནོདཔ་ཨིན་ཟེར་མས་པ། ཏེ་ཅི་ཨ་ནི་བཟུམ་སྦེ་ང་བཅས་ར་མི་འདི་ཚུ་ཡང་ཕོ་རྒྱས་ཨིན་རུང་ཨམ་སྲུ་ཨིན་རུང་ཕྱི་ཁ་ལུ་ཏེ་བལྟཝ་ད་ལུ་དགྲ་ལྷམ་ལ་དྲུག་གིས་གིས་སྦེ་ཡོད་དེ་འདི་སྦེ་ཡོད་དེ་འབད་རུང་ནང་ན་རང་གི་སེམས་འདི་གིས་རང་ལུ་གནོད་དོ་ཟེར། རང་གི་སེམས་འདི་གིས་ལམ་ལེགས་ཤོམ་དང་བཙུགས་དོ་ཟེར། ཨ་ནི་དབྱེ་བ་ཅིག་འདི་བལྟ་མ་ཤེསཔ་འདྲཝ་ཅིག་འབད་བ་ཅིན་སྒྲིག་ལམ་ཟེར་མི་འདི་གི་ཨ་ནི་བྱེམ་སྦོམ་འདི་ར་ཨ་ནཱ་ལས་སྦེ་ཕོགཔ་མས་པ། ད་མི་མང་གིས་ང་བཅས་ར་གི་ལམ་ལུགས་སྲོལ་འདི་ཧ་གོ་ཚུགསཔ་སྦེ་གི་བཟོ་ནི་གི་དོན་ལུ་ཏེ་ད་རེས་ནངས་པ་ཐབས་ཤེས་གསརཔ་མ་འདྲཝ་ག་ཅི་སྟོན་དོ་ཟེར་བ་ཅིན་ལགས། གཅིག་འདི་ང་བཅས་ར་ད་ད་རེས་ཀྱི་འཕྲུལ་ཆས་ཀྱི་ལུ་བརྟེན་པའི་གི་དེ་ལས་མི་ལུ་གོ་བརྡ་སྤེལ་ནི་གི་འདི་ཚུ་ད་དཔེ་འབད་བ་ཅིན་ཀི་དེབ་འདི་ཚུ་བཟོ། དེ་ལས་ཏེ་ཕར་བི་ཌིའོ་ཨ་ནི་ང་བཅས་ར་གི་ཏེ་གློག་བརྙན་ཐུང་ཀུ་རེ་བཟོ་སྦེ་འབད་ཞིནམ་ལས་ཏེ་ཐུང་ཀུ་ཐུང་ཀུ་འདི་བཟོ་སྟེ་གི་དཔེ་འབད་བ་ཅིན་བཀབ་ནི་བཀབ་ཐངས་ག་དེ་སྦེ་ཨིན་ན། བཀབ་ནི་ཕྱག་རྐྱབ་ཐངས་ག་དེ་སྦེ་ཨིན་ན། ཕྱག་དབང་བཅའ་ཞུ་ག་དེ་སྦེ་ཨིན་ན། ཐོ་བཀོད་ཅིག་ལས་ཀྱི་སྒྲིག་དགོཔ་ཐོནམ་འདྲཝ་ཅིག་འབད་བ་ཅིན་ཐོ་བཀོད་དེ་སྒྲིག་ཐངས་ག་དེ་སྦེ་སྒྲིག་དགོཔ་ཨིན་ན། ཨ་ནི་འདི་ཚུ་ག་ར་གློག་བརྙན་ཐུང་ཀུ་ཐུང་ཀུ་རེ་བཟོ་ཞིནམ་ལས་ཏེ་ང་བཅས་ར་གི་ཏེ་ཕར་ཡོངས་འབྲེལ་གྱི་ནང་ལས་ཕར་བཀྲམ་བཏང་སྦེ་འབད་ཞིནམ་ལས་མི་གིས་ཏེ་ཐད་ཀར་དུ་ཏེ་ཨ་ནི་བཟུམ་གྱི་ཏེ་ཧ་གོ་ཚུགསཔ་སྦེ་བཟོ་ནི་གི་གཅིག་དང་། དེ་ལས་འདི་མ་ཡིན་པའི་གི་ཏེ་ང་བཅས་ར་གི་མི་འདི་ཏེ་གཙོ་བོ་གཙོ་བོ་ར་ང་བཅས་ར་གི་ལམ་སྲོལ་གྱི་གོ་བརྡ་འདི་ཏེ་ག་དེ་སྦེ་ཧ་གོ་དགོཔ་སྨོ་ཟེར་བ་ཅིན་ཨ་ནི་སྒྲིག་ལམ་རྣམ་གཞག་འདི་གི་ལུ་གི་སྦྱོང་བརྡར་འདི་ང་བཅས་ར་གི་ཏེ་རྫོང་ཁག་ཆ་མཉམ་དང་དེ་ལས་འབྲུག་མི་ཆ་མཉམ་གྱི་ལུ་སྦྱོང་བརྡར་ཏེ་ཨ་ནི་བཟུམ་སྦེ་ནང་ལུ་བཅའ་མར་གཏོགས་ཏེ་གི་སྦེ་ཁོང་ཆ་ཁྱབ་ལུ་སྦྱོང་བརྡར་བྱིན་ཏེ་གི་སྦེ་ཏེ་ཁོང་ལུ་ཧ་གོ་ཚུགསཔ་སྦེ་བཟོ་ནི་འདི་ཏེ་ང་བཅས་ཀྱི་དམིགས་གཏད་སྦོམ་ཤོས་འདི་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཉམས་ཏེ་སྦེ་ཡར་སོ། རོགས་ག་འབད་མི་འདི་རོགས་རྒྱལ་ཁབ་ཁྲི་སྟོབས་ཡོད་མི་རྒྱུ་སྟོབས་ཡོད་མི་ཏེ་དམག་སྟོབས་ཡོད་མི་དང་གཅིག་ཁར་རོགས་མི་ད་རང་ཡང་འབདཝ་འདྲཝ་ཅིག་སྦེ་རང་གི་ལམ་སྲོལ་འདི་ཉམས་འགྱོ་བའི་སྒང་ལས་ཏེ་ངོ་མི་ཤེས་ཏེ་ང་ལས་ལགས། ཏེ་ངོ་མ་ཤེས་པའི་སྒང་ལས་ཏེ་ད་ལྟོ་འདི་ཏེ་ཨ་ནེམ་ཅིག་གོངམ་རིམ་བྱོན་འདི་ཚུ་གིས་བདག་འཛིན་མཛད་དེ་སྦེ་ཏེ་ང་བཅས་ཀྱི་པར་རིས་སྦུག་རྩིས་སྤྲོད་བཞགཔ་མས། ཏེ་ད་ང་བཅས་ཀྱི་མནོ་བསམ་ལས་འབདཝ་འདྲཝ་ཅིག་འབད་བ་ཅིན་གྱོན་ཆས་འབད་རུང་འདྲ། སྐད་ཡིག་འབད་རུང་འདྲ། ལམ་སྲོལ་འབད་རུང་འདྲ། སྒྲིག་ལམ་འབད་རུང་འདྲ། ཕ་མ་གིས་འབད་འོང་མི་འདི་རིམ་པ་བཞིན་དུ་སྦེ་ཏེ་གྲ་མ་ཉམས་གྲུ་མ་ཆག་ཟེར་དོ་བཟུམ་སྦེ་ཏེ་མ་བུ་གཞི་ལུ་རྩིས་སྤྲོད། མི་རྒྱུད་རིམ་པ་བཞིན་དུ་རྩིས་སྤྲོད་དེ་སྦེ་ལམ་སྲོལ་དང་སྐད་ཡིག་གྱོན་ཆས་འདི་ཚུ་བདག་འཛིན་འཐབ་པ་ཅིན་ཏེ་རྒྱལ་ཁབ་འདི་སོ་སོ་ཨིནམ་ཕྱེ་ཚུགས་པ་ལགས། ངོ་ཤེས་ཚུགས། ཏེ་རྒྱལ་ཁབ་འདི་སོ་སོ་ཨིནམ་ངོ་ཕྱེ་མ་ཚུགས་པར་རོགས་ཀྱིས་ག་འབད་མི་འདི་དྲག་ཡང་མཛེས་པས་ལེགས་པས་ཟེར་ཏེ་རང་འབད་འགྱོཝ་འདྲཝ་ཅིག་འབད་བ་ཅིན་ཏེ་རང་གི་རྒྱལ་ཁབ་འདི་ནང་ལུ་ཏེ་ངོ་རྟགས་མེད། ལམ་སྲོལ་མེད། གྱོན་ཆས་མེད་པའི་སྒང་ལས་ཏེ་གཅིག་ཁར་སླ་བསྲེ་རྐྱབ་འགྱོ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི། ཨ་ནི་འབད་བའི་སྒང་ལས་ཏེ་རང་གི་རྒྱལ་ཁབ་ནང་ལུ་མ་འོངས་པ་ལུ་ཏེ་སྟབས་མ་བདེཝ་རེ་མི་ཐོན་ག་ཟེར་ཏེ་ཚ་གྱང་འདི་ལངམ་མས་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་གིས་ཐུགས་བཞེད་གནང་དགོཔ་འདི་ག་ཅི་སྨོ་ཟེར་བ་ཅིན་གོ་གནས་གོ་ས་ག་དེ་སྦེ་སྦོམ་སྟེ་འབད་དེ་འབད་རུང་ཡང་ལགས། རང་མ་ཤེས་པ་ཅིན་རང་གི་སྐོར་ལས་ལམ་ལུགས་སྲོལ་འདི་མ་ཤེས་པ་ཅིན་རོགས་ཤེས་མི་འདི་ལུ་དྲིས་ཏེ་གི་སྦེ་ལྷབ་ནི་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། འདི་ལུ་གཡང་ཟ་བཀལ་ནི་དང་འདི་ལུ་ཕར་ངོ་ཚ་ནི་ཨ་ནི་བཟུམ་རྩ་ལས་ཐུགས་བཞེད་གནང་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ཏེ་རང་གོ་ས་གོ་གནས་སྦོམ་ཅིག་སྦེ་མི་གི་གདོང་ཁ་ལུ་དུམ་གྲ་ཅིག་འབད་བཞག་བཅའ་བཞག་འབད་རུང་ག་ཅི་ར་འབད་རུང་དུམ་གྲ་ཅིག་འཛོལ་སོངམ་འདྲཝ་ཅིག་འབད་བ་ཅིན་ཏེ་རང་ར་ཏེ་ངོ་ཚ་ནི་དང་དེ་ལས་རང་ལུ་བརྟེན་ཏེ་གི་སྦེ་ ཏེ་རོགས་ང་བཅས་ཀྱི་འགོ་དཔོན་འདི་ཨ་ནི་སྦེ་འབདཝ་མས་ཟེར་རོགས་ཀྱིས་དཔེ་བལྟ་སྟེ་འབདཝ་ད་ལུ་འདི་གི་གོ་བརྡ་ཕྱི་འགྱུར་སྦེ་འགྱོ་ནི་མ་གཏོགས་ཅིག་པོ་ལུ་འདི་རྒྱལ་ཁབ་ཀྱི་ཞབས་འདྲེན་མ་གཏོགས་འདི་ཞབས་ཏོག་འདི་རྩ་ལས་ར་མེན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་གོང་མ་ལུ་གོང་མ་གི་བཀུར་ཐངས་ཀྱི་སྒྲིག་ག་དེ་སྦེ་ཡོདཔ་ཨིན་ན། འོག་མ་སྐྱོང་ཐངས་ཀྱི་སྒྲིག་ག་དེ་སྦེ་ཡོདཔ་ཨིན་ན། རང་མཉམ་འགྲོ་ལུགས་སྡོད་ལུགས་ཀྱི་སྒྲིག་འདི་ཚུ་ག་དེ་སྦེ་ཨིན་ན། རང་གིས་ར་ཤེས་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ཏེ་ན་གཞོན་ལ་ལུ་ཅིག་རུང་སྤྱོད་ལམ་འབད་དེ་འབད་རུང་མནོ་བསམ་བཏང་ཐངས་འབད་དེ་འབད་རུང་ཏེ་གོངམ་དང་འོགམ་རྒན་ཤོས་དང་གཞོན་ཤོས་ཀྱི་བར་ན་འབད་དེ་འབད་རུང་ཏེ་ལེགས་ཤོམ་སྦེ་དབྱེ་བ་ཕྱེ་ལེགས་ཤོམ་སྦེ་ཁྱད་པར་བཟོ་ཚུགས་མི་འདུག་ལགས། ཏེ་ལ་ལུ་ཅིག་རང་གི་ཕ་མའི་ངོ་མ་ཤེས། སློབ་དཔོན་ངོ་མ་ཤེས། གོང་མའི་ངོ་མ་ཤེས་འབད་མི་འདུག། ཏེ་ཨ་ནི་ཚུ་ཏེ་ལེགས་ཤོམ་སྦེ་ལགཔ་རྐྱབ་ཅིན་ཁ་བཀོད་རྐྱབ་འབད་བ་ཅིན་རོགས་སེམས་ཅན་བཏུལ་ད་མ་པ་ཏེ་མི་ལུ་འདི་ཏེ་མི་གིས་སླབ་ད་ཉན་བཏུབ་འོང་ཟེར། ཏེ་ལམ་སྲོལ་དང་སྒྲིག་ལམ་ཏེ་ང་བཅས་ར་གི་སྐད་ཡིག་གྱོན་ཆས་བདག་འཛིན་མ་འཐབ་འདྲཝ་ཅིག་འབད་བ་ཅིན་ཏེ་མཇུག་ལས་རྒྱལ་ཁབ་ཆུང་ཀུ་ཅིག་མས་སྨོ་ཤིག་ལགས། ཏེ་ད་ལྟོ་འབྲུག་རྒྱལ་ཁབ་ཨིན་ཟེར་མི་འདི་ད་ཅི་ཡར་ལྟག་ར་མར་གསལ་ཏེ་ཞུ་དོ་བཟུམ་སྦེ་ར་ཨིན། ངོ་རྟགས་དང་གྱོན་ཆས་ཆོས་ལུགས་ལམ་སྲོལ་ལས་བརྟེན་ཏེ་སྦེ་ཏེ་སྒྲིག་ལམ་ལས་བརྟེན་ཏེ་སྦེ་སྡོདཔ་མས་པ་ལགས། རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་ཆོས་གསུམ་འདི་བརྩི་མཐོང་ཆེ་བའི་ལམ་སྲོལ་ཁྱད་པར་ཅན་ཅིག་འབད་ནི་དེ་གིས་འཕྲལ་རང་གི་བདེ་ཐབས་སྒྲིག་ནི་དང་ཕུགས་རྒྱལ་ཁབ་ཀྱི་རང་དབང་སྲུང་སྐྱོབ་རྩ་བརྟན་སྦེ་བཞག་ནིའི་དོན་ལུ་ལུགས་གཉིས་ཁྲིམས་ལུགས་ཀྱི་གཞི་རྟེན་ལམ་སྲོལ་བཟང་པོའི་སྲོག་ཤིང་དཔལ་ལྡན་འབྲུག་པའི་སྒྲིག་ལམ་ཆོས་གསུམ་འདི་ཚུལ་དང་མཐུན་པའི་ལག་ལེན་འཐབ་སྟེ་མ་འོངས་པའི་མི་རབས་ཚུ་ཡ་རབས་བཟང་པོའི་ལམ་ལུ་བརྩོན་ཚུགས་པའི་གི་ཐབས་ལམ་སྒྲིག་གེ་ཟེར་ཞུ་ནི་ཨིན། གོ་གྱོན་ནི་འདི་ཚུ་ཡང་ཐབས་ར་མེད་པར་གྱོན་དགོཔ་བཟུམ་སྦེ། སྐྱིད་ར་སྐྱིད་ནི་ཡང་ཐབས་མེད་པར། དེ་ལས་རྫོང་ནང་འགྱོཝ་ད་ལུ་བཀབ་ནི་དང་རག་ཅུ་བཀབ་ནི་འདི་ཡང་ཐབས་ར་མེད་པར་བཀབ་དགོཔ་བཟུམ་སྦེ། ཨ་ནི་བཟུམ་ཅིག་གི་ཡུདཔ་ཐེངས་ཅིག་གི་དོན་ལུ་ཙམ་ཅིག་མནོ་བསམ་བཏང་སྟེ་གི་འདི་ཁྱེད་དང་འུ་ལག་ཕོག་ཕོགཔ་བཟུམ་སྦེ་ཏེ་མནོ་བསམ་བཏང་སྟེ་གི་སྦེ་འབདཝ་མས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ང་རྫོང་གཞིས་ནང་ད་རྫོང་གཞིས་ནང་ལུ་འདི་ག་དེ་སྦེ་འབད་དེ་འབད་རུང་ཡང་ཧེ་མ་ལས་ར་རྫོང་གཞིས་ནང་ལུ་འགྱོཝ་ད་ལུ་འདི་ཏེ་ང་བཅས་ར་གོ་དང་སྐྱིད་ར་གྱོན་བཀབ་ནི་བཀབ་སྟེ་འགྱོ་དགོ་ཟེར་མི་འདི་མི་ག་ར་གི་སྣང་བ་ཡོད་ནི་འདི་གིས་རྫོང་ནང་ལུ་འགྱོ་དགོ་པའི་གི་དོན་དག་ཡོདཔ་ད་ཙམ་ཅིག་གོ་དང་སྐྱིད་ར་གྱོནམ་མས་ལགས། འདི་མ་ཡིན་པའི་གི་ད་དཔེ་འབད་བ་ཅིན་བདེ་ཆེན་ཕུག་གི་ལྷ་ཁང་བཟུམ་ལགས། སྤང་རི་ཟམ་པ་བཟུམ། དེ་ལས་ལྷ་ཁང་དགོན་སྡེ་གཞན་ཁ་ལས་ཕར་འབད་བ་ཅིན་ལགས། མི་འདི་ཚུ་གིས་ག་དེ་འབདཝ་སྨོ་ཟེར་བ་ཅིན་ལགས། ད་འདི་ཚུ་འདི་ང་གིས་ཤོབ་སྦེ་ཞུཝ་མེན། དངོས་སུ་སྦེ་མཐོང་མཐོངམ་ཨིན་ལགས། ག་ཅི་སྨོ་ཟེར་བ་ཅིན་སྐྱིད་ར་དང་གོ་འདི་ག་རི་ནང་ལུ་བཏབ་སྦེ་འབག་འོངམ་མས་ལགས། བཀབ་ནི་འདི་ཚུ་ལགས། ལྷ་ཁང་གི་སྦོ་ལོགས་ཁར་ཚུན་ཚོད་ག་རི་ནང་ལུ་འགྱོ་སྦེ་འབད་ཞིནམ་ལས་ལྷ་ཁང་གི་སྦོ་ལོགས་ཁར་ལྷོདཔ་ད་ལུ་ག་རི་འདི་སྒོ་ཕྱེ་སྦེ་འབད་ཞིནམ་ལས་ཏེ་ནཱ་ལས་ཇིན་པེན་བཙུགས་ཏེ་འོངམ་མས། ལ་ལུ་གིས་ལ་ལུ་གིས་ཊེག་སུཊ་གི་དོམ་འདི་ཚུ་བཙུགས་ཏེ་འོངམ་མས་ལགས། ཨ་ནི་གི་ལྟག་ལུ་གོ་དང་སྐྱིད་ར་འདི་བཀྱིག་སྦེ་འབད་ཞིནམ་ལས་ཡུདཔ་ཐེངས་ཅིག་ཨ་ནཱ་ལས་ཨ་ཡར་ཚུན་ཚོད་སྦེ་ཕྱག་དཔེ་གསུམ་འཚལ་ནི་གི་ཁྱེད་དང་འུ་ལག་ཕོག་ཕོགཔ་བཟུམ་སྦེ་མནོ་བསམ་བཏང་སྟེ་གི་སྦེ་ཏེ་ཨ་ནི་སྦེ་འགྱོ་སྦེ་སྦེ་ཏེ་ཡར་ལྷ་ཁང་ནང་ལུ་ཏེ་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཕྱི་ཁ་ལས་གོ་གྱོན་ནང་ན་ལས་ཇིན་པེན་འདི་ཚུ་བཙུགས། དོམ་རིངམ་འདི་ཚུ་བཙུགས། ཏེ་ག་ར་ཨ་ནི་བཟུམ་སྦེ་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཚུ་འདི་ཏེ་ཐབས་ར་མེད་པར་ཏེ་ང་བཅས་ར་གི་འབྲུག་པའི་གི་ཏེ་གོ་དང་སྐྱིད་ར་གྱོན་དགོཔ་བཟུམ་སྦེ་མ་གྱོན་པ་ཅིན་ཏེ་ད་ཁོ་ལུ་ཁྲིམས་སྦོམ་ཅིག་ཕོག་དོ་བཟུམ་གྱི་མནོ་བསམ་ཅིག་ལས་བརྒལ་ཏེ་ཏེ་ང་བཅས་ར་འབྲུག་པའི་གི་གོ་དང་སྐྱིད་ར་ཟེར་མི་འདི་རང་དབང་རང་བཙན་གྱི་ངོ་རྟགས་ཨིན་ཟེར་མི་འདི་ལུ་ཏེ་འདི་ང་བཅས་ར་གིས་མ་གྱོན་པ་ཅིན་ག་གིས་གྱོན་ནི་ཟེར་ཨ་ནི་བཟུམ་སྦེ་མནོ་བསམ་བཏང་ནི་གྱོན་ནི་འདི་གྱོན་མི་འདི་ཏེ་གནམ་མེད་ས་མེད་སྐྱོན་དྲགས་འདུག་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་ག་ར་འབད་དེ་འབད་རུང་དྲག་ཞན་ཆེ་ཆུང་མེད་པར་ག་ར་གིས་ར་ལྷ་ཁང་དགོན་སྡེ་དང་ཨ་ནི་འདི་ཚུ་ནང་ལུ་འགྱོཝ་ད་ལུ་སེམས་ཀྱི་དད་པ་ཡོད་ནི་འདི་གིས་ལྷ་ཁང་ནང་ལུ་འགྱོཝ་ཨིན། ཏེ་ལྷ་ཁང་ནང་ལུ་འགྱོཝ་ད་ལུ་དེ་ལས་མ་པ་གྱོན་ཆས་ཀྱི་འདི་ང་བཅས་ར་འབྲུག་པའི་མི་ཅིག་འབད་ཞིནམ་ལས་ཏེ་འབྲུག་པའི་གི་མི་གི་ཏེ་ཚུལ་དང་ལྡན་ཏོག་ཏོ་སྦེ་འགྱོ་ནི་འདི་ཏེ་འབྲུག་པའི་མི་གི་འགན་ཁག་ཨིན་ཟེར་མི་འདི་ཏེ་ན་གཞོན་འདི་ཚུ་ལུ་ཡང་དེ་སྦེ་ར་དཔེ་སྟོན་དགོ། བསླབ་བྱ་ཡང་དེ་སྦེ་ར་བྱིན་དགོ། ཏེ་ག་ར་གིས་ད་ལས་ཕར་ཏེ་དེ་སྦེ་མཛད་འོང་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་འཇིག་རྟེན་པའི་སྤྱོད་གཏམ་ནང་སླབ་ནི་ཡོད། མཛའ་བོ་རྫིགཔ་མཐོ། མགོ་བོ་སྤུངམ་མཐོ་ཟེར། ཏེ་གོང་མ་ལུ་གོངམ་ཨིནམ་མ་ཤེས། འོག་མ་གིས་འོགམ་ཨིནམ་མ་ཤེས། འབད་འབད་སྡོདཔ་འདྲཝ་ཅིག་འབད་བ་ཅིན་ཏེ་མཛའ་བོ་རྫིགཔ་མཐོ་ཟེར་བ་ཅིན་རྫམ་འོག་ལས་བཙུགས་རྫིགཔ་ལྟག་ལས་བཀལ་བ་ཅིན་བཞེས་སྒོ་འབད་མི་བཏུབ་པས་ལགས། ཏེ་ཡར་མགུ་ཏོ་འདི་འོ་འདི་མར་སྤུངམ་འདི་མཐོ་སྦེ་སྡོད་ད་པ་ཅིན་ཏེ་ལམ་ཡང་འགྱོ་མི་བདེ་སྨོ་ཤིག་ལགས། ཏེ་ཨ་ནི་ཚུ་སེམས་ཁར་བཞག་སྟེ་སྦེ་གོང་མ་ལུ་གོངམ་ཨིནམ་ཤེས། ཕ་མ་ལུ་ཕམ་ཨིནམ་ཤེས། ཏེ་ཆ་རོགས་ལུ་ཆ་རོགས་ཨིནམ་ཤེས། སྤུན་ཆ་ལུ་སྤུན་ཆ། ཏེ་ག་ར་ཨ་ནི་སྦེ་གཉེན་དང་གྲོགས་ཀྱི་བར་ན་འབད་དེ་འབད་རུང་ཏེ་བརྩེ་གདུང་འདི་ཚུ་ལེགས་ཤོམ་སྦེ་བསྐྱེད། དམ་ཚིག་བསྟེན་སྦེ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་འདི་ཏེ་ལས་རྒྱུ་འབྲས་ལུ་གཙོ་བོ་བཏོན་མི་རྒྱལ་ཁབ་ཅིག་ཨིན་སྨོ་ཤིག་ལགས། ཆོས་ལུ་གཙོ་བོ་བཏོན་མི་རྒྱལ་ཁབ་ཅིག་ཨིན། ད་ཨ་ནི་འབདཝ་ད་ཁ་རྐྱངམ་ཅིག་གིས་ཆོས་ལྡན་གྱི་རྒྱལ་ཁབ་ཨིན་ཟེར་མ་སྡོད་པར་ཏེ་མིང་དང་དོན་མཐུན་སྦེ་མནོ་བསམ་ཅིག་བཏང་སྟེ་འབད་རུང་ལེགས་ཤོམ་སྦེ་བཏང་། ཏེ་བློ་ཅིག་སླབ་སྟེ་འབད་རུང་གུས་ཞབས་སྦེ་བསྐྱེད། ད་ཨ་ནི་ང་བཅས་ཀྱི་ད་རུང་རྒྱལ་སྲས་ལག་ལེན་ནང་ལས་ཐོན་མི་སྨོ་ལགས། དམན་པ་གོང་དུ་བཀུར་བ་ཟེར། ཏེ་ད་རུང་མར་ཉམ་ཆུང་སྦེ་ཡོད་མི་འདི་ཏེ་ཤུལ་ཤུལ་ལྷག་ལྷག་ཅིག་སྦེ་འདི་ལུ་ཆེ་བསྟོད་ཅིག་འབད་དཔ། ད་གོངམ་ལུ་འདི་དེ་ར་ཏེ་ད་རང་གི་ཆ་རོགས་འདྲ་འདྲ་འབད་དེ་འབད་རུང་གཅིག་གིས་གཅིག་ལུ་ཆེ་བསྟོད་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་དག་སྣང་འདི་ཡོདཔ་ཏེ་ལགས། དག་སྣང་འདི་མ་ཆད་པའི་སྒང་ལས་ཏེ་གཅིག་གིས་གཅིག་ལུ་ལེགས་ཤོམ་འགྱོ། ཏེ་རྒྱལ་ཁབ་འདི་ར་སྐྱིད་ཏོང་ཏོ་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་བཟའ་ཚང་ནང་ན་སྐྱིད་ཏོང་ཏོ་ཨིན་མས་ག་ལགས། ཁྱིམ་གཅིག་གི་བཟའ་ཚང་ནང་ན་སྐྱིད་ཏོང་ཏོ་ཞི་བདེ་ཡོདཔ་འདྲཝ་ཅིག་འབད་བ་ཅིན་རྒེད་འོག་ནང་ཞི་བདེ་འབྱུང་། རྒེད་འོག་ཅིག་ཞི་བདེ་ཡོད་པ་ཅིན་རྫོང་ཁག་ལུ་ཞི་བདེ་འབྱུང་། རྫོང་ཁག་ག་ར་ཞི་བདེ་ཡོད་པ་ཅིན་རྒྱལ་ཁབ་ལུ་ཞི་བདེ་འབྱུང་མས། ད་ཨ་ནི་འབདཝ་ད་གོངམ་གིས་ཐུགས་བཞེད་གནང་མི་འདི་ང་བཅས་ར་མར་འོག་ལས་མར་སྡོད་མི་འདི་ཚུ་གིས་ཏེ་ལེགས་ཤོམ་སྦེ་སེམས་ཁར་བཞག་སྟེ་ལག་ལེན་འཐབ་ཚུགས་པ་ཅིན་ཉེན་ཁ་མི་འོང་ཟེར་ཞུ་ནི་ལགས། རང་གཟུགས་ཕམ་ལུ་འགྱུར་བའི་སྒང་ལས་ང་མནོ་བསམ་བཏང་བལྟཝ་ད་ལུ་ང་བཅས་ཕ་མ་གིས་ལེ་ཤ་སྟོན་ཚུགས་པས་ལགས། ཏེ་ཕ་མ་གིས་དྲོ་པ་ཁྱིམ་ནང་ལུ་ཨ་ལུ་ཚུ་མལ་ཆ་ནང་ལས་གཉིད་མིག་ཏོ་ཁ་ཕྱེ་གཉིད་ཚོར་བའི་སྒང་ལས་ཕམ་གཉིས་ཁོ་གཅིག་གིས་གཅིག་ལུ་ཏེ་ཁ་ཙ་ཕྱེ་ཕྱེ་བའི་གི་གཉེན་གྲོགས་བཟུམ་སྦེ་དགའ་དགའ་སྐྱིད་སྐྱིད་སྦེ་ཨ་པ་དང་ཨའི་གཉིས་ཁོ་གནམ་མེད་ས་མེད་འཆམ་ཏོག་ཏོ་མཐུན་ཏོག་ཏོ་སྦེ་འབད་ད་ཚེ་ཨ་ནི་ཨ་ལུ་ལུ་དཔེ་འདི་སྟོན་འགྱོཝ་མས་ལགས། ཏེ་དཔེ་འདི་སྟོན་འགྱོ་བའི་སྒང་ལས་ཨ་ནི་བཟུམ་གྱི་ཕམ་གྱི་སྒོ་ཁ་ལས་བཙའ་མི་ཨ་ལུ་འདི་གིས་ག་ཏེ་ར་འབད་རུང་སྟབས་མ་བདེཝ་མ་པ་ལས་བཟོ་ས་མ་མཐོང་ལགས། ག་ཏེ་ར་འབད་རུང་ཆ་རོགས་དང་འཆམ་ཏོག་ཏོ་མཐུན་ཏོག་ཏོ་སྦེ་ར་སྡོདཔ་མས་ལགས། ཏེ་ང་བཅས་ཕམ་ལ་ལུ་ཅིག་ད་ཨ་ལུ་གི་མནོ་བསམ་ཟེར་མེད་པར་དྲོ་པ་ལོང་མི་སྒང་ལས་རྨགཔ་དང་ཨམ་སྲུ་ཏེ་གཅིག་གིས་ཁྱོད་ཀྱི་སྤྱིཝ་ལུ་ངེ་གི་ཐོདཔ་ལུ་ཟེར་བའི་གི་ནང་ན་གླུ་ཨ་ནི་སྦེ་ཐོན། ཏེ་ཁ་ཤ་རྐྱབ་རྒྱག་ནི་འཐབ་ནི་ཨ་ནི་སྦེ་ར་སྡོད་མི་གི་སྦུག་ན་ལས་བཙའ་བཙའ་བའི་གི་ཨ་ལུ་འདི་གིས་ག་བཟུམ་འབདཝ་སྨོ་ཟེར་བ་ཅིན་སློབ་གྲྭ་ནང་ལུ་སྟབས་མ་བདེཝ་བཟོ་མི་མང་ཤོས་ཨ་ནི་ཚུ་ཨིན་པས་ལགས། ཨ་ནི་འབདཝ་ལས་ཏེ་ང་བཅས་ཕམ་ཚུ་གིས་མནོ་དགོཔ་འདི་ང་བཅས་ཀྱི་སློབ་ཁང་ནང་བཟུམ་སྦེ་སྦྱང་ཤེས་གདོང་ཁར་བཀལ་ཏེ་གིས་དཔེ་ཆ་མ་སྟོན་རུང་ལྟ་བུ་ན་བུ་ཨ་ལུ་ཚུ་གི་སྦོ་ལོགས་ཁ་ལུ་འབད་བཞག་བཅའ་བཞག་ཁ་སླབ་ཐངས་ག་དེ་སྦེ་འབད་དོ་ག་ཨ་ནི་ཨ་ལུ་ཚུ་ལུ་ཡོན་ཏན་སྦེ་འགྱོ་དོ་ཟེར། དེ་འབདཝ་ལས་ཏེ་ཕམ་ཚུ་གིས་སེམས་ཁར་བསྐྱེད་གནམ་མེད་ས་མེད་ཚ་གྱང་འབག་སྟེ་གིས་སྦེ་ཨ་ལུ་ཚུ་གི་དོན་ལུ་དཔེ་སྟོན་ལེགས་ཤོམ་སྦེ་སྟོན་གནང་ཟེར། དེ་ལས་ཁྱེད་ན་གཞོན་ཨ་ལུ་ཚུ་གིས་འབད་དེ་འབད་རུང་རང་གི་ཕམ་ཟེར་མི་འདི་དྲིན་ཆེཝ་ཨིནམ་ད་ལྟོ་ལས་ར་ཧ་གོ་དགོ། ཤུལ་ལས་ཁྱེད་རྒས་ཤོས་ཡར་འགྱོཝ་ད་འདི་ཤེས་འོང་། དེ་འབད་ནི་འདི་གིས་ཏེ་ད་ངེ་གི་གསོལ་འདེབས་བཟུམ་ཅིག་ཕ་མ་ལུ་ཕམ་ཨིནམ་ཤེསཔ་སྦེ་འབད་གནང་ཟེར། ཕམ་གྱིས་ར་འབད་རུང་ཏེ་བུ་ཚུ་ལུ་ཏེ་དཔེ་སྟོན་ཚུ་ལེགས་ཤོམ་སྦེ་མཛད་དེ་གིས་སྦེ་བཀའ་དྲིན་བསྐྱང་གནང་། ཕ་མ་གིས་དྲོ་པ་ལས་ཕྱི་རུ་ཚུན་ཚོད་ཨ་ལུ་དང་གཅིག་ཁར་འབྲེལ་བ་འཐབ་སྡོདཔ་ད་ལུ་ཁྱེད་ག་ཅི་འབད་དོ་ག་ཨ་ནི་ག་ར་ཨ་ལུ་ཚུ་གིས་ལྷབ་སྟེ་སྡོད་འོང་ཟེར། ཨ་ནི་ཚུ་སེམས་ཁར་ག་ར་གིས་ཐུགས་ལུ་བསྣམས་ཏེ་གིས་སྦེ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དྲང་ཁྲིམས་ཀྱི་ཞབས་ཏོག་ཡར་དྲག་གཏང་ནི་གི་དོན་ལས་གནས་ཚད་ལྡན་པའི་བྱ་བའི་སྣོད་བཅུད་དང་ཏེ་རང་དབང་ཅན་གྱི་གཙུག་སྡེ་ཅིག་གཞི་བཙུགས་འབད་དགོཔ་ཡོདཔ་ཨིན་པས། ནད་ཡམས་ཞི་བའི་ཤུལ་ལུ་ཏེ་བཀག་ལུང་ལུ་ལྷོད་པའི་ནད་གཞི་ཀོ་བིཌ་ཀྱི་སྨན་ཁབ་འདི་གཡོག་བཀོལ་མ་ཚུགས་པར་ལུས་ཏེ་འདུག། གཞུང་གིས་རྒྱལ་ཁབ་ནང་འཁོད་ལུ་ས་གཞི་ཨེ་ཀར་3000་ལྷགཔ་ཅིག་ཏེ་ལྕགས་ཀྱི་དྲ་མིག་གི་ར་བ་བསྒོར་དོ་ཡོདཔ་ལས་ལས་འགུལ་འདི་གིས་ཏེ་ཁྱིམ་གུང་པ་སྟོང་ཕྲག་མ་ལངམ་ཅིག་ལུ་ཕན་ཐོགས་ནི་ཨིན་པས། ད་གནས་ཚུལ་ཁ་གསལ། འབྲུག་དྭངས་གསལ་རྩོད་སྒྲུབ་ཀྱིས་ཏེ་རྒྱལ་ཁབ་ནང་ཡོད་པའི་དྲང་ཁྲིམས་ཀྱི་གཙུག་སྡེ་ཚུ་ལུ་དྲང་ཁྲིམས་ཀྱི་ཞབས་ཏོག་ཚུ་ཡར་དྲག་གཏང་ཐབས་ལུ་གནས་ཚད་ལྡན་པའི་བྱ་བའི་སྣོད་བཅུད་དང་ཏེ་དྲང་ཁྲིམས་དང་འབྲེལ་བའི་ཞབས་ཏོག་གི་ཉོགས་བཤད་ཚུ་སེལ་ནི་གི་དོན་ལུ་རང་དབང་ཅན་གྱི་གཙུག་སྡེ་ཅིག་གཞི་བཙུགས་འབད་དགོཔ་ཡོད་པའི་རྒྱབ་སྣོན་འབདཝ་ཨིན་པས། ཏེ་དེ་ཚུ་ཡང་མི་སྡེ་ལས་ཚོགས་འདི་གིས་རྒྱལ་ཁབ་ནང་ལུ་ཏེ་དྲང་ཁྲིམས་ཀྱི་གཙུག་སྡེ་ཚུ་གི་ཞབས་ཏོག་གི་སྤུས་ཚད་གུ་ལུ་ཞིབ་འཇུག་ཅིག་འགོ་འདྲེན་འཐབ་པའི་སྐབས་ལུ་ཧ་གོ་ཡོདཔ་ཨིན་པས། The Citizen Report on Quality of Justice Services ཟེར་མི་ཏེ་ཁྲིམས་དོན་གྱི་ཞབས་ཏོག་གི་ཞིབ་འཇུག་སྙན་ཞུ་དེ་ཧེ་མའི་བདུན་ཕྲག་གི་ནང་ལུ་སྤ་རོ་ལུ་གསར་བཏོན་འབད་ནུག། ཞིབ་འཇུག་དེ་གི་སྐབས་ལུ་མི་1900་མ་ལངམ་ཅིག་ལུ་དྲི་ལན་འབད་དེ་སྦེ་ཡོདཔ་ད་དེ་ཁར་ཁྲིམས་ཁང་དེ་ཚུ་དང་ངན་ལྷད་བཀག་སྡོམ་ལྷན་ཚོགས་དེ་ལས་རྒྱལ་གཞུང་འབྲུག་གི་དགའ་བདེ་དང་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ཚུ་གིས་བྱིན་མི་གི་ཞབས་ཏོག་དེ་ཚུ་ལུ་དབྱེ་ཞིབ་འབད་ནུག། ད་རུང་གཙུག་སྡེ་གཞན་ཡང་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་འབྲུག་གི་རྒྱ་མི་ཚོགས་སྡེ་དེ་ལས་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་ཚུ་དབྱེ་ཞིབ་འབད་ནུག། We were able to come up ང་བཅས་ཀྱིས་དྲང་ཁྲིམས་ཀྱི་གཙུག་སྡེ་རེ་རེ་བཞིན་དུ་གི་དོན་ལུ་སྤྱིར་བཏང་གི་རྒྱབ་སྣོན་དང་དམིགས་བསལ་གྱི་རྒྱབ་སྣོན་ཚུ་བཏོན་ཚུགས་ཡི། རྒྱབ་སྣོན་ཚུ་གི་གྲས་ལས་ཁག་ཆེ་ཤོས་ཅིག་མི་ཚུ་གིས་དྲང་ཁྲིམས་ཀྱི་གཙུག་སྡེ་ཚུ་གི་ཞབས་ཏོག་གི་སྐོར་ལས་ཧ་མ་གོ་བར་ཡོད་མི་འདི་ཨིན་མས། དེ་འབདཝ་ལས་དྲང་ཁྲིམས་ཀྱི་གཙུག་སྡེ་བདུན་གྱིས་བྱིན་མི་ཞབས་ཏོག་མ་འདྲཝ་ཚུ་གི་སྐོར་ལས་གོ་བརྡ་སྤེལ་དགོཔ་འདུག། Services provided by the justice institutions ལགས། ཞིབ་འཇུག་དེ་ནང་ལས་དབྱེ་ཞིབ་འབད་དེ་ཡོད་པའི་གི་གཙུག་སྡེ་བདུན་གྱིས་ཁོང་རའི་གནས་ཚད་ཅན་གྱི་བྱ་བའི་གི་སྣོད་བཅུད་དེ་ཚུ་བརྩམ་དགོཔ་ཨིནམ་ད་དེ་ཚུ་ཡང་མི་སེར་དེ་ཚུ་གིས་ཐོབ་ཚུགསཔ་སྦེ་བཟོ་དགོ་ཟེར་ཨིན་པས། ད་རུང་དྲང་ཁྲིམས་དང་འབྲེལ་བའི་གི་ཞབས་ཏོག་གི་ཉོགས་བཤད་ཚུ་སེལ་ནི་གི་དོན་ལུ་སྦེ་རང་དབང་ཅན་གྱི་གཙུག་སྡེ་ཅིག་གཞི་བཙུགས་འབད་དགོཔ་སྦེ་མཐོང་ནུག། ཞིབ་འཇུག་དེ་གིས་མི་སེར་དེ་ཚུ་ལུ་ཁྲིམས་ཀྱི་རྒྱབ་སྐྱོར་དེ་ཚུ་ཡར་དྲག་གཏང་དགོ་པའི་ཁར་གཙུག་སྡེ་དེ་ཚུ་གིས་མི་སེར་ཚུ་ལུ་དྲང་ཁྲིམས་ཀྱི་ཞབས་ཏོག་ཚུ་སྡོད་གནས་དང་མི་སྡེ་དཔལ་འབྱོར་གྱི་གནས་ཚད་ལུ་མ་བལྟ་བར་ཞིན་ན་ཐོབ་ཚུགས་པའི་གི་ཐབས་ལམ་ཚུ་ཡང་སྒྲིག་དགོ་པའི་རྒྱབ་སྣོན་འབདཝ་ཨིན་པས། Very important that the quality དྲང་ཁྲིམས་ཀྱི་གཙུག་སྡེ་ཚུ་གི་ཞབས་ཏོག་ཚུ་ཡིད་ངེས་ཏིང་ངེ་སྦེ་བྱིན་དགོཔ་འདི་ཁག་ཆེ། ཏེ་ཞབས་ཏོག་ཚུ་ཁ་ལས་རྐྱངམ་ཅིག་མེན་པར་ཧིང་ལས་ར་བྱིན་དགོཔ་འདུག། མི་སེར་ཚུ་ལུ་གཙུག་སྡེ་དེ་ཚུ་གི་ཞབས་ཏོག་དགོཔ་སྦེ་ཡོད་པ་ཅིན་དེ་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོ་དགོ་པས། སྙན་ཞུ་དང་འཁྲིལཝ་ད་ལུ་དྲང་ཁྲིམས་ཀྱི་གཙུག་སྡེ་བདུན་གྱི་གྲས་ལས་ཞབས་ཏོག་བྱིན་མི་དྲག་ཤོས་དེ་རྒྱལ་གཞུང་འབྲུག་གི་དགའ་བདེ་ཨིནམ་ད་དེ་གི་ཤུལ་ལས་ར་ངན་ལྷད་བཀག་སྡོམ་ལྷན་ཚོགས་དང་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དེ་ལས་ཁྲིམས་ཀྱི་འདུན་ས་ཚུ་ཨིན་པས། དེ་ལས་མི་སེར་དེ་ཚུ་གིས་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བའི་གི་ཞབས་ཏོག་དེ་ཚུ་འཐུས་སྤྲོད་མི་གི་འཐུས་མི་དེ་ཚུ་ལུ་རྐྱངམ་ཅིག་ཐོབ་ཚུགས་དོ་ཡོད་པའི་སྐོར་ལས་ཉོགས་བཤད་ཚུ་བཀོད་ནུག། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གི་ནང་ལས་ཞབས་ཏོག་ཚུ་ལེན་པའི་སྐབས་ལུ་སྟབས་མ་བདེཝ་ཚུ་ཡོདཔ་ཨིནམ་མ་ཚད་གཙུག་སྡེ་དེ་གི་ཞབས་ཏོག་དེ་ཚུ་གི་སྐོར་ལས་གོ་བ་བརྡ་སྤྲོད་ཚུ་མིན་འདུག་ཟེར་ཨིན་པས། སྙན་ཞུ་གསར་བཏོན་འབད་ས་ལུ་དྲང་ཁྲིམས་ལྷན་སྡེ་དང་འབྲུག་གི་རྒྱ་མི་ཚོགས་སྡེ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་བརྡ་བརྒྱུད་ལས་ཁང་མི་སྡེ་ལས་ཚོགས་ཁག་དེ་ཚུ་གི་འགོ་དཔོན་ཚུ་ཡང་གྲལ་ཁར་གཏོགས་ཏེ་ཡོདཔ་ཨིན་པས། འབྲུག་རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཕུན་ཚོགས་གླིང་ལུ་མི་ཚུ་ཕྱི་ཁར་འགྱོ་ས་དང་ནང་ན་འཛུལ་སའི་གི་ཏེ་ས་གོ་ནང་ལུ་ཕར་ཚུར་འགྱོ་མི་ཚུ་གི་དོན་ལུ་མགྱོགས་པ་ར་ཏེ་སྒུག་སྡོད་སའི་མཐུན་རྐྱེན་ཚུ་འོང་ནི་ཨིན་པས། ཏེ་གནམ་བྱཱར་རན་དོ་ཡོད་མི་དང་བསྟུན་ཕུན་ཚོགས་གླིང་ཁྲོམ་སྡེ་གིས་མཐུན་རྐྱེན་ཚུ་རྐྱབ་པའི་བསྒང་ཨིནམ་ད་ད་རེས་ལཱ་བརྒྱ་ཆ་70་དེ་ཅིག་མཇུག་བསྡུ་སྟེ་འདུག། ས་གོ་འདི་ཁར་མི་ཕྱི་ཁར་འགྱོ་སའི་ས་གནས་ནང་མི་ཚུ་ཉིམ་ཤར་རུང་ཆརཔ་རྐྱབ་རུང་གྱལ་ནང་སྒུག་སྡོད་དགོཔ་ཨིན་མས། We don't have the waiting lounge. At the same time, we don't have the shade at the moment. ང་བཅས་ནཱ་ལུ་མི་སྒུག་སྡོད་སའི་མཐུན་རྐྱེན་ཚུ་མེདཔ་ལས་མི་ཚུ་ལུ་སྟབས་མ་བདེཝ་འདུག། ཏེ་སྟབས་མ་བདེཝ་ཚུ་སེལ་ཐབས་ལུ་མཐུན་རྐྱེན་ཚུ་རྐྱབ་དོ། Built in between the terminal and then the main gate, and additionally, we also have the canopy. དོ་རུང་ཁོ་གིས་སླབ་མི་ནང་དངུལ་ཀྲམ་ས་ཡ་6་དེ་ཅིག་གནས་པའི་མཐུན་རྐྱེན་འདི་ཚུ་ཡང་ས་གོ་འདི་ནང་ཞབས་ཏོག་ཚུ་ཡར་དྲག་གཏང་ནིའི་དོན་ལུ་རྐྱབ་དོ་ཟེར་ཨིན་མས། ཏེ་ལཱ་འདི་ཚུ་ཡང་ད་རེས་ཀྱི་ཟླ་མཇུག་ལས་འབད་ཚར་བའི་རེ་བ་འདུག། When we had the stakeholders meeting, I think most of the members expressed the concern regarding the འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་ཞལ་འཛོམས་ཚོགས་པའི་སྐབས་འཐུས་མི་མང་ཤོས་ཅིག་གིས་ས་གོ་འདི་ནང་ཐུགས་རྐྱེན་འབྱུང་ནིའི་ཉེན་ཁ་ཚུ་འདུག་ཟེར་བཤད་དེ། དེ་འབདཝ་ལས་ས་གོ་ལངམ་སྦེ་ཡོདཔ་ལས་མཐུན་རྐྱེན་ཚུ་རྐྱབ་པ་ཅིན་དྲག་ནི་མས་ཟེར་མནོ་ཡི། ཧེ་མ་འབད་བ་ཅིན་མི་ཚུ་གྱལ་ནང་སྡོདཔ་ད་འཁོར་ལམ་གྱི་རྩ་བ་ར་ཨིནམ་ལས་ཐུགས་རྐྱེན་འབྱུང་ནིའི་ཉེན་ཁ་འདུག། So they were actually moving right next to that road. དེ་དང་གཅིག་ཁར་མི་ཕར་ཚུར་འགྱོ་སའི་ས་གོ་ནང་མི་གྱལ་ནང་འདི་སྡོད་མི་ཡང་ཉུང་སུ་འགྱོ་སྟེ་ཡོདཔ་ད་དེ་ཡང་འགོ་དཔོན་ཚུ་གིས་འབད་བ་ཅིན་ཞབས་ཏོག་བྱིན་མི་ཐེབས་བཙུགས་ནི་དེ་གིས་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཀྲོང་གསར་ཁྲོམ་ཁར་སྡོད་མི་ཚུ་གིས་ཏེ་ད་ལྟོ་ཡང་རྫོང་ཁག་གི་སྣུམ་འཁོར་བཞག་སའི་སྒྲིང་ཁྱིམ་ཐོག་བཞི་འབད་མི་འདི་ཏེ་རྐྱབ་ནི་སྦེ་ཡོད་མི་ལུ་སྒུག་པའི་སྒང་དུ། ཏེ་མི་ཚུ་གིས་སླབ་མིའི་ནང་ཁྲོམ་ཁར་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དང་སྣུམ་འཁོར་བཞག་སའི་ས་གོ་ཚད་ཅིག་ལས་བརྒལ་མེདཔ་ལས་ཏེ་སྣུམ་འཁོར་མ་ཤོང་པའི་དཀའ་ངལ་འདི་ཐོན་ཐོན་ས་ར་ཡོད་ཟེར་ཨིན་པས། ཨིན་རུང་ཏེ་ད་རེས་སྣུམ་འཁོར་བཞག་སའི་གི་ཁྱིམ་རྐྱབ་ནི་གི་ལཱ་འགོ་ར་མ་བཙུགས་པར་ཡོདཔ་ལས་མཐུན་རྐྱེན་འདི་ཏེ་རྐྱབ་ནི་ཨིན་ན་མེན་ན་ཡང་མ་ཤེས་པར་འདུག། ན་ཧིང་རྫོང་ཁག་གིས་ཀྲོང་གསར་ཁྲོམ་ཁ་ལུ་སྣུམ་འཁོར་བཞག་སའི་སྒྲིང་ཁྱིམ་རྐྱབ་ནི་གི་སྐོར་ལས་མི་ཚུ་ལུ་སླབ་པའི་སྐབས་ཁྲོམ་ཁར་སྡོད་མི་ཚུ་ས་ལངས་ཏེ་སྡོད་ནུག། ལཱ་འདི་ཡང་ན་ཧིང་སྤྱི་ཟླ་དྲུག་པའི་ནང་ལས་ཟད་འགྲོ་དངུལ་ཀྲམ་ས་ཡ་50་དེ་ཅིག་བཏང་སྟེ་འགོ་བཙུགས་ནི་སྦེ་སྡོད་ཡོདཔ་ཨིན་པས། ཨིན་རུང་ད་རེས་ཁྲོམ་ཁ་ལུ་སྣུམ་འཁོར་མ་ཤོང་པའི་དཀའ་ངལ་སེལ་ནི་གི་དོན་ལུ་ལཱ་འདི་ཨིན་ཟེརཝ་ཅིག་ག་ནི་ཡང་འབད་འབདཝ་མེདཔ་ལས་མི་ཚུ་ཧེ་མ་བཟུམ་སྦེ་ར་སྣུམ་འཁོར་ཚུ་གཞུང་ལམ་བདའ་སྟེ་བཞག་དགོཔ་ཐོན་ཏེ་ཡོདཔ་སྦེ་བཤད་ཅི། ཏེ་ག་རི་ཁྲོམ་བར་ན་བཞགཔ་ད་ཨིན་ཅི་མིན་ཅི་པར་ཀིང་ལའིཊ་བྱིན་དགོ་པས། ཏེ་ཨ་ནི་སྦེ་འབད་སྒང་ལས་ག་རི་བེ་ཊ་རི་ཌའུན་འགྱོ་སྟབས་མ་བདེཝ་གནམ་མེད་ས་མེད་ཡོད་ཟེར་ཨིན་ལགས། ཏེ་འདི་དང་འདྲཝ་སྦེ་ཏེ་གཞུང་གིས་མཱལ་ཊི་པར་ཀིང་ཅིག་ན་ཧིང་ཞིནམ་ལས་ར་རྐྱབ་ནི་ཟེར་ཨ་ནི་ལོ་རྒྱུས་ཅིག་གོ་ཡི་ལགས་ང་གིས། དེ་ལས་དེ་འབདཝ་ད་གཞུང་གིས་རྐྱབ་ནི་མིན་འདུག། ནམ་རྐྱབ་ག་རྐྱབ་ག་འདི་མ་ཤེས་ལགས། ད་ཐད་འཇོག་ར་གནང་ཐབས་ཅིག་ཡོད་པ་ཅིན་དཀའ་ངལ་འདི་ཚུ་སེལ་ཚུགས་ནི་མས་ཟེར་ཨིན་ལགས། འདི་དང་འདྲཝ་སྦེ་ང་བཅས་ཊེག་སི་ནང་འབད་བ་ཅིན་ཊེག་སི་པར་ཀིང་ནང་ལུ་ཊེག་སི་12་དེ་ཅིག་མི་ཤོང་ཟེར་ཨིན་ལགས། ད་ཊེག་སི་གི་མ་ཧེ་འདི་འབད་བ་ཅིན་ཊེག་སི་40་དེ་ཅིག་ཡོད་ལགས། ད་ང་བཅས་ལུ་འདི་ད་བཱས་པར་ཀིང་མེད་པའི་གི་དཀའ་ངལ་འདི་ཏེ་སྦོམ་སྦེ་ར་ཡོད་ལགས། ད་དེ་ནང་ལུ་ཁོ་ཆ་བཀལ་མི་རེ་ཡར་དང་མར་འགྱོ་དེ་སྦེ་འབདཝ་ད་དེ་ནང་མིའི་ཚེ་སྲོག་ལུ་ཉེན་ཁ་འབྱུང་ནི་གི་ཏེ་གནམ་མེད་ས་མེད་དེམ་འདུག་ལགས། ཏེ་དེ་ནང་ཐེངས་གཉིས་ལས་ཨ་ནཱ་ལུ་ས་གོ་མེད་པའི་སྒང་ལས་ག་རི་ཡར་དང་མར་འགྱོ་མི་མང་དེ་སྦེ་འབད་སྦེ་ཏེ་ད་དེ་ནང་ལུ་པར་ཀིང་ཅིག་བཟོ་གནང་པ་ཅིན་བཱས་བུ་ཀིང་ཅིག་བཟོ་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། ཏེ་ད་ཕར་དང་ཚུར་ཁ་ཤུལ་ལས་གོ་དོ་བཟུམ་འབད་བ་ཅིན་ཏེ་དེ་ནང་ལུ་ད་ནཱ་པར་ཀིང་མེད་པའི་གི་བཟོ་ས་ས་གོ་མེད་པའི་གི་ལོ་རྒྱུས་སྦེ་གསུངས་དེས་པ་ལགས། ཏེ་ས་གོ་མེདཔ་འདི་མེན་མས་ལགས། ང་གིས་བལྟ་བ་ཅིན་ད་ཨ་མ་གིས་འདི་ནང་ལུ་བཟོ་སྟེ་འབད་རུང་ཨ་མའི་ནང་ལུ་ཏེ་པར་ཀིང་སྦོམ་ཅིག་ར་འདུག། ཏེ་དེ་ནང་ག་རི་བཞག་མི་མིན་ནུག། པར་ཀིང་འདི་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ནཱ་ལུ་རོགས་ཚོང་ཉོ་མི་འདི་ཚུ་གི་ཐད་ཁར་ལུ་དབང་དུ་བཏང་སྟེ་འབད་དེ་འབད་ཟེར་ཅི་རུང་ཡང་ཏེ་ད་ཁོང་ལུ་ཏེ་ད་པར་ཀིང་འདི་ངེས་ཏིག་སྦེ་དགོ་པས་སྨོ་ལགས། ཏེ་ཁོང་ཤོ་པིང་ཅིག་རྐྱབ་པའི་གི་ནམ་དུས་ཁར་ལུ་ཡང་ཏེ་ད་ག་དེམ་ཅིག་ར་མ་བཞག་སྟེ་འབད་རུང་ཡང་ཏེ་ད་སྐར་མ་30་ལས་ལྷགཔ་སྦེ་སྡོད་མས་ལགས། ཏེ་ཨ་ནི་མེན་ཊའུན་ནང་ལུ་འབད་དོ་ར་ཨ་ནི་ཁོ་ཚུ་གི་ད་ལྟོ་ཊེམ་པོ་ར་རི་པར་ཀིང་ཅིག་འདུག་པ་ལགས། ཏེ་ཨ་ནི་ཊེམ་པོ་ར་རི་པར་ཀིང་འདི་གིས་སྦེ་ང་བཅས་ཕར་དང་ཚུར་འགྲོ་འགྲུལ་འབད་མི་ཚུ་ཏེ་རོགས་ཡར་ལས་མར་ག་རི་ལ་ལུ་ཅིག་ད་ག་ཅི་སྨོ་ཟེར་བུམ་ཐང་ལས་ཤིང་བཀལ་མི་ལོ། དེ་ལས་ཕར་སྤུ་ན་ཁ་ལས་བྱེམ་བཀལ་མི་ཊཱག་འདི་ཚུ་འོངམ་ད་ལུ་ཏེ་ཨ་ནཱ་ལས་ཏེ་ང་བཅས་ག་རི་ཆུང་ཀུ་ཚུ་ཏེ་ཡར་དང་མར་ཨ་ནི་བེག་རྐྱབ་སྟེ་ར་ཧ་ལམ་ཅིག་མནོ་མནོ་ཅིག་ཊའིམ་ཊེཀ་འབདཝ་སྨོ་ལགས། ཀྲོང་གསར་རྫོང་ཁག་གི་བཟོ་རིག་གཙོ་འཛིན་འགོ་དཔོན་མཐར་ཕྱིན་གྱིས་སླབ་མི་ནང་སྣུམ་འཁོར་བཞག་སའི་ས་གོ་རྐྱབ་ནི་གི་ལཱ་འདི་མ་དངུལ་ལངམ་སྦེ་མེདཔ་ལས་འགོ་བཙུགས་མ་ཚུགས་ཟེར་ཨིན་པས། དེ་ཡང་ལོ་གཅིག་ནང་ལུ་གཞུང་ལས་འཆར་དངུལ་དངུལ་ཀྲམ་ས་ཡ་120་ཐོབ་ས་ལས་མ་དངུལ་ས་ཡ་30་ལྷགཔ་ཅིག་འདི་ཧེ་མའི་ལཱ་འཕྲོ་ཚུ་མཇུག་བསྡུ་ནི་གི་དོན་ལུ་ཟད་འགྲོ་བཏང་དགོཔ་ཐོན་ཡི་ཟེར་བཤད་ཅི། དེ་ལས་མ་དངུལ་ལྷག་ལུས་འདི་གིས་སྣུམ་འཁོར་བཞག་སའི་ཁྱིམ་འདི་ལས་བརྒལ་རྐྱབ་མི་ཚུགས་ནི་ཨིནམ་ལས་གཞན་མི་གོང་འཕེལ་གྱི་ལཱ་ཚུ་ག་ནི་ཡང་འབད་མི་ཚུགས་ནི་མས་ཟེར་ཨིན་པས། ཨིན་རུང་མཐུན་རྐྱེན་འདི་རྐྱབ་ནི་གི་དོན་ལས་རྫོང་ཁག་གིས་ལོ་ལྔའི་འཆར་གཞི་13པའི་ནང་གྲོས་འདེབས་ཕུལ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་བསོད་ནམས་ཚེ་རིང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་བཀང་ལུང་ལུ་ཡོད་མི་ནད་གཞི་ཀོ་བིཌ་ཀྱི་སྨན་ཁང་འདི་ཏེ་གཞུང་གིས་དངུལ་ཀྲམ་ས་ཡ་160་དེ་ཅིག་སྤྲོད་དེ་སྦེ་ཉོ་ཡོད་རུང་ད་རེས་ཏེ་སྨན་ཁང་འདི་གཡོག་བཀོལ་མ་ཚུགས་པར་དེ་སྦེ་ར་ལུས་ཏེ་ཡོདཔ་ཨིན་པས། ཏེ་ནད་ཡམས་ཀྱི་སྐབས་ཀལ་ཀི་སློབ་གྲྭ་ཆེ་བ་འདི་ནད་པའི་ཉལ་ཁྲི་150་ཤོང་པའི་སྨན་ཁང་སྦེ་བསྒྱུར་བཅོས་འབད་ནུག། གཞུང་གི་ཁ་ཐུག་ལས་བཀང་ལུང་ལུ་ཡོད་པའི་གི་ཀལ་ཀི་སློབ་གྲྭ་གི་སྒྲིང་ཁྱིམ་འདི་ཚུ་ཉོ་སྟེ་གིས་སྦེ་ཀོ་བིཌ་སྨན་ཁང་སྦེ་གཞི་བཙུགས་གནང་བ་གིས་མ་ཚད་ཅ་ཆས་འདི་ཚུ་ཡང་བཙུགས། ཏེ་ནཱ་ལས་ཕར་ཟུར་བཞག་ཁང་སྦེ་ལག་ལེན་འཐབ་སྦེ་དེ་སྦེ་སྡོད་ཅི་ཟེར་ཞུ་ནི་ཨིན་ལགས། ཏེ་ད་རེས་འབདཝ་ད་ལུ་ཏེ་ནད་ཡམས་ཞི་སྟེ་གིས་ཏེ་ལོ་གཅིག་དེ་ཅིག་འགྱོ་བའི་གི་མཐའ་མ་ལུ་འདི་དང་འདི་ཟེརཝ་ཅིག་ག་ནི་ཡང་འབད་འབདཝ་མེད། ཐ་ན་ནཱ་ལས་ཕར་ལྟ་རྟོག་འབད་མི་སྲུང་བྱ་ཕུད་རྡོག་ཅིག་ཡང་བཙུགས་ཏེ་མེདཔ་ལས་བརྟེན་ཏེ་གིས་སྦེ་ཏེ་ས་ཁོངས་འདི་སེམས་ཅན་འཁྱམ་སའི་གི་ས་ཁོངས་ཅིག་ལུ་ཏེ་འགྱུར་ཏེ་གིས་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ཉེ་འདབས་ཀྱི་མི་སེར་འདི་ཚུ་ཡང་ཏེ་ཚ་གྱང་ལང་པའི་གི་གཞི་ཅིག་ལུ་འགྱུར་ཏེ་གིས་འདུག་ཟེར་ཞུ་ནི་ཨིན་ལགས། སྤྱི་ལོ་2021གི་ཧེ་མ་སྒྲིང་ཁྱིམ་ཚུ་ཀལ་ཀི་སློབ་གྲྭ་ཆེ་བ་གིས་ལག་ལེན་འཐབ་སྟེ་ཡོད་རུང་དེ་གི་ཤུལ་ལས་སློབ་གྲྭ་དེ་ནང་སློབ་ཕྲུག་འཛུལ་མི་མེད་པར་སྒོ་བསྡམ་དགོཔ་ཐོན་ནུག། ཨིན་རུང་ནད་ཡམས་ཐོན་པའི་དུས་ཚོད་ཁར་སློབ་གྲྭ་དེ་སྨན་ཁང་སྦེ་བསྒྱུར་བཅོས་འབད་དེ་ཟུར་བཞག་མཐུན་རྐྱེན་སྦེ་ལག་ལེན་འཐབ་ཡོདཔ་ཨིན་མས། ཏེ་ད་རེས་གསོ་བའི་མཐུན་རྐྱེན་ཚངམ་སྦེ་བཙུགས་ཏེ་ཡོད་པའི་སྨན་ཁང་དེ་གཡོག་མ་བཀོལ་བར་དེ་སྦེ་ར་བཞག་མི་དེ་ལུ་མི་སེར་ཚུ་ཚ་གྱང་ལང་དོ་ཡོདཔ་སྦེ་བཤད་ཅི། སྨན་ཁང་གི་ལ་ནང་ལེན་སའི་ཧང་ར་མོ། སྨན་ཁང་ཨིན་ཟེར་སླབ་དེས། ཨིན་རུང་ང་བཅས་ཀྱིས་ཧ་གོ་མ་ཚུགས། ས་གོ་འདི་ནང་སྟོང་ཧ་ཧ་སྦེ་ཡོདཔ་ལས་འདྲོག་པས། ནོར་སེམས་ཅན་ཚུ་ས་གོ་འདི་ནང་འཛུལ་སོང་རུང་ལོག་བཏོན་ད་ནི་ནང་ལཱ་ཁག་བཏངམ་མས། ཧེ་མ་ནཱ་ལུ་མི་ལེ་ཤ་ཡོད་རུང་ད་རེས་སྟོངམ་སྦེ་འདུག། ཏེ་ཚར་གཅིག་སྨན་ཁང་སྦེ་བསྒྱུར་བཅོས་འབད་བའི་སྐབས་ང་བཅས་སེམས་དགའ་སྟེ་ཡོད་རུང་ད་རེས་འབད་བའི་སྒང་ལས་ག་ནི་ཡང་མིན་ནུག། ཚལ་མ་གིས་སྤུར་ཏེ་སྦེ་སྦོ་ལོགས་ཁར་འགྱོ་ནི་ཡང་འདྲོག་པས། ཏེ་གཞུང་གིས་སློབ་གྲྭ་འདི་སྨན་ཁང་སྦེ་བཟོ་ནི་གི་དོན་ལུ་ཟད་འགྲོ་སྦོམ་སྦེ་བཏང་ནུག། ད་རུང་མི་ཚུ་གིས་ཀོ་བིཌ་ཀྱི་སྨན་ཁང་དེ་ནང་ལུ་བདག་འཛིན་འབད་མི་ཡང་མི་གཅིག་ར་མིན་འདུག་ཟེར་ཨིན་མས། ཨིན་རུང་གཞུང་གིས་མཐུན་རྐྱེན་འདི་གཡོག་བཀོལ་ནིའི་དོན་ལུ་བལྟ་དོ་ཡོདཔ་སྦེ་ཨིན་མས། We are thinking of asking RUB to use it. If they ང་བཅས་ཀྱིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ལུ་ཤེས་རབ་རྩེ་མཐོ་རིམ་སློབ་གྲྭ་རྒྱ་སྐྱེད་འབད་དགོ་པ་ཅིན་ལེན་ཟེར་སླབ་ནི་སྦེ་མནོ་དོ། For the area འབད་བ་ཅིན་ཊི་བེཊ་གི་ལའིན་ནང་ལས་ཕར་སྦེ་ཀོ་ལེཇ་ཅིག་བཙུགས་ནི་ཨིན་ན་ཟེར་ཨ་ནི་གི་ལའིན་ནང་ད་ལྟོ་ཌིསི་ཀཱས་འབད་ག་ཨིན། ད་རུང་ང་བཅས་ཀྱིས་ལག་ཤེས་སྦྱོང་བརྡར་སྤེལ་ཁང་འབད་དགོ་རུང་བལྟ་དགོཔ་སྦེ་སླབ་ཅི། ཨིན་རུང་ད་ལྟོ་བསྟུན་གྲོས་ཚུ་འབད་བའི་སྒང་ར་ཡོདཔ་ལས་ཐག་མ་བཅད། ཏེ་ཐིམ་ཕུག་གི་ཀོ་བིཌ་སྨན་ཁང་འདི་སོ་སྨན་བཅོས་འབད་ས་སྦེ་བཟོ་ཡི། A very appropriate venture ཅིག་ང་བཅས་ཀྱིས་ཕར་འབག་འོང་། ད་ལྟོ་ཌི་སའིཌ་འབད་འབདཝ་མེད། ཏེ་སློབ་གྲྭ་འདི་ནད་ཡམས་ཀྱི་སྨན་ཁང་སྦེ་ངོས་འཛིན་འབད་བའི་ཤུལ་གཞུང་གིས་འཁོར་ལམ་བཏོན་ནི་དང་གློག་མེ་དང་ཆབ་གསང་ཉམས་བཅོས་དེ་བཟུམ་སྦེ་ཆུ་བཙུགས་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་8་མ་ལངམ་ཅིག་ཟད་འགྲོ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་མི་སྟོབས་མ་ལངམ་པའི་གི་དཀའ་ངལ་བྱུང་དོ་བཟུམ་སྦེ་ར་གསར་སྤང་རྫོང་ཁག་ཨུམ་གླིང་དང་སྟག་རོང་ཐང་དེ་ལས་ཆུ་བཟང་སྒང་དང་གསེར་གཞོང་རྒེད་འོག་བཞི་ནང་ལུ་ཡང་ཏེ་ས་འཇལ་མི་ལངམ་སྦེ་མེད་པའི་དཀའ་ངལ་བྱུང་སྟེ་འདུག། དེ་གིས་སྦེ་ཏེ་ས་འཇལ་གྱི་ལཱ་ཚུ་དུས་ཚོད་ཁར་འབད་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། གནད་དོན་དེ་གི་སྐོར་ལས་མདང་ཞག་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་གསུང་གྲོས་ཚུ་བྱུང་ནུག། ད་རེས་རྒེད་འོག་བཞི་དེ་གི་དོན་ལས་ས་འཇལ་གྱི་ལཱ་འབད་མི་གཉིས་ལས་བརྒལ་མེདཔ་ཨིན་མས། ཏེ་ས་འཇལ་མི་ལངམ་སྦེ་མེད་ནི་དེ་གིས་ས་འཇལ་གྱི་ལཱ་དང་འབྲེལ་བའི་ཞབས་ཏོག་ཚུ་ཐོབ་ཚུགས་ཚུགས་ཟླཝ་གཉིས་དང་གསུམ་དེ་ཅིག་འགོརཝ་མས་ཟེར་བཤད་ཅི། རྒེད་འོག་བཞི་གི་ས་ཁོངས་ནང་ཡོད་མི་ང་བཅས་དྲུང་ཁག་བདག་སྐྱོང་ནང་ལུ་ཡོད་པའི་གི་ས་ཁྲམ་གྱི་འགོ་དཔོན་འདི་ཕུད་རྡོག་གཉིས་ལས་མིན་འདུག་ལགས། ཏེ་སྤྱི་དོན་ཡིག་ཚང་ནང་ལུ་ད་རེས་ནངས་པ་ད་ཡོངས་འབྲེལ་གྱི་ཡིག་ཆ་ག་ར་ཕར་ལས་འབད་དགོ་པས། ལས་འདི་ནང་ལུ་ཆ་འཇོག་འགྱོ་མི་གི་ང་བཅས་ར་ཁྲམ་པར་ཊིང་འདི་ཚུ་ག་ར་ཕར་ལས་འབདཝ་ད་སྤྱི་དོན་ཡིག་ཚང་ནང་ལུ་ར་འདི་ཚུ་ཡོང་ཡོངམ་མས་ལགས། ལས་འདི་དང་གཅིག་ཁར་སྦེ་སྤྱི་དོན་པ་ས་གོ་ནང་ལུ་ཁྲལ་ཁྲལ་ཁམས་འདི་ང་བཅས་ཀྱིས་ད་ཀོརཊ་ཝར་ཌིཀཊ་ཀྱི་བྱ་བ་འགྱོ་དགོ་པས། ཁྲལ་ཁྲལ་ང་བཅས་སྐྱེ་བོ་བགོ་བཤའ་ཉོ་ཚོང་གི་འབདཝ་ད་ལུ་རྒེད་འོག་བཞི་བཞི་ནང་ལུ་ཟླཝ་གཅིག་ལུ་ར་ཡོད་ཀྱི་30་དང་40་ཐོན་འབདཝ་ད་ལུ་རྒེད་འོག་ཚུ་ནང་ལུ་བདའ་མ་ཟུན་མི་དཀའ་ངལ་སྦོམ་སྦེ་ར་ཐོན་ཏེ་ཡོད་ལགས། དྲུང་ཁག་རྐྱངམ་ཅིག་ནང་མེན་ཟེར་ཞུ་ནི་ལགས། ཏེ་ང་བཅས་རྫོང་ཁག་བདག་སྐྱོང་གི་ཏེ་མངའ་འོག་གི་འོག་ལུ་ཡོད་མི་རྒེད་འོག་གི་ཚུ་ག་ར་ནང་ལུ་ཏེ་ས་ཁྲམ་གྱི་སྤོ་སོ་འབད་ནི་མ་ཏེ་ང་བཅས་ལུ་ཞབས་ཏོག་ཕུལ་མི་ཏེ་སར་ཝེ་ཡར་གྱི་ཉུང་འབདཝ་ད་ལུ་ཏེ་སྟབས་བྱ་སྟབས་མ་བདེཝ་འདི་སྦོམ་སྦེ་ར་ཡོད་ཞུ་ནི་ལགས། ང་བཅས་ར་གི་ཕར་དྲུང་ཁག་རྐྱངམ་ཅིག་མེན་པར་ང་བཅས་རྫོང་ཁག་ནང་ལས་ཡང་ཏེ་མི་རློབས་མ་ལངམ་འདི་ཡོད་ཞུ་ནི་ལགས། ད་འདི་ནང་ལུ་ཐབས་ཤེས་གནས་སྐབས་འདི་ཡོད་པ་ཅིན་ད་ང་བཅས་ཀྱི་དྲུང་ཁག་ལས་ཏེ་ས་འཇལ་པ་གཅིག་ད་དེ་བཟུམ་སྦེ་ང་བཅས་ཀྱི་རྫོང་ཁག་ནང་ལས་ས་འཇལ་པ་གཅིག་ད་གནང་ཐབས་འདི་ཡོད་པ་ཅིན་ཏེ་ང་བཅས་མི་སེར་ཞབས་ཏོག་ཕུལ་ནི་གི་གོ་སྐབས་འདི་ཏེ་ལེགས་ཤོམ་སྦེ་འགྱོ་ནི་མས་ཞུ་ནི་ལགས། ཏེ་རྫོང་ཁག་ནང་ལུ་ས་དང་འབྲེལ་བའི་སྟབས་མ་བདེཝ་ཐོན་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ལས་རྫོང་ཁག་ཚོགས་འདུ་གིས་གཞུང་ལུ་ས་འཇལ་མི་དགོ་པའི་གི་སྐོར་ལས་སྙན་ཞུ་འབད་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ལྷུན་རྩེ་སྨིན་རྒྱས་རྒེད་འོག་སྟོང་ལི་གཡུས་ཁ་གི་མི་ཚུ་གིས་ཏེ་ལོ་ངོ་བཅུ་ཕྲག་ལྷགཔ་ཅིག་ཉི་དྲོད་ལུ་བརྟེན་པའི་གློག་མེ་གི་ར་བ་འདི་ལག་ལེན་འཐབ་སྟེ་སྡོད་ནུག། ཨིན་རུང་ཏེ་ར་བ་འདི་གིས་སྟབས་མ་བདེཝ་ལེ་ཤ་ར་ཐོན་དོ་ཡོདཔ་ལས་རི་དྭགས་སེམས་ཅན་ཚུ་ཏེ་ཐོག་ནང་འཛུལ་ནི་ལས་བཀག་ཚུགས་པར་ཡང་ལཱ་ཁག་བཏང་དོ་ཡོདཔ་ཨིན་པས། དེ་གིས་སྦེ་ཏེ་ད་རེས་སྟོང་ལི་གཡུས་ཚན་གྱིས་ཏེ་ཉི་དྲོད་ལུ་བརྟེན་པའི་ར་བ་གི་ཚབ་སྦེ་ལྕགས་ཀྱི་དྲ་མིག་གི་ར་བ་བསྒོར་ནི་འགོ་བཙུགས་ཏེ་ཡོདཔ་ད་ཏེ་གཡུས་ཚན་དེ་ནང་ལུ་ར་བ་བསྒོར་མི་འདི་ཏེ་རྫོང་ཁག་འདི་ནང་འགོ་དང་པ་ཨིན་པས། ཏེ་གཞུང་གིས་རྒྱལ་ཁབ་ནང་འཁོད་ལུ་སོ་ནམ་ས་གཞི་ཨེ་ཀར་3000་ལྷགཔ་ཅིག་ལྕགས་ཀྱི་དྲ་མིག་གི་ར་བ་བསྒོར་མི་གི་ཏེ་ལས་འགུལ་འདི་གིས་ཁྱིམ་གུང་པ་སྟོང་ཕྲག་མ་ལངམ་ཅིག་ལུ་ཏེ་ཕན་ཐོགས་ཚུགས་པའི་རེ་བ་བསྐྱེདཔ་ཨིན་མས། སྟོང་གླིང་གཡུས་ཁ་ལྕགས་ཀྱི་དྲ་མིག་གི་ར་བ་ཀི་ལོ་མི་ཊར་4་གོ་བའི་སྒང་ཡོད་མི་འདི་གིས་གཡུས་ཚན་དེ་ནང་གི་ཁྱིམ་གུང་པ་70་དེ་ཅིག་ལུ་ཕན་ཐོགས་བྱུང་ནི་ཨིན་མས། ཏེ་དེ་ཡང་ར་བ་འདི་ནང་ཆུ་ཞིང་ཨེ་ཀར་130་དེ་ཅིག་ཚུད་ནི་ཨིནམ་ལས་གཡུས་ཁའི་སོ་ནམ་ས་གཞི་གི་ལཱ་འབད་སྡོད་མི་ཚུ་ད་ལས་ཕར་ཁོང་རའི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ཚུགས་ནི་མས་ཟེར་བློ་བདེ་སྟེ་འདུག། སྔོན་མ་འབད་བ་ཅིན་ཏེ་ང་བཅས་ནཱ་གི་འདི་ཚུ་ལོ་ཐོག་འདི་ས་བཏབ་བཞག་སྦེ་ཕྱེད་ཀ་ལོང་ལས་ཡང་མི་ཐོབ་ལགས། ཕགཔ་གིས་བཟའ། ཤཝ་གིས་བཟའ། ཀ་ཤ་གིས་དེ་ལས་ཅ་ལོ་ཨུ་ཙི་ལི་བཟའ་ནི་མི་བྱི་དུག་ཟེར་སླབ་ཨ་ནི་ཚུ་གིས་བཟའ་སྟེ་ཏེ་ང་བཅས་ཐོག་འདི་ཏེ་བཟའ་རནམ་ད་ཏེ་མ་པ་ལས་ར་ག་ར་ ཕྱེད་ཀ་གིས་ཕྱེད་ཀ་ལས་བརྒལ་ཏེ་ཏེ་ང་བཅས་བསྡུ་ནི་མེད་ལགས། ག་ར་ཟ་རནམ་ད་ག་ར་ཏེ་ཕབ་དང་ཅིག་ཟ་ཡོད་ལགས། ཏེ་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་དང་འཁྲིལཝ་ད་ལྕགས་ཀྱི་དྲ་མིག་གི་ར་བ་འདི་གོང་མཐོ་སྟེ་འབད་རུང་ལོ་ལས་གཅིག་འདི་གཡོག་བཀོལ་ཚུགས་ནི་ཨིན་པའི་ཁར་ཉམས་བཅོས་ཀྱི་ལཱ་ཡང་དེ་ཅིག་ར་འབད་དགོཔ་མི་ཐོན་ཟེར་ཨིན་མས། ཏེ་དེ་དང་གཅིག་ཁར་ར་བ་གི་རྒྱུ་ཆ་ལེགས་ཤོམ་ཡོདཔ་ལས་གཡུས་ཁའི་མི་ཚུ་ཡང་བསམ་རྫོགས་ཏེ་འདུག། ཏེ་ད་རེས་ར་བ་འདི་ཡང་ཁོང་རའི་ས་གཞི་ཚུ་ཁོང་ར་གིས་ར་བགོ་དགོཔ་སྦེ་ཨིན་མས། ཏེ་ང་ར་གིས་ར་ལྟ་རྟོག་འབད་སྤུས་ཚད་འདི་ཚུ་ཡང་ང་བཅས་ཀྱིས་ཏེ་ད་གཞན་མི་གི་ལཱ་མེན། ད་ང་བཅས་ར་གི་ཨིན་ཟེར་བའི་གི་ཏེ་ང་བཅས་བསྟུན་གྲོས་ཨ་ནི་སྦེ་འབད་དེ་ཏེ་སྤུས་ཚད་འདི་དང་ག་དེ་དྲག་དྲག་ར་རོགས་ཀྱིས་ཏེ་གཞུང་ལས་རྒྱབ་སྐྱོར་གནང་བའི་གི་ཁ་ཐུག་ལས་ང་བཅས་ཀྱིས་ཏེ་ག་དེ་དྲག་དྲག་ར་ཏེ་ད་སྤུས་ཚད་འདི་ཚུ་ཡང་ལེགས་ཤོམ་སྦེ་བཏང་ནི་གི་ཏེ་རེ་བ་དང་ང་བཅས་ཏེ་བསྟུན་གྲོས་ཨ་ནི་སྦེ་འབད་དེ་ཡོད་ཟེར་ཞུ་དོ་ལགས། ཏེ་ད་ལྟོ་ཚུན་ཚོད་གཡུས་ཁའི་མི་ཚུ་གིས་འཚོ་བ་སྐྱོང་ནི་གི་དོན་ལུ་བྱ་ལཱ་རྐྱངམ་གཅིག་ལུ་གཙོ་བོ་བཏོན་དོ་ཡོད་རུང་ད་ལས་ཕར་ར་བ་འདི་བགོ་བའི་ཤུལ་རྒེད་འོག་གི་ཁ་ཐུག་ལས་གཞན་མི་སོ་ནམ་གྱི་ལཱ་ཚུ་ཡང་འབད་བའི་རེ་བ་འདུག། ཏེ་ལྕགས་ཀྱི་ར་བ་བགོ་ནི་གི་ལཱ་འདི་ད་ལས་ཕར་ཟླ་ངོ་གཉིས་ཀྱི་ནང་འཁོད་ལུ་མཇུག་བསྡུ་ནི་ཨིན་མས། ཏེ་འཕྲལ་ཁམས་ཅིག་ཁར་གནས་ཚུལ་ཞལ་འཛོམས་ཅིག་ནང་སོ་ནམ་དང་སྒོ་ནོར་བློན་པོ་གིས་ལྕགས་ཀྱི་ར་བ་འདི་ཡང་རི་དྭགས་སེམས་ཅན་གྱི་ཉེན་ཁ་ཡོད་ས་ལས་ཕར་དང་ས་གཞི་གཅིག་སྦེ་ཡོད་ས་དེ་ལས་སོ་ནམ་གྱི་ལཱ་འབད་སའི་ས་གོ་ཚུ་ནང་མཇུག་བསྡུ་སྟེ་ཡོདཔ་སྦེ་གསུངས་ཡི། The actual allocation of the budget for chain link fencing was around 198 million, and that was actually ཀི་ལོ་མི་ཊར་117་དེ་ཅིག་ལྕགས་ཀྱི་ར་བ་བགོ་ནི་སྦེ་ཡོད་མི་གི་དོན་ལུ་ཅ་དངོས་དངུལ་ཀྲམ་ས་ཡ་198་དེ་ཅིག་ཡོད་ས་ལས་དུས་ཅི་སྤྱི་ཟླ་དང་པའི་ནང་ལས་ད་ལྟོ་ཚུན་ཚོད་དངུལ་ཀྲམ་ས་ཡ་174་དེ་ཅིག་ཐོབ་ཅི། དེ་གིས་རྫོང་ཁག་21་ག་ར་ནང་ལཱ་ཚུ་འབད་བའི་བསྒང་ར་ཡོད། Budget from January, and then the chain link fencing is already ongoing in all the 20 dzongkhags ཞུ་ནི་ཨིན་ལགས། ཏེ་ད་རུང་བློན་པོ་གིས་གསུངས་མི་ནང་ར་བ་གི་རྒྱུ་ཆ་གི་ཐད་ཁར་རྫོང་ཁག་བཟོ་རིག་འགོ་དཔོན་ཚུ་གིས་ལྟ་རྟོག་འབད་དེ་རྫོང་ཁག་རིན་བསྡུར་ཚོགས་ཆུང་གིས་ཉོ་དོ་ཟེར་ཨིན་མས། ཏེ་བློན་པོ་གིས་ལོ་རེ་ཆད་ར་ལོ་ཐོག་བརྒྱ་ཆ་43་ལྷགཔ་ཅིག་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོདཔ་ཨིན་མས། ཏེ་ལྕགས་ཀྱི་ར་བ་ཚུ་ཧེ་མ་ལས་ལག་ལེན་འཐབ་སྟེ་ཡོད་རུང་དེ་གིས་སེམས་ཅན་ཆུང་ཀུ་ཚུ་ཞིང་ཁར་འཛུལ་ནི་ལས་བཀག་མི་ཚུགས་དོ་ཡོདཔ་ལས་གཞུང་གིས་ལྕགས་ཀྱི་དྲ་མིག་གི་ར་བ་འདི་བགོ་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་རིན་ཆེན་སྟོབས་རྒྱས་ཀྱི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། དྲང་ཁྲིམས་ཀྱི་ཞབས་ཏོག་ཡར་དྲག་གཏང་ནི་གི་དོན་ལས་གནས་ཚད་ལྡན་པའི་གི་བྱ་བའི་སྣོད་བཅུད་དང་ཏེ་རང་དབང་ཅན་གྱི་གཙུག་སྡེ་ཅིག་གཞི་བཙུགས་འབད་དགོཔ་ཡོདཔ་ཨིན་མས། ནད་ཡམས་ཞི་བའི་ཤུལ་ལུ་ཏེ་བཀང་ལུང་ལུ་ཡོད་པའི་ནད་གཞི་ཀོ་བིཌ་ཀྱི་སྨན་ཁབ་འདི་གཡོག་བཀོལ་མ་ཚུགས་པར་ལུས་ཏེ་འདུག། གཞུང་གིས་རྒྱལ་ཁབ་ནང་འཁོད་ལུ་ས་གཞི་ཨེ་ཀར་སྟོང་ཕྲག་གསུམ་ལྷགཔ་ཅིག་ནང་ལུ་ཏེ་ལྕགས་ཀྱི་དྲ་མིག་གི་ར་བ་བགོ་བའི་བསྒང་ཡོདཔ་ལས་ལས་འགུལ་འདི་གིས་ཁྱིམ་གུང་པ་སྟོང་ཕྲག་མ་ལངམ་ཅིག་ལུ་ཕན་ཐོགས་ནི་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་བྱང་དང་དབུས་ཕྱོགས་ཏེ་དེ་ལས་བྱང་ཤར་གྱི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་ཏེ་གློག་ཡང་འཁྱིམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་ནང་ལུ་གཟའ་པ་སངས་ཀྱི་ཚེ་འགོ་འདྲེན་འཐབ་ནི་ཨིན་མི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་དང་འབྲེལ་བའི་གནད་དོན་གུ་ལུ་ཏེ་དོགས་སེལ་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ད་རེས་ང་གིས་མི་སེར་རེ་རེ་བཞིན་དུ་གི་སྐུ་མདུན་ལུ་ཚོགས་རྒྱན་གྱི་རྒྱབ་སྐྱོར་ཞུ་བར་ལྷོད་མ་ཚུགས་རུང་མི་སེར་ཡོངས་ཀྱི་ཐུགས་སྨོན་དང་རྒྱབ་སྐྱོར་ལས་བརྟེན་གལ་སྲིད་ང་ར་ལོག་སྟེ་བཙག་འཐུ་གྲུབ་གནང་བ་ཅིན་སྔར་ལས་ལྷག་མི་སེར་རེ་རེ་བཞིན་དུ་གི་དཀའ་སྡུག་སེལ་བར་ལྷོད་འོང་། ང་ར་ལུ་སྐྱེས་སྟོབས་ཀྱི་ཡོན་ཏན་དང་ཐོས་སྟོབས་ཀྱི་སྦྱང་བ་གིས་མི་ཆུང་། མནོ་བའི་གི་བསམ་པ་གིས་མི་ཞན། ལོ་དང་ན་ཚོད་ལས་འབད་རུང་ཆུང་སྟེ་མར་མ་ལུས་སྦོམ་སྟེ་ཡར་མ་ཐལ། མི་སེར་རྒན་གཞོན་བར་གསུམ་ག་ར་དང་གཅིག་ཁར་དགའ་དགའ་བའི་ཆ་རོགས་དང་སྐྱོན་སྐྱོ་བའི་ཆ་རོགས་འབད་བར་ལྷོད་འོང་། ང་བཅས་ར་སླབ་སྲོལ་ལས་ཡང་གསེར་དོང་ཁར་བཞག་སྟེ་ར་ཟུར་ལས་འཚོལ་མི་དགོ་ཟེར་དོ་བཟུམ་སྦེ་མི་སེར་ཡོངས་ཀྱིས་ང་ལུ་ཐུགས་སྨོན་དང་རྒྱབ་སྐྱོར་རེ་བ་དང་རེ་ཆེ་སྦོམ་ཡོདཔ་ང་གིས་ཤེས། དེ་འབདཝ་ལས་མི་སེར་གྱི་བཀའ་གནངམ་རྒྱ་ལམ་ཨིན། ང་གིས་ཕྱག་ཞུ་བསྟན་བྱ་ཨིནམ་ལས་ཉམས་མྱོང་དང་ཁྱད་རིག་ལྡན་པའི་ཐོག་ལས་ཕྱག་ཞུ་ནིའི་དོན་ལུ་མི་སེར་གྱི་གདམ་ཁ་རྡོ་རྗེ་མཁའ་འགྲོ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་མཛད་གནང་། བཀའ་དྲིན་ཆེ། ལགས་སོ་ལགས། དང་པ་ར་འབྲུག་མི་ཡོངས་དང་ལྷག་པར་དུ་ངེའི་སྤུན་ཟླ་དོ་རུང་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རང་གི་རྒྱལ་ཁབ་འདི་རང་གིས་བདག་འཛིན་མ་འབད་བ་ཅིན་ག་གིས་འབད་ནི་ལགས། རང་གི་རྒྱལ་ཁབ་ལུ་ཤ་རང་གིས་མ་ཚ་ན་ག་གིས་ཚ་ནི་ལགས། རང་གི་རྒྱལ་ཁབ་ཀྱི་དོན་ལུ་འགན་ཁུར་རང་གིས་མ་འབག་ན་ག་གིས་འབག་ནི་ལགས། དེ་འབད་ནི་འདི་གིས་ང་གིས་ ང་བཅས་ར་སྤུ་ན་བའི་དོ་རོགས་ཚུ་ལུ་འདེམས་ངོ་གི་གདམ་ཁ་ཕུལ་ནི་གི་འགན་ཁུར་འབག་དོ་ཟེར་ཞུ་ནི། ཁྱེད་ཀྱིས་རང་ལུ་དབང་ཚད་ཡོད་པའི་ཚོགས་རྒྱན་ཕུད་རྡོག་གཅིག་འདི་ཐུབ་མིན་ཅིག་ལེགས་ཤོམ་སྦེ་གནང་། ངན་ལྷད་ཀྱི་དབང་དུ་མ་ཐལ། མ་བདེན་པའི་གཏམ་དང་ལོ་རྒྱུས་འདི་ཚུ་དར་ཁྱབ་མ་བཏང་། མི་སྡེ་དང་གཡུས་སྒོ་ནང་མ་འགྲིགཔ་མ་བཟོ་བར་འདེམས་ངོ་འདི་གདམ་ཁ་འབད་ནི་གི་འགན་ཁུར་བཞེས་གནང་ཟེར་ཞུ་ནི། ད་ང་ར་བཟུམ་ཅིག་ལུ་བློ་གཏད་ཡིད་ཆེས་བསྐྱེད་མཐོང་པ་ཅིན་ད་ལས་ཕར་ད་རེས་བ་ལྷགཔ་སྦེ་བློ་གཏད་ཡིད་ཆེས་དང་ལྷག་བསམ་རྣམ་དག་གི་སྒོ་ལས་ཆགས་སྡང་ཕྱོགས་རིས་མེད་པར་དགའ་ཚོར་སེམས་ཁར་བཞག། དམ་ཚིག་དཔང་ལུ་བཙུགས། འགན་ཁུར་ལག་པར་ལེན་ཏེ་གི་སྦེ་ཁྱེད་རའི་ངོ་ཚབ་ཁྱེད་རའི་མགྲིན་ཚབ་ཁྱེད་རའི་བློ་གཏད་ཡིད་ཆེས་བསྐྱེད་ཚུགས་པའི་མི་ཅིག་སྦེ་ཕྱག་ཞུ་ནི་གི་ཁས་བླངས་དང་དམ་བཅའ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། བུམ་ཐང་སྡེ་བཞི་གི་མི་སེར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ངེའི་མིང་འདི་འབད་བ་ཅིན་དཀོན་མཆོག་ཚེ་རིང་། སྐྱེས་ལོ་40། བུམ་ཐང་ཆོས་འཁོར་རྒེད་འོག་ལས་ཨིན་ཟེར་ཞུ་དོ་ལགས། ད་རིས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ནང་ལུ་བུམ་ཐང་སྡེ་བཞི་ལས་འདེམས་ངོ་ཅིག་སྦེ་ང་གིས་བཅའ་མར་གཏོགས་ཏེ་ཡོད་ཟེར་ཞུ་དོ་ལགས། ང་ལུ་མཐོ་རིམ་གོང་མའི་ཤེས་ཚད་ཀྱི་ལག་ཁྱེར་Masters in Business Administration International Edith Cowan University Western Australia ནང་ལས་ཡོད་ཟེར་ཞུ་དོ་ལགས། ལཱ་གི་ཉམས་མྱོང་འབད་བ་ཅིན་ལོ་10གྱི་རིང་ལུ་བདག་སྐྱོང་འགོ་དཔོན་སྦེ་ས་གནས་གཞུང་ནང་ལུ་ཕྱག་ཞུ་སྟེ་ཡོད་ལགས། དེ་དང་གཅིག་ཁར་ལུ་ལོ་གཅིག་གི་རིང་ལུ་སྒེར་སྡེ་ནང་ལུ་ལས་འགུལ་འཛིན་སྐྱོང་འགོ་དཔོན་སྦེ་ང་གིས་ཕྱག་ཞུ་སྟེ་ཡོད་ཟེར་ཞུ་དོ་ལགས། ད་རིས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་དང་ང་བཅས་ར་བུམ་ཐང་སྡེ་བཞི་གི་མི་སེར་གྱི་རེ་འདུན་འདི་ཚུ་སྒྲུབ་ཐབས་ཀྱི་དོན་ལུ་སྦེ་དབྱིན་ཟླ་བཞི་པའི་གི་དབྱིན་ཚེས་21ལུ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ང་རའི་ངོ་སྤྲོད་ཞུ་བ་ཅིན་མིང་ས་མིར་གི་རི། ཡུལ་བདེ་བ་ཅན། རྒེད་འོག་བཀྲ་ཤིས་ཆོས་གླིང་བསམ་རྩེ་རྫོང་ཁག། ཤེས་ཡོན་འདི་ན་རེ་ཤོན་གཙུག་ལག་སློབ་སྡེ་ལས་མི་མང་བདག་སྐྱོང་ནང་ལུ་གཙུག་ལག་གོང་མའི་ཤེས་ཡོན་མཐར་འཁྱོལ་ཡི་ཟེར་ཞུ་ནི་ཨིན་ལགས། ད་རེས་ནཱ་བུ་གི་སྐུ་མདུན་ནང་ལུ་བཅར་དགོ་པའི་དོན་དག་འདི་མི་སེར་ཡོངས་ཀྱི་རྒྱབ་སྐྱོར་གྱི་ཐོག་ལས་སྦེ་ག་དེམ་ཅིག་སྦེ་ང་བཙག་འཐུ་འདི་གྲུབ་སོང་པ་ཅིན་གཞུང་གི་རྩ་ཁྲིམས་ལྟར་དུ་མི་སེར་གྱི་སྟབས་བདེ་ཧིང་གི་དོན་ལུ་གཞུང་དང་མི་སེར་གྱི་བར་ན་ཐབས་ལམ་ལེགས་ཤོམ་སྒྲིག་སྟེ་ཕྱག་ཞུ་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ད་བསམ་རྩེ་གི་མི་སེར་ཡོངས་ལུ་ང་ར་སླབ་ནི་ཅིག་བཟོ་སྟེ་གི་སྦེ་ཆ་མཉམ་ལུ་ར་གསོལཝ་བཏབ་དགོ་མི་འདི་ད་ནཱ་བུ་གི་རྒྱབ་སྐྱོར་འདི་ཞུ་ནི་གི་དོན་ལས་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། འབྲུག་མི་ཆེ་འབྲིང་ཆུང་གསུམ་ག་ར་དང་ལྷག་པར་དུ་སྤ་རོ་བར་སྐོར་ཚོ་དྲུག་གི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དེ་དང་འབྲེལ་ཏེ་སྦེ་ཏེ་ངེ་གི་ངོ་སྤྲོད་ཅིག་ཞུ་བ་ཅིན་ཏེ་ངེ་གི་མིང་འདི་འཇིགས་མེད། ཡུལ་འདི་ཞལ་ངོ་རྒེད་འོག་ཤར་པ་རྫོང་ཁག་སྤ་རོ་ལས་སྦེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་འཐུས་མི་ཅིག་སྦེ་ཤར་པ་རྒེད་འོག་ནང་ལས་བཅའ་མར་གཏོགས་ཅི་ཟེར་ཞུ་ནི་སྦེ་ཨིན་ལགས། ད་དེ་དང་སྦྲགས་ཏེ་སྦེ་ང་ར་གི་ཤེས་ཚད་དང་ཉམས་མྱོང་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་ཚན་རིག་དང་འཕྲུལ་རིག་སྤེལ་ཁང་ནང་ལས་མཐར་འཁྱོལ་ཏེ་སྦེ་གནམ་ལོ་2006ལས་འབྲུག་གློག་མེ་ལས་འཛིན་ནང་ལུ་ཕྱག་ཞུ་ནི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། 2006ལས་2010ཚུན་ཚོད་འབྲུག་གློག་མེ་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། གཙུག་ལག་གོང་མའི་ཤེས་ཡོན་འདི་ཨོསི་ཊྲེ་ལི་ཡ་རྒྱལ་ཁབ་ནང་ལས་དེ་ཡང་ཚན་རིག་ནང་ལུ་མཐར་འཁྱོལ་ཏེ་སྦེ་ཏེ་གནམ་ལོ་2013ལས་2022ཚུན་ཚོད་འབྲུག་གློག་མེ་ལས་འཛིན་གྱི་ཡན་ལག་ཡིག་ཚང་སྤ་རོ་ལུ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཕྱག་ཞུ་བའི་སྐབས་སུ་ལུ་ང་རའི་གི་འགན་ཁུར་ངོ་མ་འདི་ཐད་ཀར་དུ་མི་སེར་ལུ་ཞབས་ཏོག་ཐད་ཀར་དུ་ཕུལ་མི་ཅིག་སྦེ་མི་སེར་དང་གཅིག་ཁར་གྲོས་བསྟུན་འབདཝ་འབད་སར་སྡོད་དགོཔ་ཅིག་འབདཝ་ལས་བརྟེན་ཏེ་ཏེ་ང་ར་གིས་སྟབས་བདེཝ་མ་བདེཝ་འདི་ཚུ་ལེགས་ཤོམ་སྦེ་ཧ་གོ་ཚུགསཔ་ལས་བརྟེན་ཏེ་ད་ལོ་ན་ཚོད་ཨ་ནེམ་ཅིག་ཁར་ལུ་ཏེ་འགན་ཁུར་དེ་བ་ལྷགཔ་ཅིག་འབག་དགོ་པས་ཟེར་མི་སེར་ལུ་ཕྱག་དེ་བ་ལྷགཔ་ཅིག་ཞུ་དགོ་པས་ཟེར་མནོ་སྟེ་སྦེ་དང་འདོད་ཅན་གྱི་འཐུས་མི་སྦེ་ཏེ་ཤར་པ་རྒེད་འོག་ནང་ལས་འཐོན་ཡི་ཟེར་ཞུ་ནི་སྦེ་ཨིན་ལགས། སྤ་རོ་བར་སྐོར་ཚོ་དྲུག་གི་མི་སེར་ཡོངས་ཀྱིས་ཏེ་ང་ལུ་ཐུགས་གཏད་དེ་སྦེ་རྒྱབ་སྐྱོར་མཛད་གནང་པ་ཅིན་རྩ་ཁྲིམས་ཆེན་པོའི་དགོངས་དོན་དང་བསྟུན་ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་འདི་ཚུ་མ་བཏུབ་བཏུབ་སྦེ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཕྱག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི་སྦེ་ཨིན་ལགས། སྐུ་གཟུགས་བཟང་པོ་ལགས། ངེ་གི་མིང་འབད་བ་ཅིན་གོ་པཱལ་ཐ་པ་ཨིན་ལགས། ཏེ་ང་སྒོ་ཤ་གླིང་རྒེད་འོག་འཛོམས་གླིང་ཐང་སྤྱི་འོག་ནང་ལས་འབད་དོ་ལགས། ཏེ་ང་ར་གི་ཤེས་ཡོན་འབད་བ་ཅིན་འདི་ཏེ་ཨེན་ཨའི་ཤམ་ཅིག་ལས་བི་ཨེཌ་ཚར་ཡི་ལགས། དེ་གི་ཤུལ་མ་འདི་ཏེ་ཀྲོང་གསར་དཔོན་སློབ་སི་ཀོ་ལར་ཤིཔ་ནང་ལས་རང་སྲིད་གཙུག་ལག་སློབ་སྡེ་ཐའི་ལེནཌ་གི་རྒྱལ་ཁབ་ནང་ལས་ཏེ་མཱསི་ཊར་ཨོཕ་ཨེ་ཇུ་ཀེ་ཤཱན་ཅིག་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ནཱ་རྩི་རང་གི་མི་འདི་ཚུ་ད་ཐིམ་ཕུག་ཕར་ལས་ཕར་སྡོད་མི་དོ་རུང་ཕར་ཕྱི་ཁ་ལས་སྡོད་མི་མི་འདི་ཚུ་གི་དོན་ལས་ཏེ་ང་ར་ང་ལུ་ཏེ་རྒྱབ་སྐྱོར་འབད་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལོ་གཅིག་བ་ལོ་གཅིག་དྲག་སྟེ་དུས་ཅི་འདི་ཏེ་ཨ་རྟག་དང་མ་འདྲཝ་ཅིག་སྦེ་ར་འདུག་ཟེར་ཏེ་དེ་སྦེ་བཤད་མི་ཐོནམ་མས་ཞུ་ནི་སྦེ་ཨིན་ལགས། ལགས། ད་ཅི་ཁག་ཆེ་ཤོས་འདི་འགྱུར་བ་ག་དེ་སྦེ་ར་འབག་ཐོན་ཏེ་འབད་ཟེར་ཅི་རུང་ཡང་ཅིག་ནང་ལུ་འགྱུར་བཅོས་ག་ཅི་ར་བཏང་སྟེ་འབད་ཟེར་ཅི་རུང་མི་གི་ངོས་ལེན་དགོཔ་འདི་ཁག་ཆེ་ལགས། ད་ལྟ་ང་བཅས་ར་དམངས་གཙོ་གི་རིང་ལུགས་ཅིག་འབད་བའི་སྒང་ལས་དེ་ནང་ལུ་བཅའ་མར་གཏོགས་མི་རྐྱངམ་ཅིག་མེན་པར་ཏེ་ཚོགས་རྒྱན་གནང་མི་འདི་ལུ་ཁག་ཆེ་ལགས། ད་ཨ་ནི་འབདཝ་ད་བགོ་བཤའ་བསྐུལ་བསྒྲགས་འབད་འབདཝ་ད་ལུ་དུས་ཅི་གི་དེ་ནང་ལུ་ད་ཧེ་མ་ལས་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་སྦེ་ལོ་གི་ཚད་གཞི་འདི་ཚུ་རྩོད་བསྡུར་འདི་ཚུ་ཏེ་གཞན་དང་མ་འདྲ་བའི་གི་རིམ་ལུགས་བཟོ་འབད་འབདཝ་ད་ཏེ་བགོ་བཤའ་བསྐུལ་བསྒྲགས་འདི་ཚུ་ནང་འགྱོ་འབད་འབདཝ་ད་ལུ་མི་གི་ཁ་ཐུག་ལས་ངོས་ལེན་ཅིག་ཧེ་མ་དང་ཕྱདཔ་ད་དུས་ཅི་གི་ཁྱད་པར་ཅིག་ག་ཅི་ཟེར་ཅི་ལགས། ད་འདི་ནང་ལྷོདཔ་ད་ལུ་ཐད་ཀར་སྦེ་ར་ཞུ་དགོ་པས། ཏེ་ད་མི་གིས་ག་དེ་སྦེ་ངོས་ལེན་དེས་ག་ཟེར་འདི་ཏེ་ང་བཅས་ཀྱིས་ཕར་ཁོང་བགོ་བཤའ་བསྐུལ་བསྒྲགས་དང་དྲང་དྲང་ང་བཅས་ཀྱིས་ལྷོད་མ་ཚུགསཔ་འབད་ནི་འདི་གིས་ང་བཅས་ཀྱིས་ཐད་ཀར་སྦེ་ཞུ་མི་ཤེས་པས་ཞུ་ནི་ཨིན་ལགས། ཏེ་སྤྱིར་བཏང་ང་བཅས་ར་གིས་གནས་ཚུལ་བསྡུ་ལེན་འབད་ག་དེ་སྦེ་འདུག་གོ་ག་དེ་སྦེ་འདུག་གོ་ཟེརཝ་ད་ལུ་ཏེ་དུམ་གྲ་ཅིག་ཏེ་ཨ་རྟག་དང་ཕྱདཔ་ད་ལུ་དུས་ཅི་གི་འདི་ཨ་ཙི་ཙི་ཏེ་མི་ཚུ་གིས་ད་ང་བཅས་ར་ཧོད་ཅོག་ར་འཐདཔ་གཉིས་ཀྱི་ནང་ལུ་གཅིག་གི་ནང་ན་བཟའ་དེ་འདི་དང་གཅིག་གི་ནང་སྟོངམ་སྦེ་མཇལ་ཡི་གི་ལྗིད་ཀྱི་ཁྱད་པར་ཅིག་ཡོདཔ་བཟུམ་སྦེ་ཏེ་མི་གི་བརྩི་མཐོང་འདི་ཨ་ནི་སྦེ་འབད་དོ་བཟུམ་གྱི་ཚོར་སྣང་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་འགྲེམས་ཐོ་གི་སྐོར་ལས་ཅིག་ཞུ་དགོ་ནི་མས་ལགས། ད་ཁ་ཙ་ཁ་ཉིནམ་འབད་འབདཝ་ཅིག་ཡོདཔ་ཅིག་འགྲེམས་ཐོ་འདི་གི་སྐོར་ལས་ཏེ་ག་ར་ལུ་ཐོབ་དབང་མིན་འདུག་ལོ་ཟེར་བའི་གི་ལོ་རྒྱུས་ཏེ་འདྲ་མ་འདྲཝ་ལེ་ཤ་ཅིག་ར་ཐོན་ཏེ་གི་སྦེ་ཡོད། ད་ཨ་ནི་འབདཝ་ད་ད་རེས་ཀྱི་ནང་ལུ་འགྲེམས་ཐོ་གི་འདི་གི་གནས་སྟངས་ཅིག་ག་ཅི་བཟུམ་ཅིག་ནང་ལྷོད་དེ་ཡོད་ལགས། ཨ་ནི་ང་བཅས་ཀྱིས་ད་ཅི་ང་ཚར་གཅིག་ཞུ་ཡི་ལགས། གོ་བ་ལེན་ཐངས་ལུ་ཨ་ཙི་ཙི་ཨ་ནི་སྦེ་ཡར་སོཔ་མེན་ན་ཟེར། ལགས། ང་བཅས་ཀྱིས་སྔོན་མ་ག་འགྲེམས་ཐོ་ཐོབ་མི་འདི་ལུ་ད་རེས་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ལགས། ལགས། ད་ཁྱད་པར་འདི་ར་ག་ཏེ་ཆ་ཤེས་དགོ་ཟེར་བ་ཅིན་སྔོན་མ་འབད་བ་ཅིན་ང་བཅས་ལྷན་ཐབས་ཚོགས་རྒྱན་ཟེར་ཨ་ནི་བཙུགས་ཏེ་སྦེ་ཡོད་པས་ལགས། ལགས། ད་དཔེ་བཟུམ་ཅིག་འབད་བ་ཅིན་ནཱ་སློབ་དཔོན་ཁྱོད་ར་ཨིན་པས། ཁྱོད་གཞུང་གཡོགཔ་ཅིག་ཨིན་པས། ཁྱོད་ཀྱིས་ཁྱོད་དང་ཁྱོད་ལུ་བརྟེན་ཏེ་སྦེ་བཟའ་ཚང་གཅིག་ཁར་ཡོད་མི་ཆ་ཁྱབ་ལུ་ག་ར་ལུ་ང་བཅས་ཕུལ་དོ་ལགས། ལགས། ད་ལྟོ་ཡང་དེ་ཕུལ་ཏེ་ར་ཡོད་ཟེར་ཞུ་ནི་སྦེ། ཨ་ནི་འབད་ཞིནམ་ལས་ཐོབ་མ་ཐོབ་ལུ་ཁྱད་པར་ག་ནི་ཡང་མེད་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་སྔོན་མ་ག་ཐོབ་མི་འདི་བཅའ་ཁྲིམས་དང་འཁྲིལ་ཏེ་ག་ཐོབ་ལམ་ཡོད་མི་འདི་ལུ་ད་རེས་དེ་སྦེ་ར་ཕུལ་ཏེ་ཡོད་ཟེར། ད་ད་རེས་ང་བཅས་མི་གིས་ལྷན་ཐབས་ཚོགས་རྒྱན་འདི་མིན་འདུག་ཟེར་ག་ལས་ལགས། མ་པ་ལས་མ་ཐོབ་བཟུམ་སྦེ་ཚོར་སྣང་ཨ་ནི་ལུ་བྱུང་ད་ནུག། ཨ་ནི་འབད་ནི་འདི་གིས་ང་བཅས་ནཱ་ལུ་འགྲེམས་ཐོ་ལུ་ཐོ་བཀོད་རྐྱབ་མི་མི་འབུམ་ལྷགཔ་སྦེ་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན། ལགས་ལགས། ད་ཡོདཔ་ཅིག་ང་བཅས་ར་ད་ལྟོ་ཐལ་ཚར་མི་གི་འདི་ནང་ལུ་ལཱ་གི་ཤུལ་ཡང་དེ་ལས་ཞུམ་སྦེ་ར་ཐོན་ཏེ་གི་སྦེ་ཡོད་པའི་ལོ་རྒྱུས་དེ་དེ་སྦེ་གསུངས་གནང་སྟེ། ཏེ་ད་ཨ་ནི་སྦེ་འབདཝ་ད་ལུ་ང་བཅས་ར་འབད་དེ་འབད་སོང་ཅི་རུང་དེ་ནང་མཉམ་འབྲེལ་སྦེ་ཡོད་ནི་འདི་གིས་གནམ་མེད་ས་མེད་ཏེ་དེ་ནང་ལུ་དགའ་ཚོར་སྦོམ་སྦེ་ར་སྐྱེསཔ་ཨིན་པས་ལགས། ད་ནཱ་ལས་ཕར་གྱི་ཅིག་ཏེ་ད་ཡོདཔ་ཅིག་སྦོ་ལོགས་ཁར་བཅར་སུ་ར་འོང་དོ་ལགས། ད་ཨ་ནི་སྦེ་འབདཝ་ད་ནཱ་ལས་ཕར་གྱི་འབྲེལ་ལམ་འདི་བཟང་སྟེ་གི་སྦེ་འགྱོ་དགོཔ་འདི་ཁག་ཆེ་ནི་ཨིན་པས། ད་ཡོདཔ་ཅིག་ད་སྤྱི་ཚེས་20གི་ཚེ་ཚོགས་རྒྱན་གྱི་ཉིནམ་ངོ་མ་འདི་ཨ་ནཱ་ཨིན་པས། ཨ་ནི་སྦེ་འབདཝ་ད་འདི་གི་དོན་ལུ་གྲ་སྒྲིག་ཅིག་ག་དེ་སྦེ་ཚུད་དེ་གི་སྦེ་ཡོད་གོ་ལགས། ད་ནཱ་མི་མང་ལུ་ཞུཝ་ད་ལུ་གཅིག་ལས་བལྟ་བ་ཅིན་ཏེ་གནམ་མེད་ས་མེད་པ་ཀི་ཀི་གི་གྲལ་ཁར་ཡང་ཨིན་ཞུ་ནི་སྦེ། གཅིག་ལས་བལྟ་བ་ཅིན་ཏེ་ཨ་ཙི་ཙི་ཝའི་ཟེར་ཨ་ཙི་སེམས་ཡང་ས་ཁ་ཁ་འབདཝ་མས་ཞུ་ནི་སྦེ་ཨིན་ལགས། ལགས། ད་ག་ཅི་སྨོ་ཟེར་བ་ཅིན་ཏེ་ག་ཨིན་ད་ཅི་སླབ་དོ་བཟུམ་སྦེ་རང་གིས་འབད་མི་ལཱ་འདི་ར་རྔམ་དོ་བཟུམ་སྦེ་ཐོན་འགྱོ་ནི་ཉེན་ཁ་ཡང་འདུག་ཟེར། ཏེ་དེ་འབདཝ་ད་ང་བཅས་རའི་ཁ་ཐུག་ལས་འབད་བ་ཅིན་ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ང་བཅས་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་མི་སེར་གྱིས་ཏེ་ཐུགས་དོགས་པ་ཟ་མི་དགོ། ནཱ་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་ང་བཅས་ར་གིས་ཏེ་གྲ་སྒྲིག་ནཱ་ཏེ་ར་ཚུད་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཚོགས་རྒྱན་གྱི་ཉིནམ་འདི་ཏེ་དབྱིན་ཟླ་འདི་གི་དབྱིན་ཚེས་20ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་དོན་ལུ་ང་བཅས་ཀྱིས་ཏེ་རང་རང་སོ་གི་འདེམས་ཁོངས་ད་ད་རེས་འབད་བ་ཅིན་ཏེ་རྒྱལ་ཡོངས་ཚོགས་སྡེ་འབད་ག་ལས་འདེམས་ཁོངས་འདི་རྫོང་ཁག་ཨིན་ལགས། རྫོང་ཁག་ཚུ་ནང་ལུ་ཕར་ལུ་ང་བཅས་ཀྱིས་ཏེ་དང་པ་ཅིག་ལུ་རོགས་རྫོང་ཁག་གི་བཙག་འཐུ་གི་འགོ་འདྲེན་སྤྱི་ཁྱབ་སྦེ་དྲག་ཤོས་རྫོང་བདག་འདི་ཚུ་ཡོད། རྫོང་རབ་འདི་ཚུ་ཡོད། དྲུང་པ་འདི་ཚུ་ཡོད། ང་བཅས་ར་བཙག་འཐུ་གི་ཏེ་ཡིག་ཚང་དང་བཙག་འཐུ་གི་ལས་བྱེདཔ་འདི་ཚུ་ཡོད། དེ་བཟུམ་སྦེ་ང་བཅས་རྒེད་འོག་བདག་སྐྱོང་འགོ་དཔོན་འདི་ཚུ་ཡོད། དེ་བཟུམ་སྦེ་ཏེ་ང་བཅས་ར་ངོས་ལེན་འགོ་དཔོན་རྒྱལ་ཡོངས་ལྟ་རྟོག་པ་འདི་ཚུ་ཡོད། དེ་ནང་དེ་ཉིད་ལས་ང་བཅས་ར་བཙག་འཐུ་ལྷན་ཚོགས་ནང་ལུ་ཏེ་ང་བཅས་རའི་ཕར་ཡིག་ཚང་གི་འགོ་དཔོན་རེ་རེ་རྫོང་ཁག་རེ་རེ་ལུ་ཏེ་ཁོ་ལུ་བསྐོ་བཞག་ཞིནམ་ལས་ཏེ་ཉིནམ་རིང་ཆེ་ར་ཁོང་དང་གཅིག་ཁར་འབྲེལ་བ་འཐབ། ཁྱེད་ཕར་ལཱ་ག་ཅི་འབད་དོ་ཟེར། ཚེས་གྲངས་ཨ་ནི་ལུ་ལཱ་ཨ་ནི་འབད་དགོ་མེན་ན། དེ་འབད་ཚར་ཡི་ག་ཟེར། དེ་ག་དེ་སྦེ་འགྱོ་དོ། དེ་འབདཝ་ད་ལུ་སྟབས་བདེཝ་ག་དེ་སྦེ་ཐོན་ཡི། མ་བདེཝ་ག་དེ་སྦེ་ཐོན་ཡི་ཟེར། ཉིན་ལྟར་བཞིན་དུ་ང་བཅས་དྲོ་པ་ཆུ་ཚོད་རེ་རེ་འདི་ང་བཅས་ཀྱིས་གནས་ཚུལ་བསྡུ་ལེན་འབད་དོ་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཚུ་དང་འཁྲིལ་བལྟཝ་ད་ལུ་ཏེ་ང་བཅས་རྫོང་ཁག་ཚུ་ནང་ལུ་ཕར་ལུ་ག་ར་གིས་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ཏེ་བཙག་འཐུ་ལྷན་ཚོགས་ཚྭ་ཁ་ཚུད་པའི་གི་གྲལ་ཁར་མེན་སྦེ་རྩ་དང་སྤུ་ལས་མེན་ཞུ་ནི་སྦེ་ཨིན་ལགས། མི་མང་ག་ར་གིས་རྒྱབ་སྐྱོར་ལས་བརྟེན་ཏེ་སྦེ་ད་ལྟོ་ཚུན་ཚོད་ལུ་ཨ་ནི་སྟབས་མ་བདེ་ལོ་ཨ་ནི་འགྱོ་མ་བཏུབ་ལོ་ཟེར་སླབ་མི་མ་ཐོན་ལགས། ཏེ་ག་ར་གིས་ལེགས་ཤོམ་སྦེ་ར་འགྱོ་དོ་ཟེར་འབད་ཞིནམ་ལས་ཏེ་ང་བཅས་ར་གི་ནཱ་ལས་ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་ཏེ་མི་མང་ལུ་ག་ར་ལུ་ཏེ་ཐུགས་ཀྱི་ཚ་གྱང་བཞེས་མི་དགོ། བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གྲ་སྒྲིག་ནན་ཏན་ར་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ལས་འབདཝ་ད་ལུ་ཏེ་ཉིན་གྲངས་ལྔ་དེ་ཅིག་ཨིན་པས་ལགས། ཏེ་ཨ་ནེམ་ཅིག་གི་དོན་ལུ་ང་བཅས་ཀྱིས་གྲ་སྒྲིག་ཚུད་ཡོད་པའི་ཁར་ལས་ཏེ་དབྱིན་ཟླ་འདི་གི་དབྱིན་ཚེས་20འདི་ཏེ་ང་བཅས་ཀྱིས་ གཅིག་ལས་བལྟ་བ་ཅིན་ཏེ་ངལ་འཚོ་བཟུམ་ཅིག་སྦེ་ཨིན་ལགས། གཅིག་ལས་བལྟ་བ་ཅིན་ཏེ་དུས་སྟོན་བཟུམ་ཅིག་སྦེ། ད་རྒྱལ་ཡོངས་ཚོགས་སྡེ་འདི་བཙག་འཐུ་ལོ་ལྔའི་ནང་ཚར་གཅིག་ལས་བརྒལ་མེད་ཟེར། ཨ་ནི་ད་འདི་ང་བཅས་ར་འབྲུག་མི་ག་ར་གནམ་མེད་ས་མེད་ས་ས་དི་དི་སྦེ་བཞུགས་བཞུགསཔ་འོང་ཟེར་མནོ་བའི་རེ་བ་སྦོམ་སྦེ་ར་བསྐྱེད་དོ་ཟེར། ལགས། ཏེ་ག་ར་གིས་ཏེ་ཨའོ་ང་ཅིག་མ་འགྱོ་བར་ཁྱད་མི་འོང་། ཁོ་ཅིག་མ་འོངམ་ཁྱད་མི་འོང་ཟེར་མེན་པར་ག་ར་གིས་ཏེ་དེ་ལུ་ས་ས་དི་དི་སྦེ་བྱོན་གནང་ཟེར་ཞུ་ནི་དང་གཅིག་ཁར་ལུ། ལགས། བཙག་འཐུ་འདི་ཏེ་ང་བཅས་ར་ང་བཅས་འབྲུག་རྒྱལ་ཁབ་ཀྱི་དམངས་གཙོ་གི་རིང་ལུགས་འདི་རྒྱལ་ཁབ་གཞན་དང་མི་འདྲ་ཟེར་ང་བཅས་ར་གནམ་མེད་ས་མེད་ང་བཅས་ཀྱིས་རྩ་ཆེ་ཏོག་ཏོ་སྦེ་བརྩི་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་བཙག་འཐུ་གི་ཉིནམ་གི་ཚེ་ཚོགས་རྒྱན་བཙུགས་པར་བྱོན་མི་ཟེར་ག་ར་ཨིན་ཏེ་འབད་ས་ཅི་རུང་ལགས། ཁག་ཆེ་ཤོས་ཆེ་ཤོས་འདི་ཏེ་ང་བཅས་ར་ཏེ་ཆ་འཇོག་ཡོད་པའི་གི་ངོ་སྤྲོད་ལག་ཁྱེར་གྱི་ཏེ་ལགས། ངོ་སྤྲོད་ལག་ཁྱེར་འདི་བསྣམས་བྱོན་དགོ་ཞུ་ནི་སྦེ་ལགས། ད་ནི་དེ་ལས་ཉིནམ་ངོ་མ་གི་ཚེ་གི་འདི་ལྟ་མ་ང་བཅས་དམིགས་ཨ་ཙི་ཙི་འཕྲོ་མཐུད་གེ་ལགས། ལགས། ད་ཨ་ནི་འབདཝ་ད་བསྟུན་ཏེ་སྦེ་དེ་དང་གཅིག་ཁར་ལུ་འཕྲོ་མཐུད་ཨ་ཙི་ཙི་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ཁག་ཆེ་ཁར་ལུ་ཏེ་ད་ང་གིས་ཞུ་དོ་བཟུམ་སྦེ་གནམ་མེད་ས་མེད་རྩ་ཆེཝ་ལས་བརྟེན་ཏེ་སྦེ་འབྲུག་མི་ག་ར་དེ་ནང་ས་ས་དི་དི་སྦེ་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་རའི་ལམ་ལུགས་སྲོལ་ལུ་ཡང་བརྟེན་འབད་ཞིནམ་ལས་ཏེ་བཙག་འཐུ་གི་ཉིནམ་གི་ཚེ་ག་ར་ཨིན་ཏེ་འབད་ས་ཅི་རུང་ལགས། ཚོགས་རྒྱན་བཙུགས་པར་བྱོན་མི་ཟེར་ང་འབྲུགཔ་ཨིན་སྨ་རེ་ཟེར་གྱི་ངོ་རྟགས་འདི་ལགས། ཏེ་ནང་ན་ལས་འདི་ག་དེ་སྦེ་བསམ་མི་འོང་ག་ཡང་མི་ཤེས་ལགས། གནམ་མེད་ས་མེད་ཁྱད་ཆོས་སྦེ་བསམ་མི་འོང་ག་ཡང་མི་ཤེས། དེ་འབདཝ་ད་ཏེ་རྟེན་འབྲེལ་ལུས་ལུ་འགྲིག་དགོ་ཟེར་མི་འདི་ཏེ་ག་ར་གིས་ང་བཅས་ར་རྒྱལ་ཡོངས་གྱོན་ཆས་ནང་སྦེ་བྱོན་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ང་ཞུ་མི་འདི་ང་བཅས་ལྟ་མ་ཉིནམ་དངོས་གཞི་གི་ཚེ་འབད་ཆོགཔ་ག་དེ་སྦེ་ཨིན་ན་འབད་མ་ཆོགཔ་ག་ཅི་ཨིན་ན་འདི་ལྟ་མ་ཡོདཔ་ཅིག་ལུགས་སྲོལ་སྦེ་ཕུལ་འགྱོ་ཅིག་འབད་བ་ཅིན་ཏེ་ད་མི་མང་གཟིགས་མི་ཚུ་གིས་གསལ་ཏོག་ཏོ་སྦེ་འགྱོ་ནི་མས་ཟེར་མནོ་ཞུ་ཞུ་ཨིན་ལགས། ལགས། ད་ཅི་ཁག་ཆེ་ཤོས་འདི་ར་ལྷན་ཐབས་ཀྱི་ཚོགས་རྒྱན་འདི་ཧེ་མ་ལྷན་ཐབས་ཀྱི་ཚོགས་རྒྱན་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ཡོདཔ་ཅིག་ཏེ་མང་ཤོས་ཅིག་ར་རང་རང་སོ་སོ་གི་ས་གོ་ནང་སྡོད་སྦེ་ལྷན་ཐབས་ཀྱི་ཚོགས་རྒྱན་བཙུགས་སའི་གི་ས་གོ་ནང་བྱོན་ཏེ་གིས་སྦེ་བཙུགསཔ་ཨིན་པས་ལགས། ད་དུས་ཅི་འདི་མེད་པས་འབདཝ་ད་ལུ་ད་ག་ར་ད་རང་རང་སོ་སོ་གི་ས་གོ་འདེམས་ཁོངས་ཀྱི་ས་གོ་ནང་ར་འགྱོ་དགོཔ་འདི་ཁག་ཆེ། ད་ཁ་ཙ་ཁ་ཉིནམ་འགྱོ་འགྱོ་ཅིག་འབད་བ་ཅིན་དེ་ནང་ལས་ངལ་གསོ་དང་འབྲེལ་བའི་ལོ་ལྷན་ཐབས་ཀྱི་འདི་མེདཔ་ལས་བརྟེན་ཏེ་གིས་སྦེ་ཡོདཔ་ཅིག་ཚོགས་རྒྱན་བཙུགས་མི་ལུ་ཐོ་ཕོག་ནི་མས་ལོ་ཟེར་བའི་གི་ལོ་རྒྱུས་མི་མང་གི་ལོ་རྒྱུས་རེ་གསུངས་སྦེ་འབདཝ་ད་ད་ངལ་གསོ་གི་གནས་སྟངས་འདི་ཚུ་གི་སྐོར་ལས་ཅིག་ད་ནམ་ལས་ངལ་གསོ་བཞག་དགོ་པའི་གི་ལམ་ལུགས་ཅིག་བཟོ་སྟེ་གིས་སྦེ་ཡོད་ག། འདི་ཚུ་གི་ནང་ལུ་གཏན་འཁེལ་ཅིག་ག་ཅི་སྦེ་བཟོ་སྟེ་ཡོད་ལགས། ད་ཨ་ནི་འདི་བཙག་འཐུ་གི་བཅའ་ཁྲིམས་ནང་ར་འཁོད་དེ་ཡོད་ཞུ་ནི་སྦེ་ཨིན་ལགས། ང་བཅས་ར་འབྲུག་མི་བཙག་འཐུ་གི་ཁྱད་ཚད་ལྡན་མི་བཙག་འཐུ་གི་ཐོ་ཡིག་ནང་ཚུད་མི་ཆ་ཁྱབ་ག་ར་ཨིན་ཟེར་ཅི་རུང་ར་ཏེ་རང་ཕར་ཚོགས་རྒྱན་བཙུགས་ནི་ནང་ཚོགས་རྒྱན་བཙུགས་སའི་ཚོགས་རྒྱན་ཁང་མིག་ནང་བྱོན་ནི་གི་ཐུགས་འདོད་ཡོད་པ་ཅིན་ཏེ་རང་གི་ལས་ཁུངས་ཨིན་རུང་འདྲ་ལས་སྡེ་ཨིན་རུང་འདྲ་ཡ་ང་ཚོགས་རྒྱན་བཙུགས་པར་འགྱོ་ནི་ཟེར་མི་འདི་ཏེ་སྙན་ཞུ་འབད་དགོ་ཞུ་ནི་སྦེ་ཨིན་ལགས། སྙན་ཞུ་འབདཝ་ད་ལུ་ལས་ཁུངས་ཨིན་རུང་ལས་སྡེ་ཨིན་རུང་དེ་ནང་ལུ་ཏེ་ལཱ་གཡོག་བྱིན་མི་འདི་ག་ར་ཨིན་ཟེར་ཅི་རུང་ར་ཏེ་དེ་ནང་ལུ་འོས་འབབ་ཅན་འོས་འབབ་ཡོད་པའི་གི་ཏེ་ངལ་གསོ་གཏང་དགོ་ཟེར་མི་འདི་བཅའ་ཁྲིམས་ནང་འཁོད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ཅི་ང་ཞུ་མི་འདི་ཨ་ནི་ཨིན་ལགས། སྔོན་མ་འབདཝ་ད་ལྷན་ཐབས་ཚོགས་རྒྱན་འདི་ཡོད་ཟེར་མི་འདི་ལྷན་ཐབས་ཚོགས་རྒྱན་ནང་ག་ར་བཙུགས་ཐབས་མི་ཆོག་ལགས། ཐོབ་ལམ་ཡོད་མི་རྐྱངམ་ཅིག་ཨིན་ལགས། ལགས། ད་ལྟོ་ཨ་ནི་ཐོབ་ལམ་ཡོད་མི་ཆ་ཁྱབ་འདི་ལྷན་ཐབས་ཚོགས་རྒྱན་ནང་འབད་བརྩོན་མ་འགྱོ་བར་ང་བཅས་འགྲེམས་ཐོག་ཚོགས་རྒྱན་ཕུལ་ནི་འདི་ཁོང་གིས་ཚོགས་རྒྱན་བཏང་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་འབད་ཞིནམ་ལས་དེ་གཉིས་ཀྱི་བར་ན་ཁྱད་པར་རྩ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཡོདཔ་ཅིག་ང་བཅས་ར་ངལ་གསོ་གཏང་དགོཔ་འདི་ཏེ་ད་བཅའ་ཁྲིམས་ནང་ར་དམིགས་བསལ་གྱིས་སྦེ་བཅའ་ཁྲིམས་ནང་ར་བཀོད་དེ་གིས་སྦེ་ཡོད་ཟེར་གསུངས་གནང་དེས་ལགས། ད་ཨ་ནི་སྦེ་འབདཝ་ད་ལུ་ས་གོ་དང་བསྟུན་ཏེ་གིས་སྦེ་ལ་ལུ་ཅིག་ཏེ་དྲོ་པ་འགྱོ་སྟེ་གིས་སྦེ་ཕྱི་རུ་ལོག་ལྷོད་པའི་གི་ས་གོ་ཡང་འདུག་ལགས། ལ་ལུ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཉིནམ་གཉིས་གཉིས་གསུམ་གསུམ་སྦེ་ར་འགྱོ་དགོ་པའི་གནས་སྟངས་འདི་ཡོད་པས། འབདཝ་ད་ལུ་ངལ་གསོ་གཏང་དགོ་ཟེར་མི་འདི་འཁོད་དཔ་མས། དེ་འབདཝ་ད་ངལ་གསོ་ནམ་ལས་གཏང་དགོཔ་ཨིན་ན། ཏེ་ད་ཞག་གྲངས་ཅིག་ག་དེ་སྦེ་དེ་ནང་ལུ་དབྱེ་བ་ཅིག་ག་དེ་སྦེ་དཔྱད་དགོཔ་ཨིན་ན། དེ་ཚུ་ཏེ་ད་ཡོདཔ་ཅིག་ང་བཅས་ར་ལས་ཁུངས་དང་ལས་སྡེ་ཚུ་གི་དབང་ཚད་ཅིག་སྦེ་བཞགཔ་ཨིན་ན། ཡང་ཅིན་དེ་གི་སྒྲིག་གཞི་ལམ་ལུགས་ཅིག་བཟོ་སྟེ་ཡོད་ག་ལགས། ད་ད་ཅི་ང་ཞུ་ཡི་ལགས། འོས་འབབ་ཡོད་པའི་གི་ཟེར། ད་དཔེ་བཟུམ་ཅིག་འབད་བ་ཅིན་ནཱ་ལས་བཀྲ་ཤིས་སྒང་ཨིན་པ་ཅིན་ད་ནཱ་ལས་ཞག་གཅིག་ལམ་ཁར་ལུས་སོ་ལུས་ཏེ་འབད་ཟེར་རུང་ར་ད་རིས་ཕར་ནཱ་ལས་འགྱོ་བ་ཅིན་བུམ་ཐང་སྡོད། ནངས་པ་བཀྲ་ཤིས་སྒང་ལྷོད་པས། གནངས་ཚེ་ཚོགས་རྒྱན་འདི་བཙུགས། གཞེས་ཚེ་ལོག་སྟེ་བུམ་ཐང་འོང་། དགུ་ཚེ་ནཱ་ལྷོདཔ་ད་ལུ་ཉིནམ་ལྔ་དེ་ཅིག། ཏེ་ཨ་ནི་འདི་གནས་སྟངས་དང་འཁྲིལ་ཏེ་སྦེ་འོས་འབབ་ཡོད་པའི་ངལ་གསོ་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་སྤྱིར་བཏང་གི་ང་བཅས་ར་གཞུང་ནང་ལུ་ཕྱག་ལཱ་གནང་མི་ཚུ་འདི་སྟབས་མ་བདེཝ་དེ་སྦེ་གནམ་མེད་ས་མེད་མི་ཐོན་ནི་ཨིན་པས། ཨིན་རུང་སྒེར་སྡེ་གི་ཁ་ཐུག་ལས་ཏེ་ད་ཡོདཔ་ཅིག་ང་བཅས་ར་དེ་ནང་ལུ་ཉིན་ལྟར་བཞིན་དུ་རུང་ཉིནམ་རེ་བཞིན་དུ་ཚོང་རྐྱབ་སྟེ་གིས་སྦེ་ཁེབ་ས་བཟོ་དགོ་པའི་གི་གནས་སྟངས། ཉིནམ་གཅིག་གི་ལཱ་ར་ཆད་སོང་སྟེ་འབད་སོང་ཅི་རུང་སྟབས་མ་བདེ་བའི་གི་གནས་སྟངས་འདི་ཡོད་པས། འབདཝ་འདྲཝ་ཅིག་འབད་བ་ཅིན་མི་འདི་གིས་འགྱོ་ནི་གི་མནོ་བསམ་ཡོད་དེ་འབད་སོང་ཅི་རུང་ཏེ་ཡོདཔ་ཅིག་ད་ང་བཅས་ར་གཙོ་མི་གཙོ་འདི་ད་འགོ་དཔོན་འདི་གཙོ་ཡ་ལགས། ཏེ་ལས་སྡེ་གི་སྦྱིན་བདག་ཨིན་ཏེ་འབད་སོང་ཅི་རུང་འདྲ། དེ་ནང་ལུ་འགོ་དཔོན་ཨིན་ཏེ་འབད་སོང་ཅི་རུང་འདྲ། དེ་ཚུ་གི་སྐོར་ལས་ཏེ་དུམ་གྲ་འདི་དཀའ་ངལ་འདི་བྱུང་སྦེ་འབད་བ་ཅིན་ལྟ་རྟོག་འབད་དགོཔ་འདི་ཁག་ཆེཝ་བཟུམ་སྦེ་ཚོརཝ་མས་ལགས། ད་ཨ་ནི་སྦེ་འབདཝ་ད་དེ་དང་འབྲེལ་བའི་གི་ལམ་ལུགས་དང་གནས་སྟངས་ཅིག་གཟིགས་ཞིབ་གནང་ནི་གི་ལས་རིམ་ཅིག་ག་དེ་སྦེ་ཡོད་ལགས། ད་དེ་བཅའ་ཁྲིམས་ནང་ལུ་འོས་འབབ་ཡོད་པའི་གི་ངལ་གསོ་བྱིན་དགོ་ཟེར་བཀོད་ད་ཞིནམ་ལས་ཏེ་ད་མ་གནངམ་འདྲཝ་ཅིག་འབད་བ་ཅིན་ག་གིས་ང་བཙག་འཐུ་ནང་ལུ་ཚོགས་རྒྱན་བཙུགས་པར་འགྱོ་ནི་གི་ ཏེ་དང་འདོད་དུས་ཅི་དེ་འབདཝ་ད་ངེ་གི་ལས་ཁུངས་ནང་ལས་ང་ལུ་ངལ་རྩོལ་བཏང་མ་བཏུབ། ངེ་གི་ལཱ་བྱིན་མི་མི་འདི་གིས་བཏང་མ་བཏུབ་ཟེར་བ་ཅིན་ང་བཅས་མི་གིས་ཏེ་ཁུངས་བཀལ་ཏེ་ར་ཐོན་འོང་ཟེར་མནོཝ་མས་ལགས། ད་ལྟོ་ཚུན་ཚོད་ང་བཅས་ཀྱིས་ཁྱོད་ངལ་རྩོལ་ཐོབ་ཅི་ག་ཁྱོད་ངལ་རྩོལ་བྱིན་ག་ཟེར་མི་རེ་རེ་བཞིན་དུ་ལུ་ང་བཅས་ཀྱིས་ཏེ་དྲིཝ་ཅིག་མ་འབད། ང་བཅས་ལུ་ང་འགྱོ་ནི་ཟེརཝ་ད་ལུ་ཏེ་ངལ་རྩོལ་ཐོབ་མ་ཚུགས་ཟེར་མི་སྙན་ཞུ་ཅིག་ར་མ་ལྷོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ཏེ་སྙན་ཞུ་འདི་ཐོན་པ་ཅིན་ཏེ་ད་བཅའ་ཁྲིམས་ནང་ར་བཀོད་དེ་ཡོད་ཞིནམ་ལས་ཏེ་བཅའ་ཁྲིམས་འདི་ང་བཅས་ཀྱིས་བདག་འཛིན་འཐབ་སྟེ་འབད་ནི་འདི་གིས་ཏེ་ག་ཅི་སྦེ་མ་བཏངམ་ཨིན་ན་དེ་ལུ་དྲི་བ་བཀོད་ནི་འདི་ང་བཅས་ལུ་འགན་ཁུར་ཕོག་པས་ཟེར། ཏེ་ད་ལྟོ་ཚུན་ཚོད་དེ་བཟུམ་མའི་གི་གནས་སྟངས་མ་བྱུང་ཟེར་ཞུ་ནི་སྦེ་ཨིན། ལགས། ད་ང་བཅས་ར་ཕར་ཚུར་འགྱོ་དགོཔ་བཅར་དགོཔ་འབདཝ་ད་ལུ་བཙག་འཐུ་གི་ཉིནམ་གི་ཚེ་ཏེ་དེ་བཟུམ་སྦེ་ར་བཙག་འཐུ་དང་འབྲེལ་བའི་གི་གནས་སྟངས་ཚུ་སྦེ་ཐོན་པའི་སྒང་ལས་ཏེ་ད་ངོ་མ་འབད་དགོ་པའི་གི་གནས་སྟངས་འདི་ནང་ལུ་ང་བཅས་ར་ས་མཚམས་ཀྱི་འཛུལ་སྒོ་འདི་ཚུ་ཡང་ཏེ་ཡོདཔ་ཅིག་སྒོ་བསྡམ་དགོ་པའི་གི་གནས་སྟངས་དེ་སྦེ་ར་འདུག་ལགས། ད་ཨ་ནི་འབདཝ་ད་ལ་ལུ་ཅིག་ཏེ་ང་བཅས་ར་ས་མཚམས་བརྒྱུད་དེ་གི་སྦེ་འགྱོ་དགོ་པའི་གི་གནས་སྟངས་དང་ཨ་ནི་ཚུ་ཡང་ཐོན་སྦེ་འབདཝ་ད་ལུ་ད་ཨ་ནི་ཚུ་གི་ཁ་གསལ་ཅིག་ང་བཅས་ར་མི་མང་ལུ་གསུང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་འབད་ཞིནམ་ད་ལུ་ད་ས་གོ་འདི་ནང་ལུ་འདི་འཕྲོ་ལས་ལྷོད་ཚུགས་པའི་གི་ཏེ་ཆ་རོགས་ཅིག་ཏེ་ཡོདཔ་ཅིག་གྲོགས་རམ་ཅིག་འབད་ཚུགས་ནི་གི་གོ་སྐབས་འདུག་ལགས། ད་འདི་སྤྱིར་བཏང་རུང་རྒྱལ་སྲུང་འདི་སྲུང་སྐྱོབ་ཀྱི་ལམ་ལུགས་བཟུམ་ཅིག་མས་པ་ལགས། ལགས། ཏེ་ཨ་ནི་འབད་ཞིནམ་ལས་རུང་ང་བཅས་ནཱ་ལུ་ད་བཙག་འཐུ་དང་འབྲེལ་ཡོད་འདི་ཨིན་ཏེ་འབད་ཞུ་ར་ག་ཅི་ར་འབད་དེ་འབད་ཞུ་ར་དེ་རུང་ཏེ་ང་བཅས་ར་ཁྲིམས་སྲུང་གིས་སྦེ་འགོ་འདྲེན་འཐབ་དོ་ཞུ་ནི་སྦེ་ཨིན་ལགས། ང་བཅས་བཙག་འཐུ་གིས་འབད་དེ་འབད་ཞུ་རུང་ཨ་ནི་འབདཝ་ལས་བརྟེན་ཏེ་གིས་འབད་རུང་ཁྲིམས་སྲུང་གི་ཁ་ཐུག་ལས་ཁ་ཙ་ཁ་ཉིནམ་ལས་ཁྱབ་བསྒྲགས་གནང་དེས་ལགས། ལགས། ཏེ་ཁྱབ་བསྒྲགས་གནང་ཞིནམ་ལས་ད་རིས་གོ་སྐབས་ལེགས་ཤོམ་ཅིག་མས། ཏེ་ང་བཅས་ཀྱིས་ཆུ་ཚོད་24ལགས། ད་ནངས་པ་ཨིན་ཚེས་19གི་ཕྱི་རུ་ཆུ་ཚོད་6ལས་ཏེ་ང་བཅས་ས་མཚམས་ཀྱི་རྒྱལ་སྲུང་འདི་ཚུ་བསྡམ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། དེ་གིས་ཨིན་ཚེས་21གི་ཕྱི་རུ་ཆུ་ཚོད་6ཚུན་ཚོད་རྒྱལ་སྲུང་འདི་ཚུ་བསྡམ་སྟེ་དེ་སྦེ་སྡོད་འོང་ཟེར། ཨ་ནི་འབད་ཞིནམ་ལས་ང་བཅས་འབྲུག་པའི་གི་མི་ང་བཅས་ར་ཏེ་མར་རྒྱལ་ཁབ་ཕྱི་ཁའི་རྒྱལ་ཁབ་ལས་རྒྱུག་སྟེ་ཕར་དང་ཚུར་འགྱོ་དགོ་མི་ཡོད་པ་ཅིན་ཏེ་ནང་ན་བྱོན་མི་ཕྱི་ཁར་བྱོན་མ་སོང་། ནང་ན་བྱོན་མི་ཡོད་པ་ཅིན་ཏེ་ཨིན་ཚེས་19གི་ཕྱི་རུ་ཆུ་ཚོད་6གི་ནང་འཁོད་ནང་ལུ་བྱོན་གནང་ཟེར་ཚོགས་རྒྱན་བཙུགས་མི་གི་ག་ར་གིས་ཏེ་ཨ་ནི་འདི་ང་བཅས་ཀྱི་ཏེ་རྫོང་ཁག་འདི་ཚུ་ནང་ཡང་ཏེ་ང་བཅས་ཀྱི་རོགས་ཡར་བཀོད་ཁྱབ་བཀའ་འཛིན་གྱི་ལས་ཁུངས་ནང་ལས་ཏེ་རྫོང་ཁག་ཚུ་ནང་ཡང་ག་ར་ལུ་ཡི་གུ་གནང་ནུག་ལགས། ལགས། ཏེ་ཨ་ནི་འབད་ཞིནམ་ལས་མི་མང་ལུ་ཡང་བསྐྱར་ཏེ་ང་བཅས་ཀྱི་ས་མཚམས་ཀྱི་འཛུལ་སྒོ་འདི་ཚུ་ཏེ་ཨིན་ཟླ་འདི་གི་ཨིན་ཚེས་19གི་ཟེར་ཕྱི་རུ་ཆུ་ཚོད་6ལས་ཏེ་སྒོ་བསྡམ་མི་འདི་གིས་དེ་གི་ནངས་པ་ཨིན་ཟླ་ཨིན་ཚེས་21གི་ཕྱི་རུ་ཆུ་ཚོད་6ལུ་གི་སྒོ་མི་ཕྱེ། ཏེ་ཨ་ནི་གི་ནང་འཁོད་ནང་ལུ་ག་ར་ཏེ་མར་རྒྱལ་མཚམས་རྒྱུག་སྟེ་སྦེ་ཏེ་ཚོགས་རྒྱན་བཙུགས་དགོ་པའི་གི་ཐུགས་བཞེད་གནང་མི་ཆ་ཁྱབ་ཏེ་ཨིན་ཚེས་19གི་ཕྱི་རུ་ཆུ་ཚོད་6གི་ཧེ་མ་ཏེ་རང་གི་ས་གོ་ནང་ལྷོདཔ་སྦེ་བྱོན་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཁག་ཆེ་ཤོས་ཅིག་འདི་ང་བཅས་ར་ད་མི་མང་གི་ཁ་ཐུག་ལས་ད་ཚོགས་རྒྱན་བཙུགས་མི་ཚུ་གི་ཁ་ཐུག་ལས་ཏེ་ཨ་ནི་སྦེ་ས་མཚམས་ཨ་ནེམ་ཅིག་ནང་སྒོ་བསྡམ་ཨིན་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ས་གོ་འདི་ཚུ་ངལ་གསོ་ཨ་ནི་སྦེ་བཞག་དགོ་ཟེར་ཚོགས་རྒྱན་བཙུགས་མི་གི་ཁ་ཐུག་ལུ་སྒྲིག་གཞི་ལམ་ལུགས་ཅིག་དེ་སྦེ་ར་བཟོ་སྟེ་གིས་སྦེ་འདུག་ལགས། ད་བཙག་འཐུ་གི་བཅའ་ཡིག་དང་འཁྲིལ་འགྱོ་ཅིག་འབད་བ་ཅིན་བཅའ་ཁྲིམས་དང་འཁྲིལ་འགྱོ་ཅིག་འབད་བ་ཅིན་ཡོདཔ་ཅིག་འདེམས་ངོ་ཚུ་ལས་ད་བགོ་བཤའ་བཀོད་ལས་དུ་མཇུག་བསྡུ་བའི་སྒང་ལས་ཏེ་ཉིནམ་ངོ་མ་འདི་མ་རན་པའི་གི་ཧེ་མ་འབད་དགོ་བཅའ་དགོ་པའི་གི་ལམ་ལུགས་འདི་ག་དེ་སྦེ་ཚུད་དེ་གིས་སྦེ་ཡོད་ག། ད་ཚུད་དེ་ཡོདཔ་བཟུམ་སྦེ་ར་འདུག། ད་ཨ་ནི་འབདཝ་ད་འདི་གི་ཁ་གསལ་ཅིག་ལགས། ད་དེ་ང་བཅས་ཀྱིས་དུས་ཡུན་ཆུ་ཚོད་48གི་ཧེ་མ་ལས་ཏེ་ད་བསྐུལ་བསྒྲགས་ཀྱི་རིས་ཆད་འདི་འདེམས་ངོ་ཨིན་རུང་འབད་ཞུ་རུང་འདྲ། འདེམས་ངོ་མེན་པར་ང་བཅས་ར་སྤྱིར་བཏང་མི་ག་གིས་འབད་ཞུ་རུང་འདྲ་བསྐུལ་བསྒྲགས་ཀྱི་ཏེ་ལས་རིམ་འདི་ཚུ་ག་ནི་འབད་ཐབས་མི་ཆོག་ཟེར་ཨིན་ལགས། ལགས། ཏེ་དེ་བཟུམ་སྦེ་ང་བཅས་ར་ད་རེས་ནངས་པ་མི་སྡེ་བརྡ་བརྒྱུད་ནང་ལས་ཕར་ར་ཨིན་ཞུ་རུང་ཏེ་རྩ་དང་ཕུ་ལས་ག་ནི་བཏང་ཐབས་མི་ཆོག་ཟེར། ད་ང་གིས་ཁྱོད་ཀྱི་སྐོར་ལས་བཏང་ཁྱོད་ཀྱིས་ཕར་གཞན་མི་ཅིག་གི་སྐོར་ལས་བཏང་སྦེ་ཨ་ནི་བཟུམ་སྦེ་འབད་ཐབས་མི་ཆོག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཏེ་ད་ང་བཅས་ཀྱིས་དུས་ཡུན་ཆུ་ཚོད་48ཟེརཝ་ད་ནམ་ལས་ཨིན་ན་ཟེར་བ་ཅིན་ཏེ་ཨིན་ཚེས་18ཀྱི་དྲོ་པ་ཆུ་ཚོད་8ལས་འགོ་བཙུགས་པའི་སྒང་ལས་ཏེ་ང་བཅས་བསྐུལ་བསྒྲགས་ཀྱི་རིས་ཆད་ཚུ་ག་ནི་འབད་ཐབས་མི་ཆོག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ག་ཅི་སྦེ་གོ་སྐབས་ཕུལཝ་སྨོ་ཟེར་བ་ཅིན་སྔོན་མ་ང་ཚོགས་རྒྱན་བཙུགས་མི་ཅིག་འབད་བ་ཅིན་ནཱ་བྱོན་ཏེ་ང་ལུ་ཅིག་གསུང་ཕར་ལས་ཅིག་ཚུར་ཅིག་གསུང་སྦེ་ག་ཅི་འབད་ན་མས། ད་ཨ་ནི་ཆུ་ཚོད་24འདི་ཆུ་ཚོད་48འདི་མནོ་བསམ་བཏང་དེ་གི་ལམ་ལུགས་འདི་ཚུ་ང་བཅས་དབྱེ་ཞིབ་ལེགས་ཤོམ་སྦེ་འབད་སྦེ་འབད་ནི་གི་ཡུན་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ཨ་ནི་སྐབས་སུ་ལུ་ཏེ་ང་བཅས་ར་ཁྱོད་འདེམས་ངོ་ཅིག་ཨིན་པ་ཅིན་ནཱ་འདེམས་ངོ་ཨིནམ་འདྲཝ་ཅིག་འབད་བ་ཅིན་ང་འདེམས་ངོ་ཨིན་ཆ་རོགས་ཨིན་ཟེར་ང་གིས་ཏེ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ལུ་ནཱ་གི་སྐོར་ལས་ཅིག་བཙུགས་དོ་རུང་དེ་མི་རུང་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་འབད་ཞིནམ་ལས་ང་བཅས་ར་ག་ར་གིས་ཏེ་འཛེམ་སྟེ་བཞུགས་གནང་ཟེར་ཏེ་ང་བཅས་ཀྱིས་ཤེས་ལགས། ང་བཅས་ག་ར་གིས་ཤེས་མཁྱེན། ཏེ་ང་བཅས་འབྲུག་པའི་མི་གིས་ཏེ་ང་བཅས་ཀྱིས་ཞུ་མ་ཤེས་ཏེ་འབད་ཞུ་རུང་གསན་ཤེས་ཏེ་ག་ར་གིས་ལེགས་ཤོམ་སྦེ་གསན་འོང་ཟེར་མནོ་བའི་རེ་བ་སྦོམ་སྦེ་ར་ཡོད། ད་ལྟོ་ཚུན་ཚོད་ཡང་ག་ར་གིས་རྒྱབ་སྐྱོར་གནང་སྟེ་དེ་བཟུམ་སྟབས་མ་བདེཝ་རྩ་ལས་ར་མ་ཐོན། ཏེ་ད་རེས་ནང་འདི་ དེ་བཟུམ་མི་ཐོན་འོང་ཟེར་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་མི་མང་གི་ཁ་ཐུག་ལས་ཏེ་ད་ཡོདཔ་ཅིག་ཚོགས་རྒྱན་འདི་སྦོ་ལོགས་ཁར་རིན་སྦེ་འབདཝ་ད་ལུ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གྲ་སྒྲིག་ཚུད་དེ་ཡོད་པའི་གི་ལོ་རྒྱུས་འདི་ཚུ་གསུངས་གནང་དེས་ལགས། ཏེ་དེ་བཟུམ་སྦེ་ར་འདེམས་ངོ་ཚུ་ར་འབད་དེ་འབད་སོང་ཅི་རུང་ད་ཡོདཔ་ཅིག་དང་པ་རྒེད་འོག་ནང་ལས་འཐུ། གཉིས་པ་ཟེརཝ་ད་ལུ་རྩོད་འགྲན་འདི་ཚུ་འབད། གསུམ་པ་བགོ་བཤའ་སྐུལ་བསྒྲགས་འབད་དེ་གིས་སྦེ་ཡོདཔ་ཅིག་གྲ་སྒྲིག་ཚུད་སོངམ་བཟུམ་མའི་གི་གནས་སྟངས་ར་ཨིན་པས་ལགས། ད་ཨ་ནི་འབདཝ་ད་ང་བཅས་ར་མི་མང་གྲ་སྒྲིག་རྐྱབ་དགོཔ་འདྲཝ་ཅིག་འབད་བ་ཅིན་ད་མ་པ་ས་གོ་བརྒྱུད་དེ་གིས་སྦེ་བྱོན་དགོཔ་དང་འདི་ཚུ་གསུངས་གནང་སྟེ་ཏེ་ད་ཉིནམ་ངོ་མ་གི་ཚེ་ནང་ལུ་གྲ་སྒྲིག་རྐྱབ་དགོཔ་ཁག་ཆེ་ཏོག་ཏོ་ར་ག་ཅི་ཡོད་གོ་ལགས་ང་བཅས་ར། ལགས་ལགས། ཏེ་ད་ཁག་ཆེ་གཏམ་ཡང་བསྐྱར་ཟེར་སླབ་དོ་བཟུམ་སྦེ་ཏེ་ད་ཅི་དོ་རུང་དེ་བཟུམ་གྱི་ད་མ་བརྗེད་སོངམ་འདྲཝ་ཅིག་འབད་བ་ཅིན་ང་ར་གིས་མགྱོགས་སུ་ཅིག་སྦེ་ས་བཅད་དུམ་གྲ་ཅིག་ཞུ་ད་ཡི་ལགས། ཏེ་ད་ལྟོ་ནཱ་གིས་དྲི་བ་བཀོད་འབདཝ་ད་ལུ་ཏེ་ད་ང་བཅས་ར་ཉིནམ་འདི་ང་བཅས་ར་ཆ་ཁྱབ་ཀྱིས་ཏེ་མི་ཚེ་ནང་ལུ་ཏེ་བརྗེད་མ་བཏུབ་པའི་གི་ཉིནམ་བཟུམ་ཅིག་སྦེ་ར་བརྩི་དགོ་ནི་མས་ཟེར་ཞུ་ནི་སྦེ་ཨིན་ལགས། ལོ་ལྔ་ཨིན་ན་ཚར་གཅིག་ལས་བརྒལ་འོང་ནི་མིན་ནུག། ཏེ་ཨ་ནི་སྐབས་སུ་ལུ་ཏེ་དང་པ་ར་ཁག་ཆེ་ཤོས་འདི་ཚོགས་རྒྱན་བཙུགས་པར་ག་ར་གིས་བྱོན་གནང་ཟེར། ཏེ་ད་ལྟོ་ཚུན་ཚོད་ག་ར་གིས་བྱོན་ཏེ་ར་ཡོད། ཏེ་ལོ་ལྔ་ཨིན་ན་ཚར་གཅིག་ར་ཏེ་བྱོན་གནང་ཟེར་ཞུ་ནི་ཨིན་ལགས། གཉིས་པ་ཟེརཝ་ད་ལུ་བྱོན་གནང་ཟེརཝ་ད་ལུ་ཕར་བྱོནམ་ད་ལུ་ཏེ་ག་ཅི་གྲ་སྒྲིག་རྐྱབ་སྟེ་བྱོན་དགོཔ་ཡོདཔ་ཟེར་བ་ཅིན་ཨ་ནི་སྐབས་སུ་ལུ་ཏེ་ང་བཅས་ར་ཆ་འཇོག་ཡོད་པའི་གི་ཏེ་ང་བཅས་ར་མི་རྩིས་མི་ཁུངས་ངོ་སྤྲོད་ལག་ཁྱེར་འདི་བསྣམས་བྱོན་གནང་ཟེར། ཏེ་ག་དེམ་ཅིག་སྦེ་ང་བཅས་ར་ཚོགས་རྒྱན་གྱི་ངོས་འཛིན་འདྲ་པར་འདི་ཡོད་རུང་བཏུབ་ཟེར་ཞུ་ནི་སྦེ་ཨིན་ལགས། ཚོགས་རྒྱན་གྱི་ངོས་འཛིན་འདྲ་པར་དེ་འབདཝ་ད་ཁག་གཉིས་ཡོད། གནམ་ལོ་2008ལུ་ཕུལ་མི་གི་དཀརཔོ་འདི་འབད་བ་ཅིན་མི་བཏུབ་ཟེར་ཞུ་ནི་སྦེ། ཏེ་ང་བཅས་ར་རྒྱལ་དར་གྱི་ཚོས་གཞི་བཟུམ་འདི་ཡོད་མི་འདི་ཡོད་པ་ཅིན་དེ་གིས་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཉིས་ག་དེ་ར་ཡོད་རུང་བཏུབ་ཟེར། ཏེ་ལ་ལུ་ཅིག་གིས་ད་ཧེ་མ་གི་སྣང་བ་ཤར་ཏེ་སྦེ་ད་ང་ཚོགས་རྒྱན་བཙུགས་པར་འགྱོ་ནི་ས་ངོས་འཛིན་འདྲ་པར་མེད། ངོས་འཛིན་འདྲ་པར་ཅིག་བཟོ་བར་འགྱོ་དགོ་པས་ཟེར་བཙག་འཐུ་ཡིག་ཚང་ནང་འགྱོ་དགོ་པས་ཟེར་ཐུགས་བཞེད་གནངམ་ད་ད་བཙག་འཐུ་གིས་ཏེ་ང་བཅས་ཀྱི་ངོས་འཛིན་འདྲ་པར་འདི་ཏེ་མ་ཕུལ་ནཱ་ལས་ཕར་མ་ཕུལ་ནི་སྦེ་བཞག་ཡི་ཟེར་ཞུ་ནི་སྦེ། ལགས། དེ་ཡང་ག་ཅི་ལུ་དམིགས་ཏེ་སྨོ་ཟེར་བ་ཅིན་ཏེ་ཟད་འགྲོ་མར་ཕབ་ལུ་གཅིག་ཟད་འགྲོ་མར་ཕབ་ལུ་དམིགས་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ཏེ་མི་སེར་ལུ་ཡང་ཅ་ལ་བདག་འཛིན་འབད་ནི་མ་ར་མ་མེན། ཏེ་ངོ་སྤྲོད་ལག་ཁྱེར་འདི་ར་འབྲུག་མི་ཨིན་མི་གི་ཁུངས་དེ་གིས་བཀལ་ཐོན་ཞིནམ་ལས་དེ་གི་དབྱེ་ཞིབ་རྐྱབ་ས་འདི་ང་བཅས་ཕར་བཙག་འཐུ་གི་ཐོ་ཡིག་ཡོད་ཟེར་ཞུ་ནི་སྦེ། ཨ་ནི་གཉིས་ནང་ཁྲབ་པ་ག་ལས་ཚུད་ཡོད་ཟེར་ཞུ་ནི་སྦེ། གསུམ་པ་ཟེརཝ་ད་ལུ་ཁག་ཆེ་ཤོས་ཅིག་ཏེ་ད་ཅི་ཞུ་ཡི། ང་བཅས་ར་འབྲུག་མི་ཨིན་ཟེར་ཟེརཝ་ཙམ་ཅིག་གིས་མེན་པར་སྟོན་དགོ་པས་ལགས། ཏེ་ང་བཅས་ར་འབྲུག་པའི་གོ་འདི་དང་དཀྱི་ར་འདི་བྱ་ཧོད་ག་དེམ་ཅིག་ཡོད་ང་བཅས་ར་ག་ར་གིས་ཤེས། ཏེ་ལགས། ཚོགས་རྒྱན་བཙུགས་པའི་ཉིནམ་འདི་ལུ་ཏེ་གོ་ང་བཅས་ར་རྒྱལ་ཡོངས་གྱོན་ཆས་འདི་གྱོན་སྦེ་བྱོན་གནང་ཟེར་ཞུ་ནི་སྦེ་ལགས། ག་ར་འབད་ཞུ་རུང་། ལགས། དེ་ལས་ཅིག་ད་མཚོན་ཆ་གི་རིགས་ཅིག་ག་ཅི་ར་ཨིན་ཞུ་རུང་ད་ང་བཅས་ར་ལ་ལུ་ཅིག་ནཱ་ལས་ཕར་ལུ་ཏེ་རུང་ལཱ་དང་འཁྲིལ་ཏེ་སྦེ་ཏེ་མཚོན་ཆ་འབག་དགོ་པའི་གདོང་ཁ་གུ་ཡང་ཡོདཔ་འོང་ལགས། སྤྱིར་བཏང་ལུ་དེ་འབདཝ་ད་ཚོགས་རྒྱན་གྱི་ཉིནམ་གྱི་ཟེར་ཚོགས་རྒྱན་ཁང་མིག་ནང་རྩ་དང་སྤུ་ལས་ཏེ་དེ་སྦེ་བྱོན་མ་ད་ཟེར་ཞུ་ནི་སྦེ་ལགས། མཚོན་ཆ་ཚུ་ལགས། མཚོན་ཆ་གི་རིགས་ཅིག་དང་པར་ཆས་ཀྱི་རིགས་ཅིག་དེ་ཚུ་བསྣམས་བྱོན་མ་ད་ཟེར་ཞུ་ནི་སྦེ། དེ་ལས་ཅིག་ད་རུང་ང་བཅས་ར་ཁག་ཆེ་ཏོག་ཏོ་འདི་ཏེ་ད་པ་ཏེ་ད་དབང་དང་ཚེས་བཅུ་ལུ་འབད་བ་ཅིན་ང་བཅས་ར་ཏེ་ད་ལྟོ་ཚབས་ཆེ་དགའ་ཏོག་ཏོ་སྦེ་ཏེ་ལ་ལུ་ཅིག་གིས་ཆང་རེ་འཐུང་སྦེ་དེ་སྦེ་སྤྲོ་བ་སྟོན་དགོ་མི་ཤེས་ལགས། ལགས། ཏེ་དེ་སྟོན་རུང་ཏེ་ཚོགས་རྒྱན་འདི་བཙུགས་ཚར་ཞིནམ་ལས་འབད་བ་ཅིན་ཁྱད་མིན་ནུག། ཚོགས་རྒྱན་བཙུགས་པར་བྱོན་མི་ཟེར་ཏེ་ཆབ་ཆུ་བཞེས་མ་ད་ཟེར་ཞུ་ནི་སྦེ། ཏེ་ཆབ་ཆུ་བཞེས་ད་པ་ཅིན་ལཱ་ཁག་སྦེ་ཕར་འགྱོ་རུང་ཕར་ལས་སྲུང་སྐྱོབ་འབད་མི་ཚུ་གིས་བཏང་མ་བཏུབ་ནི་གི་ཉེན་ཁ་ཡོད། ཏེ་ཨ་ནི་འབདཝ་ལས་རྩ་ལས་ར་བཞེས་མ་ད་ཟེར། དེ་ལས་ཅིག་ང་བཅས་ད་ཅི་ཞུ་དོ་བཟུམ་སྦེ་ཏེ་དེ་ཚེ་གི་ཉིནམ་འདི་ཏེ་ང་བཅས་ར་རྒྱལ་ཡོངས་ནང་ལུ་ཏེ་ང་བཅས་ཀྱི་ངལ་རྩོལ་ཟེར་ཚོགས་རྒྱན་གྱི་ཉིནམ་སྦེ་ཏེ་ཡིག་ཚང་འདི་ཚུ་དང་ཏེ་སློབ་གྲྭ་ཁག་འདི་ཚུ་ཚོང་ལས་སྡེ་ཚན་འདི་ཚུ་ག་ར་ཏེ་སྒོ་བསྡམས་ཏེ་བཞུགས་གནང་། ཏེ་སྒོ་བསྡམས་ཏེ་བཞུགས་དགོ་མི་འདི་ག་ར་ཚོགས་རྒྱན་བཙུགས་པར་བྱོན་གནང་ཟེར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། དེ་འབདཝ་ད་འདི་ནང་ལུ་དབྱེ་བ་གཉིས་སྦེ་ཕྱེ་དགོ་པས་ཞུ་ནི་སྦེ། ཆང་ཁང་ཚོང་ཁང་ལཱ་གཞན་མི་གི་འདི་ཚུ་ག་ར་ཏེ་སྒོ་ཕྱེ་མ་ད་ཟེར་སྒོ་བསྡམས་ཏེ་ར་བཞུགས་གནང་ཟེར་ཞུ་ནི་སྦེ། ཟ་ཁང་རྐྱངམ་ཅིག་གུ་ལྷོདཔ་ད་ཏེ་ང་བཅས་ད་ད་རེས་ནངས་པ་ལྟོ་ཅིག་འབག་མི་འདི་གནམ་མེད་ས་མེད་དཀོན་མས་སྨོ་ལགས། ལགས། ཏེ་ཚོགས་རྒྱན་བཙུགས་པར་འགྱོ་ལྟོཝ་བཀྱེས་འབདཝ་ད་ལུ་ཏེ་ཅིག་ཨ་ཙི་རེ་མི་འདི་ཚུ་བཞེས་སྒོ་རེ་ཟ་དགོཔ་འདུག་ལགས། དེ་ལས་ཅིག་ད་ང་བཅས་འབྲུག་རྒྱལ་ཁབ་འདི་བརྟག་བཤེར་ལུ་བརྟེན་མི་ཅིག་ཨིན། ཏེ་རུང་བརྟག་བཤེར་འདི་ཚུ་ནང་ཡོད་པ་ཅིན་ཏེ་ག་ར་སྒོ་བསྡམས་བཞག་སྦེ་འབད་རུང་ཁོང་ལྟོཝ་བཀྱེས་པ་མི་བཏུབ་པས། ཏེ་ཟ་ཁང་དང་འདི་ཚུ་རང་འདི་ལྷོདཔ་ད་ལུ་ཏེ་སྒོ་ཕྱེ་སྟེ་སྦེ་ཏེ་གནང་ད་པ་ཁྱད་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ནང་ཅིག་ཟེར་དགོཔ་ཅིག་འདི་ད་ང་བཅས་ད་རེས་ཟ་ཁང་དང་གཅིག་ཁར་ལུ་ཆང་ཁང་མེད་མི་འདི་ཏེ་གནམ་མེད་ས་མེད་ཡོད་ར་མིན་འདུག་ལགས། ཡོདཔ་ཅིག་ཟ་ཁང་གི་ཆོག་ཐམ་འདི་ཡོད་པའི་སྒང་ལས་ཆང་ཁང་གི་ཆོག་ཐམ་ཅིག་དེ་སྦེ་ར་བཏོག་སྟེ་གི་སྦེ་ར་འདུག། ད་ཨ་ནི་སྦེ་འབདཝ་ད་ལུ་གལ་སྲིད་འདི་ནང་ལུ་ཆང་རེ་ཏེ་བཙོང་དཔ་འདྲཝ་ཅིག་འབད་བ་ཅིན་ཏེ་ད་ཕྱི་ཁ་གི་མི་དང་ད་བརྟག་བཤེར་འདི་ཚུ་འདུག་སྨོ་ལགས། བརྟག་བཤེར་གྱི་ནང་ལས་ཆབ་ཆུ་བཞེས་མི་རེ་ཡོད་སྲིད་ནི་ཨིན་པས། ད་ཨ་ནི་སྦེ་འབདཝ་ད་ནང་འཁོད་བཞེས་སྒོ་ཟ་མི་ཨིན་ཏེ་འབད་སོང་ཅི་རུང་ཏེ་ཕྱི་ཁ་གི་ཏེ་འདི་ཚུ་གིས་ཆང་གི་རིགས་བཙོངམ་འདྲཝ་ཅིག་འབད་བ་ཅིན་དེ་གི་ནང་ལུ་གནས་སྟངས་ཅིག་ག་ཅི་བཟུམ་ཅིག་བྱུང་ག་ལགས། ཨ་ནི་འབད་ནི་འདི་གིས་ར་ང་བཅས་ཀྱིས་ཁྱབ་བསྒྲགས་སྦེ་ཕུལ་དོ། ད་ལྟོ་ནཱ་ལས་མར་གསལ་བཤད་སྦེ་ཕུལ་དོ་ཞུ་ནི་སྦེ་ཨིན་ལགས། ད་རུང་སྤྱིར་བཏང་རྒྱལ་སྤྱི་གི་ལམ་ལུགས་ནང་འབད་བ་ཅིན་ཌའི་ཌེ་ཟེར་ཏེ་ཨ་ནི་སྦེ་བརྩི་སྲོལ་འདུག། ཏེ་ང་བཅས་ཀྱིས་དབྱིན་ཟླ་བཞི་པའི་གི་དབྱིན་ཚེས་21འདི་ང་བཅས་ཌའི་ཌེ་སྦེ་བརྩི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཆང་འདི་ ད་ཨ་ནི་གུ་ལྷོདཔ་ད་ལུ་ཏེ་ང་བཅས་ར་མི་སེར་ག་ར་གིས་མཁྱེན་ཟེར་ཞུ་ནི་སྦེ་ལགས། ཏེ་ད་ཅི་ཡང་ཞུ་ཡི། ཆུ་ཚོད་48ཀྱི་ཧེ་མ་འབདན་སྦེ་ཆུ་ཚོད་48དང་ཚོགས་རྒྱན་བཙུགས་པའི་ནང་འཁོད་ནང་ལུ་ཏེ་སྐུལ་སྒྲ་དང་དེ་བཟུམ་གྱི་རིགས་འདི་ཚུ་ག་ནི་ཡང་འབད་ཐབས་མི་ཆོག་ཟེར་འབད་ཞིནམ་ལས་ཨ་ནི་ཁར་ཐོན་འོང་ཟེར་མནོཝ་མས་ལགས། ཨ་ནི་འབད་ཞིནམ་ལས་ཏེ་ང་བཅས་ར་མི་གཅིག་ཁར་འཛོམས་ག་དྲག་པས་གོ་ལོ་ཁོ་དྲག་ནི་མས་ག་ལོ་མོ་དྲག་ནི་མས་ག་ཟེར་ཅིག་ཏེ་སྐུལ་སྒྲ་གི་གྲལ་ཁར་ཚུད་པའི་དེ་འབད་མི་རུང་ཟེར། ཏེ་རྒྱ་ལ་ཁ་ཕམ་སྤུན་ཆ་ཕྱདཔ་མས། ཏེ་ང་རོགས་ཀྱི་ལོ་རྒྱུས་སླབ་དགོཔ་མིན་ནུག། རང་ཆ་ཁྱབ་ཀྱི་ལོ་རྒྱུས་སླབ་འབད་བ་ཅིན་ཏེ་ལེགས་ཤོམ་འོང་ནི་བཟུམ་སྦེ་ཏེ་ང་བཅས་འབད་བ་ཅིན་གོ་སྐབས་ཅིག་སྦེ་མཇལ་འོང་ཡང་ཞུ་ནི་སྦེ་ཨིན་ལགས། མཇུག་སྐར་མ་1ཕུལ་གེ་ལགས། ད་ནཱ་གི་ཁ་ཐུག་ལས་ད་ངེའི་དྲི་བ་ནང་མ་ཚུདཔ་ད་དེ་བཟུམ་སྦེ་ར་ཁག་ཆེ་ཏོག་ཏོ་རེ་གསུང་བྱ་ནི་ཡོད་པ་ཅིན་སྐར་མ་1ལགས། ད་ངེའི་ཁ་ཐུག་ལས་ཏེ་ད་ཞུ་ནི་ཟེར་རུང་ཡང་ཏེ་མ་པ་མང་ཤོས་ཅིག་ནཱ་གི་དྲི་བ་ནང་ཚུད་སོང་ཡི་ཟེར་ཞུ་ནི་སྦེ་ཨིན་ལགས། ད་ངེའི་ཁ་ཐུག་ལས་ཞུ་ནི་ཟེར་རུང་ཡང་ཏེ་ད་ཨིན་ཚད་ཁལ་གཅིག་གི་ཚེ་ག་ར་གིས་ཏེ་ལོ་ལྔ་ཨིན་ན་ཚར་གཅིག་ཨིན། ག་ར་གིས་ཚོགས་རྒྱན་བཙུགས་པར་བྱོན་གནང་ཟེར་ཞུ་ནི་སྦེ་ཨིན་ལགས། དེ་ལས་འགྲེམས་མཐོང་ཚོགས་རྒྱན་འདི་གུ་ལྷོདཔ་ད་ལུ་ཏེ་ང་བཅས་ལོ་རྒྱུས་ཨ་ཙི་རེ་སླབ་ད་ཝའི་ང་མ་བཏང་ཟེར་སླབ་མི་རེ་ཨིནམ་འདུག་ཟེར་ཞུ་ནི་སྦེ་ཨིན། ད་ཨ་ནི་འདི་ཕྱི་དོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་འབྲུག་རྒྱལ་ཁབ་ཀྱི་ནང་འཁོད་ནང་ཨིན་པ་ཅིན་ཏེ་རོགས་འབྲུག་འགྲེམས་ཁང་གི་ཉིནམ་ལྔ་གི་ནང་འཁོད་ནང་ལྷོད་སོང་ཡི། ད་ལྟོ་ཉིནམ་ལྔ་ཡོད། ཏེ་ག་ར་གིས་ག་དེམ་ཅིག་སྦེ་མ་བཏང་མ་ཡོད་མི་ཡོད་པ་ཅིན་ད་རིས་ར་བཀང་སྦེ་ནངས་པ་དྲོ་པ་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་ཚད་19གི་ཚེ་ཏེ་ངོས་ལེན་འགོ་དཔོན་གྱི་ཕྱག་ལུ་ལྷོད་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ང་བཅས་ཀྱི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ནཱ་བུ་ཐུགས་དོགས་པ་བཞེས་མི་དགོ། ང་བཅས་ར་ཤེས་ཤེསཔ་མཐོང་མཐོངམ་ཤེསཔ་རང་གིས་འབད་མ་ཤེསཔ་ཅིག་དང་ཕར་དྲིས་ཚུར་དྲིས་སྦེ་ཏེ་གྲ་སྒྲིག་ནང་ཏེ་ར་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ལུ་ད་ལྟོ་ཚུན་ཚོད་ཏེ་དེ་ནང་ལུ་གྲལ་གཏོགས་འབད་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ཏེ་གི་རྒྱབ་སྐྱོར་དང་ཏེ་སྨོན་ལམ་ལས་བརྟེན་ཏེ་སྦེ་བཙག་འཐུ་འདིའི་སྐབས་སུ་ལུ་ཏེ་ག་དེ་སྦེ་འབད་དེ་འབད་ཟེར་རུང་ཏེ་ང་བཅས་ལུ་ལེགས་ཤོམ་སྦེ་ར་རྒྱབ་སྐྱོར་གནང་སྟེ་སྦེ་ཏེ་ད་ལྟོ་ཚུན་ཚོད་བཙག་འཐུ་ལེགས་ཤོམ་འགྱོ་ཡི། ད་རེས་ནཱ་ལུ་ཡང་ཏེ་ལོ་གཅིག་བ་ལོ་གཅིག་དྲག་སྦེ་འགྱོ་བའི་རེ་བ་དང་སྨོན་ལམ་སྦོམ་སྦེ་ཡོད་པའི་ཁར་ག་ར་གིས་ད་ལྟོ་ཚུན་ཚོད་རྒྱབ་སྐྱོར་མཛད་དེ་ཡོད། ནཱ་ལས་ཕར་ཡང་རྒྱབ་སྐྱོར་འཕྲོ་མཐུད་དེ་ར་མཛད་ནི་ཅིག་དང་ཏེ་ཁག་ཆེ་ཤོས་འདི་ར་ཚོགས་རྒྱན་ཕུད་རྡོག་གཅིག་གིས་ཏེ་ཁྱད་པར་སྦོམ་སྦེ་བཟོ་འོང་། ཨ་ནི་འབད་ཞིནམ་ལས་བློ་འགྱོད་མེདཔ་ཅིག་སྦེ་ལོ་ལྔ་ཨིན་ན་ཚར་གཅིག་ར་ཨིན། ག་ར་གིས་ཚོགས་རྒྱན་ཉིནམ་འདི་ལུ་བསགས་བསགས་སྡོད་དེ་སྦེ་ཏེ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ད་རིས་ད་ང་བཅས་ནཱ་ལུ་ད་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་ཏེ་ཚོགས་རྒྱན་བཙུགས་ནི་གི་ཉིནམ་འདི་ཏེ་སྤྱི་ཚེས་21གི་ཚེ་ཨིནམ་ལས་བརྟེན་ཏེ་གིས་སྦེ་དེ་དང་འབྲེལ་བའི་གི་གནས་སྟངས་འདི་ཚུ་ག་དེ་སྦེ་འབད་ཆོགཔ་ག་དེ་སྦེ་ཨིན་ན་འབད་མ་ཆོགཔ་ག་དེ་སྦེ་ཨིན་ན་འདི་ཚུ་ནཱ་ལས་སྦེ་ཞུ་ཡི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་མདོ་ཆེན་ཕུརཔ་རྡོ་རྗེ་བྱོན་ཏེ་གིས་སྦེ་དུས་རྒྱུན་ལྟ་བུ་ན་བུ་ར་སེལ་དགོཔ་བཅའ་དགོཔ་འདི་ཚུ་ཧིང་སངས་ས་སྦེ་ར་སེལ་གནང་སྟེ་གིས་སྦེ་ཡོད། ད་རེས་དེ་སྦེ་སེལ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་དེ་བཟུམ་སྦེ་ར་ཏེ་ད་ང་བཅས་ར་ལས་རིམ་གཟིགས་མི་ཡོངས་ཀྱི་ཁ་ཐུག་ལས་ང་བཅས་ལས་རིམ་ཕུལ་དགོ་པའི་གི་དམིགས་ཡུལ་ར་ཏེ་འདི་ཚུ་མཁྱེན་ཐབས་ལུ་ཨིནམ་ལས་བརྟེན་ཏེ་གིས་སྦེ་འདི་ཚུ་གཟིགས་གཟིགས་ཞིནམ་ད་ལུ་ལག་ལེན་འཐབ་སྟེ་རང་གི་ཚོགས་རྒྱན་ཕུད་རྡོག་གཅིག་འདི་རང་མི་དང་རྣམ་དག་གི་ཐོག་ལས་བཙུགས་ཏེ་གིས་སྦེ་དམངས་གཙོ་གི་རིང་ལུགས་འདི་སྒྲིང་སྒྲིང་བཟོ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, this is the English news bulletin from the BBS News. I am Sherab Dorji. These are our headlines for the day. A study by Bhutan Transparency Initiative finds several areas for judicial services to improve. 157 million ngultrum worth COVID hospital remains idle in Kanglung. And government's 174 million chain link fencing rollout reaches Lhuentse. Now let's look at the details. The Bhutan Transparency Initiative recommends the justice institutions in the country to establish standard operating procedures or SOPs, institute an independent grievance redressal organization, and improve access to justice, among others. These were found after the civil society organization studied the quality of services provided by various justice institutions in the country. The report, called the Citizen Report on Quality of Justice Services, a first of its kind, was launched in Paro last week. During the study, close to 1,900 citizens from various backgrounds were interviewed. The study assessed the quality of services provided by the courts, the Anti-Corruption Commission, the police, and Office of the Attorney General. Other institutions studied include the Bhutan National Legal Institute, the Bar Council of Bhutan, and the Bhutan Alternative Dispute Resolution Center. We were able to come up with specific recommendations, general recommendations as well as specific recommendations on each of the justice institution. Most important recommendation is that people are not aware of most of the services provided by the justice institutions. Therefore, there is an urgent need to create awareness on the services provided, various services provided by the seven, I mean, justice institutions. The study points out that the seven institutions studied need to come up with respective SOPs which are accessible by the people. It also found the need to establish an independent grievance redressal organization to address people's grievances. Besides strengthening legal aid to the people, the study recommends the justice institutions to explore means to enhance access to justice services by all citizens regardless of the location or socio-economic status. Very important that the quality, the services provided by the justice institutions are up to the mark. It should not be for the sake of, you know, like, providing, but it should be provided from the heart level. Therefore, this is really, really important, you know, really important because each and every citizen must have access to each and every services provided by these institutions if they need the service. According to the report, among the seven justice-providing institutions, the Royal Bhutan Police provided the best services, followed by Anti-Corruption Commission, the Bhutan National Legal Institute, and the Royal Court of Justice, respectively. On the other hand, citizens complained about the availability of Bhutan Alternative Dispute Resolution Centre's services to its paid members only. The study also shows challenges while availing OAG's services, such as unfair prosecution, subjective view of charge-sheeted complaints, and lack of awareness on services provided by the constitutional body. Participants from the judiciary, the Bar Council of Bhutan, the Bhutan National Legal Institute, media, and various CSOs participated in the launch event. For Namgyal Wangchuck in Paro, Devika Pradhan for BBS News. The pedestrian terminal in Phuentsholing will soon have waiting sheds and canopies for pedestrians at the exit point. With the monsoon season approaching, the Phuentsholing Thromde is constructing these amenities. Almost 70% of the works are complete as of now. At the exit point of the pedestrian terminal, pedestrians have to wait in queue in the open, whether it rains or shines. We don't have the waiting lounge. At the same time, we don't have the shade at the moment. So, in order to protect them from the heavy rain, then intense heat during the summer. So that is being built. He said these facilities, worth about 6 million ngultrum, are being built in an effort to improve the service at the terminal. The works are expected to be complete by the end of this month. When we had the stakeholders meeting, I think most of the members expressed the concern regarding the vulnerability for accident. So from that angle, we thought that it is proper, and then also for the fact that we have adequate space. So where the construction is being carried out at the moment. The earlier what was happening was people, when they had a huge line, so they were actually moving right next to that road, and then also because of the heavy traffic flow, there was every chance that there could be accident. Meanwhile, the queues at the pedestrian terminal have decreased, and officials attributed this to opening more counters and employing additional human resources inside the terminal. For Kinley Dem in Phuentsholing, Kinzang Lhaden, BBS News. Now, residents in Trongsa town are still waiting for the district administration to construct the planned four-storied multi-level car park in the town. With the construction works nowhere in sight, residents are still faced with an acute parking congestion. However, it is not known whether the much-awaited facility would be built at all. When the Dzongkhag administration made the plans to construct the multi-car parking public last year, it came as music to ears of the residents. Works were initially planned to begin from June last year with a budget of around 50 million ngultrum. Today, nothing much has changed in the town. Cars can be seen parked along the highway as in the past, congesting the main lane. ཏེ་ག་རི་ཁྲོམ་ནང་བཞགཔ་ད་ཨིན་ཅི་མིན་ཅི་པར་ཀིང་ལོཊ་བྱིན་དགོ་པས། ཏེ་ཨ་ནི་སྦེ་འབད་སྒང་ལས་ག་རི་བེ་ཊི་རི་ཌའུན། When people park their cars along the main street, they have to keep their hazard lights on. This drains out the car battery, causing inconveniences. We heard about a plan to construct a multi-level parking, but it has not begun. Similarly, the taxi parking is also very small. It can accommodate 12 taxis only, but we have around 40 here. ད་ཊེག་སི་གི་མང་ཤོས་འདི་འབད་བ་ཅིན་ཊེག་སི་40དེ་ཅིག་ཡོད་ལགས། ད་ང་བཅས་ལུ་འདི་ད་བཱས་པར་ཀིང་མེད་པའི་གི་དཀའ་ངལ་འདི་སྦོམ་སྦེ་ར་ཡོད་ལགས། ད། Not having a proper bus parking is a major problem we face here. As we have to pull over along the highway, accidents could happen when passengers load their luggage. We would be grateful if the parking space issue is addressed. པར་ཀིང་ཅིག་བཟོ་གནང་པ་ཅིན་བཱས་བུ་ཀིང་ཅིག་བཟོ་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། པར་ཀིང་འདི་མེདཔ་ལས་བརྟེན་ཏེ་གིས་སྦེ་ཏེ་ད། It usually takes around half an hour for customers to buy goods from our shops. They have to keep their hazard lights on the entire time. This is really inconvenient for them. ཏེ་ད་པར་ཀིང་འདི་ངེས་ཏིག་སྦེ་དགོ་པས་སྨོ་ལགས། ད་ཨ་ནི་མེན་ཊའུན་ནང་ལུ་འབདཝ་ད་ཨ་ནི་ཁོ་ཚུ་གི་ད་ལྟོ་ཊེམ་པོ་ར་རི་པར་ཀིང་ཅིག་འདུག་པ་ལགས། There is a temporary parking along the main street, but it gives problem to the commuters. For instance, when the trucks carrying timber and sand from Bumthang and Punakha pass through the town, it takes a lot of time for the small cars while trying to give way for them. ཡར་དང་མར་ཨ་ནི་བེག་རྐྱབ་སྟེ་ར་ཧ་ལམ་ཅིག་མནོ་མནོ་ཅིག་ཊའིམ་ཊེཀ་འབདཝ་མས་ལགས། Trongsa's chief Dzongkhag engineer Tharchin said the works could not begin due to budget constraints. He added, "We had received 120 million ngultrum as an annual grant, out of which more than 30 million ngultrum had to be spent for completing spillover activities. So the remaining fund would be enough to take up the multi-level parking only, which would otherwise mean compromising on other developmental activities of sectors." However, the district administration acknowledges the issues faced by the people. They are now planning to propose the construction of the facility in the 13th five-year plan, although it is not known if the construction would be approved. For now, people have to keep grappling with the parking congestion until a workable solution is found. For Sonam Tshering in Trongsa, Devika Pradhan for BBS News. And in Trashigang, the COVID hospital in Kanglung, which was purchased by the government for almost 160 million ngultrum, remains unused and is now covered in overgrown bushes. Originally Kelki High School, the infrastructure was converted into a 150-bed COVID hospital during the pandemic, but it has yet to be utilized. Despite being completed over a year ago, the hospital has remained idle. Left unattended, the COVID hospital in Kanglung has become a roaming ground for livestock and other animals. Before 2021, this structure was used by Kelki High School. However, with low enrollment, the school was closed. The hospital was also used as a quarantine facility during the pandemic. With the fully equipped hospital left unused, locals are worried. They say it is a hospital, but there's no update. It's just empty. We are scared to go near it. If our cattle go inside the facility, it's difficult to bring them back. Once there were a lot of people here, but now it is empty. We were happy after the COVID hospital was established, but then it's no more. We are scared to go nearby the hospital since tall bushes have grown around the building. No one is taking care of it, not even the government. Our government invested a huge amount to set up equipment for the hospital. Sometimes we see monkeys sleeping inside. We chase them away. People say the COVID hospital should at least have a caretaker to guard the infrastructure. Meanwhile, the government is looking at alternatives to make best use of the facility. We are thinking of asking RUB to use it if they need expansion from Sherubtse College campus, or see if it means better for the area འབད་བ་ཅིན་ཊི་བེཊ་གི་ལའིན་ནང་ལས་ཕར་སྦེ་ཀོ་ལེཇ་ཅིག་བཙུགས་ནི་ཨིན་ན་ཟེར་ཨ་ནི་གི་ལའིན་ནང་ད་ལྟོ་ཌིསི་ཀཱས་འབད་ག་ཨིན། But it's just about a couple of months back that COVID ནང་ལས་ང་བཅས་ཀི་ལིར་འབད་ཚརཝ་ཅིག་ར་འབད་དོ་བ། Until then, we could not touch COVID wards. So ནཱ་གི་དེ now we are switching into dental. ཕར་གི་དེ we will switch into a very appropriate venture ཅིག་ང་བཅས་ཀྱིས་ཕར་འབག་འོང་། ད་ལྟོ་ཌི་སའིཌ་འབད་འབདཝ་མེད། After being identified as a COVID hospital, the Ministry of Health spent nearly 8 million ngultrum to construct an approach road, toilet maintenance, electrical fittings and water supply works. For Sonam Dargay in Trashigang, Namgay Dem, BBS News. As the country continues to face human resource shortage, four gewogs of Umling, Tarethang, Chuzigang and Serjong in Sarpang are grappling with inadequate land surveyors. The shortage has hampered the provision of quality and timely public service. The issue was raised in the recent Dzongkhag Tshogdu. At the moment, there are two land record officials to cover four gewogs. Due to the shortage, some land-related issues have been delayed by nearly 3 months. The four gewogs have around 9,000 people. There are two surveyors at Umling Dungkhag office who cater services to four gewogs. One has to be in the office, as most of the official work has to be done online these days, including printing of new lagtram. And the other one has to be in the field, sometimes attending court verdicts and other cases. In a month, the four gewogs see around 30 to 40 different types of cases. As a result, it's been difficult for the people to avail of their services on time. The issue is not only in the Dungkhag office, but it has also affected people of all the gewogs in Sarpang. In the absence of adequate surveyors, it has been difficult to get services on time. The shortage is not only in the Dungkhag, but also in the district. Therefore, we would like to request for a surveyor in the Dungkhag and one in the Dzongkhag. This would greatly help us to cater service to the public. With land-related issues increasing in the district, the Dzongkhag Tshogdu decided to write to the government requesting additional land surveyors. For Karma Wangdi in Sarpang, Sonam Pem for BBS News. Now moving on to Lhuentse. After a decade of using electric fencing and facing constant challenges in coexisting with wildlife, the residents of Tongling in Minja Gewog have decided to switch to chain link fencing. This village will be the first in the district to receive this type of fencing. The government has initiated multiple chain link fencing projects across the country with the aim of enclosing more than 3,000 acres of agricultural land and helping nearly 1,000 households. The chain link fence in Tongling will cover 4 kilometers and benefit about 70 households in the village. It will enclose nearly 130 acres of wetland, and the villagers are optimistic that it will help prevent wildlife from damaging their crops. སྔོན་མ་འབད་བ་ཅིན་ཏེ་ང་བཅས་ནཱ་གི་འདི་ཚུ་ལོ་ཐོག་འདི་ས་བཏབ་བཞག་སྦེ་ཕྱེད་ཀ་ལོང་ལས་ཡང་མི་ཐོབ་ལགས། Before, we were able to harvest only half of the crops due to wild boars, reindeer, deer, monkeys and porcupines. ཐོག་འདི་ཏེ་ཟ་རིམ་འདི་ཏེ་མ་པ་ལས་ར་ག་ར་ཕྱེད་ཀ་གི་ཕྱེད་ཀ་ལས་བརྒལ་ཏེ་ཏེ་ང་བཅས་སྡོད་ནི་མེད་ལགས། The Gewog's Agriculture Office says although the chain link fencing is expensive, it is a more sustainable option that requires less maintenance in the long run. Additionally, due to the high quality of the fencing materials, the villagers are hopeful that it will be a one-time investment. Currently, each household is responsible for installing their own fence. ཏེ་ང་ར་གིས་ར་ལྟ་རྟོག་འབད་སྤུས་ཚད་འདི་ཚུ་ང་བཅས་ཀྱིས་ཏེ་ད་གཞན་མི་གི། We discussed how the fence is not meant for others and is solely for our own benefits. Therefore, when we have support from the government under my supervision, we will not compromise work quality. ཏེ་རེ་བ་དང་ང་བཅས་ཏེ་བསྟུན་གྲོས་ཨ་ནི་སྦེ་འབད་དེ་ཡོད་ཟེར་ཞུ་དོ་ལགས། The Gewog office is hopeful that after receiving the fence, the villagers of Dongling will diversify their crops beyond just paddy, which has been their sole focus until now. The installation of the chain link fencing is expected to be completed within 2 months. During a recent press conference, the Agriculture and Livestock Minister stated that chain link fencing is being installed in vulnerable and clustered areas, as well as in places where agriculture activities are ongoing. The actual allocation of the budget for chain link fencing was around 198 million, and that was actually targeted to establish a chain link of around 117 kilometers. But we have been able to receive 174, almost 174 million budget from January, and then the chain link fencing is already ongoing in all the 20 dzongkhags, and the total with this 173.8 million is going to actually fence 119, little more than 119 kilometers la. The minister added that the quality of the fencing materials and specification parameters are set and monitored by the district engineers, while the procurement is carried out by the district tendering committee to ensure transparency and fairness in the process. The minister added that every year, more than 43% of the crops in the country are damaged by wild animals. Electric and barbed wire fencing have been used in the past, but they are not always effective in preventing smaller animals from entering the fields, which is why the government implemented the chain link fencing project. For Rinchen Tobgay and Tshering Deki, Karma Samten Wangda, BBS News. Now, the residents of Wangringmo and Doksum town in Trashiyangtse are struggling with waste management issues after the district's lone waste collector truck broke down earlier this month. Without any other alternatives, they are forced to pile their waste in sacks near their homes for days and weeks. Residents of Wangringmo and Doksum in Trashiyangtse have stacked sacks of waste by the walls of their homes. They are awaiting the waste collecting tractor to arrive and pick up the trash. The tractor, which is supposed to come to collect the waste once every week, remained out of service for close to 2 weeks now. They say we will be fined for piling up waste near our house, but the tractor does not reach on time, most of the time blaming fuel insufficiency. Most of the time we have to drop waste driving our cars. Tractor आने ला sir, date 25 को सिक प मे सर, लास्ट का डेट 25 को सिक प अनि। The last time we saw the tractor coming for waste collection was on 25th of last month. We do mass cleaning every Saturday, and after collecting, there is no place to keep the waste, and as a result, cattle and wind scatter the waste. It is difficult to maintain cleanliness. It would be better if the district could give us other options when the tractor is out of service. The municipal office in Trashiyangtse says it is working to address the issue. The office said that the tractor could not be repaired on time due to lack of expertise. ང་བཅས་ཀྱི་མར་ཌོག་སུམ་གྱི་ཝེསཊ་ཀ་ལེག་ཊར་ཊེག་ཊར། The waste collector tractor for Doksum broke down. The maintenance work will be carried out within a week. འབད་དགོཔ་འདུག་ག་ཨ་ནི་འབད་ནི་ཟེར་ཞུ་དོ་ལགས། Currently, there are around 500 people in Doksum and 300 in Wangringmo. For Ngawang Tenzin in Trashiyangtse, Kinzang Lhaden, BBS News. A reminder of the headlines. A study by Bhutan Transparency Initiative finds several areas for judicial services to improve. 157 million ngultrum worth COVID hospital remains idle in Kanglung. And government's 174 million chain link fencing rollout reaches Lhuentse. And in weather updates from the National Centre for Hydrology and Meteorology, partly cloudy with light rain towards evening over northern, central and northeastern parts of the country is expected in the next 3 days. Rest of the regions can expect partly cloudy weather. Thunderstorms with lightning and gusty winds are likely over the country during the same period. And that's it. That is it from the news desk tonight. Head over to our website, www.bbs.bt, for more details. We're also on Facebook, Twitter, Instagram, and YouTube. Do follow us. Thank you for tuning in. Goodbye. The Bhutan Telecom Limited announces vacancies for the post of three contact center agents. Therefore, interested class 12 passed candidates with minimum of 55% in classes 10 and 12 may submit your applications along with the relevant documents to the Human Resource and Administration section in Thimphu within 27th of April 2023 before 4 p.m. For further details, please log on to www.bt.bt or call 02343434 or extension number 4033 during office hours. The Bhutan Lottery Limited invites bids from eligible Bhutanese firms for the supply of IT equipment. Therefore, interested eligible bidders may download tender documents from their website www.bll.bt. The duly filled tender documents should be submitted to BLL office within 1st of May 2023 before 10:30 a.m., and the documents will be opened on the same day at 11 a.m. For further details, please contact AFD BLL at 05253087 or 253089 during office hours. The Bhutan Telecom Limited invites e-bids from the eligible firms for the supply of BT Server 2023. The tender documents must be submitted within 15th of May 2023 before 5 p.m., and it will be opened on 16th of May 2023 at 2 p.m. Tender documents must be submitted online, and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་ཀིའུ་ཨར་ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་ཀིའུ་ཨར་ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་དེ་ལག་ལེན་འཐབ་གནང་ཟེར་ཞུ་ནི། Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Isuzu Motors informs its valued customers that they will be organizing a roadshow and service campaign at Gelephu from 24th to 26th April 2023 at GD Shara Nam Automobile Workshop, Industrial Service Center. Those customers who are staying at Gelephu and nearby areas are requested to check their vehicle for servicing and any related issues. They are also taking new bookings for S-Cab High Ride. Therefore, those interested individuals are requested to visit for test drive to feel the taste of Isuzu D-Max S-Cab High Ride. For service, they are giving offer up to 20% discount on labor charge, up to 10% discount on parts and free checkup. For details, please call 17884057 or 17980569 or email at bhutanisuzu@gmail.com. TashiCell is excited to announce the launch of eSIM, which is compatible on iPhone 11 and above models, as well as Samsung flagship phones. eSIM offers enhanced security features and is also more eco-friendly. TashiCell eSIM is now available from all TashiCell counters free of charge. Please call 7700 to verify if your phone supports eSIM. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m. and it will be opened on the same day at 11 a.m. For more details, please contact our procurement section at 02322600 or email at procurementbbs.bt@gmail.com. སྐུ་གཟུགས་བཟང་པོ་ལགས། The Journalists Association of Bhutan, with support from Asia Foundation, has developed a toolkit to combat disinformation. And to talk more about it, I'm joined by Sangay Choki from JAB and Phub Dorji from Ningnor Media House. Let's begin with, why do you have this toolkit? The Bhutanese community lack the ability to discern disinformation from misinformation and disinformation. So to do something about this, we felt that such a toolkit was necessary for us to actually develop. So with fund support from the Asia Foundation, we actually managed to develop the guidebook. So, is it alarming? What is the cause of concern here, Phub Dorji? In terms of fake news, the cause for concern is a lot. You know, I'd like to start a little bit by talking about the three types of fake news that the toolkit talks about, because it's important to know these differences. First is misinformation. So if I just go around saying something like, "Oh, my friend keeps farting all the time," right? It's simple. It's of course a fake news. Fake news, but he doesn't have a bad intention. Yes, there. It's just a joke, mo la. But it's still fake news. But right? How is that going to affect? That one is not as dangerous as the other two la. This one is misinformation. The other two is disinformation and malinformation. Now, if I go around saying something like, my opponent in the next election, let's say, that person is a terrible person who has no loyalty, who has no patriotism. If I go around saying things like this, I'm doing it with an intention to cause harm to them and to profit myself, right? That's disinformation. And there's also malinformation where you target big groups at the same time, right? So the dangers with this is Bhutanese are falling prey to scams on WhatsApp, on Facebook, a lot of scams about Australia visa, a lot of scams about winning lotteries that you never signed up for. These are the dangers la. People lose their life savings. In some cases, like in the example of the US, a lot of a lot of dangerous examples from recent years. Example, Dylann Roof, who went on a mass murder spree, right? He had also been influenced by fake news to a large degree, right? He had read a lot of fake news sites, and that had informed his beliefs about African Americans, right? And that caused him to go and shoot up an entire group of people, right? So the danger of fake news is real. It's extremely real, and it's everywhere now. In our context, where we should be careful? It matters. I think before we get to that, what we maybe want to talk about is where fake news in Bhutan is prevalent, right? We find that there are four main sources of fake news in Bhutan. The first is sometimes government agencies, without any intention, without any malice, what they end up doing is they end up creating what we call information vacuums. So, for example, you know, like, think about all the lockdown rumors that took place over the last 2.5 years. All of these were because if people heard that there might be a lockdown, right, and the relevant government agencies did not come forward and said, "Hey, we know you've heard this. Yes, we know you've heard this. We just want you to say, this isn't, we just wanted to let you know this isn't true," right? So because of this, it creates an information vacuum, and that leads to fake news. That's one source. The second, yes. Let's continue with that. And so what should the government do? They should be more proactive, right? 100%. Yeah. So Dr. Ashish Jha, who is the COVID czar for Joe Biden's administration in the US, he said that, you know, like, in his duties as the COVID czar, he often found that the trouble with COVID fake news was because government agencies were always like, "Oh, we need to be 100% certain that we're going to do this. We need to be 100% accurate when we're telling people," right? But what Dr. Ashish Jha says is that's the problem because people don't wait around for 100% accurate information in the age of social media, right? What they want is timely information. So what doctor says is just go out there and say, "Hey, you know what? We're not 100% sure about this yet, but it looks as if this is relevant, and that's why you should take care of it. That's why you should pay attention to it," right? So that's what government agencies should do. So is it because now everybody has access to, you know, media, right, through social media platform? Would you like to agree with that? Because fake news is created, or is it always prevalent? Was it always there in one form or another? I think fake news has been there long time back. It's just that, no, it's after the pandemic it became more popular. But I think the emergence of fake news started way back. I think because we had, like, instances where, you know, when I was a little girl, when I was in my, like, high school days, I still remember, you know, people, like, my neighbors saying there's headhunters. We're not sure whether that's true or not. I think the mainstream media didn't cover that as well. I'm not sure. I haven't actually heard of any, like, news clarifying, like, that's not, like, that's not real. Back then, like, I wasn't sure whether that was real or not, but I actually got scared because, you know, we had rumor, like, saying, like, there were headhunters, you know, children should be inside. So, you know, such fake, like, news, I think such fake news, it emerged way back, but it's after the pandemic that it got more popular, and, like, now with social media, I think it's getting more popular. Just to add to that, a story that I like telling is the first recorded battle in human history is, like, about 3,700 years old. It's the Battle of Kadesh, right? So, and scientists, historians actually believe that the Battle of Kadesh is also our first recorded example of fake news. So it turns out fake news has been around since the very start of human civilization. It's just that social media has amplified some of the issues. It has made it easier to spread it. Now, when we have a problem, there should be a solution also, right? Because I know, because the truth will ultimately prevail, that's what they say. And then when we're growing up, you know, things like this were taught through fable, like, you know, the boy who cried wolf. You know, when you read that story, then you actually come to realize, you know. So, in today's context, how are you trying to reach to this general mass, no, the audience, to actually tackle fake news or to authenticate, you know, whether it's right or wrong? 100%. So I think, you know, we talk about fake news and about fact checking, right? So the first thing that we have done is, as a partnership with JAB, so Nyingnor is also involved there. We have Bhutan Fact Check la. So through Bhutan Fact Check, what you can do is, if you have seen some news, right, that you have suspicions about, you can just send it to us. You can send it to us on social media, or we also have our website. You can send it to us there, and then we will fact check it for you. So that's the first thing that we have done. But in general, what we've also tried to do is we've tried to, because we believe that the best solution to fake news is literacy, right? To make every Bhutanese so literate that every time a fake news comes across their screen, they're immediately suspicious of it, right? So in order to do that, we've conducted a number of workshops. We've done it with parliamentarians, CSOs, journalists so far, and ideally we would love to do it for everyone. But at the same time, what we're also doing is, when there are no fake news reports to check for Bhutan Fact Check, we are creating short videos which tell people how they can spot and identify fake news. So how can they identify fake news now? So from my experience with working on fact check for the last 2 years with JAB, started off during the pandemic when we started fact checking COVID-related news as volunteers. So in my experience, the most effective tool that I've found is something called the CRAAP test, right? So it's CRAAP as in CRAAP. And so what you're looking for is, every time you see suspicious news, the first thing you want to look at is if it is current, right? Currency. So, you know, like, sometimes you might say a statement, right? I might take that statement completely out of context a few years later and said, "Oh, Ashok said something like this," right? So that would create fake news. You did say that statement. It's just that it was taken out of context. A good example of this is But which also happened to be relevant with the current Exactly. whatever is happening. So, example, last year what happened is, as you know, Bhutanese left WhatsApp and started moving towards Telegram, right? And the reason for that was because Bhutanese heard this news that WhatsApp was going to start sharing metadata with Facebook. The only problem is WhatsApp has started doing this in 2016, right? The news was from 2016. We were just looking at it in 2021. So that sort of fake news caused people to move from WhatsApp to Telegram. That's C. Next thing you want to look for is relevance, right? So whatever information comes across, right, you want to ask, is this information relevant to the entire story, right? If this story is not holding up, if it is not relevant, you have to call it crap and then move on, right? Next is accuracy. What you want to do is, each story, right, each news is formed of many sub-stories, right? It's formed of many sub-claims. You want to fact check every single one of those claims, right? You want to see, do all of these hold up to independent verification? And if it doesn't, it's fake news, you forget about it. Next thing you want to look for is purpose, right? Why is the person who's spreading this fake news spreading it, right? In my experience, a lot of fake news in Bhutan can be discerned just by looking for two main things. The first is purpose. You want to ask, why is this person talking about this other person like this, right? Why is this person lying about this thing, right? So you want to look for that purpose, and you'll always find that there is some intention behind the fake news. That's number one. Number two that is useful is you want to look for scams. A lot of Bhutanese have fallen prey to WhatsApp scams, right? So the only thing you need to look for there is, if something sounds too good to be true, it probably is. You know, like, if someone messages you and says, "Hey, you just won $100 million in a lottery," but you don't remember buying a lottery, that's too good to be true, so that you want to be suspicious of that. Now, elections is around the corner. Now, what kind of fake news do you think will circulate around this time, and where people should be careful? I think one of the most common examples of election fake news will be based on claims made by politicians, right? You might say something like, "Oh, this person is going around paying people to vote for him," things like this. So you're bound to see election fake news like this. You're bound to see allegations of things like corruption. You know, like, "Oh, this person, don't vote for them. They were corrupt when they were in their previous office." So you're bound to see a lot of examples of this. And recently what's happening is now, 'cause Nyingnor is a tech company, right? So we work in the digital space, and when we work in the digital space, my biggest worry for the next election year is actually related to artificial intelligence, right? So we have seen in this year alone, we have seen remarkable transformations in terms of human tech space, right? I'm not talking about crypto, I'm not talking about NFTs, because those are nothing. Those are, in my opinion, not even worth the investment. What I'm talking about is things like text to image revolution. There are AI softwares now like DALL-E, Midjourney. All of these AI will, if you just go into Google and say something like, go into these apps and say something like, "Can you create a photo where Mr. Ashok Tiruwa from BBS looks like he's about to kill, let's say, a chicken or something," right? Let's say I want to spread a fake news like that about you, right? I'll just go into something like that, and the AIs now have the capability of creating images like that out of nowhere. That's text to image. There's also something called text to speech revolution that's happening, because there are softwares being developed now where your voice signatures can be replicated by an AI, and then I can just type in, "I want this voice to say this line," right? And then imagine if I get that and then spread it on WeChat or WhatsApp, saying that Mr. Ashok is going around saying things like this, right? That's text to speech. Next is deep fake, right? There was recently a case where this guy on TikTok managed to convince everyone that he was Tom Cruise. So everyone started thinking he was Tom Cruise. And then he came clean and said, "Actually, I'm not Tom Cruise. I've just been doing this deep fake experiment," right? So there's a lot of AI tools that have developed this year alone, over the last few years, that have released this year, and all of them will affect our election next year if people are able to use it. Use it, okay. Now, after developing this toolkit, the first thing is you went on to train parliamentarians and government officials. Why did you want to address them first? Well, we trained the parliamentarians and government official first because we used the strategic approach to, because the government officials, they have the power to actually reach and inform the larger section of the population, and CSOs because, you know, they also, like, we work, we target the same audience, so that's how it is. And then the parliamentarians also, likewise, they can go to their own constituencies and Yes. Okay. I think ideally we would love to take this training to everyone, right? But we simply don't have the funds for that. It's a logistical nightmare. You know, I do some of these trainings and I'm tired by the end of these two, like, you know, every time we do one section of the population, I'm tired by the end of it. So imagine if I had to do this across the country to everyone, this would be extremely difficult. So as Sangay said, by taking a strategic approach, right, by targeting parliamentarians, when they go back to their constituents and say, "This is what fake news looks like, this is how you should be careful of it," and then targeting CSOs who also go back to their own constituents, we're able to do this in a much better way. So, what are some of the, even before you, you know, decided to come up with this toolkit, something must have prompted, you know, to come up with, okay, there is a problem there, and we, so what are these findings that you have? Particularly of disinformation, malinformation. As I mentioned earlier, the Bhutanese community people actually lack the ability to discern information. So, like, this was evident during the pandemic, where so many informations were available online. So people, you know, they weren't sure whether that was, like, real news or whether that's fake news. So, you know, it was evident there, and that actually has, like, led JAP to actually, you know, do something to combat disinformation. So, yeah. Particularly, it must have, the worst experience that you must have faced during the pandemic, right? When people had nothing to do, and then they, and some people must have been just were doing it for fun, right? Yeah. Yeah, there was an example early on in the pandemic. There was a voice message, viral voice message from a girl who claimed in Dzongkha, she claimed that she had died by COVID and that she had come back to punish China for it. And, you know, like, when we were fact checking it, I was like, "How do we even fact check this, right?" Because, like, you know, it's such a simple, obvious fact check. We just be like, "Dead people can't talk," right? That should have been enough. But there were still some sections of the population that believed in it seriously, right? So the question is, how do you reach out to populations like this? And the funny thing is, as you said, the pandemic was a nightmare because people had, a lot of creative people, very smart people, had a lot of time on on their hands that they did not know what to do with, and some of them unfortunately chose to spend it creating fake news like this. Yeah. Now, when we are talking about malinformation, disinformation, misinformation, you know, it is also in a way deteriorating the trust of media itself. The question of trust in a society, of course, the importance cannot be overstated, right? If you cannot trust the person who's next to you, you'll not want to do anything with them, right? You'll not want to start a business with them. You'll not want to enter into business with them, anything like that, right? So trust is very important. And what fake news has done is it has sort of created this shadow idea, right? It has said, oh, you know, like, you cannot wait for Kuensel or BBS to break the news about the government anymore, right? Because there are so many stories that were started off as rumors online that ended up being true, right? All these leaks of, I don't know about you, but I saw, like, three or four different lists of those managed out groups during the lockdowns, right? So because all of these stories, no matter how often they are wrong, one in 100 times they prove to be right, right? So people now start believing something like, oh, you know, like, you cannot wait for Kuensel to break the news anymore. You cannot wait for BBS to do it. You have to rely on social media. So it has eroded public trust in media houses, not in terms of people trust these media houses less now, but in terms of this, they believe that these media houses, it's not in the interest of the media houses to break government stories anymore. So now they're relying more and more on social media sources, which is dangerous because we never know who's behind some of the bigger pages, right? And we don't know what kind of news they will spread in the future as well. So what is your advice? Now elections is around the corner. So should the government officials, the whatever news and press releases there, should they be coming to the mainstream media first, or, you know, they use their own platform to, you know, send out news or disseminate news? That's an amazing question. So, in my opinion, the best approach to do this is, first of all, we have to try and get some media literacy out to the public as soon as possible, right? So I think no entity in Bhutan has the reach like BBS, right? So panel discussions like this, maybe documenting some of our workshops so that you can air it on BBS and people can watch it. Things like this, we have to get that done first. Secondly, the thing to do is the government and the Election Commission must consider bringing together a strategic partnership again, right? Having private office individuals like myself, having CSOs, all of them together to conduct real-time fact checks, right? As soon as there is a fake news, it comes to Bhutan Fact Check. We fact check it, send it back to them. Government agencies help in spreading that information, right? But the question, the final question, which is your main question here, is, do we go to the media or do we go to the government agency first? And here, I think it has to be a mixed approach of both. What has to happen is government agencies should start off by releasing their statements on social media. And, you know, like, media houses, if they want, they can spread that as well. But something that, you know, that we can do better, especially as journalists, something that we can do better is, instead of just sharing the story post as is, journalists must step up and provide editorial commentary over it, right? So if the government is saying something like, "Oh, there's a notification of livestock products import from India," right? So instead of just sharing that without any context, you can share it, but the journalists have the responsibility of adding commentary to it, adding context to it, right? The government had done this previously, now they're doing this, stuff like this. So it has to be a mixed approach. Okay. Thank you so much for your time, and I do hope JAB and with the help of Ningnor will continue to, you know, come up with the tools to combat, because this is something I think almost 90% of our population is using social media, and it has become a cause of concern. And I wish you good luck for that, and thank you very much for joining us. And I'm Ashok Tiruwa. Thank you for now, and goodbye. The Bhutan Telecom Limited announces vacancies for the post of three contact center agents. Therefore, interested class 12 passed candidates with minimum of 55% in classes 10 and 12 may submit your applications along with the relevant documents to the Human Resource and Administration section in Thimphu within 27th of April 2023 before 4 p.m. For further details, please log on to www.bt.bt or call 02343434 or extension number 4033 during office hours. The Bhutan Lottery Limited invites bids from eligible Bhutanese firms for the supply of IT equipment. Therefore, interested eligible bidders may download tender documents from their website www.bll.bt. The duly filled tender documents should be submitted to BLL office within 1st of May 2023 before 10:30 a.m., and the documents will be opened on the same day at 11 a.m. For further details, please contact AFD BLL at 05253087 or 253089 during office hours. The Bhutan Telecom Limited invites e-bids from the eligible firms for the supply of BT Server 2023. The tender documents must be submitted within 15th of May 2023 before 5 p.m., and it will be opened on 16th of May 2023 at 2 p.m. Tender documents must be submitted online, and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR་ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR་ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Isuzu Motors informs its valued customers that they will be organizing a roadshow and service campaign at Gelephu from 24th to 26th April 2023 at GD Sharanam Automobile Workshop, Industrial Service Center. Those customers who are staying at Gelephu and nearby areas are requested to check their vehicle for servicing and any related issues. They are also taking new bookings for S-Cab High Ride. Therefore, those interested individuals are requested to visit for test drive to feel the taste of Isuzu D-Max S-Cab High Ride. For service, they are giving offer up to 20% discount on labor charge, up to 10% discount on parts and free checkup. For details, please call 17884057 or 17980569 or email at bhutanisuzu@gmail.com. TashiCell is excited to announce the launch of eSIM, which is compatible on iPhone 11 and above models, as well as Samsung flagship phones. eSIM offers enhanced security features and is also more eco-friendly. TashiCell eSIM is now available from all TashiCell counters, free of charge. Please call 7700 to verify if your phone supports eSIM. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website, www.bbs.bt, and it must be submitted within 25th of April 2023 before 10:30 a.m., and it will be opened on the same day at 11 a.m. For more details, please contact our procurement section at 02-322-600 or email at procurementbbs.bt@gmail.com. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, this is the English news bulletin from the BBS News. I am Sherab Dorji. These are our headlines for the day. A study by Bhutan Transparency Initiative finds several areas for judicial services to improve. 157 million ngultrum worth COVID hospital remains idle in Kanglung. And government's 174 million chain link fencing rollout reaches Lhuentse. Now let's look at the details. The Bhutan Transparency Initiative recommends the justice institutions in the country to establish standard operating procedures or SOPs, institute an independent grievance redressal organization, and improve access to justice, among others. These were found after the civil society organization studied the quality of services provided by various justice institutions in the country. The report, called the Citizen Report on Quality of Justice Services, a first of its kind, was launched in Paro last week. During the study, close to 1,900 citizens from various backgrounds were interviewed. The study assessed the quality of services provided by the courts, the Anti-Corruption Commission, the police, and Office of the Attorney General. Other institutions studied include the Bhutan National Legal Institute, the Bar Council of Bhutan, and the Bhutan Alternative Dispute Resolution Center. We were able to come up with specific recommendations, general recommendations as well as specific recommendations for each of the justice institution. Most important recommendation is that people are not aware of most of the services provided by the justice institutions. Therefore, there is an urgent need to create awareness on the services provided, various services provided by the seven, I mean, justice institutions. The study points out that the seven institutions studied need to come up with respective SOPs which are accessible by the people. It also found the need to establish an independent grievance redressal organization to address people's grievances. Besides strengthening legal aid to the people, the study recommends the justice institutions to explore means to enhance access to justice services by all citizens regardless of the location or socio-economic status. Very important that the services provided by the justice institutions are up to the mark. It should not be for the sake of, you know, like, providing, but it should be provided from the heart. Therefore, this is really, really important, you know, really important because each and every citizen must have access to each and every services provided by these institutions if they need the service. According to the report, among the seven justice-providing institutions, the Royal Bhutan Police provided the best services, followed by Anti-Corruption Commission, the Bhutan National Legal Institute, and the Royal Court of Justice, respectively. On the other hand, citizens complained about the availability of Bhutan Alternative Dispute Resolution Centre's services to its paid members only. The study also shows challenges while availing OAG's services, such as unfair prosecution, subjective view of charge-sheeted complaints, and lack of awareness on services provided by the constitutional body. Participants from the judiciary, the Bar Council of Bhutan, the Bhutan National Legal Institute, media, and various CSOs participated in the launch event. For Namgay Wangchuk in Paro, Devika Pradhan for BBS News. The pedestrian terminal in Phuentsholing will soon have waiting sheds and canopies for pedestrians at the exit point. With the monsoon season approaching, the Phuentsholing Thromde is constructing these amenities. Almost 70% of the works are complete as of now. At the exit point of the pedestrian terminal, pedestrians have to wait in queue in the open, whether it rains or shines. We don't have the waiting lounge. At the same time, we don't have the shade at the moment. So, in order to protect them from the heavy rain, then intense heat during the summer. So that is being built. He said these facilities, worth about 6 million ngultrum, are being built in an effort to improve the service at the terminal. The works are expected to be complete by the end of this month. When we had the stakeholders meeting, I think most of the members expressed the concern regarding the vulnerability for accident. So from that angle, we thought that it is proper, and then also for the fact that we have adequate space. So where the construction is being carried out at the moment. The earlier what was happening was people, when they had a huge line, so they were actually moving right next to that road, and then also because of the heavy traffic flow, there was every chance that there could be accident. Meanwhile, the queues at the pedestrian terminal have decreased, and officials attributed this to opening more counters and employing additional human resources inside the terminal. For Gelek Dem in Phuentsholing, Kinzang Lhaden, BBS News. Now, residents in Trongsa town are still waiting for the district administration to construct the planned four-storied multi-level car park in the town. With the construction works nowhere in sight, residents are still faced with an acute parking congestion. However, it is not known whether the much-awaited facility would be built at all. When the Dzongkhag administration made the plans to construct the multi-car parking public last year, it came as music to ears of the residents. Works were initially planned to begin from June last year with a budget of around 50 million ngultrum. Today, nothing much has changed in the town. Cars can be seen parked along the highway as in the past, congesting the main lane. ཏེ་ག་རི་ཁྲོམ་བར་ན་བཞགཔ་ད་ཨིན་ཅི་མིན་ཅི་པར་ཀིང་ལའིན་བྱིན་དགོ་པས། ཏེ་ཨ་ནི་སྦེ་འབད་སྒང་ལས་ག་རི་བེ་ཊི་རི་ཌའུན། When people park their cars along the main street, they have to keep their hazard lights on. This drains out the car battery, causing inconveniences. We heard about a plan to construct a multi-level parking, but it has not begun. Similarly, the taxi parking is also very small. It can accommodate 12 taxis only, but we have around 40 here. ད་ཊེག་སི་གི་མང་ཤོས་འདི་འབད་བ་ཅིན་ཊེག་སི་40་དེ་ཅིག་ཡོད་ལགས། ད་ང་བཅས་ལུ་འདི་ད་བཱས་པར་ཀིང་མེད་པའི་གི་དཀའ་ངལ་འདི་ཏེ་སྦོམ་སྦེ་ར་ཡོད་ལགས། Not having a proper bus parking is a major problem we face here. As we have to pull over along the highway, accidents could happen when passengers load their luggage. We would be grateful if the parking space issue is addressed. པར་ཀིང་ཅིག་བཟོ་གནང་པ་ཅིན་བཱས་བུ་ཀིང་ཅིག་བཟོ་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། པར་ཀིང་འདི་མེདཔ་ལས་བརྟེན་ཏེ་གིས་སྦེ་ཏེ་ད། It usually takes around half an hour for customers to buy goods from our shops. They have to keep their hazard lights on the entire time. This is really inconvenient for them. ཏེ་ད་པར་ཀིང་འདི་ངེས་ཏིག་སྦེ་དགོ་པས་སྨོ་ལགས། ད་ཨ་ནི་མེན་ཊའུན་ནང་ལུ་འབདཝ་ད་ལུ་ཨ་ནི་ཁོ་ཚུ་གི་ད་ལྟོ་ཊེམ་པོ་ར་རི་པར་ཀིང་ཅིག་འདུག་པ་ལགས། There is a temporary parking along the main street, but it gives problem to the commuters. For instance, when the trucks carrying timber and sand from Bumthang and Punakha pass through the town, it takes a lot of time for the small cars while trying to give way for them. ཡར་དང་མར་ཨ་ནི་བེག་རྐྱབ་སྟེ་ར་ཧ་ལམ་ཅིག་མནོ་མནོ་ཅིག་ཊའིམ་ཊེཀ་འབདཝ་མས་ལགས། Trongsa's chief Dzongkhag engineer Tharchin said the works could not begin due to budget constraint. He added, "We had received 120 million ngultrum as an annual grant, out of which more than 30 million ngultrum had to be spent for completing spillover activities. So the remaining fund would be enough to take up the multi-level parking only, which would otherwise mean compromising on other developmental activities of sectors." However, the district administration acknowledges the issues faced by the people. They are now planning to propose the construction of the facility in the 13th five-year plan, although it is not known if the construction would be approved. For now, people have to keep grappling with the parking congestion until a workable solution is found. For Sonam Tshering in Trongsa, Devika Pradhan for BBS News. And in Trashigang, the COVID hospital in Kanglung, which was purchased by the government for almost 160 million ngultrum, remains unused and is now covered in overgrown bushes. Originally Kelki High School, the infrastructure was converted into a 150-bed COVID hospital during the pandemic, but it has yet to be utilized. Despite being completed over a year ago, the hospital has remained idle. Left unattended, the COVID hospital in Kanglung has become a roaming ground for livestock and other animals. Before 2021, this structure was used by Kelki High School. However, with low enrollment, the school was closed. The hospital was also used as a quarantine facility during the pandemic. With the fully equipped hospital left unused, locals are worried. They say it is a hospital, but there's no update. It's just empty. We are scared to go near it. If our cattle go inside the facility, it's difficult to bring them back. Once there were a lot of people here, but now it is empty. We were happy after the COVID hospital was established, but then it's no more. We are scared to go nearby the hospital since tall bushes have grown around the building. No one is taking care of it, not even the government. Our government invested a huge amount to set up equipment for the hospital. Sometimes we see monkeys sleeping inside. We chase them away. People say the COVID hospital should at least have a caretaker to guard the infrastructure. Meanwhile, the government is looking at alternatives to make best use of the facility. We are thinking of asking RUB to use it if they need expansion from Sherubtse College campus, or see if it means better for the area འབད་བ་ཅིན་ཊི་བེཊ་གི་ལའིན་ནང་ལས་ཕར་སྦེ་ཀོ་ལེཇ་ཅིག་བཙུགས་ནི་ཨིན་ན་ཟེར་ཨ་ནི་གི་ལའིན་ནང་ད་ལྟོ་ཌིསི་ཀཱས་འབད་གེ་ཨིན། But it's just about a couple of months back that COVID ནང་ལས་ང་བཅས་ཀི་ལིར་འབད་ཚརཝ་ཅིག་ར་འབད་དོ་བ། Until then, we could not touch COVID wards. So ནཱ་གི་དེ now we are switching into dental. ཕར་གི་དེ we will switch into a very appropriate venture ཅིག་ང་བཅས་ཀྱིས་ཕར་འབག་འོང་། ད་ལྟོ་ཌི་སའིཌ་འབད་འབདཝ་མེད། After being identified as a COVID hospital, the Ministry of Health spent nearly 8 million ngultrum to construct an approach road, toilet maintenance, electrical fittings and water supply works. For Sonam Dargay in Trashigang, Namgay Dem, BBS News. As the country continues to face human resource shortage, four gewogs of Umling, Tarethang, Chuzigang and Serjong in Sarpang are grappling with inadequate land surveyors. The shortage has hampered the provision of quality and timely public service. The issue was raised in the recent Dzongkhag Tshogdu. At the moment, there are two land record officials to cover four gewogs. Due to the shortage, some land-related issues have been delayed by nearly 3 months. The four gewogs have around 9,000 people. There are two surveyors at Umling Dungkhag office who cater services to four gewogs. One has to be in the office, as most of the official work has to be done online these days, including printing of new lagtram. And the other one has to be in the field, sometimes attending court verdicts and other cases. In a month, the four gewogs see around 30 to 40 different types of cases. As a result, it's been difficult for the people to avail of their services on time. The issue is not only in the Dungkhag office, but it has also affected people of all the gewogs in Sarpang. In the absence of adequate surveyors, it has been difficult to get services on time. The shortage is not only in the Dungkhag, but also in the district. Therefore, we would like to request for a surveyor in the Dungkhag and one in the Dzongkhag. This would greatly help us to cater service to the public. With land-related issues increasing in the district, the Dzongkhag Tshogdu decided to write to the government requesting additional land surveyors. For Karma Wangdi in Sarpang, Sonam Pem for BBS News. Now moving on to Lhuentse. After a decade of using electric fencing and facing constant challenges in coexisting with wildlife, the residents of Tongling in Minja Gewog have decided to switch to chain link fencing. This village will be the first in the district to receive this type of fencing. The government has initiated multiple chain link fencing projects across the country with the aim of enclosing more than 3,000 acres of agricultural land and helping nearly 1,000 households. The chain link fence in Tongling will cover 4 kilometers and benefit about 70 households in the village. It will enclose nearly 130 acres of wetland, and the villagers are optimistic that it will help prevent wildlife from damaging their crops. སྔོན་མ་འབད་བ་ཅིན་ཏེ་ང་བཅས་ནཱ་གི་འདི་ཚུ་ལོ་ཐོག་འདི་ས་བཏབ་བཞག་སྦེ་ཕྱེད་ཀ་ལོང་ལས་ཡང་མི་ཐོབ་ལགས། Before, we were able to harvest only half of the crops due to wild boars, reindeer, deer, monkeys and porcupines. ཐོག་འདི་ཏེ་ཟ་རིམ་འདི་ཏེ་མ་པ་ལས་ར་ག་ར་ཕྱེད་ཀ་གི་ཕྱེད་ཀ་ལས་བརྒལ་ཏེ་ཏེ་ང་བཅས་སྡོད་ནི་མེད་ལགས། The Gewog's Agriculture Office says although the chain link fencing is expensive, it is a more sustainable option that requires less maintenance in the long run. Additionally, due to the high quality of the fencing materials, the villagers are hopeful that it will be a one-time investment. Currently, each household is responsible for installing their own fence. ཏེ་ང་ར་གིས་ར་ལྟ་རྟོག་འབད་སྤུས་ཚད་འདི་ཚུ་ང་བཅས་ཀྱིས་ཏེ་ད་གཞན་མི་གི། We discussed how the fence is not meant for others and is solely for our own benefits. Therefore, when we have support from the government under my supervision, we will not compromise work quality. ཏེ་རེ་བ་དང་ང་བཅས་ཏེ་བསྟུན་གྲོས་ཨ་ནི་སྦེ་འབད་དེ་ཡོད་ཟེར་ཞུ་དོ་ལགས། The Gewog office is hopeful that after receiving the fence, the villagers of Dongling will diversify their crops beyond just paddy, which has been their sole focus until now. The installation of the chain link fencing is expected to be completed within 2 months. During a recent press conference, the Agriculture and Livestock Minister stated that chain link fencing is being installed in vulnerable and clustered areas, as well as in places where agriculture activities are ongoing. The actual allocation of the budget for chain link fencing was around 198 million, and that was actually targeted to establish a chain link of around 117 kilometers. But we have been able to receive 174, almost 174 million budget from January, and then the chain link fencing is already ongoing in all the 20 dzongkhags, and the total with this 173.8 million is going to actually fence 119, little more than 119 kilometers la. The minister added that the quality of the fencing materials and specification parameters are set and monitored by the district engineers, while the procurement is carried out by the district tendering committee to ensure transparency and fairness in the process. The minister added that every year, more than 43% of the crops in the country are damaged by wild animals. Electric and barbed wire fencing have been used in the past, but they are not always effective in preventing smaller animals from entering the fields, which is why the government implemented the chain link fencing project. For Rinchen Tobgay and Tshering Deki, Karma Samten Wangda, BBS News. Now, the residents of Wangringmo and Doksum town in Trashiyangtse are struggling with waste management issues after the district's lone waste collector truck broke down earlier this month. Without any other alternatives, they are forced to pile their waste in sacks near their homes for days and weeks. Residents of Wangringmo and Doksum in Trashiyangtse have stacked sacks of waste by the walls of their homes. They are awaiting the waste collecting tractor to arrive and pick up the trash. The tractor, which is supposed to come to collect the waste once every week, remained out of service for close to 2 weeks now. They say we will be fined for piling up waste near our house, but the tractor does not reach on time, most of the time blaming fuel insufficiency. Most of the time we have to drop waste driving our cars. The last time we saw the tractor coming for waste collection was on 25th of last month. We do mass cleaning every Saturday, and after collecting, there is no place to keep the waste, and as a result, cattle and wind scatter the waste. It is difficult to maintain cleanliness. It would be better if the district could give us other options when the tractor is out of service. The municipal office in Trashiyangtse says it is working to address the issue. The office said that the tractor could not be repaired on time due to lack of expertise. The waste collector tractor for Doksum broke down. The maintenance work will be carried out within a week. Currently, there are around 500 people in Doksum and 300 in Wangringmo. For Ngawang Tenzin in Trashiyangtse, Kinzang Lhaden, BBS News. A reminder of the headlines. A study by Bhutan Transparency Initiative finds several areas for judicial services to improve. 157 million ngultrum worth COVID hospital remains idle in Kanglung. And government's 174 million chain link fencing rollout reaches Lhuentse. And in weather updates from the National Centre for Hydrology and Meteorology, partly cloudy with light rain towards evening over northern, central and northeastern parts of the country is expected in the next 3 days. Rest of the regions can expect partly cloudy weather. Thunderstorms with lightning and gusty winds are likely over the country during the same period. And that's it. That is it from the news desk tonight. Head over to our website, www.bbs.bt, for more details. We're also on Facebook, Twitter, Instagram, and YouTube. Do follow us. Thank you for tuning in. Goodbye. The Bhutan Telecom Limited announces vacancies for the post of three contact center agents. Therefore, interested class 12 passed candidates with minimum of 55% in classes 10 and 12 may submit your applications along with the relevant documents to the Human Resource and Administration section in Thimphu within 27th of April 2023 before 4 p.m. For further details, please log on to www.bt.bt or call 02343434 or extension number 4033 during office hours. The Bhutan Lottery Limited invites bids from eligible Bhutanese firms for the supply of IT equipment. Therefore, interested eligible bidders may download tender documents from their website www.bll.bt. The duly filled tender documents should be submitted to BLL office within 1st of May 2023 before 10:30 a.m., and the documents will be opened on the same day at 11 a.m. For further details, please contact AFD BLL at 05253087 or 253089 during office hours. The Bhutan Telecom Limited invites e-bids from the eligible firms for the supply of BT Server 2023. The tender documents must be submitted within 15th of May 2023 before 5 p.m., and it will be opened on 16th of May 2023 at 2 p.m. Tender documents must be submitted online, and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR དེ་ལག་ལེན་འཐབ་གནང་ཟེར་ཞུ་ནི། Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Isuzu Motors informs its valued customers that they will be organizing a roadshow and service campaign at Gelephu from 24th to 26th April 2023 at GD Sharanam Automobile Workshop, Industrial Service Center. Those customers who are staying at Gelephu and nearby areas are requested to check their vehicle for servicing and any related issues. They are also taking new bookings for S-Cab High Ride. Therefore, those interested individuals are requested to visit for test drive to feel the taste of Isuzu D-Max S-Cab High Ride. For service, they are giving offer up to 20% discount on labor charge, up to 10% discount on parts and free checkup. For details, please call 17884057 or 17980569 or email at bhutanisuzu@gmail.com. TashiCell is excited to announce the launch of eSIM, which is compatible on iPhone 11 and above models, as well as Samsung flagship phones. eSIM offers enhanced security features and is also more eco-friendly. TashiCell eSIM is now available from all TashiCell counters free of charge. Please call 7700 to verify if your phone supports eSIM. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m. and it will be opened on the same day at 11 a.m. For more details, please contact our procurement section at 02322600 or email at procurementbbs.bt@gmail.com. Kuzuzangpo la. The Journalists Association of Bhutan, with support from Asia Foundation, has developed a toolkit to combat disinformation. And to talk more about it, I'm joined by Sangay Choki from JAB and Phub Dorji from Ningnor Media House. Let's begin with, why do you have this toolkit? The Bhutanese community lack the ability to discern disinformation from misinformation and disinformation. So to do something about this, we felt that such a toolkit was necessary for us to actually develop. So with fund support from the Asia Foundation, we actually managed to develop the guidebook. So, is it alarming? What is the cause of concern here, Phub Dorji? In terms of fake news, the cause for concern is a lot la. You know, I'd like to start a little bit by talking about the three types of fake news that the toolkit talks about, because it's important to know these differences ma. First is misinformation la. So if I just go around saying something like, "Oh, my friend keeps farting all the time," right? It's simple. It's of course a fake news. Fake news, but he doesn't have a bad intention. Yes la. It's just a joke mo la. But it's still fake news. But right? How is that going to affect? That one is not as dangerous as the other two la. This one is misinformation. The other two is disinformation and malinformation. Now, if I go around saying something like, my opponent in the next election, let's say, that person is a terrible person who has no loyalty, who has no patriotism. If I go around saying things like this, I'm doing it with an intention to cause harm to them and to profit myself, right? That's disinformation. And there's also malinformation, where you target big groups at the same time, right? So the dangers with this is Bhutanese are falling prey to scams on WhatsApp, on Facebook, a lot of scams about Australia visa, a lot of scams about winning lotteries that you never signed up for. These are the dangers la. People lose their life savings. In some cases, like in the example of the US, a lot of a lot of dangerous examples from recent years. Example, Dylann Roof, who went on a mass murder spree, right? He had also been influenced by fake news to a large degree, right? He had read a lot of fake news sites, and that had informed his beliefs about African Americans, right? And that caused him to go and shoot up an entire group of people, right? So the danger of fake news is real. It's extremely real, and it's everywhere now. In our context, where we should be careful? It matters. I think before we get to that, what we maybe want to talk about is where fake news in Bhutan is prevalent, right? We find that there are four main sources of fake news in Bhutan. The first is sometimes government agencies, without any intention, without any malice, what they end up doing is they end up creating what we call information vacuums. So, for example, you know, like, think about all the lockdown rumors that took place over the last 2.5 years. All of these were because if people heard that there might be a lockdown, right, and the relevant government agencies did not come forward and said, "Hey, we know you've heard this. Yes, we know you've heard this. We just want you to say, this isn't, we just wanted to let you know this isn't true," right? So because of this, it creates an information vacuum, and that leads to fake news. That's one source. The second, yes. Let's continue with that. And so what should the government do? They should be more proactive, right? 100%. Yeah. So Dr. Ashish Jha, who is the COVID czar for Joe Biden's administration in the US, he said that, you know, like, in his duties as the COVID czar, he often found that the trouble with COVID fake news was because government agencies were always like, "Oh, we need to be 100% certain that we're going to do this. We need to be 100% accurate when we're telling people," right? But what Dr. Ashish Jha says is that's the problem because people don't wait around for 100% accurate information in the age of social media, right? What they want is timely information. So what doctor says is just go out there and say, "Hey, you know what? We're not 100% sure about this yet, but it looks as if this is relevant, and that's why you should take care of it. That's why you should pay attention to it," right? So that's what government agencies should do. So is it because now everybody has access to, you know, media, right, through social media platform? Would you like to agree with that? Because fake news is created, or is it always prevalent? Was it always there in one form or the another? I think fake news has been there long time back. It's just that, no, it's after the pandemic it became more popular. But I think the emergence of fake news started way back. I think because we had, like, instances where, you know, when I was a little girl, when I was in my, like, high school days, I still remember, you know, people, like, my neighbors saying there's headhunters. We're not sure whether that's true or not. I think the mainstream media didn't cover that as well. I'm not sure. I haven't actually heard of any, like, news clarifying, like, that's not, like, that's not real. Back then, like, I wasn't sure whether that was real or not, but I actually got scared because, you know, we had rumor, like, saying, like, there were headhunters, you know, children should be inside. So, you know, such fake, like, news, I think such fake news, it emerged way back, but it's after the pandemic that it got more popular, and, like, now with social media, I think it's getting more popular. Just to add to that, a story that I like telling is the first recorded battle in human history is, like, about 3,700 years old. It's the Battle of Kadesh, right? So, and scientists, historians actually believe that the Battle of Kadesh is also our first recorded example of fake news. So it turns out fake news has been around since the very start of human civilization. It's just that social media has amplified some of the issues. It has made it easier to spread it. Now, when we have a problem, there should be a solution also, right? Because I know, because the truth will ultimately prevail, that's what they say. And then when we're growing up, you know, things like this were taught through fable, like, you know, the boy who cried wolf. You know, when you read that story, then you actually come to realize, you know. So, in today's context, how are you trying to reach to this general mass, no, the audience, to actually tackle fake news or to authenticate, you know, whether it's right or wrong? 100%. So I think, you know, we talk about fake news and about fact checking, right? So the first thing that we have done is, as a partnership with JAB, so Nyingnor is also involved there. We have Bhutan Fact Check la. So through Bhutan Fact Check, what you can do is, if you have seen some news, right, that you have suspicions about, you can just send it to us. You can send it to us on social media, or we also have our website. You can send it to us there, and then we will fact check it for you. So that's the first thing that we have done. But in general, what we've also tried to do is we've tried to, because we believe that the best solution to fake news is literacy, right? To make every Bhutanese so literate that every time a fake news comes across their screen, they're immediately suspicious of it, right? So in order to do that, we've conducted a number of workshops. We've done it with parliamentarians, CSOs, journalists so far, and ideally we would love to do it for everyone. But at the same time, what we're also doing is, when there are no fake news reports to check for Bhutan Fact Check, we are creating short videos which tell people how they can spot and identify fake news. So how can they identify fake news now? So from my experience with working on fact check for the last 2 years with JAB, started off during the pandemic when we started fact checking COVID-related news as volunteers. So in my experience, the most effective tool that I've found is something called the CRAAP test, right? So it's CRAAP as in CRAAP. And so what you're looking for is, every time you see suspicious news, the first thing you want to look at is if it is current, right? Currency. So, you know, like, sometimes you might say a statement, right? I might take that statement completely out of context a few years later and said, "Oh, Ashok said something like this," right? So that would create fake news. You did say that statement. It's just that it was taken out of context. A good example of this is But which also happened to be relevant with the current Exactly. whatever is happening. Yeah. So, example, last year what happened is, as you know, Bhutanese left WhatsApp and started moving towards Telegram, right? And the reason for that was because Bhutanese heard this news that WhatsApp was going to start sharing metadata with Facebook. The only problem is WhatsApp had started doing this in 2016, right? The news was from 2016. We were just looking at it in 2021. So that sort of fake news caused people to move from WhatsApp to Telegram. That's C. Next thing you want to look for is relevance, right? So whatever information comes across, right, you want to ask, is this information relevant to the entire story, right? If this story is not holding up, if it is not relevant, you have to call it crap and then move on, right? Next is accuracy. What you want to do is, each story, right, each news is formed of many sub-stories, right? It's formed of many sub-claims. You want to fact check every single one of those claims, right? You want to see, do all of these hold up to independent verification? And if it doesn't, it's fake news, you forget about it. Next thing you want to look for is purpose, right? Why is the person who's spreading this fake news spreading it, right? In my experience, a lot of fake news in Bhutan can be discerned just by looking for two main things. The first is purpose. You want to ask, why is this person talking about this other person like this, right? Why is this person lying about this thing, right? So you want to look for that purpose, and you'll always find that there is some intention behind the fake news. That's number one. Number two that is useful is you want to look for scams. A lot of Bhutanese have fallen prey to WhatsApp scams, right? So the only thing you need to look for there is, if something sounds too good to be true, it probably is. You know, like, if someone messages you and says, "Hey, you just won $100 million in a lottery," but you don't remember buying a lottery, that's too good to be true, so that you want to be suspicious of that. Now, elections is around the corner. Now, what kind of fake news do you think will circulate around this time, and where people should be careful? I think one of the most common examples of election fake news will be based on claims made by politicians, right? You might say something like, "Oh, this person is going around paying people to vote for him," things like this. So you're bound to see election fake news like this. You're bound to see allegations of things like corruption. You know, like, "Oh, this person, don't vote for them. They were corrupt when they were in their previous office." So you're bound to see a lot of examples of this. And recently what's happening is now, 'Cause Nyingnor is a tech company, right? So we work in the digital space, and when we work in the digital space, my biggest worry for the next election year is actually related to artificial intelligence, right? So we have seen in this year alone, we have seen remarkable transformations in terms of human tech space, right? I'm not talking about crypto, I'm not talking about NFTs, because those are nothing. Those are, in my opinion, not even worth the investment. What I'm talking about is things like text to image revolution. There are AI softwares now like DALL-E, Midjourney. All of these AI will, if you just go into Google and say something like, go into these apps and say something like, "Can you create a photo where Mr. Ashok Tiruwa from BBS looks like he's about to kill, let's say, a chicken or something," right? Let's say I wanna spread a fake news like that about you, right? I'll just go into something like that, and the AIs now have the capability of creating images like that out of nowhere. That's text to image. There's also something called text to speech revolution that's happening, because there are softwares being developed now where your voice signatures can be replicated by an AI, and then I can just type in, "I want this voice to say this line," right? And then imagine if I get that and then spread it on WeChat or WhatsApp, saying that Mr. Ashok is going around saying things like this, right? That's text to speech. Next is deep fake, right? There was recently a case where this guy on TikTok managed to convince everyone that he was Tom Cruise. So everyone started thinking he was Tom Cruise. And then he came clean and said, "Actually, I'm not Tom Cruise. I've just been doing this deep fake experiment," right? So there's a lot of AI tools that have developed this year alone, over the last few years, that have released this year, and all of them will affect our election next year if people are able to use it. Use it, okay. Now, after developing this toolkit, the first thing is you went on to train parliamentarians and government officials. Why did you want to address them first? Well, we trained the parliamentarians and government official first because we used the strategic approach to, because the government officials, they have the power to actually reach and inform the larger section of the population, and CSOs because, you know, they also, like, we target the same audience, so that's how it is. And then the parliamentarians also, likewise, they can go to their own constituencies and Yes. Okay. I think ideally we would love to take this training to everyone, right? But we simply don't have the funds for that. It's a logistical nightmare. You know, I do some of these trainings and I'm tired by the end of these two, like, you know, every time we do one section of the population, I'm tired by the end of it. So imagine if I had to do this across the country to everyone, this would be extremely difficult. So as Sangay said, by taking a strategic approach, right, by targeting parliamentarians, when they go back to their constituents and say, "This is what fake news looks like, this is how you should be careful of it," and then targeting CSOs who also go back to their own constituents, we're able to do this in a much better way. So, what are some of the, even before you, you know, decided to come up with this toolkit, something must have prompted, you know, to come up with, okay, there is a problem there, and we, so what are these findings that you have? Particularly of disinformation, malinformation. As I mentioned earlier, the Bhutanese community people actually lack the ability to discern information. So, like, this was evident during the pandemic, where so many informations were available online. So people, you know, they weren't sure whether that was, like, real news or whether that's fake news. So, you know, it was evident there, and that actually has, like, led JAP to actually, you know, do something to combat disinformation. So, yeah. Particularly, it must have, the worst experience that you must have faced during the pandemic, right? When people had nothing to do, and then they, and then some people must have been just were doing it for fun, right? Yeah. Yeah, there was an example early on in the pandemic. There was a voice message, viral voice message from a girl who claimed in Dzongkha, she claimed that she had died by COVID and that she had come back to punish China for it. And, you know, like, when we were fact checking it, I was like, "How do we even fact check this, right?" Because, like, you know, it's such a simple, obvious fact check. We just be like, "Dead people can't talk," right? That should have been enough. But there were still some sections of the population that believed in it seriously, Right? So the question is, how do you reach out to populations like this? And the funny thing is, as you said, the pandemic was a nightmare because people had, a lot of creative people, very smart people, had a lot of time on their hands that they did not know what to do with. And some of them, unfortunately, chose to spend it creating fake news like this. Yeah. Now, when we are talking about malinformation, disinformation, misinformation, you know, it is also in a way deteriorating the trust of media itself. The question of trust in a society, of course, the importance cannot be overstated, right? If you cannot trust the person who's next to you, you'll not want to do anything with them, right? You'll not want to start a business with them. You'll not want to enter into business with them, anything like that, right? So trust is very important. And what fake news has done is it has sort of created this shadow idea, right? It has said, oh, you know, like, you cannot wait for Kuensel or BBS to break the news about the government anymore, right? Because there are so many stories that were started off as rumors online that ended up being true, right? All these leaks of, I don't know about you, but I saw, like, three or four different lists of those managed out groups during the lockdowns, right? So, because all of these stories, no matter how often they are wrong, one in 100 times they prove to be right, right? So people now start believing something like, oh, you know, like, you cannot wait for Kuensel to break the news anymore. You cannot wait for BBS to do it. You have to rely on social media. So it has eroded public trust in media houses, not in terms of people trust these media houses less now, but in terms of this, they believe that these media houses, it's not in the interest of the media houses to break government stories anymore. So now they're relying more and more on social media sources, which is dangerous because we never know who's behind some of the bigger pages, right? And we don't know what kind of news they will spread in the future as well. So what is your advice? Now elections is around the corner. So should the government officials, the whatever news and press releases there, should they be coming to the mainstream media first, or, you know, they use their own platform to, you know, send out news or disseminate news? That's an amazing question. So, in my opinion, the best approach to do this is, first of all, we have to try and get some media literacy out to the public as soon as possible, right? So I think no entity in Bhutan has the reach like BBS, right? So panel discussions like this, maybe documenting some of our workshops so that you can air it on BBS and people can watch it. Things like this, we have to get that done first. Secondly, the thing to do is the government and the Election Commission must consider bringing together a strategic partnership again, right? Having private office individuals like myself, having CSOs, all of them together to conduct real-time fact checks, right? As soon as there is a fake news, it comes to Bhutan Fact Check. We fact check it, send it back to them. Government agencies help in spreading that information, right? But the question, the final question, which is your main question here is, do we go to the media or do we go to the government agency first? And here, I think it has to be a mixed approach of both. What has to happen is, government agencies should start off by releasing their statements on social media. And, you know, like, media houses, if they want, they can spread that as well. But something that, you know, that we can do better, especially as journalists, something that we can do better is, instead of just sharing the story post as is, journalists must step up and provide editorial commentary over it, right? So if the government is saying something like, "Oh, there's a notification of livestock products import from India," right? So instead of just sharing that without any context, you can share it, but the journalists have the responsibility of adding commentary to it, adding context to it, right? The government had done this previously, now they're doing this, stuff like this. So it has to be a mixed approach. Okay. Thank you so much for your time, and I do hope JAB and with the help of Ningnor will continue to, you know, come up with the tools to combat, because this is something I think almost 90% of our population is using social media, and it has become a cause of concern. And I wish you good luck for that, and thank you very much for joining us. And I'm Ashok Tiruwa. Thank you for now, and goodbye. The Bhutan Telecom Limited announces vacancies for the post of three contact center agents. Therefore, interested class 12 passed candidates with minimum of 55% in classes 10 and 12 may submit your applications along with the relevant documents to the Human Resource and Administration section in Thimphu within 27th of April 2023 before 4 p.m. For further details, please log on to www.bt.bt or call 02343434 or extension number 4033 during office hours. The Bhutan Lottery Limited invites bids from eligible Bhutanese firms for the supply of IT equipment. Therefore, interested eligible bidders may download tender documents from their website www.bll.bt. The duly filled tender documents should be submitted to BLL office within 1st of May 2023 before 10:30 a.m., and the documents will be opened on the same day at 11 a.m. For further details, please contact AFD BLL at 05253087 or 253089 during office hours. The Bhutan Telecom Limited invites e-bids from the eligible firms for the supply of BT Server 2023. The tender documents must be submitted within 15th of May 2023 before 5 p.m., and it will be opened on 16th of May 2023 at 2 p.m. Tender documents must be submitted online, and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Isuzu Motors informs its valued customers that they will be organizing a roadshow and service campaign at Gelephu from 24th to 26th April 2023 at GD Sharanam Automobile Workshop, Industrial Service Center. Those customers who are staying at Gelephu and nearby areas are requested to check their vehicle for servicing and any related issues. They are also taking new bookings for S-Cab High Ride. Therefore, those interested individuals are requested to visit for test drive to feel the taste of Isuzu D-Max S-Cab High Ride. For service, they are giving offer up to 20% discount on labor charge, up to 10% discount on parts, and free checkup. For details, please call 17884057 or 17980569 or email at bhutanisuzu@gmail.com. TashiCell is excited to announce the launch of eSIM, which is compatible on iPhone 11 and above models, as well as Samsung flagship phones. eSIM offers enhanced security features and is also more eco-friendly. TashiCell eSIM is now available from all TashiCell counters, free of charge. Please call 7700 to verify if your phone supports eSIM. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m., and it will be opened on the same day at 11 a.m. For more details, please contact our procurement section at 02 322 600 or email at procurementbbs.bt@gmail.com. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ཆོས་ཞུ་ད།